པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་མི་དང་གསན་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་ཀྱི་རྒྱང་མཐོང་གི་ལས་རིམ་འདི་ཚུ་ཕུལཝ་ད་གཅིག་ཁར་ལུ་དང་པ་ར་ད་ལྟོ་ཆུ་ཚོད་6་གི་གནས་ཚུལ་རྒྱང་བསྒྲགས་ཞུ། ཏེ་དེའི་བསྟུན་ཞུ་དང་དེ་གིས་སྦེ་ཏེ་གཞན་མི་གི་ལས་རིམ་འདི་ཚུ་ཕུལ་འོང་ཟེར་ཞུ་ནི་ཨིན་ལགས། དང་པ་ར་གནས་ཚུལ་ཞུ་གེ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་སྤྱི་ལོ་2022་དང་2023་ལུ་སློབ་རིམ་12་པ་མཐར་འཁྱོལ་ཡོད་མི་ནང་འགྲིག་གི་སློབ་ཕྲུག་ཚུ་ལུ་ཁོང་ར་གི་ཤེས་ཡོན་འཕྲོ་མཐུད་དེ་སྦྱང་ནི་གི་གོ་སྐབས་བྱིན་འོང་ཟེར་ཨིན་མས། དེ་ཡང་ཏེ་ལྷོ་ཐིམ་ཕུག་དང་བདེ་བ་ཐང་སྒོམ་དར་གྱི་འཐུས་མི་ཚུ་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེ་འོག་གི་མཐོ་རིམ་སློབ་གྲྭ་ཚུ་ནང་ལུ་ནང་རིག་ཆོས་ཚན་གྱི་ལས་རིམ་ཚུ་མེདཔ་སྦེ་བཟོ་བའི་གི་ཤུལ་སློབ་ཕྲུག་ལེ་ཤ་ཅིག་ར་ཤེས་ཡོན་འཕྲོ་མཐུད་དེ་ལྷབ་མ་ཚུགས་པར་འདུག་ཟེར་ཚ་གྱང་ཞུ་ཡོདཔ་ཨིན། ང་བཅས་ཀྱིས་ཧེ་མ་ར་ཐོ་བཀོད་འབད་དགོཔ་ཁག་ཆེ་ལགས། ཏེ་སློབ་ཕྲུག་ག་དེམ་ཅིག་འདི་ད་རུང་འཕྲོ་མཐུད་དེ་དཔེ་ཆ་ལྟ་ནི་གི་སེམས་ག་དེམ་ཅིག་ལུ་འདུག་ག། ཏེ་ཨ་ནི་འདི་ང་བཅས་ཤེས་རིག་ལྷན་ཁག་གི་ངོས་ལས་ད་ང་བཅས་ཀྱི་རྫོང་ཁག་ལས་ཕར་ཡོད་མི་ཤེས་རིག་གཙོ་འཛིན་འགོ་དཔོན་འདི་ཚུ་ཡོད། ད་རྫོང་ཁག་དང་འཁྲིལ་ཏེ་ས་གནས་གཞུང་དང་ཁོང་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་ང་བཅས་གྱངས་ཁ་ཅིག་ལེན་ཏེ་གིས་སྦེ་ཏེ་ག་དེ་སྦེ་ཁོང་ལུ་རྒྱབ་སྐྱོར་འབད་ཚུགས་ག་འདི་ང་བཅས་ཀྱིས་མཇལ་འོང་ཟེར་ཞུ་ནི་ལགས། ཀྲོང་གསར་ལུ་ཡོད་པའི་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་འདི་སྒོ་བསྡམ་ནི་ཨིན་པའི་གི་ལོ་རྒྱུས་ཚུ་ཐོན་དོ་ཡོད་རུང་ཏེ་སློབ་གྲྭ་འདི་སྒོ་མི་བསྡམ་ཟེར་ཨིན་མས། རྒྱལ་ཡོངས་ཚོགས་འདུ་ནང་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཞུ་མི་ནང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གཉིས་ཀྱིས་མཐོ་རིམ་སློབ་གྲྭ་འདི་ནང་ལུ་ཤེས་ཡོན་ལས་རིམ་སོ་སོ་ཚུ་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། དེ་ཡང་ཏེ་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་ལུ་ཏེ་ཤུལ་ལས་གཡོག་ཐོབ་སྦེ་བཟོ་ནི་གི་དོན་ལུ་སྐད་ཡིག་དང་གཅིག་ཁར་ལུ་འཕྲུལ་རིག་དང་རིག་རྩལ་གྱི་སྦྱོང་ཚན་ཚུ་ཡང་བཙུགས་འོང་ཟེར་ཞུ་ཡི། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཞུ་མི་ནང་མཐོ་རིམ་སློབ་གྲྭ་འདི་ནང་ཤེས་ཡོན་ལས་རིམ་གསརཔ་ཚུ་བཙུགས་ཞིནམ་ལས་སང་ཕོད་སེར་ཁ་གི་སློབ་སྡེ་ལས་སློབ་ཕྲུག་ལེན་ནི་འགོ་བཙུགས་འོང་ཟེར་ཨིན་མས། ཏེ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་མཐོ་རིམ་སློབ་གྲྭ་འདི་ནང་གཙུག་ལག་གཞི་རིམ་གྱི་ཤེས་ཡོན་ལས་རིམ་ལྔ་དང་མཐོ་རིམ་གོང་མའི་ཤེས་ཚད་ཀྱི་ལས་རིམ་གསུམ་བཙུགས་ནི་འཆར་གཞི་ཡོད་ཟེར་བཤད་ཅི། ཨིན་རུང་ལས་རིམ་འདི་ཚུ་གི་དོན་ལུ་ལོ་དང་པའི་ནང་སློབ་ཕྲུག་35་རྐྱངམ་ཅིག་ལེན་ནི་སྦེ་ཡོདཔ་ལས་དེ་ལུ་ཚོགས་ཁང་གི་འཐུས་མི་ཚུ་གིས་ཚ་གྱང་ཡོདཔ་སྦེ་ཞུ་ཡི། སློབ་ཕྲུག་གི་གྱངས་ཁ་འབད་བ་ཅིན་35་ལས་འགོ་བཙུགས་ནི་ཟེརཝ་ད་ལུ་ཨ་ཙི་ཅིག་ཚ་གྱང་འོང་ཡི། ད་ང་བཅས་ར་སློབ་རིམ་12་པ་ནང་ལས་ཨ་ལུ་ཐོན་པའི་གི་ཚད་གཞི་འདི་གནམ་མེད་ས་མེད་མང་། ཏེ་འདི་བཟུམ་མའི་གི་ཏེ་སློབ་གྲྭ་གཙུག་ལག་སློབ་གྲྭ་གནམ་མེད་ས་མེད་སྦོམ་ཐེར་འབུམ་ཐེར་འབུམ་སྦེ་ཏེ་ཟད་འགྲོ་བཏང་བའི་གི་བཏང་སྟེ་གི་གྲུབ་པའི་གི་སློབ་གྲྭ་ནང་ལུ་སློབ་ཕྲུག་35་ཟེརཝ་ད་ལུ་ཨ་ཙི་ཅིག་ཚ་གྱང་འོང་ཡི་ཟེར་ཞུ་ནི། འགོ་བཙུགསཔ་ད་ལུ་ད་ལྟོ་35་སློབ་ཕྲུག་འདི་ཚུ་འབག་ནི་ཨིན་མས། ཨིན་རུང་ར་འབད་ཚུགས་པ་ཅིན་ཨ་ནི་ཨ་ཙི་ཅིག་མངམ་སྦེ་འབག་ཚུགས་པ་ཅིན་ཏེ་གནམ་མེད་ས་མེད་སེམས་དགའ་ནི་མས་ཟེར་མནོ་སྦེ་ཨ་ནི་ཏེ་དྲི་བ་སྦེ་མེན་པར་འབད་ཞིན་ན་བཀའ་དྲིན་དགའ་ཚོར་དང་གསོལ་འདེབས་སྦེ་ཕུལ་དོ་ལགས། ད་རུང་འཐུས་མི་ཚུ་གིས་ཤེས་ཡོན་ལས་རིམ་གསརཔ་ཚུ་ལས་བརྟེན་ཤུལ་ལས་སློབ་ཕྲུག་ཚུ་ལུ་གཡོག་ཐོབ་ནི་གི་འོས་འབབ་ག་དེ་སྦེ་ར་འོང་ག་ཟེར་བའི་དྲི་བ་ཚུ་ཡང་ཞུ་ཡི། ད་ཆོས་ཚན་གསརཔ་བཙུགས་པ་ལུ་གཡོག་གི་གོ་སྐབས་ཡང་བཟོ་དགོ་པས་ལགས། གྲ་སྒྲིག་འདི་སྦེ། དེ་མེནམ་འདྲཝ་ཅིག་འབད་བ་ཅིན་ད་ད་རུང་ར་ལོ་10 15 དེ་ཅིག་གི་རྒྱབ་ལས་ད་གཡོག་མི་ཐོབ་པས་ཟེར་ད་རུང་ར་ཆོས་ཚན་བཏོན་དགོ་ནི་གི་དེ་ཨ་ནི་བཟུམ་ཉེན་ཁ་ཅིག་འོང་མས་ཟེར་ཞུ་ནི་སྦེ། ཤེས་རིག་དང་དེ་ལྷན་ཁག་དེ་གཡོག་གི་གོ་སྐབས་གནང་མི་གི་ལྷན་ཁག་གཉིས་ཟུང་འབྲེལ་མཉམ་འབྲེལ་གྱི་ཐོག་ལས་སྦེ་མཛད་དེ་གིས་སྦེ་ཨ་ནི་གི་ཨེམ་པོལོ་ཡེ་བི་ལི་ཊི་འདི་ཚུ་ཡང་ལེགས་ཤོམ་སྦེ་ར་དེ་གཟིགས་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། དེ་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཞུ་མི་ནང་ལས་རིམ་གསརཔ་ཚུ་བཙུགས་ནིའི་དོན་ལུ་ཞིབ་འཚོལ་དང་བསྐྱར་ཞིབ་ཚུ་མ་བཏུབ་བཏུབ་སྦེ་འབད་ཡི་ཟེར་ཨིན་མས། ཏེ་ལས་རིམ་འདི་གསརཔ་འབད་ནི་འདི་གིས་ད་ང་ད་ཅི་གོང་ལུ་ང་གིས་ཞུ་དོ་བཟུམ་སྦེ་ར་ཏེ་ང་བཅས་སློབ་དཔོན་འདི་ཚུ་ཡང་ཚེ་ཆེན་སོ་སོ་གི་ད་རུང་སློབ་དཔོན་འདི་ཚུ་ར་གསརཔ་དགོ་པས། ཏེ་འདི་མ་ཚད་ད་རུང་མཁས་མཆོག་འདི་ཚུ་ཡང་ཁོང་གིས་གཞན་ཁ་ལས་ལེན་དགོ། དེ་འབད་ནི་འདི་གིས་ཁོང་དུས་ཚོད་ཡང་དགོ། ཏེ་ང་བཅས་ཤེས་རིག་ལྷན་ཁག་དང་ད་འབྲུག་རྒྱལ་འཛིན་གཙུག་ལག་སློབ་དང་ཆ་གཅིག་གཅིག་ཁར་སྡོད་དེ་གིས་སྦེ་ར་ང་བཅས་གསུང་གྲོས་ཅིག་གནང་སྟེ་གིས་སྦེ་ཏེ་ཨ་ལུ་གི་གྱངས་ཁ་འདི་མངམ་བཟོ་ནི་གི་མཛད་གེ་ཟེར་ཞུ་ནི་ལགས། འཐུས་མི་ཚུ་གིས་གཞན་མི་མཐོ་རིམ་སློབ་གྲྭ་ཚུ་ནང་ཡང་སློབ་ཕྲུག་དེ་ཅིག་ར་མི་ལེན་དོ་ཡོད་པའི་སྐོར་ལས་ཚ་གྱང་ཚུ་ཞུ་ཡོདཔ་ད་དེ་ཡང་མཐོ་རིམ་སློབ་གྲྭ་ཚུ་ནང་སློབ་རིམ་12པ་མཐར་འཁྱོལ་མི་སློབ་ཕྲུག་ཡོངས་བསྡོམས་ལས་བརྒྱ་ཆ་20་རྐྱངམ་ཅིག་ལེན་དོ་ཡོདཔ་སྦེ་ཨིན་མས། ཏེ་ཤེས་རིག་བློན་པོ་གིས་ཞུ་མི་ནང་རྒྱལ་ཡོངས་རིག་རྩལ་གྱི་ཐབས་ལམ་བརྒྱུད་དེ་སློབ་ཕྲུག་བརྒྱ་ཆ་60་ལུ་རིག་རྩལ་སྦྱོང་བརྡར་བྱིན་ནི་རྩིས་རྐྱབ་ཨིནམ་ད་གཞན་མི་བརྒྱ་ཆ་40་འདི་འབྲུག་རྒྱལ་འཛིན་གཙུག་ལག་སློབ་སྡེའི་མཐོ་རིམ་སློབ་གྲྭ་ཚུ་ནང་ལེན་ནི་ཟེར་ཨིན་མས། ད་རུང་བློན་པོ་གིས་ཞུ་མི་ནང་ཤུལ་ལས་མཐོ་རིམ་སློབ་གྲྭ་ཚུ་ནང་སློབ་ཕྲུག་གི་གྱངས་ཁ་འདི་ཡར་སེང་འབད་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་རེས་རྒྱལ་ཡོངས་ཚོགས་འདུ་གིས་མི་མང་ཞབས་ཏོག་གི་སྦྱོང་བརྡར་ལས་རིམ་ཚུ་ནང་ལུ་ཏེ་གུས་ཞབས་ཀྱི་ཐོག་ལས་བརྡ་དོན་སྤྲོད་ལེན་འབད་ཐངས་ཀྱི་སྦྱོང་བརྡར་ཚུ་ཡང་བྱིན་དགོ་པའི་གི་གྲོས་དོན་འདི་ཆ་འཇོག་གནང་ཡོདཔ་ཨིན། ཏེ་འཐུས་མི་ཚུ་གིས་ཞུ་མི་ནང་ལུ་མི་མང་ཞབས་ཏོག་འདི་ཡར་དྲག་གཏང་དགོ་པ་ཅིན་ཞབས་ཏོག་བྱིན་མི་ཚུ་གིས་མི་ཚུ་དང་འབྲེལ་བ་འཐབ་ཐངས་ལེགས་ཤོམ་དགོཔ་སྦེ་ཞུ་སྟེ་གྲོས་དོན་འདི་ལུ་རྒྱབ་སྐྱོར་ཕུལ་ཡི། གྲོས་དོན་འདི་མི་སྡེ་དང་ལམ་སྲོལ་ཚོགས་ཆུང་ལུ་སྤྲོད་དེ་སྦེ་རྒྱུན་གྱི་ཚོགས་ཐེངས་ནང་ལུ་གསལ་ཞུ་ཕུལ་ནི་ཨིན་མས། མི་མང་གི་ཡིད་ཆེས་དང་ཉམས་ལེན་ཡར་དྲག་གཏང་ཐབས་ལུ་འདི་གིས་རྒྱབ་སྐྱོར་ཅིག་ཐོབ་ནི་མས། འདི་དང་གཅིག་ཁར་ལུ་ཞབས་ཏོག་ལེན་ཐངས་དང་དེ་ལས་བརྟག་དཔྱད་འབད་ཐངས་ལུ་ཡང་འདི་གིས་ཡར་དྲག་གཏང་ནི་གི་འོས་འབབ་འོང་ནི་མས་ཟེར་ཞུ་ནི། དེ་ལས་གཅིག་འདི་རྒྱལ་ཡོངས་ཀྱི་ངོ་རྟགས་ལེགས་ཤོམ་ཅིག་ང་བཅས་ཀྱི་ཕྱི་རྒྱལ་ཁབ་ལས་ཕྱི་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ཡང་འདི་སྟོན་ཚུགསཔ་ཅིག་སྦེ་དེ་སྦེ་འགྱོ་ཚུགས་ནི་མས་ཟེར་ཞུ་ནི། ད་གྲོས་དོན་འདི་ལུ་རང་གི་ཁ་ཐུག་ལས་འབད་རུང་རྒྱབ་སྐྱོར་ཡོད་ཟེར་ཞུ་ནི་ལགས། རྒྱབ་སྐྱོར་ཡོདཔ་དང་གཅིག་ཁར་ད་སྦྱོང་བརྡར་གྱི་ཐད་ཁར་ལྷོདཔ་ད་ལུ་འདི་གནམ་མེད་ས་མེད་ལས་རིམ་རིངམ་ཨིན་མས་པ་ལགས། འབྲུག་རྒྱལ་ཁབ་མཐའ་དབུས་མེད་པའི་གི་ཏེ་ཆེ་འབྲིང་ཆུང་གསུམ་ག་ར་ལུ་སྦྱོང་བརྡར་གནང་སྡོདཔ་ད་ལུ་ཏེ་གཙུག་སྡེ་རང་རང་སོ་སོ་གི་དབུ་ཁྲིདཔ་འདི་ཚུ་གིས་འགོ་འདྲེན་འཐབ་སྟེ་གིས་སྦེ་དེ་བཟུམ་གསལ་བསྒྲགས་འདི་ཚུ་བསླབ་བྱ་འདི་ཚུ་གནང་དགོ་པའི་གི་ཏེ་ང་བཅས་ཀྱི་གྲོས་དོན་གྱི་གྲངས་སུ་ཚུད་ཚུདཔ་འདྲཝ་ཅིག་འབད་བ་ཅིན་ཏེ་འདི་གིས་ལེགས་ལམ་ཆེ་ནི་མས་ཟེར་ཏེ། གྲོང་གསེབ་ས་གནས་ཚུ་ནང་ལུ་སློབ་ཕྲུག་ཚུ་དང་ཏེ་ཁོང་གི་ཕམ་ཚུ་སློབ་གྲྭ་ནང་གི་ཡིག་འབྲི་མཁོ་ཆས་ཚུ་ཉོ་ཚུགས་ཚུགས་ཚོང་ཁང་ཏེ་ལེ་ཤ་ཏེ་ཤེས་དགོ་པའི་གི་ཁར་ལུ་མཁོ་ཆས་ཚུ་མནོ་མནོ་ས་ཐོབ་མ་ཚུགས་པར་ལཱ་ཁག་རྐྱབ་དོ་ཡོདཔ་ཨིན་མས། དེ་བཟུམ་མའི་གི་སྟབས་མ་བདེཝ་བྱུང་ས་མཐོང་བའི་གི་ཤུལ་ཏེ་སློབ་ཕྲུག་སྡེ་ཚན་ཅིག་གིས་གོ་སྐབས་ལེན་ཏེ་སྦེ་ཏེ་ཚོང་ལཱ་གི་གནས་སྐབས་ཅིག་བཏོན་ནུག། གནས་སྐབས་དེ་ཡང་མཁོ་ཆས་དེ་ཚུ་བེཀ་པེཀ་བེ་སིཀ་ཟེར་མི་གི་ཏེ་སྒྲོམ་ཅིག་ནང་ལུ་བསྡུ་ནི་སྦེ་ཨིན་མས། ཏེ་གསར་གཏོད་ཀྱི་གནས་སྐབས་དེ་ལུ་དུས་ཅི་སྤྱི་ཟླ་4པའི་གི་ནང་ལུ་ཝེཊ་ནམ་ལུ་རྒྱལ་སྤྱིའི་རིག་རྩལ་དང་གསར་གཏོད་ཀྱི་རྟགས་མའི་གི་ལས་རིམ་ནང་ལུ་གསར་གཏོད་ཀྱི་དབྱེ་ཁག་ནང་ལས་གསེར་གྱི་རྟགས་མ་ཐོབ་ནུག། སྡེ་ཚན་འདི་གིས་རྒྱལ་སྤྱིའི་གནས་ཚད་ཁར་ངོས་ལེན་དེ་སྦེ་ཐོབ་སྟེ་ཡོད་མི་ལུ་མི་དབང་རྒྱལ་པོའི་སྲས་ཨོ་རྒྱན་འཇིགས་མེད་དབང་ཕྱུག་མཆོག་གིས་ཁ་ཙ་ཐིམ་ཕུག་ལུ་སྦེ་སྡེ་ཚན་འདི་ལུ་ལག་ཁྱེར་ཚུ་གནང་ཡི། རྟགས་མའི་ལས་རིམ་གྱི་མཐའ་དཔྱད་ནང་རྒྱལ་ཁབ་26ལས་མི་ངོ་རྐྱང་དང་སྡེ་ཚན་400དེ་ཅིག་ལྷོད་ནུག། གི་མེན་པོརོབ་ལེམ་འདི་ང་བཅས་རའི་རྒྱལ་ཁབ་ནང་སློབ་གྲྭ་གི་ཅ་ལ་ཚུ་མ་ཐོབ་ནི་འདི་གི་དོན་ལས་ཨ་ནི་ང་བཅས་ཀྱིས་པོརོ་ཌག་ཌི་ཝེ་ལོབ་འབད་ཡི་ལགས། ཚོང་ལཱ་གི་གནས་སྐབས་གཙོ་བོ་འདི་ར་གྲོང་གསེབ་ས་གོ་དང་ཕམ་འོང་འབབ་ཉུང་སུ་འབད་མི་གི་སློབ་ཕྲུག་ཚུ་ལུ་ཡིག་འབྲི་མཁོ་ཆས་ཚུ་འཇམ་ཏོང་ཏོ་དང་གོང་ཚད་རན་ཏོག་ཏོ་སྦེ་ཐོབ་ཚུགསཔ་བཟོ་ནི་རྩིས་ཨིན་མས། ཁོང་ཨ་ལུ་བཞི་གིས་ཏེ་གསར་གཏོད་འབད་དེ་ཡོད་མི་གི་ཁོང་གི་ཨ་ནི་སི་ཊེ་ཤ་ན་རི་ཀིཊ་འདི་ལགས། སོ་ཨ་ནི་འདི་སྤྱིར་བཏང་ཁོང་ར་བཟུམ་སྦེ་ར་སློབ་ཕྲུག་ལེ་ཤ་ཡོད་མི་ཚུ་ལུ་ཕན་ནིའི་དོན་ལས་ལགས། ཏེ་ཅ་ལ་ར་འབད་རུང་ལེ་ཤ་ཡོད་མི་འདི་གཅིག་ནང་ལུ་ཡོད་ཐོབ་ཚུགསཔ་གཅིག་ནང་ལུ་ཡོདཔ་སྦེ་དེ་ལས་ཚོང་ཁང་འདི་ཚུ་གཅིག་ནང་ལས་གཅིག་ནང་འགྱོ་སྟེ་གིས་སྦེ་འཚོལ་མ་དགོ་པར་ག་ར་ཏེ་གཅིག་ནང་ཡོདཔ་སྦེ་སོ་ཨ་ནི་བཟུམ་གྱི་གསར་གཏོད་ཅིག་འབད་ནི་འདི་གིས་ཏེ་གཞན་རྣམས་སློབ་ཕྲུག་གཞན་རྣམས་ལུ་ཕན་ཐོགས་ནི་གི་གསར་གཏོད་ཏེ་སློབ་ཕྲུག་གིས་ར་བཟོ་བཟོཝ་ཅིག་ཨིན་པས་ཞུ་ནི་ཨིན་ལགས། ད་ལས་ཕར་སྡེ་ཚན་འདི་གིས་ཁོང་གི་གནས་སྐབས་འདི་སྟབས་བདེ་ཏོག་ཏོ་བཟོ་ཞིནམ་ལས་འབྲུག་སློབ་གྲྭ་དང་དཔལ་འཁྱིལ་སློབ་གྲྭ་ཚུ་ནང་མོ་བཏབ་འབད་ནིའི་ལས་རིམ་འདུག། སྡེ་ཚན་འདི་དང་ཞག་སྤྱི་ཟླ་དང་པའི་ནང་ཀིཌསི་MBA གི་ལས་རིམ་འགོ་འདྲེན་འཐབ་པའི་སྐབས་ཚོང་ལཱ་གི་གནས་སྐབས་དྲག་ཤོས་སྦེ་གདམ་ཁ་རྐྱབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་འགྲན་བསྡུར་ཐེངས་15པ་འདི་ཤུལ་མའི་གི་བདུན་ཕྲག་ནང་ལུ་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་གྱི་ས་གོ་ནང་ལུ་གྲ་སྒྲིག་ཚུད་དེ་ཡོདཔ་ཨིན་མས། འབྲུག་ལུ་འགྲན་བསྡུར་འདི་ལོ་14གི་རྒྱབ་ལས་དུས་ཅི་འགོ་འདྲེན་འཐབ་ནི་ཨིནམ་ད་དེ་ནང་ལུ་ལྷོ་ཨེ་ཤི་ཡ་ལས་ལུས་རྩལཔ་ཚུ་གིས་གྲལ་ཁར་གཏོགས་ནི་ཨིན་མས། འགྲན་བསྡུར་འདི་སྤྱི་ཟླ་འདི་གི་སྤྱི་ཚེས་11ལས་14ཚུན་འགོ་འདྲེན་འཐབ་ནི་ཨིནམ་ད་དེ་ནང་འབྲུག་དང་རྒྱ་གར་བལ་པོ་དང་ཤྲི་ལང་ཀ་མཱལ་དིབསི་དང་ཨབ་གྷ་ནི་སི་ཐན་དེ་ལས་པ་ཀི་སི་ཐན་ལས་ལུས་རྩལཔ་67གིས་གྲལ་ཁར་གཏོགས་ནི་ཨིན་མས། ཏེ་ཁོང་ཆ་ཁྱབ་ཀྱིས་གཟུགས་ཀྱི་རིང་ཚད་དང་ལྗིད་ཚད་གུ་གཞི་བཞག་སྟེ་དབྱེ་ཁག་20ནང་དོ་འགྲན་འབད་ནི་ཨིནམ་ད་དབྱེ་ཁག་དེ་ཚུ་ལས་སྤྱིར་བཏང་གི་དྲག་ཤོས་ཐོན་མི་དེ་ལུ་སྤྱི་ལོ་2025ལོའི་མིསི་ཊར་སའུཐ་ཨེ་ཤི་ཡ་ཟེར་བའི་མིང་གཏམ་ཐོབ་ནི་ཨིན་མས། འབྲུག་ལས་ལུས་རྩལཔ་22ཀྱིས་གྲལ་ཁར་གཏོགས་ནི་ཨིན་མི་ཚུ་ལས་གཅིག་དབུས་རྩི་རང་ལས་སྐྱེས་ལོ་35ལང་མི་མ་ཧཱ་ལཱལ་རའི་ཨིན་མས། ཁོ་གིས་ཕོ་སྐྱེས་ཀྱི་གཟུགས་གཞི་གི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། ཏེ་མ་ཧཱ་ལཱལ་གྱིས་ན་ཧིང་མཱལ་དིབསི་ལུ་སྦེ་འཛམ་གླིང་གཟུགས་སྟོབས་དང་གཟུགས་གཞི་འགྲན་བསྡུར་ནང་གྲལ་ཁར་གཏོགས་ཡོདཔ་ལས་ད་རེས་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་མི་འདི་ཐེངས་གཉིས་པ་ཨིན་མས། ཁོ་གིས་ན་ཧིང་རྒྱལ་ཡོངས་གཟུགས་སྟོབས་འགྲན་བསྡུར་ནང་ལས་ཨང་གཉིས་པ་ཐོབ་ནུག། ཚང་མ་བཏོན་ནི་གི་དོན་ལུ་གྲ་སྒྲིག་འདི་ད་འོ་བཞེས་ཏེ་ཅིག་ཡར་སོ་ལགས། ང་རའི་གི་ས་གནས་ཀྱི་ཐད་ཁར་རུང་ལུས་སྦྱོང་གི་ཐད་ཁར་འབད་རུང་ག་ར་ལེགས་ཤོམ་སྦེ་འབད་དོ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ང་བཅས་འབྲུག་མི་ཡོངས་ལུ་ག་ར་སེམས་དགའ་ཚོར་ནི་དང་དཔའ་ཉམས་བསྐྱེད་ནི་གི་དོན་ལུ་ད་གསེར་གྱི་རྟགས་མ་ཅིག་ལག་པ་ལུ་ལེན་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཐིམ་ཕུག་ལས་སྐྱེས་ལོ་32ལང་མི་ཀུན་བཟང་བདེ་སྐྱིད་ཀྱིས་ཨམ་སྲུའི་སུའིམ་སུཊ་ཨོ་པཱན་དང་ཨམ་སྲུའི་གཟུགས་གཞི་གི་དབྱེ་ཁག་ཚུ་ནང་དོ་འགྲན་འབད་ནི་ཨིན་མས། མོ་ར་རྒྱལ་སྤྱིའི་འགྲན་བསྡུར་ནང་གྲལ་ཁར་གཏོགས་མི་འདི་ཐེངས་དང་པ་ཨིན་མས། ཨིན་རུང་མོ་གིས་རྒྱལ་ཡོངས་གཟུགས་སྟོབས་འགྲན་བསྡུར་ནང་ཚར་བཞི་གྲལ་ཁར་གཏོགས་ཡོདཔ་ད་ན་ཧིང་ཨམ་སྲུའི་གཟུགས་གཞི་གི་དབྱེ་ཁག་ནང་ལས་དྲག་ཤོས་ཐོན་ནུག། ང་གིས་ཨོལ་མོསཊ་ཨ་ནི་ཟླཝ་གསུམ་དེ་ཅིག་འབད་ཡི་པ་ལགས། ཨ་ནཱ་འདི་ད་ལྟོ་འདི་ད་སོ་སོ་གི་ཐད་ཁར་འདི་ག་ཅི་ཨ་ནི་པོརོབ་ལེམ་ཕེསི་མི་འབད། ཏེ་ད་ལྟོ་གི་ནང་འདི་ཇསཊ་ང་བཅས་ཀྱིས་ཨ་ནི་ཀ་ཊིང་འབད་བའི་གི་ཊའིམ་ནང་སྨོ་ལགས། ཨ་ནཱ་ལུ་ང་བཅས་ཀྱིས་ཨ་ནི་བཟུམ་ད་ཨ་ནི་བཟའ་ད་ཆོད་མི་ཆོད་ཟེར་ཡོད་པ་ལགས། ཨ་ནཱ་ལུ་ཨ་ཙི་ཙི་ཨ་ནཱ་ལུ་གནམ་མེད་ས་མེད་རྩ་འགེངས་སྦེ་ཨ་ནཱ་ལུ་འབད་དགོ་པས་ལགས་ཨ་ནི་ཅིག། འབྲུག་པའི་ལུས་རྩལཔ་21རྒྱལ་སྤྱིའི་གནས་ཚད་ཁར་འགོ་དང་པ་དོ་འགྲན་འབདཝ་ཨིན་མས། དིས་ཊའིམ་ངེ་གི་འདི་ལུ་ཕརསཊ་ཊའིམ་ཨིན། ཏེ་ང་ཅིག་སྦེ་གནམ་མེད་ས་མེད་སི་ཊྲ་གཱལ་འདུག། ཅེ་ལེནཇ་འདུག། དེ་འབདཝ་ད་ཌིསི་པི་ལིན་ཅིག་ཡོད་པ་ཅིན་པར་སི་ཝི་རེནསི་ཅིག་ཡོད་པ་ཅིན་འབད་ཚུགས་ཟེར་ཞུ་གེ་ལགས། ད་འབད་ཚུགས་པས། ད་ང་གནམ་མེད་ས་མེད་ཨེག་སའི་ཊེཌ་རྩ་ལངས་ཏེ་ཡོད་ཟེར་ཞུ་གེ་ལགས། བཟའ་ནི་གི་ཐོག་ཐད་ཁར་ཡོདཔ་ད་ཡང་གནམ་མེད་ས་མེད་ཀོན་ཊོལ་འབད། དེ་ལས་ང་བཅས་ཕར་དང་ཕྱི་ཁ་གི་རག་རོག་འདི་ཚུ་མང་མ་བཟའ། གནམ་མེད་ས་མེད་ཨ་ནི་ཌའིཊ་ར་ང་བཅས་ཌིསི་པི་ལིན་ནང་འབད་དེ་སྦེ་བཟའ། དེ་ལས་ང་བཅས་ཇིམ་ནང་འབད་རུང་ཨ་ནི་ཊེ་ནིང་འདི་ཚུ་འབདཝ་ད་གནམ་མེད་ས་མེད་ཌི་ཊར་མೈནཌ་སྦེ་ཕོ་ཀཱསི་སྦེ་འབད་འབདཝ་ད་འདི་ང་བཅས་བོ་ཌི་རང་དགོཔ་བཟུམ་སྦེ་ར་བོ་ཌི་ཐོནམ་མས་པ། འགྲན་བསྡུར་འདི་མ་རན་པའི་ཧེ་མ་འབྲུག་གཟུགས་སྟོབས་ཚོགས་པ་གིས་ལུས་རྩལཔ་ཚུ་དང་ཕྱག་ཕྱེ་སྟེ་ཡོདཔ་ཨིན། མི་ཚུ་གི་རྒྱབ་སྐྱོར་རེ་ལཱསཊ་ཡར་ང་བཅས་བོ་ཌི་བིལ་ཌིང་གི་ཀོམ་པི་ཊི་ཤཱན་ནང་ཨིན་ལགས། ད་དེ་བཟུམ་སྦེ་ར་ད་ང་བཅས་ཀྱི་ད་ལོག་ཅི་ལོག་ཅི་ད་ད་ལྟོ་གི་སའུཐ་ཨེ་ཤི་ཡན་བོ་ཌི་བིལ་ཌིང་གི་ཅེམ་པི་ཡན་ཤིཔ་ནང་ཡར་སེང་འགྱོཝ་མས་ཟེར་ཞུ་དོ་ལགས། ད་ལྟོ་གི་འབད་བ་ཅིན་ད་ང་བཅས་ཀྱི་པར་ཊི་སི་པེནཊསི་ང་བཅས་ཀྱི་ཨེཐ་ལིཊསི་འདི་30བཟུམ་ཅིག་ཨིན་ཟེར་ཞུ་ནི་ཨིན་ལགས། འགྲན་བསྡུར་འདི་ལྷོ་ཨེ་ཤི་ཡན་གཟུགས་སྟོབས་དང་གཟུགས་གཞི་ཚོགས་པ་གིས་འགོ་ཁྲིད་དང་འབྲུག་ཨོ་ལིམ་པིག་ཚོགས་པ་གིས་རྒྱབ་སྐྱོར་འབད་དེ་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ད་ ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། ནངས་པ་རང་ཟླ་4པའི་གི་ཚེས་10གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་སྦྱིན་སྲེག་ཕུལ་ནི་དང་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་དང་ཁྱིམ་ལཱ་འགོ་བཙུགས་ནི་ཏེ་ས་རྩི་སྤྲོད་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་4པའི་གི་ཚེས་11ལྷག་པའི་གི་ཧེ་མ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བཀོད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ཏེ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་གཟིགས་གནང་ལགས། རང་ཟླ་4པའི་ཚེས་10སྤྱི་ཟླ་6པའི་སྤྱི་ཚེས་5ལས་ཉིན་གྲངས་བདུན་གྱི་རིང་སྤྱིར་རྒྱལ་ཁབ་མཐའ་དབུས་མེད་པར་ནད་ཡམས་མུ་གེ་དམག་འཁྲུག་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་གཙུག་རྒྱན་མི་དབང་མངའ་བདག་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཀྱི་ཉི་མ་ཤར་ཐབས་ལུ་དམིགས་ཏེ་སྤ་རོ་སྟེང་ཆེན་ཆོས་གླིང་ཨ་ཉི་མཐོ་རིམ་བཤད་གྲྭ་ནང་ཞལ་གྲངས་100ལྷག་ཙམ་གྱི་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་ཚོགས་ཐེངས་གསུམ་པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་འགོ་བཙུགས་གནང་ནི་དང་ཉི་མ་ཆུ་ཚོད་1ལས་རྗེ་བཙུན་སྒྲོལ་མའི་བཀའ་དབང་ཡང་གནང་ནི་ཨིནམ་ལས་འབྲུག་མི་ཆོས་སེམས་ཅན་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་རྗེ་བཙུན་སྒྲོལ་མ་ལུ་གསོལཝ་བཏབ་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་སློབ་བསོད་ནམས་ཆོས་སྐྱིད་དང་གཅིག་ཁར་17639015དང་གཉེར་སློབ་ཚེ་རིང་བདེ་ཆེན་དང་གཅིག་ཁར་17342424ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་སྒང་མདོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་11པ་དེ་རང་ཟླ་4པའི་ཚེས་11དང་12སྤྱི་ཟླ་6པའི་སྤྱི་ཚེས་7དང་8ལུ་ལྷག་གནང་ནི་ཨིནམ་ད་ཉིནམ་ཤུལ་མམ་གི་ཚེ་དགོན་པ་འདི་ནང་ཡོད་པའི་རྗེ་མཁན་ཁྲི་རབས་གཉིས་པ་མཁན་ཆེན་བསོད་ནམས་འོད་ཟེར་གྱི་སྐུ་འདྲ་དང་གཞན་རྩ་ཆེ་བའི་ནང་རྟེན་བྱིན་ཅན་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་དང་མི་སེར་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། གཞལམ་སྒང་རྫོང་ཁག་ཁེངས་རིགས་རྣམ་གསུམ་གྱི་འབྲུག་རྒྱན་འཆང་གི་མཐོང་གྲོལ་ཆེན་མོ་དེ་སྤྱི་ཟླ་6པའི་སྤྱི་ཚེས་5ལུ་ཐིམ་ཕུག་བཀྲ་ཤིས་ཆོས་རྫོང་ནང་དྲོ་པ་ཆུ་ཚོད་7དང་སྐར་མ་30ལུ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་བཀྲ་ཤིས་རབ་གནས་དང་ཐུགས་སྨོན་གནང་ཚར་ཏེ་མི་མང་ལུ་མཇལ་ཁ་གནང་ནི་ཨིན་མས། དེ་བཟུམ་སྦེ་སྤྱི་ཚེས་9ལུ་ཐིམ་ཕུག་ལས་གཞལམ་སྒང་ལུ་གདན་འདྲེན་ཞུ་ནི་དང་སྤྱི་ཚེས་11ལུ་གཞལམ་སྒང་བདེ་ཆེན་གཡང་རྩེ་གྲྭ་ཚང་ནང་ཁེངས་རིགས་རྣམ་གསུམ་གྱིས་མི་སེར་ཡོངས་ལུ་མཇལ་ཁ་གནང་ནི་ཨིནམ་ལས་ག་ར་གིས་མཇལ་ཁ་ཞུ་ནི་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། གཞུང་དགེ་འདུན་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཀྱི་ཐོག་དགེ་འདུན་ཞལ་གྲངས་30ལྷག་ཙམ་གྱིས་རང་ཟླ་4པའི་ཚེས་10ལས་17སྤྱི་ཟླ་6པའི་སྤྱི་ཚེས་1ལས་13ཚུན་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་དགེ་འདུན་ཚོགས་ཀྱི་སྡེ་ཚན་གྱིས་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་སྤ་རོ་བོང་སྡེ་ཨོ་རྒྱན་པདྨ་ཟངས་མདོག་དཔལ་རི་ལུ་སྦེ་སྤྱི་ཟླ་6པའི་སྤྱི་ཚེས་10དང་11རང་ཟླ་4པའི་ཚེས་14དང་15དུས་ཆེན་ལྔ་འཛོམས་དང་འབྲེལ་མཁན་རིན་པོ་ཆེ་ཀརྨ་འཇིགས་མེད་དབུ་བཞུགས་ཐོག་བླ་སྤྲུལ་དང་དགེ་སློང་ཞལ་གྲངས་70ལྷག་ཙམ་གྱིས་ཉིན་གྲངས་གཉིས་ཀྱི་རིང་ལུ་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་ནང་འབུབ་ཉོ་མི་སྦེ་བཅའ་མར་གཏོགས་ཏེ་ཡོད་མི་ངོ་བཅར་ཚུ་གིས་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་6པའི་སྤྱི་ཚེས་30གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.moal.gov.bt དང་www.damc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་ཁུངས་དང་གཅིག་ཁར་77678959དང་77321957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་ནང་འཁོད་ལུ་ལཱ་འབད་མི་ཚུ་གིས་རང་སོའི་ཉེན་སྲུང་གི་དོན་ལུ་ཐབས་ལམ་ཚུ་བཏོན་དགོ་ཟེར་ཨིན་མས། དེ་ཡང་དང་པ་ཉེན་སྲུང་དང་ལྡན་པའི་ས་གོ། ལཱ་འབད་མི་རེ་རེ་བཞིན་དུ་ལུ་རང་གི་ཚེ་སྲོག་ལུ་གནོད་ཉེན་མེད་པའི་ལཱ་འབད་སའི་ས་གོ་ཉེན་སྲུང་དང་ལྡན་པའི་དགོ་པའི་དབང་ཚད་ཡོདཔ་ཨིན་མས། ལཱ་གཡོག་སྤྲོད་མི་གིས་ལཱ་འབད་མི་ཚུ་ལུ་ཉེན་སྲུང་ཅ་ཆས་ཚུ་སྤྲོད་དགོཔ་ད་ཉེན་སྲུང་ཅ་ཆས་ཚུ་ཕྱིའི་ལས་མི་ཡང་ན་འབྲུག་མི་ཨིན་རུང་ལཱ་འབད་སའི་ས་གོ་ནང་ལུ་ངེས་པར་དུ་ལག་ལེན་འཐབ་དགོ། ཏེ་ལཱ་འབད་མི་ཚུ་གི་དོན་ལུ་འཐུས་ཚུ་རྒྱལ་ཡོངས་ལས་མི་གླ་ཆ་ལས་མ་ཉུངམ་ཅིག་སྤྲོད་དགོཔ་ད་དེ་ཡང་དུས་ཚོད་ཀྱི་ནང་འཁོད་ཐོབ་དགོ་པའི་དབང་ཚད་ཡོདཔ་ཨིན་མས། ཁྲིམས་ཀྱི་ལམ་ལུགས་ཡོད་ན་མ་གཏོགས་དེ་མིན་ལཱ་འབད་ནི་གི་དུས་ཚོད་དེ་ཉིན་ལྟར་བཞིན་དུ་ཆུ་ཚོད་8དང་ཡང་ན་བདུན་ཕྲག་གཅིག་ལུ་ཆུ་ཚོད་48ལས་ལྷག་ནི་མེདཔ་ཨིན་མས། ཐོབ་ལམ་དང་འཁྲིལ་ལས་མི་ཚུ་ལུ་བདུན་ཕྲག་དང་གཞུང་གི་ངལ་གསོ་ལོ་ལྟར་གྱི་ངལ་གསོ་ནཝ་ཚཝ་ཕོག་པའི་དུས་ཚོད་དང་ རྒྱལ་མིའི་ངལ་གསོ་དང་འབྲེལ་བའི་ངལ་གསོ་ཚུ་ཐོབ་ལམ་ཡོད་ཟེར་ཨིན་མས། ཏེ་དབང་བཙོང་ཐོག་ལས་ལཱ་བཀོལ་ནི་དང་ཨ་ལུ་ལོ་ན་མ་སྨིན་མི་ལུ་ལཱ་འབད་བཅུག་ནི་ཚུ་མ་ཆོགཔ་ཨིན་མས། ཏེ་ལས་མི་ཚུ་ལུ་ལཱ་གི་སྐོར་ལས་བཤད་ཐབས་ལུ་ཡིག་ཐོག་སྤྲོད་དགོཔ་ད་ལས་མི་ཚུ་གིས་དེ་དབང་ལུ་གུས་བཀུར་མེད་པའི་འགྲེལ་བརྗོད་རེ་འབད་དེ་ཡོད་པ་ཅིན་ཁྲིམས་མཐུན་ཐོག་མཐོ་གཏུགས་འབད་ཆོག་ནི་ཨིན་མས། གལ་སྲིད་གཡོག་སྤྲོད་མི་ཚུ་གིས་ཁྲིམས་ལས་འགལ་སོང་པ་ཅིན་ཉེས་བྱ་དང་ཉེས་ཆད་ཡང་ན་ཚོང་འབྲེལ་ཚུ་ཆ་མེད་བཏང་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ལས་མིའི་ལས་ཁུངས་དང་གཅིག་ཁར་ཀླད་ཀོར་2339922 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡུ་རོ་བི་ཞཱན་འདི་འཛམ་གླིང་ནང་ལུ་སྙན་ཆ་དང་གླུ་དབྱངས་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། སྤྱི་ལོ་1956ལུ་ཡུ་རོ་པི་ཡཱན་བོརོཌ་ཀཱསི་ཊིང་ཡུ་ནི་ཡཱན་གྱིས་འཛམ་གླིང་དམག་ཐེངས་གཉིས་པའི་ཤུལ་ལས་རྒྱལ་ཁབ་ཚུ་སྙན་ཆ་དང་གླུ་དབྱངས་ཀྱི་ཐོག་ལས་གཅིག་སྒྲིལ་དང་མཐུན་ལམ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡོདཔ་ད་ད་རེས་འགོ་དང་པ་ཨེ་ཤི་ཡ་ལུང་ཕྱོགས་ནང་ལུ་འགོ་འདྲེན་འཐབ་ནི་ཨིན་མས། དུས་ཅི་ཡུ་རོ་བི་ཞཱན་སྙན་ཆ་དང་གླུ་དབྱངས་ཀྱི་མཐའ་དཔྱད་འགྲན་བསྡུར་འདི་ཡང་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་འདི་ནང་ལུ་ཨེ་ཤི་ཡ་ལས་རྒྱལ་ཁབ་18ཀྱི་ནང་ལས་གདམ་འཐུ་གྲུབ་ཡོད་པའི་དོ་འགྲན་པ་དྲག་ཤོས་ཚུ་གིས་བཅའ་མར་གཏོགས་ནི་ཨིན་མས། དེ་བཟུམ་གྱི་འགྲན་བསྡུར་ནང་ལུ་ང་བཅས་རའི་འབྲུག་རྒྱལ་ཁབ་ཡང་གྲལ་གཏོགས་འབད་ནིའི་གོ་སྐབས་ཐོབ་ཡོདཔ་ལས་འབྲུག་རྒྱང་བསྒྲགས་ལས་འཛིན་གྱིས་དྭངས་གསལ་དང་དྲང་བདེན་གྱི་ཐོག་ལས་སྐད་འཐེན་ནི་དང་སྙན་ཆའི་ནང་ལུ་རིག་རྩལ་ཅན་དང་འཇོན་ཐང་ཅན་ཅིག་ངོས་འཛིན་འབད་ཐབས་ལུ་དངོས་མཐོང་རྒྱང་བསྒྲགས་ཐོག་ལས་རྒྱལ་ཡོངས་ཀྱི་གདམ་ཁ་རྐྱབ་ནིའི་ལས་རིམ་འགོ་འདྲེན་འཐབ་ནི་ཨིན། ག་ནི་བ་གོ་སྐབས་བཟང་པོ་འཛམ་གླིང་གི་གནས་ཚད་ཁར་ང་བཅས་ར་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་བཅའ་མར་གཏོགས་ཚུགས་ནིའི་དོན་ལུ་འབྲུག་པའི་སྐད་འཐེན་མི་རྒྱལ་ཁབ་ཀྱི་གནས་ཚད་ཁར་ཡོངས་གྲགས་ཐོན་ཡོད་མི་དང་མིང་གཏམ་ཅན་དེ་ལས་སྤྲོ་བ་ཡོད་མི་ཚུ་གིས་འབྲུག་རྒྱང་བསྒྲགས་ལས་འཛིན་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཞུ་ནི་ཨིན། ཐོ་བཀོད་འབད་ནིའི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་4པའི་ཚེས་11ཤུལ་མམ་ལས་ཚེས་15ཚུན་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་གེ་སར་ཆོས་སྒྲོན་དབང་ཕྱུག་མཆོག་དང་སྐྱབས་རྗེ་རྗེ་མཁན་རིན་པོ་ཆེ་རྣམས་སྐུ་ཚེ་ཞབས་པད་བརྟན་ནི་དང་ཐུགས་འདུན་ཡིད་བཞིན་དུ་འགྲུབ། མི་སེར་ཚུ་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་སྐྱབས་རྗེ་རྡོ་ཁ་ཆུ་དགོན་པ་རྒྱུན་འཛིན་གྲྭ་ཚང་ནང་ལུ་བསམ་པའི་རེ་བ་ཡིད་བཞིན་དུ་འགྲུབ་ནུས་པའི་ངག་གསུང་ཨེ་ཀ་ཛ་ཏི་ཚོགས་འབུམ་བསགས་གནང་ནི་དང་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ལྡན་བསྟན་པའི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། Imagine a world where every individual feels safe to share their story without fear of judgment. ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་དང་ཏེ་དང་པ་གི་སྐོར་ལས་ང་བཅས་ནཱ་ལས་མར་ཏེ་ད་རིས་དྲི་ལན་ཅིག་འབད་དེ་གིས་སྦེ་ལས་རིམ་ཅིག་ཕུལ་འོང་ཟེར་ཞུ་ནི་ལགས། ད་གཙོ་བོ་ར་ད་རིས་ང་བཅས་ར་རྒྱལ་ཁབ་ནང་ལུ་འོང་འབབ་འབད་རུང་ད་འབབ་ཁུངས་འབད་རུང་ད་ང་བཅས་ར་སྦོམ་ཤོས་ཅིག་གློག་མེ་ལས་འགུལ་ལས་བརྟེན་ཏེ་གིས་སྦེ་བཟོ་བ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་གིས་ནཱ་ལས་མར་གནད་བསྡུས་ཅིག་ཏེ་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་ར་གནམ་ལོ་2023ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གློག་མེ་ཕྱིར་ཚོང་འདི་ཏེ་ང་བཅས་ར་ཐེར་འབུམ་འབད་བ་ཅིན་ཏེ་ཐེར་འབུམ་16གནས་པའི་གི་ད་ང་བཅས་ར་མ་དངུལ་འབད་བ་ཅིན་ཨ་ནེམ་ཅིག་གནས་པའི་གི་ཕྱིར་ཚོང་འབད་ནུག་ལགས། ཏེ་ནང་འཁོད་ནང་ལུ་འབད་བ་ཅིན་ང་བཅས་ར་ཏེ་ཐེར་འབུམ་8འབདཝ་ད་ལུ་ཏེ་བསྡོམས་ཏེ་གིས་འབད་བ་ཅིན་འདི་ནང་ལུ་ཏེ་ང་བཅས་ར་གནམ་ལོ་2023ནང་ལུ་ཏེ་ཐེར་འབུམ་25དེ་ཅིག་གནས་པའི་གི་མ་དངུལ་འདི་ཨ་ནེམ་ཅིག་ཏེ་ང་བཅས་ར་གློག་མེ་ལས་འགུལ་ལས་བརྟེན་ཏེ་གིས་སྦེ་བཟོ་སྐྲུན་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་སྤུ་ན་གཙང་ཆུ་དང་པ་དང་གཉིས་པ་གི་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་ང་བཅས་ནཱ་ལས་མར་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་པ་མཇལ་གནང་མི་འདི་ད་རིས་ནཱ་ཏེ་ང་བཅས་ར་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནང་ལས་ཏེ་མི་རྗེ་བློན་པོ་རྒྱལ་མཚན་ཚེ་རིང་ཨིན་ཟེར་ཞུ་ནི་ལགས། ད་མི་རྗེ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ལྟོ་སྤུ་ན་གཙང་ཆུ་གཉིས་པ་འདི་ད་ལྟོ་ང་བཅས་ར་ལཱ་འདི་ཚུ་འབད་འཕྲོ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དང་ཞག་ཁམས་ཅིག་ཁར་ལུ་ང་བཅས་ར་ཏེ་ཁྲི་ཨམ་གཉིས་ད་ཡུ་ནིཊ་གཉིས་འདི་ནང་ལུ་ཏེ་སྒོ་འབྱེད་འབད་དེ་གིས་སྦེ་འདི་ཚུ་ལཱ་འབད་ནི་འགོ་བཙུགས་ནུག། འདི་ཚུ་གི་གནས་སྟངས་ག་དེ་སྦེ་ཨིན་ན། ད་རིས་གཞན་ང་བཅས་ར་གི་འདི་ནང་ལུ་ད་ཡུ་ནིཊ་དྲུག་འདུག་ལགས། ཁྲི་ཨམ་དྲུག་འདུག། ཨ་ནི་འབདཝ་ད་ལུ་ད་ད་ལྟོ་ཁྲི་ཨམ་བཞི་དེ་ཅིག་ཡོད་མི་འདི་ཚུ་ཡང་ཏེ་ནམ་ལས་འདི་ཚུ་སྒོ་འབྱེད་འབད་དེ་གིས་སྦེ་ཏེ་འབད་ཚུགས་ནི་ན་འདི་ཚུ་གི་དང་པ་ར་གནས་སྟངས་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ། ད་འབྲུག་རྒྱང་བསྒྲགས་ལུ་ལོག་ཅི་ལོག་ཅི་ཏེ་ང་ཆ་ཁྱབ་དང་མཉམ་གཅིག་ད་དྲན་གསོ་གནང་སྟེ་དེ་ལས་ལཱ་འདི་ཚུ་གི་སྐོར་ལས་ཨ་ནི་སྦེ་འབད་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་གཅིག་འདི་ད་ཆུ་འདི་མེད་ཐབས་མེད་པའི་ཆུ་ཅིག་མས། ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ད་འབྲུག་རྒྱལ་ཁབ་ནང་གི་ཆུ་འདི་གསེར་བཟུམ་ཅིག་ཏེ་ལེགས་ཤོམ་སྦེ་བདག་འཛིན་འཐབ་དགོ་ཟེར་བཀའ་གནངམ་ལས་བཞིན་དུ་ང་བཅས་ར་ཏེ་ད་སྤུ་ན་དང་པ་དང་གཉིས་པ་གི་ཐད་དུ་སོངམ་ད་འདི་ང་བཅས་རྒྱལ་ཁབ་ནང་ལུ་ད་ཧེ་མ་ད་ཨམ་བྲེ་ལ་ཨེ་གི་རི་མེནཊ་རྒྱ་གར་དང་མཉམ་གཅིག་ང་བཅས་ཆིངས་ཡིག་ཅིག་བཀོད་དེ་ཡོད་ལགས། དེ་ནང་ལུ་མེ་ག་ཝཊ་10000ཏེ་བཟོ་སྐྲུན་འབད་ནི་གི་ལས་འགུལ་ཅིག་ད་ནང་ལུ་ཏེ་སྤུ་ན་དང་པ་གཉིས་པ་དེ་ཨ་ནཱ་ལུ་ཚུད་ཚུདཔ་སྦེ་ཞུ་ནི། ཏེ་ད་ལྟོ་ཐད་ཀར་དུ་ཏེ་སྤུ་ན་གཉིས་པ་གི་ལོ་རྒྱུས་ཞུ་བ་ཅིན་ཏེ་ཁྱོད་ཀྱིས་གསུང་དོ་བཟུམ་སྦེ་ར་ཨིན། མ་པ་ང་བཅས་ད་སྤུ་ན་གཉིས་པ་འདི་ཏེ་2010ལུ་ཏེ་སྒོ་འབྱེད་རྟེན་འབྲེལ་འབད་ནུག་ལགས། ཏེ་ད་ང་བཅས་ར་གཟའ་སྐར་འཕྲོད་སྦྱོར་བཟང་པོ་ད་རྒྱལ་ཡོངས་དུས་ཆེན་ཏེ་ད་བསྟུན་ཏེ་སྦེ་ཏེ་ད་ང་བཅས་ར་17December ཏེ་2010ལུ་ཏེ་ཨ་ནེམ་ཅིག་ཁར་ལུ་སྒོ་འབྱེད་མཛད་ནུག། སྒོ་འབྱེད་མཛད་པའི་མཐའ་མ་ལུ་ཏེ་ད་ཡུདཔ་ཅིག་བར་ན་ཁོ་ལས་མར་ལཱ་འདི་ཤ་ར་ར་འགྱོ་སྡོད་སྡོད་པ་ར་ཏེ་དུམ་གྲ་སྟབས་བདེཝ་མ་བདེཝ་བར་ན་ཁོ་ལས་མར་ཏེ་སྟབས་མ་བདེཝ་ཅིག་ག་ཅི་ཐོན་སོང་ནུག་གོ་ཟེར་སླབ་པ་ཅིན་ཏེ་ནང་ན་ལས་མར་གྱི་ས་རུད་ཐོན། དེ་ལས་ཏེ་ཨ་ནི་བཟུམ་སྦེ་སྦེ་ཏེ་ཨ་ཙི་འགྱོ་མ་བཏུབ་པས་ལགས། ཨིན་རུང་ད་ང་བཅས་ར་སྤྱིར་བཏང་ལུ་ཏེ་ད་བསོད་ནམས་བྲེ་གིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་དེ་ཚུ་སྟབས་མ་བདེ་གི་མཐའ་མ་ལུ་ང་ཆ་ཁྱབ་ད་རུང་ར་ཏེ་བཟོ་སྐྲུན་འདི་ཚུ་ལེགས་ཤོམ་སྦེ་འབད་རྒྱ་འབྲུག་གཉིས་ཀྱི་མཐུན་ལམ་གྱི་སྒོ་ལས་སྦེ་ཏེ་མ་བཏུབ་བཏུབ་སྦེ་ཏེ་ད་དེ་ནང་ལུ་ལཱ་ལས་འགུལ་འདི་འགོ་བཙུགསཔ་ད་ད་ང་བཅས་ར་ཆ་ཁྱབ་ཏེ་ད་དང་ཞག་འབདཝ་ད་2024གི་དབྱིན་ཟླ་ཏེ་12པའི་ཏ་རིག་17ལུ་ཏེ་ཁྲི་ཨམ་གཉིས་ཁྱོད་ཀྱིས་གསུང་དོ་བཟུམ་སྦེ་ར་སྒོ་འབྱེད་རྟེན་འབྲེལ་མཛད་སོཔ་ཅིག་ལགས། ཏེ་ད་དེ་སྒོ་འབྱེད་རྟེན་འབྲེལ་འབད་བའི་གི་མཐའ་མ་ལུ་ཏེ་ང་བཅས་ར་ཁྲི་ཨམ་འདི་ཚུ་ཡང་ལེགས་ཤོམ་སྦེ་ཏེ་ད་ཁྱོད་གསུང་དོ་བཟུམ་སྦེ་ར་ཁྲི་ཨམ་དྲུག་ཡོད་ས་ལས་ཏེ་དེ་ལས་གཉིས་འདི་ཨ་ནི་སྦེ་ཏེ་འབད་སོཔ་ཅིག་ཞུ་ནི། ད་ཏེ་མ་པ་འབྲུག་རྒྱང་བསྒྲགས་ཀྱིས་ག་དེམ་ཅིག་མཁྱེན་ལགས། ཏེ་ང་བཅས་མ་པ་2024གི་ཏ་རིག་དབྱིན་ཟླ་བརྒྱད་པའི་ཏ་རིག་15ལུ་ང་ཆ་ཁྱབ་ཀྱིས་ཏེ་ད་ཨིན་ཅི་མིན་ཅི་ཁྲི་ཨམ་འདི་ཚུ་འགོ་ཅིག་བཙུགས་བལྟ་གེ་ཟེར་ཏེ་དཔའ་བཅམ་སྟེ་འབདཝ་ད་ཏེ་ད་དུམ་གྲ་ཅིག་དེ་ནང་ལས་མར་ལུ་ཏེ་ཆུ་རེ་འཛག་ཏེ་དེ་ལས་ག་ཅི་ཕར་དང་ཚུར་ཨ་ཙི་ཨ་ནི་འབདཝ་ད་ཏེ་ད་དབྱིན་ཟླ་བརྒྱད་པ་དགུ་པ་བཅུ་པ་11ཚུན་ཚོད་འབདཝ་ད་ཟླཝ་གསུམ་དེ་ཅིག་ཏེ་དེ་ནང་ལུ་ཉམས་བཅོས་འདི་ཚུ་འབད་ཕར་འགྱངས་འབད་དགོཔ་ཐལ་སོ་ཡི། ཨིན་རུང་དབྱིན་ཟླ་ཏེ་12པའི་གི་ཏ་རིག་17ལུ་ང་བཅས་ཀྱི་ཡུ་ནིཊ་གཉིས་པ་འདི་མ་བཏུབ་བཏུབ་སྦེ་ཏེ་ད་ལས་འགུལ་འགོ་བཙུགས་པའི་ཉིནམ་ལས་ད་ལྟོ་ཚུན་ཚོད་ལུ་ ཏེ་འཐུས་ཤོར་ག་ནི་མེད་པར་ལེགས་ཤོམ་སྦེ་ར་ཡོད་ཟེར་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་གི་འདི་ནང་ལུ་ད་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ནང་ལུ་ཏེ་ས་གོ་ནང་ཡང་ང་བཅས་ཀྱིས་འགྱོ་བལྟ་སྦེ་འབདཝ་ད་ལུ་ཏེ་ང་བཅས་ར་གནས་ཚད་ནང་ལས་ཕར་ག་ཅི་ཐོན་ཡི་ཟེར་བ་ཅིན་ད་འདི་ནང་ལུ་ཆུ་འདི་ཚུ་འཛག་འོང་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་འདི་ལས་བརྟེན་ཏེ་གིས་སྦེ་ཕར་འབད་དགོཔ་ཐོན་ཟེར་ལགས། ཏེ་ད་རིས་འབད་བའི་སྒང་ལས་འདི་ནང་ལུ་ཏེ་ནཱ་བུ་གི་ཁ་ཐུག་ལུ་ལེགས་ཤོམ་སྦེ་ར་ཏེ་དབྱེ་ཞིབ་འབད་དེ་གིས་སྦེ་བལྟ་སྦེ་འབདཝ་ད་ལུ་ད་ང་བཅས་ར་ཆུ་འཛག་འོང་མི་དེ་ལས་ཆུ་སིམ་སྟེ་གིས་སྦེ་འོང་མི་ལས་བརྟེན་ཏེ་གིས་སྦེ་དཀའ་ངལ་སྦོམ་བྱུང་ནུག་པ་ལགས། ཨ་ནི་སྦེ་འབདཝ་ད་ལུ་འདི་དཀའ་ངལ་འདི་ཚུ་ག་ཅི་ལས་བརྟེན་ཏེ་གིས་སྦེ་བྱུང་བྱུངམ་བཟུམ་ཅིག་འདུག་ག་ཟེར་མི་ཅིག་ལགས་དང་པ། ལགས་སོ། དེ་ཡང་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ད་མ་པ་གློག་འདི་བསལ་དགོཔ་འདི་གནམ་མེད་ས་མེད་ཀྱི་ཁག་ཆེ་བས་ལགས། ལགས། ཏེ་ད་དེ་ནང་ལས་མར་འབད་དེ་འབད་རུང་ད་སྤྱིར་བཏང་ག་གིས་བལྟ་སྟེ་འབད་དེ་འབད་རུང་ད་སྤུ་ན་གཙང་ཆུ་ཏེ་ཆུ་སྦོམ་ཅིག་ཏེ་ང་བཅས་ནཱ་ལས་ཕར་དོང་ནང་ལས་ཕར་བཙུགས་ཏེ་ཏེ་ཌེམ་ནང་ཆུ་བཀང་། གཉིས་པ་ལུ་ཧེཌ་རེསི་ཊ་ནལ་ནང་ལས་ཕར་ཆུ་བཙུགས། པེན་སི་ཊོག་ནང་ཆུ་བཀང་འབདཝ་ད་ཏེ་ད་ས་གོ་ནང་ལུ་ཏེ་ད་ཆུ་དེ་ཚུ་བཀངམ་ད་ཏེ་དུམ་གྲ་རེ་འཛག་པས་ལགས། ད་ཏེ་ཨ་ནི་ནང་ལུ་ཁྱད་པར་སྦོམ་འདི་ག་ཅི་འདུག་ག་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་སི་པེཇ་དང་ལི་ཀེཇ་ཟེར་ཨ་ནི་གཉིས་འདི་ཏེ་ལེགས་ཤོམ་སྦེ་ཕྱེ་དགོཔ་འདི་ཁག་ཆེ་ལགས། ད་སི་པེཇ་འདི་ཏེ་ཨ་ཙི་རེ་ད་དེ་ནང་དེ་ཉིད་རེ་ད་རིས་ཁྱེད་ཀྱིས་བྱོན་འབདཝ་ད་ཏེ་ཕར་ལུ་ནང་ན་ལུ་ང་བཅས་ཕོལསི་སི་ལིང་འདི་ཚུ་མ་བཏུབ་སྦེ་རྐྱབ་འབདཝ་ད་ཏེ་ཆུ་འབག་ནི་གི་དོན་དག་ལས་རྩ་ལས་ར་མེན་ལགས། ཧེ་མ་ལས་ར་ལས་འགུལ་ནང་ལུ་པྲོ་ཇེཀཊ་ནང་ར་དེ་ཚུད་དེ་སྦེ་ཨིན་ཅི་མིན་ཅི་ཨ་ནི་ཕོལསི་སི་ལིང་བཟོ་སྦེ་ཡོད། དེ་བཟོ་མ་ཚུགས་པའི་གི་བར་ན་ཁོ་ལུ་ཆུ་རེ་ཨ་ཙི་རེ་འཛག་སྟེ་འབད་དེ་འབདཝ་ད་ལཱ་འབད་བའི་འཕྲོ་ཁ་ལུ་མི་གིས་རྣམ་རྟོག་ལང་དགོ་མི་དེ་ཨིན་མས། ཏེ་ད་ལྟོ་དེ་ད་ལྟོ་ཕོལསི་སི་ལིང་རྐྱབ་དགོ་མི་དེ་ལམ་ལུགས་ནང་ར་ང་བཅས་པྲོ་ཇེཀཊ་གི་ལམ་ལུགས་ནང་ར་དེ་སྦེ་ཚུད་དེ་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་མི་རྗེ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཀྱིས་ད་རིས་ད་ཨ་ནི་བཟུམ་མའི་གི་དྲི་བ་འདི་ཚུ་བཀོད་སྦེ་འབདཝ་ད་ལུ་ག་ལུ་ཡང་ངན་སྨྲ་རམ་ད་ཨ་ནི་ཚུ་ག་ནི་མེད་ཟེར་ཞུ་ནི་ལགས། གཙོ་བོ་འདི་ནང་ལུ་ང་བཅས་ར་གི་སྤྱིར་བཏང་མི་སེར་འདི་ཚུ་གིས་ཧ་གོ་ནི་ཏེ་ཁག་ཆེ་བ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་གི་ཏེ་ནཱ་ཏེ་འབྲེལ་བ་ཡོད་པའི་གི་ལྷན་ཁག་འདི་ད་རིས་ནཱ་ཏེ་ནུས་ཤུགས་དང་ཏེ་རང་བཞིན་ཐོན་སྐྱེད་ཀྱི་ལྷན་ཁག་ཨིན་མས། དེ་ལུ་ང་བཅས་ཀྱིས་དྲི་བ་བཀོད་དེ་ཁོང་གི་ཁ་ཐུག་ལས་ད་ལྟོ་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་དུས་མཐུན་གྱི་སྙན་ཞུ་འདི་ཚུ་ང་བཅས་ར་མི་སེར་འདི་ཚུ་གིས་ཏེ་ཧ་གོ་ནི་གི་དོན་ལས་ང་བཅས་ཀྱིས་ནཱ་ལས་མར་ཏེ་དྲི་བ་འདི་ཚུ་བཀོད་དེ་གིས་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་གློག་མེ་ལས་འགུལ་ད་ལྟོ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་ཌེམ་ལས་བརྟེན་ཏེ་གིས་སྦེ་ཆུ་རྫིང་ལས་བརྟེན་ཏེ་གིས་སྦེ་དཀའ་ངལ་ཐོན་ཏེ་གིས་སྦེ་འདུག་ལགས། ད་ད་རིས་ད་ང་བཅས་ར་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ནང་ལུ་བཟུམ་ཅིག་འབད་བ་ཅིན་ད་ད་རིས་ཆུ་རྫིང་འདི་གཏན་འཁེལ་ཅིག་འདི་ནང་ལུ་སྒྲིང་སྒྲི་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་སོ། ད་ཌེམ་གྱི་གཏན་འཁེལ་གྱི་མཐིལ་དུ་སོངམ་ད་འདི་ཏེ་ད་མ་པ་ལས་ར་ཐུགས་དོགས་པ་བཞེས་མི་དགོ་ཞུ་ནི་ལགས། རྒྱལ་ཡོངས་ནང་ལུ་ད་ང་བཅས་ར་རྒྱལ་ཡོངས་ཀྱི་གནས་ཚད་ནང་འབད་དེ་འབད་རུང་ར་དམ་སའིན་ཊི་ཕི་ཀ་ལི་པུརུབ་ལམ་ལུགས་དང་བསྟུན་ཏེ་སྦེ་ཏེ་ང་བཅས་དང་པ་གཉིས་ཀ་ར་དེ་སྦེ་ར་ཨིན། དང་པ་གཉིས་པ་གཉིས་ཀ་ར་ལགས། ཏེ་དེ་འབདཝ་ད་དང་པ་གི་འདི་ལྟ་མ་སེལ་དགོ་པས་སྨོ་ལགས། ད་ང་བཅས་ར་ཌེམ་གཉིས་པ་གི་མཐིལ་དུ་སོངམ་ད་འདི་མ་བཏུབ་བཏུབ་སྦེ་ཊེསི་ཊེཌ། ད་རུང་ང་བཅས་ར་གི་ད་ང་བཅས་རྒྱ་འབྲུག་གཉིས་ཀྱི་ཏེ་མི་ངོམ་རྐྱངམ་ཅིག་ཕྱིའི་རྒྱལ་ཁབ་ལས་འབད་དེ་འབད་རུང་སའིན་ཊི་ཕིག་མེ་ཐོཌ་ནང་ལུ་འདི་ཚུ་པུ་ར་ཊེསི་ཊེཌ་ལགས། ད་ཌེམ་ནང་ལས་ང་བཅས་ད་ཌེམ་སྦོམ་བཟུམ་ཅིག་ཏེ་ཆུ་བཀང་མི་ནམ་དུས་ལུ་འབད་དེ་འབད་རུང་གནམ་མེད་ས་མེད་ཀྱི་ཆུ་འབེག་ག་ཏེ་ཀུ་ཏེ་ལས་འཛག་འཛགཔ་མ་པ་ལས་མེད་ལགས། ཏེ་ད་ནང་ན་གི་མཐིལ་དུ་སོངམ་ད་ཏེ་ང་ད་ཆུ་བཟོ་བཟུམ་སྦེ་ཏེ་ཨ་ཙི་རེ་དེ་སྦེ་འབད་དེ་འབདཝ་ད་ད་འདི་ཚུ་ཡང་ག་ར་དཀའ་ངལ་སེལ། ད་ད་རིས་འབད་དེ་འབདཝ་ད་ང་བཅས་ར་ཏེ་སྤུ་ན་གཙང་ཆུ་གཉིས་པ་གི་ལས་འགུལ་འདི་ད་འདི་ནང་ལུ་ག་དེ་ར་ཟེར་སླབ་སྟེ་འབད་རུང་ད་ཅེར་མེན་འདི་ང་ར་འབད་དེ་འབདཝ་ད་ཏེ་ང་གིས་ཨ་ནི་སྦེ་ཏོག་ཏོ་འདི་བསམ་པ་རྫོགས་ཅི་ཟེར་ཞུ་དོ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་ད་རིས་ཏེ་མནོ་བསམ་ཅིག་བཏང་སྟེ་ཨ་ནི་སྦེ་འབདཝ་ད་ལུ་ཏེ་ཌེམ་འདི་ང་བཅས་ཀྱིས་མ་བཏུབ་བཏུབ་སྦེ་ར་ཏེ་འདི་ནང་ལུ་ལེགས་ཤོམ་སྦེ་ར་ཏེ་བཟོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་རིས་ང་བཅས་ཀྱིས་ཕར་འགྱོ་གནས་སྟངས་འདི་ཚུ་བལྟ་འབདཝ་ད་ལུ་དྲི་ལན་རེ་འབད་བལྟཝ་ད་ལུ་ཡང་ཏེ་ཌེམ་གྱི་ཁ་ཐུག་ལས་འདི་ནང་ལུ་ནོར་ཤུགས་ཅིག་ཏེ་ག་ནི་ཡང་མིན་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གི་ལས་འགུལ་འདི་ཏེ་སྤུ་ན་གཙང་ཆུ་ལས་འགུལ་གཉིས་པ་འདི་འགོ་བཙུགས་ཏེ་གིས་སྦེ་ད་ལོ་ངོ་ད་རིས་འབད་བའི་སྒང་ལས་ལོ་ངོ་15་དེ་ཅིག་འགྱོ་ཡི་མས་ལགས། གནམ་ལོ་2010་ལས་འགོ་བཙུགས་ཏེ་གིས་སྦེ་འདུག། ད་འདི་གཞུང་དང་པ་གི་སྐབས་ལུ་གཞི་བཙུགས་འབད་ནུག་ཟེར་ཞུ་ནི་ལགས། ད་རིས་འབད་བའི་སྒང་ལས་གཞུང་བཞི་པ་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་གི་ཨ་ནི་བཟུམ་མའི་གི་གློག་མེ་ལས་འགུལ་འདི་ཚུ་རྒྱལ་ཁབ་ནང་ལུ་ད་འོང་འབབ་བཟོ་བའི་གི་ཏེ་གློག་མེ་ལས་འགུལ་འདི་ཚུ་ད་ང་བཅས་ར་གཞུང་དང་པ་གཉིས་པ་གསུམ་པ་བཞི་པ་ཏེ་དོ་རུང་ར་ཨ་ནི་བཟུམ་སྦེ་ཕར་ཕྱིར་ར་ཏེ་འགྱོ་ས་ང་བཅས་ཀྱིས་དེ་སྦེ་ར་མཐོངམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་གཞུང་གི་ཁ་ཐུག་ལས་གནས་ཡུན་གྱི་སྐབས་ལུ་གསུང་གྲོས་ཅིག་འདི་ནང་ལུ་ཏེ་ང་བཅས་ར་གིས་དམིགས་བསལ་དུ་བཀོད་དེ་གིས་སྦེ་ར་གཙོ་བོ་ཅིག་བཏོན་ཏེ་གིས་སྦེ་ར་འདི་ནང་ལུ་ཏེ་གསུང་གྲོས་འདི་ཚུ་ག་ཅི་བཟུམ་ཅིག་ར་གནང་དོ་ག། ཏེ་ནཱ་བུ་གི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་འབད་རུང་ཤུགས་ཅིག་ག་དེ་སྦེ་བཏོན་དོ་ག་ཟེར་མི་ཅིག་ལགས། ལགས་སོ། ད་དེ་འདི་ད་ང་བཅས་ར་གནམ་མེད་ས་མེད་ཀྱི་ཏེ་ད་ཐུགས་རྗེ་རྒྱ་ཆེ་ས་ལས་གནང་དགོ་པའི་གི་ཏེ་ད་དེམ་ཅིག་ཨིན་ཟེར་ཞུ་ལགས། ད་དེ་ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་རྒྱ་འབྲུག་གཉིས་ཀྱི་མཐུན་ལམ་གྱི་སྒོ་ལས་སྦེ་གློག་མེ་གི་ལས་འགུལ་འདི་ཚུ་འགོ་བཙུགས། ལགས། ད་འགོ་བཙུགས་པ་ལུ་མ་ཚད་ད་གློག་མེ་ལུ་གནམ་མེད་ས་མེད་ཀྱི་ད་ང་བཅས་འགྲོ་སོང་འབོར་ཆེ་ཏོག་ཏོ་སྦེ་རོགས་རྒྱ་གར་གྱི་ཁ་ཐུག་ལས་ད་ཨ་ནཱ་ལུ་འབད་དེ་འབད་བ་ཅིན་ད་ང་བཅས་སྤུ་ན་གཙང་ཆུ་གཉིས་པ་གི་འདི་བཟུམ་ཅིག་འབད་བ་ཅིན་ཏེ་བརྒྱ་ཆ་ལས་འབདཝ་ད་70་30་སྦེ། ལགས་ལགས། ཏེ་བརྒྱ་ཆ་70་འདི་རོགས་ཁོང་གི་ཁ་ཐུག་ལས་ང་བཅས་ལུ་བུ་ལོན་སྦེ་ཨིན་པས་ལགས་ལོན། ཏེ་བརྒྱ་ཆ་30་འདི་ཁོང་ཁ་ཐུག་ལས་ང་བཅས་ལུ་གི་རཱནཊ་སྦེ་གྲོགས་རམ་སྦེ། ད་ཨ་ནི་འབད་དེ་འབདཝ་ད་ད་ལ་ལུ་ཅིག་གི་ཐུགས་ཀྱི་དོགས་པ་ཏེ་ད་ཡང་ན་ཏེ་ལས་འགུལ་ཁོང་ཕར་ལས་ཚུར་ལུ་ཏི་རུ་བྱིན་མི་འདི་ཚུ་གི་ཁ་ཐུག་ལས་དེ་སྦེ་འགྱོ་འགྱོཝ་མེན་ན་ཟེར་ཏེ་རྩ་ལས་ར་དེ་སྦེ་མེན་ཞུ་དོ། ལགས། དེ་མེན་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་བརྒྱ་ཆ་70་ང་བཅས་ལུ་ཏེ་བུ་ལོན་སྦེ་སྤྲོད། 30་འདི་ཁོང་གི་ཁ་ཐུག་ལས་ད་རིན་མེད་སྟོང་པ་སྦེ་ད་ང་བཅས་ལུ་ཨ་ནི་སྦེ་གི་རཱནཊ་སྦེ་གནངམ་ད་ཨ་ནེམ་ཅིག་རུང་ཁོང་རའི་གི་ཏི་རུ་འགྱོཝ་མས་ལགས། ལགས། དེ་འབདཝ་ལས་བརྟེན་ཏེ་ཚ་གྱང་འདི་རྒྱ་འབྲུག་གཉིས་ཀ་ར་ཚ་གྱང་སྦོམ། ད་དེ་ནང་ལུ་ཚ་གྱང་སྦོམ་སྦེ་ར་ཡོད་ཟེར་ཞུ་ནི། ལགས། ད་ཨ་ནེམ་ཅིག་འབད་དེ་འབདཝ་ད་ད་ང་བཅས་མི་སེར་དམངས་གཙོའི་ཚོགས་པ་གཞུང་སྐྱོང་མི་ནམ་དུས་ལུ་ཐད་ཀར་དུ་ཐུགས་བཞེད་གནང་དགོཔ་འདི་ག་ཅི་འདུག་གོ་ཟེར་བ་ཅིན་དང་པ་རྩ་བ་འདི་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་བཀའ་སྒྲུབ་ནི་གི་ལགས། ད་རྒྱལ་ཁབ་ནང་ལུ་ཁག་ཆེ་ཏོག་ཏོ་ག་ང་བཅས་ར་མི་དབང་ཡབ་སྲས་འདི་ཚུ་བཞུགས་པའི་ནམ་དུས་ལུ་འབྲུག་རྒྱལ་ཁབ་ནང་ལུ་ཏེ་དགའ་སྐྱིད་ཀྱི་ངང་ལུ་བསྐྱངས། ཏེ་ད་ལྟོ་ཚུན་ཚོད་ར་འབད་དེ་འབད་རུང་ཏེ་ང་བཅས་ར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ནུག། ཁོང་གིས་འདི་འབད་དེ་འབད་རུང་ང་བཅས་ར་རྒྱལ་ཁབ་ནང་ལུ་ཏེ་ད་དཔོན་ཡབ་སྲས་འདི་ཚུ་གིས་གནམ་མེད་ས་མེད་ཏེ་ང་བཅས་ར་འབྲུགཔ་འདི་ཚུ་གོམ་པ་མདུན་དུ་སྤོ་ནི་ལྷབ་སྟེ་སྦེ་ད་ཨ་ནེམ་ཅིག་རྒྱལ་ཁབ་ནང་ཡར་རྒྱས་གོང་འཕེལ་འདི་ཁོང་གིས་བཏང་བཏངམ་མས། ཁོང་གི་བཀའ་བཞིན་དུ་ང་བཅས་ཀྱིས་ཕྱག་ཞུ་ཚུགསཔ་སྦེ་ང་བཅས་ར་དམིགས་ཡུལ་ངོ་མ་འདི་ད་འབྲུག་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ལུ་གློག་མེ་ལས་འགུལ་ག་དེམ་ཅིག་ཡོད་དེ་འབད་རུང་ད་ཨ་ནེམ་ཅིག་མི་དབང་མངའ་བདག་རིན་པོ་ཆེ་གི་བཀའ་དང་བཞིན་དུ་ཏེ་ད་དཔོན་གྱིས་2017་ལུ་ཏེ་རྒྱལ་ཡོངས་དུས་ཆེན་ནང་ལུ་ཏེ་དེ་ལས་ཏེ་17་ལས་ཡར་སྦེ་འགོ་བཙུགས་ཏེ་སྦེ་ཏེ་དཔོན་གྱིས་ནམ་ར་རྒྱལ་ཡོངས་དུས་ཆེན་ནང་གསུངས་ཏེ་སྦེ་ཏེ་ཆུ་འདི་ཏེ་གསེར་ལས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་གསེར་བཟུམ་ཅིག་ཏེ་བོ་མ་ད་པར་བདག་འཐབ་དགོ་ཟེར། དེ་གི་ལས་འགུལ་འདི་ལེགས་ཤོམ་སྦེ་བཙུགས་དགོ་ཟེར་བཀའ་གནངམ་བཞིན་དུ་ད་དེ་ལས་ང་བཅས་ཆ་ཁྱབ་ཀྱིས་ད་དམ་རྒྱ་འབྲུག་གཉིས་ཀྱི་ད་ལྟོ་ཚུན་ཚོད་འབདཝ་ད་རྒྱ་འབྲུག་གཉིས་ཀྱི་མཐུན་ལམ་གྱི་སྒོ་ལས་སྦེ་ཏེ་ཨའི་ཇི་ཟེར་སླབ་སྨོ་ལགས། ཨིན་ཊར་གོ་ཝརན་མེནཊ་ནང་ལུ་ཏེ་ལཱ་འདི་དེ་སྦེ་ར་འབད་དེ་ཡོད། ད་དེ་སྦེ་སྡོད་དེ་འབད་བ་ཅིན་ཏེ་ད་དུམ་གྲ་ཅིག་ང་བཅས་ར་ཆ་ཁྱབ་ར་འབད་དེ་འབད་རུང་ཚ་ངེས་བཏོན་ཏེ་ལས་འགུལ་འདི་ཚུ་གྲུབ་མི་ཚུགས་མི་འདུག། ང་བཅས་ཀྱིས་ད་ཕྱི་ཁ་ལས་ཆ་རོགས་འཚོལ་ཏེ་ད་ད་རིས་འབད་དེ་འབད་བ་ཅིན་ཏེ་ཁྱོད་ར་གིས་སྤྱན་གྱིས་གཟིགས་ས་ཨིན། ང་བཅས་ཀྱི་ཊ་ཊ་ལོ་ཨམ་བཱ་ནི་ལོ་ཨ་ཌ་ནི་ལོ་ཟེར་སླབ་མི་འདི་ཚུ་རོགས་རྒྱ་གར་གྱི་ཏེ་ཀམ་པ་ནི་སྦོམ་ཨིན་པས་ལགས། ད་ཨ་ནི་འདི་ཚུ་དང་མཐུན་ལམ་སྒྲིག་སྟེ་སྦེ་ང་བཅས་ཆ་ཁྱབ་ཀྱིས་ཏེ་ལས་འགུལ་ག་ར་བརྩམ་བརྩམ་དགོ་མི་འདི་འབྲུག་རྒྱལ་ཁབ་ནང་ལུ་མཐའ་མཇུག་ལུ་ང་བཅས་ལུ་འོང་འབབ་འདི་འབོར་ཆེ་ཏོག་ཏོ་སྦེ་ག་གིས་བྱིན་དགོཔ་སྨོ་ཟེར་བ་ཅིན་ཏེ་གློག་མེ་གི་ལས་དོན་འདི་ར་བྱིན་དགོ་ཟེར་ཞུ་ནི། ལགས། དེ་འབདཝ་ལས་བརྟེན་ཏེ་ང་བཅས་ཀྱི་དམིགས་ཡུལ་ངོ་མ་ཨ་ནཱ་གཏད་དགོ་མི་འདི་དང་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་སྒྲུབ་ནི། གཉིས་པ་ལུ་སོངམ་ད་རྒྱལ་ཁབ་ལུ་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་ནི་གི་དོན་དག་ལུ་མི་སེར་དམངས་གཙོའི་ཚོགས་པ་གིས་ཨ་ནི་སྦེ་ར་དམིགས་ཡུལ་བསྐྱེད་དོ་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་ཏེ་གྲུབ་ཚར་བའི་སྒང་ལས་དེ་ལས་ད་ང་བཅས་ར་གི་གློག་མེ་འདི་ཏེ་ཕྱིར་ཚོང་འབད་ནི་གི་ད་འདི་ཚུ་འབད་འབདཝ་ད་ལུ་ད་ཕྱིར་ཚོང་གི་ནང་ལུ་བཟུམ་ཅིག་འབད་བ་ཅིན་གོང་ཚད་ཏེ་ག་དེམ་ཅིག་དེ་ཅིག་གི་ཚད་ཅིག་གསུང་གྲོས་ཅིག་གནང་དོ་ག། ཏེ་ད་རིས་ཡོད་པའི་གི་ཏེ་གོང་ཚད་གུ་ར་དེ་སྦེ་འབད་ནི་ན་ཡང་ཅིན་ད་རིས་ང་བཅས་ར་གི་དུས་དང་བསྟུན་པའི་གི་དེ་ནང་ལུ་ཟད་འགྲོ་ཡང་སྦོམ་འགྱོཝ་ཨིན་མས་ལགས། ཨ་ནི་འབདཝ་ད་ལུ་གོང་ཚད་ཀྱི་ནང་ལུ་ཁྱད་པར་རེ་བྱུང་ག་ཟེར་མི་ཅིག་ལགས། ལགས་སོ། ཏེ་ད་མ་པ་ཊེ་རིཕ་གི་ཌིསི་ཀ་ཤཱན་ད་ང་བཅས་ར་གོང་ཚད་ཀྱི་འདི་འབད་དེ་འབདཝ་ད་ད་ང་བཅས་ད་ཐ་ན་ལུ་རོགས་ང་བཅས་ལུ་རྒྱབ་སྐྱོར་འབོར་ཆེ་ཏོག་ཏོ་སྦེ་གནང་མི་ཁོང་ཨིན་པས་སྨོ་ལགས། ད་ཁོང་གིས་ཏི་རུ་ནཱ་བཙུགས་བཟོ་སྐྲུན་འབད་ཚར་བའི་གི་མཐའ་མ་ལུ་ཨིན་ཅི་མིན་ཅི་ང་བཅས་ཨ་ནེམ་ཅིག་འབག་ཤོག་ཟེར་འགྱོ་མི་བཏུབ་པས་ལགས། ད་དེ་ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་རྒྱ་འབྲུག་གཉིས་ཀྱི་མཐུན་ལམ་འདི་ཁག་ཆེ་སྨོ་ལགས། གཉིས་པ་ལུ་སོངམ་ད་ད་དེ་ལས་ང་བཅས་ཀྱིས་ནཱ་ལས་ཕར་ལུ་ཕྱིར་ཚོང་འཐབ་སྟེ་འབད་དེ་འབད་རུང་ར་ཏེ་ད་དང་པ་རྩ་བ་ར་ང་བཅས་ཀྱི་ད་པྲོ་ཇེཀཊ་ནང་ལུ་འགྲོ་སོང་ག་དེམ་ཅིག་ཡར་སོ་ཡི་ག། ད་ཧེ་མ་འབད་དེ་འབད་བ་ཅིན་ཏེ་ད་ལྟོ་ཐད་ཀར་དུ་ཞུ་བ་ཅིན་ང་བཅས་སྤུ་ན་གཙང་ཆུ་ལས་འགུལ་གཉིས་པ་འདི་འགོ་བཙུགས་པའི་ནམ་དུས་འབད་བ་ཅིན་མེ་ག་ཝཊ་990་སྦེ་འཆར་གཞི་བརྩམས་བརྩམསམ་མས་ལགས། ཏེ་དེ་འབདཝ་ད་ཡོདཔ་ཅིག་ཐེར་འབུམ་ཏེ་34་དེ་ཅིག་ཏེ་ཨ་ནེམ་ཅིག་གི་རྩིས་སྦེ། ཏེ་ད་ལོག་ཤུལ་ལས་བལྟ་ཡི་བལྟ་ཡི་འབདཝ་ད་དེ་སྦེ་མེན་པས། ཡར་འཕེལ་འབད་ཚུགས་པས་ཟེར་སླབ་སྟེ་སྦེ་ཐེར་འབུམ་མེན་པར་ང་བཅས་ཀྱིས་མེ་ག་ཝཊ་1020་སྦེ། ལགས། ཏེ་ཨ་ནེམ་ཅིག་990ལས་1020གིས་ཡར་སེང་རྐྱབ། ད་དེ་ལས་དེ་ཚུ་གི་ལུ་ཏེ་ད་བར་ན་ཀོ་ལས་ཕར་ལུ་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ཡར་ལས་མར་ནང་ན་གི་ས་མར་རྡིབ་འོང་། ལགས། དེ་ལས་དེ་གི་ལས་འགུལ་འདི་ཏེ་གནམ་མེད་ས་མེད་ཕར་འགྱངས་ཡར་སེང་ས་དེ་གུ་ལུ་སྟབས་བདེཝ་མ་བདེཝ་ཆུང་ཀུ་རེ་ཨ་ཙི་ཕར་དང་ཚུར་ཐོན་འབདཝ་ད་ཏེ་ཁྱོད་གསུང་དོ་བཟུམ་སྦེ་ར་ཨིན། 2010ལུ་དབྱིན་ཟླ་12པའི་གི་ཏ་རིག་17ལུ་འགོ་བཙུགསཔ་ད་ད་དུས་ཅི་དབྱིན་ཟླ་12པའི་ཏ་རིག་17་2024ལུ་འབདཝ་ད་ལོ་14གི་རྒྱབ་ལས་ཨིན་པས་ལགས། ལགས། ཏེ་ལོ་14གི་རྒྱབ་ལས་ང་བཅས་ཀྱིས་ལས་འགུལ་འདི་ལོག་སྟེ་ད་འགོ་བཙུགས། ད་བཙུགསཔ་ད་དང་པ་ཡུ་ནིཊ་གཉིས་པ་འདི་ཁ་ཙ་ཁ་ཉིནམ་དེ་སྦེ་འབད་ཡི། ད་དེ་ལས་ཕར་ཚུར་ཡུ་ནིཊ་གསུམ་པ་འདི་ང་བཅས་ཀྱིས་ད་ནངས་པ་གནངས་ཚེ་ལུ་ཏེ་ནངས་པ་ཨིན་མས་ལགས། ཏ་རིག་19ལུ་ང་བཅས་ཀྱིས་ཏེ་སྒོ་འབྱེད་འབད་དོ་ཟེར་ཞུ་ནི། ལགས་ལགས། ད་གནས་ཚུལ་དང་འབྲེལ་བ་ཅིག་སྦེ་ཞུ་དགོ་པས་ལགས། ད་ང་བཅས་ར་གི་སྤུ་ན་གཙང་ཆུ་ལས་འགུལ་གཉིས་པ་ནང་ལུ་ད་ཁ་ཙ་ཁ་ཉིནམ་ང་བཅས་ར་ཏེ་ཁྲི་ཨམ་གཉིས་འདི་སྒོ་འབྱེད་འབད་དེ་གིས་སྦེ་ད་ལྟོ་ཏེ་འདི་ཚུ་ང་བཅས་ར་ནུས་ཤུགས་འདི་ཚུ་བཟོ་སྐྲུན་འབད་བའི་བསྒང་ཨིན་མས། ད་ཁྲི་ཨམ་གསུམ་པ་འབད་བ་ཅིན་ཏེ་ནངས་པ་ང་བཅས་ར་ཏེ་སྤྱི་ཟླ་གསུམ་པའི་གི་སྤྱི་ཚེས་ཏེ་19ལུ་ཏེ་དོ་རུང་ར་ཏེ་སྒོ་འབྱེད་འབད་དེ་གིས་སྦེ་དེ་ལས་འདི་ཚུ་ཏེ་འགོ་བཙུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་ར་གིས་ཏེ་ད་རིས་ང་བཅས་ར་འདི་ལས་བརྟེན་ཏེ་གིས་སྦེ་ད་ནུས་ཤུགས་འདི་ཚུ་ཏེ་ང་བཅས་ར་རྒྱལ་ཁབ་ནང་ལུ་ད་གི་རིཌ་ཟེར་སླབ་ཨིན་མས་ལགས། འདི་ནང་ལུ་ཏེ་ང་བཅས་ཀྱིས་དོ་རུང་ར་ཏེ་ལྷན་ཐབས་འབད་ཚུགས་ནི་མས་ཟེར་ཞུ་ནི་ལགས། ད་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་གི་སྐོར་ལས་ཨ་ནེམ་ཅིག་བཞག་སྦེ་ད་དང་པ་གི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་འདི་ལས་ད་ང་བཅས་ར་གིས་ད་ལྟོ་གནས་ཚུལ་ཅིག་བལྟ་སྦེ་འབདཝ་ད་ལུ་ད་འདི་ནང་ལུ་མི་འདི་ཚུ་ཡང་ལཱ་འབད་མི་ཡང་ཡོད་ག་ཟེར་མི་ཅིག་མནོ་བསམ་བཏང་དོ་ལགས། ད་ལྟོ་གནས་སྟངས་ཅིག་ད་ག་ར་གིས་ག་དེམ་ཅིག་ཁར་ལྷོད་ཅི་ག་ག་ཅི་འབད་དོ་ག་ཟེར་མི་ཅིག་ཡང་ཏེ་ག་གིས་ཡང་མི་ཤེས་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་ག་དེ་སྦེ་ཅིག་ཡོད་ག་ཟེར་མི་ཅིག་ལགས་དང་པ་ར། ལགས་སོ། དེ་སྦེ་ར་ཨིན། ད་སྤུ་ན་གཙང་ཆུ་གཉིས་པ་འདི་ཏེ་ད་འགོ་མ་བཙུགས་པའི་ཧེ་མ་ལས་དང་པ་འགོ་བཙུགས་བཏུབ་སྨོ་ལགས། ལགས། ཏེ་སྤུ་ན་གཙང་ཆུ་དང་པ་གི་ཐད་དུ་སོངམ་ད་འབད་བ་ཅིན་ད་ངོ་མ་རང་གིས་ཕར་པྲོ་ཇེཀཊ་ནང་འགྱོ་སྦེ་ས་གོ་ལུ་ཏེ་ཚར་གཅིག་གཟིགས་སྐོར་གནང་སྟེ་འབད་བ་ཅིན་པ་ཝར་ཧའུསི་ཏེ་དེ་ལས་གཞན་མི་གི་ལས་འགུལ་ཚུ་ག་གྲུབ་ར་གྲུབ་སོ་ཡི་ལགས། ལགས། ད་ཌེམ་འདི་གྲུབ་མ་ཚུགས་མི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ས་གོ་ལས་བཏོན་ཏེ་སྦེ་དེ་སྦེ་ཡར་སོང་པས། ས་གོ་ལས་བཏོན་ཏེ་དེ་སྦེ་འགྱོ་དགོ་མི་འདི་རོགས་ཌེམ་གྱི་མར་ལས་ཡར་ལུ་ཀོན་སི་ཊ੍ರག་ཤཱན་ང་བཅས་ལས་འགུལ་འགོ་བཙུགས་ཏེ་ལཱ་འབད་ནམ་དེ་ལུ་ཏེ་གཡས་ཁ་ཐུག་ལུ་ཏེ་ཡར་ལས་མར་ལུ་ས་འདི་ཚུ་པུ་ར་མར་ཞིབ་མཐོང་སྦེ་འབདཝ་ད་དེ་ལས་ཏེ་ལཱ་འབད་མ་ཚུགས་པར་ཏེ་དེ་ལས་ལས་འགུལ་ནང་ལུ་ད་དེ་ནང་ལུ་ཨིན་ཝེསི་ཊི་གེ་ཤཱན་འགོ་བཙུགས་ད་འདི་གིས། ལགས། ད་ཨ་ནི་ཨིན་ཝེསི་ཊི་གེ་ཤཱན་འདི་ད་ཨིན་ཝེསི་ཊི་གེ་ཤཱན་ཟེར་སླབ་སྟེ་འབད་དེ་འབད་རུང་ད་དེ་ལས་མར་ལུ་ས་ཕང་ཕུང་ཅིག་ཕར་དང་ཚུར་བཀོ་སྦེ་དེ་སྦེ་ལས་འགུལ་འགོ་བཙུགས་ད་པ་མི་བཏུབ་པས་ལགས། ལགས། ད་ང་བཅས་ར་ཆ་ཁྱབ་འབྲུག་པའི་མི་ངོམ་ག་ར་གི་ཁ་ཐུག་ལས་ཁག་ཆེ་ཏོག་ཏོ་སེམས་ཁར་བཞག་དགོཔ་འདི་ག་ཅི་གོ་སེཕ་ཊི། ལགས། ཏེ་ད་ཌེམ་གྱི་སེཕ་ཊི་འདི་ཉེན་སྲུང་འདི་ད་འདི་ག་ཅི་ཁག་ཆེ་སྨོ་ཟེར་སླབ་པ་ཅིན་འདི་ལྟག་ལུ་ཨིན་མས་སྨོ་ལགས། ལགས། ཏེ་ག་དེམ་ཅིག་སྦེ་འདི་ཚགས་ཁར་མ་ཚུད་པར་འདི་འབེག་སྟེ་འབད་བ་ཅིན་གཉིས་པ་ལུ་མེདཔ་བཏང་ནི་མས། གཉིས་པ་དེ་ལས་མར་ལུ་སོང་ཁོ་སོང་དོ། ཨ་ནི་སྦེ་འབད་དེ་འབདཝ་ད་ཏེ་ནཱ་ལས་མར་ལུ་པྲོ་ཇེཀཊ་ག་ར་མེདཔ་བཏང་ནི་མས། དེ་འབདཝ་ལས་བརྟེན་ཏེ་ང་བཅས་ཁ་ཐུག་ལས་ག་དེ་དྲག་དྲག་དང་པ་ད་འཆར་གཞི་བརྩམས། དེ་ལས་ལས་འགུལ་དང་དེ་ཚུ་གི་རྒྱ་འབྲུག་གཉིས་ཀྱི་མཐུན་ལམ་གྱི་སྒོ་ལས་ཏེ་དང་པ་བློ་སླབ་ད་སླབ་བཞིན་འདུག། དེ་ལས་ཧེ་མ་ཁོང་གིས་བར་ན་ཀོ་ལས་ཕྱིའི་རྒྱལ་ཁབ་ལས་ཀྱི་ཏེ་མཁས་མཆོག་འདི་ཚུ་བཙུགས་ཏེ་ལྟ་རྟོག་འདུག་ལགས། ད་ད་ལྟོ་འབད་དེ་འབདཝ་ད་ཏེ་ད་ང་བཅས་ཀྱི་ཁ་ཐུག་ལས་ང་བཅས་འབྲུག་རྒྱལ་ཁབ་ནང་ལུ་ང་བཅས་ནང་མཁས་མཆོག་ཡོད། ང་བཅས་ཨ་ནི་འབད་དགོ་ཟེར་རྩ་ལས་ར་ཞུ་ནི་མེད། ང་བཅས་ཀྱིས་འབད་མི་འདི་ཁོང་གིས་འབད་མི་འདི་ང་བཅས་ལུ་ཉེན་སྲུང་དང་ལྡན་པ་ཅིག་འདུག་ག་མིན་འདུག་ག། ལགས། ད་དེ་ནང་ཉེན་སྲུང་དང་ལྡན་པ་ཅིག་མེད་པ་ཅིན་ད་མ་མཇུག་ལས་མཇུག་སུ་ལུ་ཏེ་ད་སྤུ་ན་གཙང་ཆུ་དང་པ་གི་འདི་འབད་བ་ཅིན་བརྒྱ་ཆ་60དང་40ཨིན་ལགས། ལགས། བརྒྱ་ཆ་60འདི་ཁོང་གི་ལས་ང་བཅས་ལུ་ཏེ་སྐྱིན་འགྲུལ་ཏེ་བརྒྱ་ཆ་40འདི་ཁོང་ང་བཅས་ལུ་གྲོགས་རམ་སྦེ། ལགས། ད་ད་ལྟོ་མི་རྗེ་གིས་གསུངས་མི་ནང་ལུ་འཕྲོ་མཐུད་དེ་ཞུ་དགོ་པས་ལགས། ད་ང་བཅས་ར་གི་དང་པ་ནང་ལུ་ད་ཁྲི་ཨམ་འདི་ཚུ་འདི་ག་ར་ཏེ་ང་བཅས་ར་གིས་བཟོ་ཚར་ནུག་ལགས། པ་ཝར་ཧའུསི་དང་འདི་ཚུ་འདི་ག་ར་བཟོ་སྐྲུན་འབད་ཚར་ནུག། ཨིནམ་ད་ལུ་ད་རིས་ད་ཆུ་རྫིང་འདི་གཏན་འཁེལ་མེད་པ་ལས་བརྟེན་ཏེ་གིས་སྦེ་ད་ང་བཅས་འཕྲོ་མཐུད་དེ་ལཱ་འབད་མ་ཚུགསཔ་འབདཝ་ད་ལུ་ད་པ་ཝར་ཧའུསི་ནང་ལུ་ཡོད་མི་གི་ཁྲི་ཨམ་ནང་ལུ་ཡོད་མི་གི་ད་ཅ་ཆས་འདི་ཚུ་ཡང་མེདཔ་མི་འགྱོ་ག་ཟེར་མི་ཅིག། ལགས་སོ། དེ་ཁག་ཆེ་ལགས། ཏེ་ད་དེ་ཚུ་གི་ཐད་དུ་སོངམ་ད་འདི་ད་ད་ཅི་ཁྱོད་ཀྱིས་གསུངས་དོ་བཟུམ་སྦེ་ལཱ་འབད་མི་རེ་ཡོད་ག་མེད་ག་ཟེར་སླབ་ད་ལཱ་འབད་མི་ཡོད་ཟེར་ཞུ་དོ་ལགས། ད་དེ་ཚུ་ནང་ལུ་ག་ཅི་སྨོ་ཟེར་བ་ཅིན་ང་བཅས་ལུ་ཁག་ག་ཅི་དགོ་ཟེར་སླབ་པ་ཅིན་ཅ་ཆས་འདི་ཚུ་མ་བཏུབ་བཏུབ་སྦེ་ཕི་ནང་ལུ་ཆ་འཇོག་འབད་བཟོ་ཚར་ཡི་གི་ནམ་དུས་ལུ་དེ་སྦེ་བཞག་ད་པ་མི་བཏུབ་ལགས། ཏེ་ད་དུས་ལྟ་བུ་གི་འདུག་དེ་ཚུ་གི་ཏེ་ཉམས་བཅོས་འདི་ད་ལྟོ་མ་རན། དེ་ར་འབད་དེ་འབད་རུང་ར་ཏེ་དེ་ཚུ་གི་ཧེལ་ཐི་ནེསི་ད་ ཞིབ་འཚོལ་འདི་ཏེ་འབདཝ་འབད་ས་ར་ཡོད་ཟེར་ཞུ་ལགས། ད་ཅི་ཨ་ནི་འཕྲོ་མཐུད་དེ་ཞུ་དགོ་པས་ལགས། ཏེ་ང་བཅས་ར་གི་འདི་ནང་ལུ་གཙོ་བོ་དཀའ་ངལ་ཐོན་མི་འདི་ད་ཆུ་རྫིང་ལས་བརྟེན་ཏེ་གིས་མས། ཌེམ་འདི་མས། ད་ཨ་ནི་འབདཝ་ད་ལུ་འགོ་དང་པ་འགོ་བཙུགས་པའི་གི་ནམ་དུས་ལུ་ཏེ་ད་རིས་ནཱ་མི་རྗེ་ཁྱོད་ར་འདི་ནང་ལུ་ཏེ་ཕྱག་ལཱ་མཛད་མི་ཅིག་སྦེ་ཏེ་ཧེ་མ་ང་བཅས་ར་གློག་མེ་ལས་འགུལ་ནང་ལུ་ར་ཏེ་ཕྱག་ལཱ་ཅིག་ཏེ་མཛད་སྦེ་འབདཝ་ད་ལུ་ཏེ་དེ་ཉམས་མྱོང་གི་ཐོག་ལས་ཡོན་ཏན་གྱི་ཐོག་ལས་སྦེ་འདི་ཚུ་ལེགས་ཤོམ་སྦེ་ར་མཁྱེན་དོ་འོང་ཟེར་མནོཝ་མས་ལགས། ད་ཨ་ནི་འབད་ནི་གི་དྲི་བ་འདི་ད་རིས་ནཱ་ལུ་ཞུ་དོ་ལགས། ད་ང་བཅས་ར་གི་ཌེམ་འདི་ལགས། ད་ང་བཅས་ར་དང་པ་འདི་ནང་ལུ་ཕྱག་ལཱ་མཛད་པའི་གི་སྐབས་ལུ་DPR ཟེར་ Detail Project Report ད་ང་བཅས་ར་གི་ལས་འགུལ་གྱི་ཁ་གསལ་སྙན་ཞུ་འདི་འབད་དགོ་པས་ལགས། འདི་འབད་ཞིནམ་ལས་ད་རྐྱངམ་ཅིག་ལེགས་ཤོམ་སྦེ་དབྱེ་ཞིབ་འབད་དེ་གིས་སྦེ་འདི་ནང་ལུ་བཏུབ་མ་བཏུབ་ག་དེ་སྦེ་ཡོདཔ་ཨིན་ན་ཏེ་བལྟ་སྟེ་གིས་སྦེ་དབྱེ་ཞིབ་འདི་ཚུ་ལེགས་ཤོམ་མཐར་ཕྱིན་སྦེ་འབད་ཞིནམ་ལས་རྐྱངམ་ཅིག་དེ་ལས་ང་བཅས་ཀྱིས་ལཱ་འདི་འགོ་བཙུགསཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཅིག་ཟེར་ནུག་ག་ཟེར་མི་ཅིག་ལགས། གཞན་དེ་ཅིག་གིས་འབད་བ་ཅིན་འཆར་གཞི་འདི་ལེགས་ཤོམ་སྦེ་བརྩམས་དུས་ཚོད་འདི་མངམ་སྦེ་འགོར་བ་ཅིན་ལཱ་འབད་ནི་གི་ནང་ལུ་ང་བཅས་ཀྱིས་འཇམ་ཏོང་བཟུམ་ཚོརཝ་མས་ལགས། ད་རིས་ང་བཅས་ཀྱི་ནང་ལུ་འདི་འཆར་གཞི་འདི་ཚུ་ཏེ་བརྩམས་པའི་སྒང་ལས་དུས་ཚོད་གནམ་མེད་ས་མེད་ཅིག་མ་འགོར། ལཱ་འབདཝ་ད་ལུ་ད་དུས་ཚོད་འདི་གནམ་མེད་ས་མེད་འགོར་དོ་ཟེར་ཞུ་ནི་ལགས། ག་དེ་སྦེ་ཨིན་ན་ཅིག་གསུང་གནང་། ལགས་སོ། ད་ཨ་ནི་འདི་མ་པ་ད་ནཱ་འབྲུག་རྒྱང་བསྒྲགས་རྐྱངམ་ཅིག་མེན་པར་ཏེ་རྒྱལ་ཁབ་ནང་མཐའ་དབུས་མེད་པར་མི་སེར་ག་གིས་ར་ཏེ་ལོ་རྒྱུས་འདི་དེ་སྦེ་ར་ཐོན་དོ། ཐ་ན་ལུ་ང་བཅས་ད་ཡར་ལུ་ཏེ་ལྷན་ཁག་ནང་འབད་རུང་འདྲ། དེ་ལས་ཏེ་ང་བཅས་ར་ཚོགས་ཁང་ནང་འབད་རུང་འདྲ། ཏེ་ལོ་རྒྱུས་འདི་ཧེ་མ་ལས་ཏེ་མ་བལྟ་ཨིན་ན་ཟེར་མི་འདི་ཏེ་ད་དུས་ཚོད་དུ་སོངམ་ད་འདི་དང་པ་DPR རྐྱབ་པའི་ནམ་དུས་ལས་ཏེ་ས་གོ་འདི་ཚུ་མ་བཏུབ་བཏུབ་སྦེ་ཞིབ་དཔྱད་འབད་དེ་དེ་སྦེ་འདི་མ་འབདཝ་འདུག་ཞུ་ནི། ཏེ་ཨིན་རུང་ད་ང་བཅས་རྒྱལ་ཁབ་ནང་ལུ་དེ་ཁར་ཏེ་རུང་མཁས་མཆོག་འདི་ཚུ་གིས་སླབ་ནི་འདུག་པ་ལགས། ང་བཅས་ཀྱི་འབྲུག་རྒྱལ་ཁབ་ནང་གི་ལ་འདི་ཚུ་ཝར་ཇིན་མའུན་ཊེན་ཟེར་སླབ་མས་པ་ལགས། ད་ལྟོ་ད་ཝར་ཇིན་ཟེར་ག་ཅི་ཕོཝ་རྒྱག་པ་ག་ཨིན་མས་པ་ལགས། ཏེ་ཨ་ནི་འབད་དེ་འབདཝ་ད་ཏེ་བར་ན་ཀོ་ལས་ཕར་ལུ་ད་འདི་ཚུ་ཨ་ནི་འབདཝ་ད་ཕེརེག་ཅར་ཐོན་ནི་གི་ཏེ་གོ་སྐབས་དེ་སྦེ་འདུག། གཉིས་པ་ལུ་སོངམ་ད་ཏེ་ད་ལྟོ་ད་ང་བཅས་ར་རང་བཞིན་གནས་སྟངས་ཀྱི་འགྱུར་བཅོས་ཏེ་གཅིག་ལས་འབད་དེ་འབད་བ་ཅིན་ད་ལྟོ་ར་ས་ཡོམ་རྐྱབ་ནི་མེད་ས་ལུ་རྐྱབ། དེ་ལས་མཁའ་རུད་ཐོན་ནི་མེད་ས་ལུ་ཐོན། ས་འདི་ཚུ་ཨ་ནི་སྦེ་སི་ཊེ་བི་ལི་ཊི་མི་ཐོབ་པས་པ་ལགས། ཏེ་ཨ་ནི་འབདཝ་ད་ཏེ་ད་ཨ་ནི་ལས་བརྟེན་ཏེ་ཡར་སོངམ་མ་གཏོགས་ཅིག་ད་ཧེ་མ་ལུ་འདི་ཞིབ་འཚོལ་མ་པ་ལས་ར་མ་འབད་བར་ལཱ་འགོ་བཙུགས་དོ་མེན་པས་ཞུ་ནི། ད་སྤུ་ན་གཙང་ཆུ་ལས་འགུལ་འདི་ད་དང་པ་འདི་ཏེ་ང་བཅས་ར་མ་དངུལ་འབད་བ་ཅིན་ད་ཐེར་འབུམ་35ལས་འགོ་བཙུགས་ཏེ་སྦེ་ད་རིས་འབད་བའི་སྒང་ལས་ཏེ་ཐེར་འབུམ་97དེ་ཅིག་ཁར་ལུ་ལྷོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རུང་ར་ད་ནཱ་ལས་ཕར་ད་ང་བཅས་ཀྱིས་ག་དེམ་ཅིག་སྦེ་ཏེ་གསུང་གྲོས་འདི་ཚུ་ལེགས་ཤོམ་སྦེ་གནང་སྟེ་འགོ་བཙུགས་དགོ་པ་ཅིན་ད་རུང་ར་ཟད་འགྲོ་འདི་ཚུ་ཐེབས་ག་དེམ་ཅིག་སོང་སྟེ་ག་དེམ་ཅིག་ཁར་ལུ་ཏེ་གནས་ནི་བཟུམ་ཅིག་ཡོད་ག་ཏེ་འདི་ཚུ་གི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། ད་སྤུ་ན་གཙང་ཆུ་གཉིས་པ་གི་ཐད་དུ་སོངམ་ད་འདི་ད་རུང་ད་ང་བཅས་ཐེར་འབུམ་35དེ་ཅིག་ལས་འགོ་བཙུགས་ཏེ་ད་ད་ལྟོ་ཡོདཔ་ཅིག་90 གོ་གྲངས་ནང་ལུ་ལཱ་མཇུག་བསྡུ་སྟེ་སྨོ་ལགས། ད་ལཱ་མཇུག་བསྡུ་ཟེར་སླབ་སྟེ་འབད་རུང་ང་བཅས་ཀྱི་ཡུ་ནིཊ་ད་བཞི་པ་ལྔ་པ་དྲུག་པ་འདི་ཚུ་ཨིན་ཟླ་དྲུག་པའི་གི་ནང་འཁོད་ལུ་གྲུབ་ཚུགས་པའི་གི་འཆར་གཞི་དེ་སྦེ་ར་ཡོད་ཟེར་ཞུ་ནི། ད་ཨ་ནེམ་ཅིག་འབདཝ་ད་ཏེ་ཐད་འདི་ལེགས་ཤོམ་སྦེ་འགྱོ་དོ། ད་དང་པ་གི་ཐད་དུ་སོངམ་ད་མ་པ་འགོ་བཙུགས་པའི་ནམ་དུས་ལུ་འདི་ཡོདཔ་ཅིག་ཐེར་འབུམ་35དེ་ཅིག་ཨིན་མས་ལགས། ད་ཐེར་འབུམ་35དེ་ཅིག་འབད་དེ་འབད་རུང་ར་ད་ད་ལྟོ་ལཱ་འབད་མ་ཚརཝ་ལས་ར་90 གོ་གྲངས་ལས་ཕར་འཛུལ་སོ་ནུག་སྨོ་ལགས། ཏེ་ད་ཨ་ནི་འབདཝ་ད་ད་མ་པ་དེ་ནང་ལུ་ང་བཅས་ཀྱི་ཌེམ་གྱི་ད་རྒྱ་འབྲུག་གཉིས་ཀྱི་ང་བཅས་ར་ལས་འགུལ་འདི་ཚུ་ད་ལྟོ་ད་ལྟོ་ཁ་སླབ་ད་དེ་ཚུ་གསུང་གྲོས་ནང་ག་དེ་འབད་བ་ཅིན་དྲག་ག་ཟེར་ལོ་རྒྱུས་སླབ་སྟེ་ད་ལྟོ་ང་བཅས་ཀྱི་ཊེཀ་ནི་ཀཱལ་ཀོ་ཨོར་ཌི་ནེ་ཤཱན་ད་དེ་ཚུ་ཡང་རན་དོ་ལགས། ཏེ་ང་བཅས་ར་གི་ནང་ལས་ཀྱི་མཁས་མཆོག་འདི་ཚུ་དང་ཁོང་གི་མཁས་མཆོག་འདི་ཚུ་གཅིག་ཁར་སྡོད་ཁ་སླབ་ཨ་ནི་སྦེ་འབད་དེ་འབདཝ་ད་ཏེ་ད་ད་རིས་ཀྱི་ཨིན་ཟླ་གསུམ་པའི་གི་ཏ་རིག་30དེ་ཅིག་གི་ནང་འཁོད་ལུ་ཏེ་གྲུབ་འབྲས་ངོ་མ་འདི་ཨ་ནི་ག་ལུ། ཏེ་ཨ་ནི་མཇུག་ཅིག་ཞུ་དགོ་པས་འཕྲོ་མཐུད་དེ་ར་ལགས། ཏེ་ད་རིས་ཀྱི་ཏེ་ང་བཅས་ར་ཏེ་གཞུང་གི་གནད་ཡོད་ཀྱི་ནང་འཁོད་ནང་ར་དེ་ཚུ་གསུང་གྲོས་གནང་སྟེ་གིས་སྦེ་དེ་ལས་ཏེ་ང་བཅས་ར་སྤུ་ན་གཙང་ཆུ་ལས་འགུལ་དང་པ་འདི་ཏེ་ལོག་སྟེ་ར་ཏེ་འགོ་བཙུགས་ཚུགསཔ་བཟུམ་ཅིག་ཚོརཝ་མས་ག་ལགས། ག་དེ་སྦེ་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། མཇུག་ཅིག་ལགས། ད་དེ་འདི་ད་ཁྱོད་ད་ཅི་གསུངས་ཏེ་ང་ར་ཧེ་མ་གློག་མེ་ནང་ལུ་ལཱ་འབད་འབདཝ་ཅིག་སྦེ་དེ་ནང་དེ་ཉིད་ལས་ང་ར་ཏེ་ད་ཨི་ལེག་ཊི་ཀཱལ་ཨིན་ཇི་ནི་ཡར་ཨིན་ལགས། ད་དེ་ནང་དེ་ཉིད་ལས་ང་བཅས་ར་བསོད་ནམས་བྲེ་གིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་ད་རུང་དགོངསམ་ཞུ་བའི་མཐའ་མ་ལུ་ལཱ་འབད་ནི་གི་གོ་སྐབས་ཅིག་དེ་ནང་ལུ་ར་ཐོབ་ནི། ང་རའི་ཁ་ཐུག་ལས་འབད་དེ་འབད་རུང་ཨིན་ཅི་མིན་ཅི་ད་ཨ་ནི་འདི་ཚུ་འདི་ཏེ་འབྲུག་རྒྱལ་ཁབ་ལུ་ཏེ་བུ་ལོན་ཆགས་ཏེ་མི་བཏུབ། ད་དེ་ཚུ་ལཱ་འདི་འབད་དགོ་ཟེར། ང་བཅས་གཞུང་གི་ཁ་ཐུག་ལས་འབད་དེ་འབད་རུང་དམིགས་ཡུལ་ངོ་མ་འདི་ཨིན་ཅི་མིན་ཅི་ད་པྲོ་ཇེཀཊ་འགོ་མ་བཙུགས་མ་གཞི་བཙུགས་མི་འདི་ཚུ་མཇུག་བསྡུ་དགོ་པས་ར། ད་ཅི་འདི་ཏེ་ད་ ཁ་བྱང་དེ་སྦེ་བཞག་པ་འདི་མི་བཏུབ་ལགས། ཏེ་ད་ང་བཅས་ར་གི་ད་ང་ར་ད་དེ་ནང་ལུ་ཅེར་མེན་ཅིག་ཨིན། ད་དེ་ནང་ང་བཅས་གཞུང་གི་ཁ་ཐུག་ལས་འབད་དེ་འབད་རུང་ར་ད་ཁྱོད་ར་ཁྱབ་ཀྱིས་གཟིགས་དོ་འོང་ལགས། ལྟ་བུ་ན་བུ་ར་ང་བཅས་རྒྱལ་ཡོངས་ཚོགས་སྡེ་ནང་ཚོགས་ཁང་ནང་ནམ་ར་འབད་དེ་འབད་རུང་ཁྱེད་སྤུ་ན་དང་པ་འདི་ནམ་འགོ་བཙུགས་ནི་ནམ་མཇུག་བསྡུ་ནི་ཟེར་མི་འདི་ར་ཏེ་ད་དེ་འདི་ཏེ་ང་བཅས་ར་གི་གནས་ཡུན་ཟེར་སླབ་ད་དེ་ཕར་ཡུན་རིངམོ་མས་ལགས། དུས་ཅི་ར་འགོ་བཙུགས་ཚུགས་པའི་གི་མནོ་བསམ་ཨིན་ལགས། ལས་འགུལ་འདི་ད་ད་རེས་ཀྱི་ཁོང་དང་ང་བཅས་ཀྱི་ད་ཞལ་འཛོམས་ཏེ་དེ་ཚུ་པུ་ར་ར་མཇུག་བསྡུ་སྦེ་ད་ང་རའི་གི་འཆར་གཞི་འབད་བ་ཅིན་ཏེ་ད་ནཱ་ལས་ཕར་བློ་སླབ་ཅི་སླབ་ཅི་འབད་དེ་འབདཝ་ད་དབྱིན་ཟླ་དྲུག་པ་གི་ནང་འཁོད་ལུ་ཏེ་ལཱ་འགོ་བཙུགས་ནི་གི་ཏེ་གྲོས་ཐག་འདི་བཅད་ཚུགསཔ་ཅིག་སྦེ། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རེས་ལས་རིམ་ནང་ལུ་ད་དོན་ཚན་འདི་གཙོ་ར་ཏེ་ད་ཅི་ང་གིས་ནཱ་ལུ་དྲི་བ་གནང་དོ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ད་རེས་ཀྱི་གཞུང་གི་གནས་ནང་ར་ད་ང་བཅས་ར་གི་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་འདི་འགོ་བཙུགས་ཚུགས་ག་ཟེར་ཏེ་དེ་སྦེ་དྲིས་ཟེར་ཞུ་ནི་ལགས། ཨིནམ་ད་ལུ་ད་རེས་མི་རྗེ་གི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་དུས་ད་རེས་ཀྱི་ང་བཅས་ར་དུས་ཡུན་གྱི་ནང་འཁོད་མེན་པར་འབད་ཞིནམ་ལས་གནས་ཡུན་གྱི་ནང་འཁོད་ནང་ལུ་མེན་པར་འབད་ཞིནམ་ལས་དུས་ཅི་གི་ལོ་ནང་ལུ་ར་ཏེ་འབད་ཚུགས་པའི་གཞུང་གི་ཁ་ཐུག་ལས་ཨ་ནེམ་ཅིག་གཙོ་བཏོན་ཏེ་གིས་ཕྱག་ལཱ་མཛད་དོ་ཟེར་དེ་སྦེ་གསུངམ་ད་ལུ་ཏེ་གནས་ཚད་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ཏེ་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་འབད་རུང་ད་ང་བཅས་ར་གིས་ཧ་གོ་དགོཔ་འདི་ད་རེས་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་དང་གཉིས་པ་ནང་ལུ་བཟུམ་ཅིག་འབད་བ་ཅིན་ད་རེས་ཁོང་གི་ཁ་ཐུག་ལས་ཏེ་ལཱ་འདི་ཚུ་འབད་དེ་གིས་སྦེ་ད་ཁྲི་ཨམ་གཉིས་ད་རེས་ལཱ་བཀོད་ནི་འགོ་བཙུགས་ནི་ཟེར་ཞུ་ནི་ལགས། གཅིག་ནངས་པ་ང་བཅས་ར་གིས་ཏེ་ཁོང་གི་ཁ་ཐུག་ལས་སྒོ་འབྱེད་མཛད་དེ་གིས་སྦེ་འདི་ཚུ་ཏེ་ང་བཅས་ར་གིས་དེ་སྦེ་ཏེ་སྒོ་འབྱེད་འབད་དེ་གིས་སྦེ་དེ་ལས་ལཱ་བཀོད་ནི་འགོ་བཙུགསཔ་ཨིན་མས་ལགས། ཏེ་སོ་སོ་ང་བཅས་ར་གི་ཁྲི་ཨམ་གསུམ་འདི་ཏེ་མགྱོགས་པ་ར་ཁོང་གི་ཁ་ཐུག་ལས་འདི་ཚུ་འབད་ཚར་ཏེ་གིས་སྦེ་དེ་ལས་ང་བཅས་ར་རྒྱལ་ཁབ་ནང་ལུ་འོང་འབབ་འདི་ཚུ་ག་དེམ་ཅིག་བཟོ་ཚུགསཔ་ཨིན་ན་འདི་ཚུ་ག་ར་གིས་མཁྱེན་ཟེར་ཞུ་ནི་ལགས། གློག་མེ་ལས་འགུལ་དང་པ་ནང་ལུ་བཟུམ་ཅིག་འབད་བ་ཅིན་འདི་ཚུ་གཞུང་གི་ཁ་ཐུག་ལས་འཕྲལ་ར་ཏེ་མཛད་ཚུགས་པའི་གི་ཏེ་རེ་བ་བསྐྱེད་དོ་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གཉིས་སྒྲིལ་ལས་སྡེ་ཚོགས་པ་གིས་གསལ་བསྒྲགས་འབད་མི་ནང་དྭངས་གསལ་དང་འདེམས་ཁོངས་ཀྱི་དོན་ལུ་འབྲེལ་ཡོད་ལས་སྡེ་ཚུ་གིས་ཚོང་པ་དང་ཁག་འབགཔ་ཚུ་གིས་རང་སོའི་དངུལ་ཁང་ནང་ལུ་ཁས་ལེན་པ་དང་ཡང་ན་ཀོར་པོ་རེཊ་ཀེ་རེ་ཌིཊ་ལའིན་ཕུལ་ཡོད་མི་ལུ་ཐད་ཀར་དུ་དངུལ་བྱིན་མི་དངུལ་འབྲེལ་གཙུག་སྡེ་དང་འབྲེལ་བ་འཐབ་སྟེ་དབྱེ་ཞིབ་འབད་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལེ་བི་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་རྫོང་ཁ་འཁོར་ལམ་ལས་སྤུ་ན་ཁ་གླིང་མུ་ཁ་ཚུན་འཁོར་ལམ་རྩི་ནག་བཏང་མི་ལུ་བརྟེན་གཤམ་འཁོད་ཀྱི་དུས་ཚོད་དང་བསྟུན་རྐྱངམ་ཅིག་རྒྱུན་འགྲུལ་འཐབ་བཅུག་འོང་ཟེར་ཨིན་མས། དེ་འབདཝ་ལས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་འབྲེལ་ཡོད་ཡོངས་ཀྱིས་དུས་ཚོད་དང་འཁྲིལ་རྒྱུན་འགྲུལ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་ཚོང་ལཱ་གནས་ཚུལ་ཞུན་དག་པའི་དོན་ལུ་མངགས་ཐོ་ཆོས་རྒྱུགས་འདི་ཡིག་ཚང་ལྟེ་བའི་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་16ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་འབདཝ་ལས་ཕྱིར་སེལ་གྲུབ་མི་ཚུ་གིས་རང་སོའི་ཡིག་ཆ་ངོ་མ་དང་སྦྲགས་དྲོ་པ་ཆུ་ཚོད་9དང་སྐར་མ་30ལུ་འོང་དགོ་ཟེར་ཞུ་ནི་དང་ཕྱིར་སེལ་གྲུབ་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་དང་ཕེསི་བུཀ་པེཇ་གི་ནང་ལུ་བྱིན་ཏེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33_788དེ་ལས་33_787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གློག་འཐེན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧན་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡོད་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་མཐོང་མས་གོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོནམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་12ལས་14ཚུན་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མི་རྒྱལ་ཡོངས་སོག་གསུམ་གྱི་རྩེད་འགྲན་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་8000སྤྲོད་དེ་སྤྱི་ཟླ་དྲུག་པའི་སྤྱི་ཚེས་2ལས་8དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་འདི་སྤྱི་ཟླ་དྲུག་པའི་སྤྱི་ཚེས་9ཉིནམ་ཆུ་ཚོད་2དང་སྐར་མ་30ལུ་འགོ་འདྲེན་འཐབ་སྟེ་བཟོ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་དང་སྦྲགས་སྡེ་ཚན་གྱི་མིང་ཚུ་བྱིན་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་77655511གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོག་སྟེ་ར་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་སྤྱི་ལོ་2022དང་2023ལུ་སློབ་རིམ་12པ་མཐར་འཁྱོལ་ཡོད་མི་ནང་རིག་གི་སློབ་ཕྲུག་ཚུ་ལུ་ཁོང་ར་གི་ཤེས་ཡོན་འཕྲོ་མཐུད་དེ་སྦྱང་ནི་གི་གོ་སྐབས་བྱིན་འོང་ཟེར་ཞུ་ཡི། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་གཡོག་བཀོལ་ནི་འགོ་བཙུགས་པའི་གི་ཤུལ་རྒྱལ་ཁབ་ནང་འཁོད་ལུ་གློག་མེ་བཀྲམ་སྟེ་སྦེ་དངུལ་ཀྲམ་ས་ཡ་820བཟོ་ཡོད་མི་འདི་ད་རེས་དངུལ་རྩིས་ལྷན་ཁག་ལུ་རྩིས་སྤྲོད་ནུག། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་ཐེངས་15པ་འདི་ཤུལ་མའི་གི་བདུན་ཕྲག་ནང་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ་ལགས། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་སྤྱི་ལོ་2022 དང་2023 ལུ་ལོ་རིམ་12པ་མཐར་འཁྱོལ་ཡོད་མི་གི་ནང་རིགས་ཀྱི་སློབ་ཕྲུག་ཚུ་ལུ་ཁོང་ར་གི་ཤེས་ཡོན་འཕྲོ་མཐུད་དེ་སྦྱང་ནི་གི་གོ་སྐབས་བྱིན་འོང་ཟེར་ཨིན་མས། དེ་ཡང་ལྷོ་ཐིམ་ཕུག་དང་བདེ་བ་ཐང་སྒོམ་དར་གྱི་འཐུས་མི་ཚུ་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེ་འོག་གི་མཐོ་རིམ་སློབ་གྲྭ་ཚུ་ནང་ལུ་ནང་རིགས་ཆོས་ཚན་གྱི་ཏེ་ལས་རིམ་ཚུ་མེདཔ་སྦེ་བཟོ་བའི་གི་ཤུལ་སློབ་ཕྲུག་ལེ་ཤ་ཅིག་ར་ཤེས་ཡོན་འཕྲོ་མཐུད་དེ་ལྷག་མ་ཚུགས་པར་འདུག་ཟེར་ཚ་གྱང་ཞུ་ཡོདཔ་ཨིན། ང་བཅས་ཀྱིས་ཧེ་མ་ར་ཐོ་བཀོད་འབད་དགོཔ་ཁག་ཆེ་ལགས། ཏེ་སློབ་ཕྲུག་ག་དེམ་ཅིག་འདི་ད་རུང་འཕྲོ་མཐུད་དེ་དཔེ་ཆ་ལྟ་ནི་གི་སེམས་ག་དེམ་ཅིག་ལུ་འདུག་ག། ཏེ་ཨ་ནི་འདི་ང་བཅས་ཤེས་རིག་ལྷན་ཁག་གི་ངོས་ལས་ད་ང་བཅས་ཀྱི་རྫོང་ཁག་ལས་ཕར་ཡོད་མི་ཤེས་རིག་གཙོ་འཛིན་འགོ་དཔོན་འདི་ཚུ་ཡོད། ད་རྫོང་ཁག་དང་འཁྲིལ་ཏེ་ས་གནས་གཞུང་དང་ཁོང་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་ང་བཅས་གྱངས་ཁ་ཅིག་ལེན་ཏེ་གིས་སྦེ་ཏེ་ག་དེ་སྦེ་ཁོང་ལུ་རྒྱབ་སྐྱོར་འབད་ཚུགས་ག་འདི་ང་བཅས་ཀྱིས་མཇལ་འོང་ཟེར་ཞུ་ནི་ལགས། ཀྲོང་གསར་ལུ་ཡོད་པའི་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་འདི་སྒོ་བསྡམ་ནི་ཨིན་པའི་གི་ལོ་རྒྱུས་ཚུ་ཐོན་དོ་ཡོད་རུང་ཏེ་སློབ་གྲྭ་འདི་སྒོ་མི་བསྡམ་ཟེར་ཨིན་མས། རྒྱལ་ཡོངས་ཚོགས་འདུ་ནང་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཞུ་མི་ནང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གཉིས་ཀྱིས་མཐོ་རིམ་སློབ་གྲྭ་འདི་ནང་ལུ་ཤེས་ཡོན་ལས་རིམ་སོ་སོ་ཚུ་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། དེ་ཡང་ཏེ་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་ཤུལ་ལས་གཡོག་ཐོབ་སྦེ་བཟོ་ནི་གི་དོན་ལུ་སྐད་ཡིག་དང་གཅིག་ཁར་ལུ་འཕྲུལ་རིག་དང་རིག་རྩལ་གྱི་སྦྱོང་ཚན་ཚུ་ཡང་བཙུགས་འོང་ཟེར་ཞུ་ཡི། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཞུ་མི་ནང་མཐོ་རིམ་སློབ་གྲྭ་འདི་ནང་ཤེས་ཡོན་ལས་རིམ་གསརཔ་ཚུ་བཙུགས་ཞིནམ་ལས་སང་ཕོད་སྲས་མཁར་གྱི་སློབ་སྡེ་ལས་སློབ་ཕྲུག་ལེན་ནི་འགོ་བཙུགས་འོང་ཟེར་ཨིན་མས། ཏེ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་མཐོ་རིམ་སློབ་གྲྭ་འདི་ནང་གཙུག་ལག་གཞི་རིམ་གྱི་ཤེས་ཡོན་ལས་རིམ་ལྔ་དང་མཐོ་རིམ་གོང་མའི་ཤེས་ཚད་ཀྱི་ལས་རིམ་གསུམ་བཙུགས་ནིའི་འཆར་གཞི་ཡོད་ཟེར་བཤད་ཅི། ཨིན་རུང་ལས་རིམ་འདི་ཚུ་གི་དོན་ལུ་ལོ་དང་པའི་ནང་སློབ་ཕྲུག་35་རྐྱངམ་ཅིག་ལེན་ནི་སྦེ་ཡོདཔ་ལས་དེ་ལུ་ཚོགས་ཁང་གི་འཐུས་མི་ཚུ་གིས་ཚ་གྱང་ཡོདཔ་སྦེ་ཞུ་ཡི། སློབ་ཕྲུག་གི་གྱངས་ཁ་འབད་བ་ཅིན་35ལས་འགོ་བཙུགས་ནི་ཟེརཝ་ད་ལུ་ཨ་ཙི་ཅིག་ཚ་གྱང་འོང་ཡི། ད་ང་བཅས་ར་སློབ་རིམ་12པ་ནང་ལས་ཨ་ལུ་ཐོན་པའི་གི་ཚད་གཞི་འདི་གནམ་མེད་ས་མེད་མང་། ཏེ་འདི་བཟུམ་མའི་གི་ཏེ་སློབ་གྲྭ་གཙུག་ལག་སློབ་གྲྭ་གནམ་མེད་ས་མེད་སྦོམ་ཐེར་འབུམ་ཐེར་འབུམ་སྦེ་ཏེ་ད་ཟད་འགྲོ་བཏང་བའི་གི་བཏང་སྟེ་གི་གྲུབ་པའི་གི་སློབ་གྲྭ་ནང་ལུ་སློབ་ཕྲུག་35ཟེརཝ་ད་ལུ་ཨ་ཙི་ཅིག་ཚ་གྱང་འོང་ཡི་ཟེར་ཞུ་ནི། འགོ་བཙུགསཔ་ད་ལུ་ད་ལྟོ་35སློབ་ཕྲུག་འདི་ཚུ་འབག་ནི་ཨིན་མས། ཨིན་རུང་ར་འབད་ཚུགས་པ་ཅིན་ཨ་ནི་ཨ་ཙི་ཅིག་མངམ་སྦེ་འབག་ཚུགས་པ་ཅིན་ཏེ་གནམ་མེད་ས་མེད་སེམས་དགའ་ནི་ཨིན་མས་ཟེར་མནོ་སྦེ་ཨ་ནི་ཏེ་དྲི་བ་སྦེ་མེན་པར་འབད་ཞིན་ན་བཀའ་དྲིན་དགའ་ཚོར་དང་གསོལ་འདེབས་སྦེ་ཕུལ་དོ་ལགས། ད་རུང་འཐུས་མི་ཚུ་གིས་ཤེས་ཡོན་ལས་རིམ་གསརཔ་ཚུ་ལས་བརྟེན་ཤུལ་ལས་སློབ་ཕྲུག་ཚུ་ལུ་གཡོག་ཐོབ་ནི་གི་འོས་འབབ་ག་དེ་སྦེ་ར་འོང་ག་ཟེར་བའི་དྲི་བ་ཚུ་ཡང་ཞུ་ཡི། ད་ཆོས་ཚན་གསརཔ་བཙུགས་པ་ལུ་གཡོག་གི་གོ་སྐབས་ཡང་བཟོ་དགོ་པས་ལགས། གྲ་སྒྲིག་འདི་སྦེ། དེ་མེནམ་འདྲཝ་ཅིག་འབད་བ་ཅིན་ད་ད་རུང་ར་ལོ་10 15དེ་ཅིག་གི་རྒྱབ་ལས་ད་གཡོག་མི་ཐོབ་པས་ཟེར་ད་རུང་ར་ཆོས་ཚན་བཏོན་དགོ་ནི་གི་ཏེ་ཨ་ནི་བཟུམ་ཉེན་ཁ་ཅིག་འོང་མས་ཟེར་ཞུ་ནི་སྦེ། ཤེས་རིག་དང་ཏེ་ལྷན་ཁག་ཏེ་གཡོག་གི་གོ་སྐབས་གནང་མི་གི་ལྷན་ཁག་གཉིས་ཟུང་འབྲེལ་མཉམ་འབྲེལ་གྱི་ཐོག་ལས་སྦེ་མཛད་དེ་གིས་སྦེ་ཨ་ནི་གི་ཨེམ་པོལོ་ཡ་བི་ལི་ཊི་འདི་ཚུ་ཡང་ལེགས་ཤོམ་སྦེ་ར་ཏེ་གཟིགས་དགོཔ་འདུག་ཟེར་ཞུ་ནི་སྦེ་ཨིན། དེ་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཞུ་མི་ནང་ལས་རིམ་གསརཔ་ཚུ་བཙུགས་ནིའི་དོན་ལུ་ཞིབ་འཚོལ་དང་བསྐྱར་ཞིབ་ཚུ་མ་བཏུབ་བཏུབ་སྦེ་འབད་ཡི་ཟེར་ཨིན་མས། ཏེ་ལས་རིམ་འདི་གསརཔ་འབད་ནི་འདི་གིས་ད་ང་ད་ཅི་གོང་ལུ་ང་གིས་ཞུ་དོ་བཟུམ་སྦེ་ར་ཏེ་ང་བཅས་སློབ་དཔོན་འདི་ཚུ་ཡང་ཚེ་ཆེན་སོ་སོ་གི་ད་རུང་སློབ་དཔོན་འདི་ཚུ་ར་གསརཔ་དགོ་པས། ཏེ་འདི་མ་ཚད་ད་རུང་མཁས་མཆོག་འདི་ཚུ་ཡང་ཁོང་གིས་གཞན་ཁ་ལས་ལེན་དགོ། དེ་འབད་ནི་འདི་གིས་ཁོང་དུས་ཚོད་ཡང་དགོ། ཏེ་ང་བཅས་ཤེས་རིག་ལྷན་ཁག་དང་ད་འབྲུག་རྒྱལ་འཛིན་གཙུག་ལག་སློབ་གྲྭ་ཆ་གཅིག་གཅིག་ཁར་སྡོད་དེ་གིས་སྦེ་ར་ང་བཅས་གསུང་གྲོས་ཅིག་གནང་སྟེ་གིས་སྦེ་ཏེ་ཨ་ལུ་གི་གྱངས་ཁ་འདི་མངམ་བཟོ་ནི་གི་མཛད་གེ་ཟེར་ཞུ་ནི་ལགས། འཐུས་མི་ཚུ་གིས་གཞན་མི་མཐོ་རིམ་སློབ་གྲྭ་ཚུ་ནང་ཡང་སློབ་ཕྲུག་དེ་ཅིག་ར་མི་ལེན་དོ་ཡོད་པའི་སྐོར་ལས་ཚ་གྱང་ཚུ་ཞུ་ཡོདཔ་ད་དེ་ཡང་མཐོ་རིམ་སློབ་གྲྭ་ཚུ་ནང་སློབ་རིམ་12པ་མཐར་འཁྱོལ་མི་སློབ་ཕྲུག་ཡོངས་བསྡོམས་ལས་བརྒྱ་ཆ་20་རྐྱངམ་ཅིག་ལེན་དོ་ཡོདཔ་སྦེ་ཨིན་མས། ཏེ་ཤེས་རིག་བློན་པོ་གིས་ཞུ་མི་ནང་རྒྱལ་ཡོངས་རིག་རྩལ་གྱི་ཐབས་ལམ་བརྒྱུད་དེ་སློབ་ཕྲུག་བརྒྱ་ཆ་60་ལུ་རིག་རྩལ་སྦྱོང་བརྡར་བྱིན་ནི་རྩིས་རྐྱབ་ཨིནམ་ད་གཞན་མི་བརྒྱ་ཆ་40་དེ་འབྲུག་རྒྱལ་འཛིན་གཙུག་ལག་སློབ་སྡེའི་མཐོ་རིམ་སློབ་གྲྭ་ཚུ་ནང་ལེན་ནི་ཟེར་ཨིན་མས། ད་རུང་བློན་པོ་གིས་ཞུ་མི་ནང་ཤུལ་ལས་མཐོ་རིམ་སློབ་གྲྭ་ཚུ་ནང་སློབ་ཕྲུག་གི་གྱངས་ཁ་དེ་ཡར་སེང་འབད་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་རེས་རྒྱལ་ཡོངས་ཚོགས་འདུ་གིས་མི་མང་ཞབས་ཏོག་གི་སྦྱོང་བརྡར་ལས་རིམ་ཚུ་ནང་ལུ་གུས་ཞབས་ཀྱི་ཐོག་ལས་བརྡ་དོན་སྤྲོད་ལེན་འབད་ཐངས་ཀྱི་སྦྱོང་བརྡར་ཚུ་ཡང་བྱིན་དགོ་པའི་གི་གྲོས་དོན་འདི་ཆ་འཇོག་གནང་ཡོདཔ་ཨིན། ཏེ་འཐུས་མི་ཚུ་གིས་ཞུ་མི་ནང་ལུ་ཏེ་མི་མང་ཞབས་ཏོག་འདི་ཡར་དྲག་གཏང་དགོ་པ་ཅིན་ཞབས་ཏོག་བྱིན་མི་ཚུ་གིས་མི་ཚུ་དང་འབྲེལ་བ་འཐབ་ཐངས་ལེགས་ཤོམ་དགོཔ་སྦེ་ཞུ་སྟེ་གྲོས་དོན་འདི་ལུ་རྒྱབ་སྐྱོར་ཕུལ་ཡི། གྲོས་དོན་འདི་མི་སྡེ་དང་ལམ་སྲོལ་ཚོགས་ཆུང་ལུ་སྤྲོད་དེ་སྦེ་རྒྱུན་གྱི་ཚོགས་ཐེངས་ནང་ལུ་གསལ་ཞུ་ཕུལ་ནི་ཨིན་མས། མི་མང་གི་ཡིད་ཆེས་དང་མཉམ་ལས་ཡར་དྲག་གཏང་ཐབས་ལུ་འདི་གིས་རྒྱབ་སྐྱོར་ཅིག་ཐོབ་ནི་མས། འདི་དང་གཅིག་ཁར་ལུ་ཞབས་ཏོག་ལེན་ཐངས་དང་དེ་ལས་བརྟག་དཔྱད་འབད་ཐངས་ལུ་ཡང་འདི་གིས་ཡར་དྲག་གཏང་ནི་གི་འོས་འབབ་འོང་ནི་མས་ཟེར་ཞུ་ནི། དེ་ལས་གཅིག་འདི་རྒྱལ་ཡོངས་ཀྱི་ངོ་རྟགས་ལེགས་ཤོམ་ཅིག་ང་བཅས་ཀྱིས་ཕྱི་རྒྱལ་ཁབ་ལས་ཕྱི་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ཡང་འདི་སྟོན་ཚུགསཔ་ཅིག་སྦེ་དེ་སྦེ་འགྱོ་ཚུགས་ནི་མས་ཟེར་ཞུ་ནི། ད་གྲོས་དོན་འདི་ལུ་རང་གི་ཁ་ཐུག་ལས་འབད་རུང་རྒྱབ་སྐྱོར་ཡོད་ཟེར་ཞུ་ནི་ལགས། རྒྱབ་སྐྱོར་ཡོདཔ་དང་གཅིག་ཁར་ད་སྦྱོང་བརྡར་གྱི་ཐད་ཁར་ལྷོདཔ་ད་ལུ་འདི་གནམ་མེད་ས་མེད་ལས་རིམ་རིངམ་ཨིན་མས་པ་ལགས། འབྲུག་རྒྱལ་ཁབ་མཐའ་དབུས་མེད་པའི་གི་ཏེ་ཆེ་འབྲིང་ཆུང་གསུམ་ག་ར་ལུ་སྦྱོང་བརྡར་གནང་སྡོདཔ་ད་ལུ་ཏེ་གཙུག་སྡེ་རང་རང་སོ་སོ་གི་དབུ་ཁྲིདཔ་འདི་ཚུ་གིས་འགོ་འདྲེན་འཐབ་སྟེ་གི་སྦེ་དེ་བཟུམ་གསལ་བསྒྲགས་འདི་ཚུ་བསླབ་བྱ་འདི་ཚུ་གནང་དགོ་པའི་གི་ཏེ་ང་བཅས་ཀྱི་གྲོས་དོན་གྱི་གྲངས་སུ་ཚུད་ཚུདཔ་འདྲཝ་ཅིག་འབད་བ་ཅིན་ཏེ་འདི་གིས་ལེགས་ལམ་ཆེ་ནི་མས་ཟེར་ཏེ། ད་རེས་རྒྱལ་ཡོངས་ཚོགས་སྡེ་གིས་གྲོང་གསེབ་ཚེ་སྲོག་ཉེན་བཅོལ་གྱི་ལམ་ལུགས་ནང་ལུ་འཐུས་བཏབ་ནི་གི་ཚད་གཞི་ཕབ་ཆ་ཡོདཔ་སྦེ་བཟོ་སྟེ་གྲལ་གཙུག་དང་ལྡནམ་སྦེ་བཟོ་ནི་གི་གྲོས་འདེབས་འདི་ཆ་འཇོག་གནང་ཡི། ལམ་ལུགས་འདི་གི་འོག་ལུ་ཁྲོམ་ཁར་སྡོད་མི་འཐུས་བཏབ་ནི་གི་ལྕོགས་གྲུབ་དང་ཐོན་ཁུངས་ཡོད་མི་ཚུ་ལུ་འཐུས་ཀྱི་ཕབ་ཆ་ཉུང་སུ་ཅིག་དང་གྲོང་གསེབ་ས་གནས་ནང་ལུ་ཐོན་ཁུངས་གངམ་མེད་མི་ཉམ་ཆུང་ཚུ་ལུ་འཐུས་ཕབ་ཆ་མང་སུ་སྦེ་ཐོབ་ནི་མས། ད་རེས་ལམ་ལུགས་འདི་ནང་ལུ་ཏེ་གྲོང་གསེབ་དང་ཁྲོམ་ཁ་ལུ་འོང་འབབ་ཀྱི་དབྱེ་བ་མེད་པར་ཏེ་ཁྱད་ཚད་ལྡན་མི་ཆ་མཉམ་ལུ་འཐུས་ཀྱི་ཕབ་ཆ་ཚུ་བྱིན་དོ་ཡོདཔ་ཨིན། ཚོགས་ཁང་ནང་གསུང་གྲོས་གནང་བའི་སྐབས་འཐུས་མི་ལེ་ཤ་ཅིག་གིས་གྲོས་འདེབས་འདི་བཏོན་གཏང་དགོ་པའི་ཞུ་ཡི། དེ་ཡང་འཐུས་མི་ཚུ་གིས་འབད་བ་ཅིན་གྲོས་འདེབས་འདི་ལས་བརྟེན་ཞབས་ཏོག་བྱིན་མི་ཚུ་མགུ་འཐོམ་ནི་ཨིནམ་མ་ཚད་བདག་སྐྱོང་དང་འབྲེལ་བའི་ལཱ་མང་སུ་ཐོན་ཏེ་ལམ་ལུགས་ལག་ལེན་འཐབ་པའི་སྐབས་འདྲ་མཉམ་མེད་མི་དང་ངན་ལྷད་ཚུ་ཡང་ཐོན་ནི་མས་ཟེར་ཨིན་མས། ཉེན་བཅོལ་གྱི་ལས་འཛིན་གྱིས་ཁོང་ར་RSP ཨིན་རུང་འདྲ་BL ཨིན་རུང་འདྲ་ཤུལ་ལས་ཁོང་ལས་སྟབས་མ་བདེཝ་ལེ་ཤ་འདི་འོང་ལགས། ད་རིས་མི་ངོམ་ཅིག་སླབ་འོང་ལགས། ང་ད་རིས་ཁྲོམ་ཁར་སྡོད་ཡི། ད་ནངས་པ་ལས་ཕར་ང་བཅས་གྲོང་གསེབ་ནང་ཨིན་ཟེར། ད་ཨ་ནི་འབདཝ་ད་ང་ཚུ་ལུ་གཞི་ག་ཏེ་བཞག་སྟེ་འགྱོ་ནི་ལགས། ཁྲོམ་ཁ་ལས་ཕར་སྡོད་མི་མི་འདི་ཚུ་ག་ར་ཏེ་རྒྱུ་ནོར་འདི་ཚུ་ག་ར་བདེན་ཏོག་ཏོ་སྦེ་ཡོད་ག་ཟེར་བ་ཅིན་འདི་ཡང་མི་བདེན་ལགས། ཨར་བཱན་པུ་ཨར་ཟེར་མི་ཡོད་ལགས། ཏེ་དེ་ལས་ད་གྲོང་གསེབ་ནང་ལས་ཕར་གཡུས་ཁ་ལས་ཕར་གྱི་མི་འདི་ཚུ་འབད་བ་ཅིན་ད་རུང་ར་ཕར་ལུ་རུ་རལ་ཨི་ལིཊ་ཟེར་མི་ཚུ་ཡོད་ལགས། ང་བཅས་ཁྲོམ་ཁ་ལས་ཕར་སྡོད་མི་གི་མི་འདི་ཚུ་བ་ལྷག་སྟེ་ད་རྒྱུ་ནོར་གྱི་ཐད་ཁ་ལས་འབད་རུང་ར་ག་ཅི་གི་ཐད་ཁ་ལས་འབད་རུང་ར་ཁོང་འདི་ཚུ་དྲག་མི་ཡོད་ཟེར་ཞུ་ནི་སྦེ་ལགས། གནས་སྟངས་ཨ་ནི་བཟུམ་ཅིག་ཡོདཔ་ད་ལུ་ཏེ་ཨ་ནི་ནི་ཏེ་གྲོང་གསེབ་དང་ཁྲོམ་གྱི་བར་ན་དབྱེ་བ་འདི་ག་དེ་སྦེ་ཕྱེ་ན་ཟེར་གྱི་ཐེ་ཚོམ་དང་པ་ཨ་ནི་ལགས། ལ་ལུ་ཅིག་ཏེ་དེ་ཅིག་གྲོང་གསེབ་ནང་ཏེ་ད་སྡོད་པའི་ཁར་ལུ་ཏེ་ད་གནས་སྐབས་ཀྱི་སྦེ་ཏེ་ཚོང་ལཱ་རེ་འབད་འབད་སྡོད་མི་ཡོད། ད་ཨ་ནི་འབདཝ་ད་ཁྲོམ་ཁར་སྡོད་མི་ཚུ་གི་ཁ་ཐུག་ལས་འབད་དེ་འབད་རུང་པི་རི་མི་ཡམ་བཏབ་ཚུགས་མི་འོང་བཏབ་མ་ཚུགས་མི་འོང་ལགས། ད་ཨ་ནི་འབདཝ་ད་འདི་ཚུ་དབྱེ་བ་ཕྱེ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་བྱ་སྟབས་བདེཝ་མ་བདེཝ་ལེ་ཤ་ཐོན་ནི་མས། འདི་ལུ་གཞུང་སྐྱོང་ལེགས་ལྡན་ཚོགས་ཆུང་གིས་འབད་བ་ཅིན་གྲོས་འདེབས་འདི་གིས་མཐར་ཐུག་མི་སེར་ཚུ་ལུ་ཕན་ཐོགས་ཟེར་ཨིནམ་ད་འདི་ཡང་བཟའ་ཚང་ནང་གི་མི་གཙོ་ཅན་འདི་སྤྱིར་བཏང་ལུ་གཡུས་ཁར་སྡོད་མི་ཅིག་འབདཝ་ལས་ཁྱིམ་འདི་ནང་གི་བཟའ་ཚང་ཆ་མཉམ་གྱི་དོན་ལུ་འཐུས་འདི་ནང་མི་གཙོ་ཅན་འདི་གིས་བཏབ་དགོ་པས་ཟེར་ཨིན་མས། ད་རུང་ཚོགས་ཆུང་གིས་ཞུ་མི་ནང་གྲོས་འདེབས་འདི་མི་སེར་ཁོང་ར་ལས་ཕུལ་ཕུལཝ་ཨིན་ཟེར་ཞུ་ཡི། ནང་མི་གཙོ་ཅན་ནང་ལུ་བཟའ་ཚང་འདི་ནང་ལུ་མི་30་40་སྦེ་ཡོདཔ་སྦེ་འབད་བ་ཅིན་འདི་ཚུ་ལུ་འདི་གནམ་མེད་ས་མེད་ཏེ་ད་སྤྲོད་མ་ཚུགས་པའི་གི་དབང་ལུ་བཏང་སྟེ་འདུག་ཟེར་ཞུ་དོ་ལགས། ཁོང་གིས་ཕར་ལས་གསུངམ་མས་ལགས། རོགས་ང་བཅས་ཀྱིས་མར་གྲོས་བསྟུན་གྱི་ཞལ་འཛོམས་འབད་བའི་སྐབས་འདི་ལུ་ད་ང་བཅས་གཞུང་གཡོགཔ་ཡོད་ཟེར་ཏེ་གཞུང་གཡོགཔ་འདི་ཚུ་གིས་ཏེ་ད་ང་བཅས་ར་གི་གྲོང་གསེབ་ཚེ་སྲོག་ཉེན་བཅོལ་ཟེར་མི་ཅིག་ཡོད་ག་མེད་ག་ར་མི་ཤེས་པས་ཟེར། ཚོགས་ཆུང་གིས་དབྱེ་ཁག་བཟོ་ནི་གི་ཐད་ཁར་ལུ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་འབག་ནི་ཨིནམ་ལས་ཞབས་ཏོག་བྱིན་མི་ཚུ་མགུ་འཐོམ་དགོཔ་མི་ཐོན་ཟེར་ཨིན་མས། དུས་ཚོད་རིམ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 ་སྦེ་ཡར་ཡར་ཡར་གོང་འཕེལ་འགྱོ་འབདཝ་ད་ལུ་མི་སེར་འདི་ཚུ་གི་ཧོངས་ལས་འབད་དེ་འབད་རུང་ཡང་གཞུང་ལུ་རྐྱངམ་ཅིག་རེ་སྡོད་ནི་མེན་པར་སྦེ་གཞུང་ལས་རང་གིས་འབད་ཚུགསཔ་ཅིག་ཕར་ལུ་ཕུལ་ནི་གི་ཏེ་མནོ་བསམ་བཏང་དགོཔ་འདི་ཧེ་མ་ལས་ར་དེ་སྦེ་ར་ཡོད། ང་བཅས་ཀྱིས་འབད་དེ་འབད་རུང་དེ་སྦེ་ར་མནོ་བསམ་བཏང་སྟེ་གི་སྦེ་ད་རེས་ཕྱི་གསལ་ནང་གསལ་ཅིག་རྐྱབ་པ་ཅིན་ག་དེ་སྦེ་དྲག་ག་ཟེར་མི་འདི་ཨ་ནི་ཨིན་ཟེར་ཞུ་ནི་ལགས། གྲོང་གསེབ་ཚེ་སྲོག་ཉེན་བཅོལ་གྱི་བསྐྱར་ཞིབ་སྙན་ཞུ་དང་དེ་གི་མཐའ་དཔྱད་ཀྱི་གྲོས་འདེབས་ཚུ་ཤུལ་མའི་བདུན་ཕྲག་ནང་ཆ་འཇོག་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་ན་ཧིང་སྤྱི་ཟླ་12པའི་ནང་ལས་གཡོག་བཀོལ་ནི་འགོ་བཙུགས་པའི་གི་ཤུལ་ཏེ་རྒྱལ་ཁབ་ནང་འཁོད་ལུ་གློག་མེ་བཀྲམ་སྟེ་སྦེ་དངུལ་ཀྲམ་ས་ཡ་821བཟོ་ཚུགས་ཏེ་སྦེ་འདུག། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་མ་དངུལ་འདི་ད་རེས་དངུལ་རྩིས་ལྷན་ཁག་ལུ་རྩིས་སྤྲོད་ཡོདཔ་ཨིན། ཏེ་ད་རེས་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་གི་ནང་ལུ་འཕྲུལ་ཨམ་དྲུག་ཡོད་ས་ལས་ཏེ་བཞི་གཡོག་བཀོལ་ནི་འགོ་བཙུགས་ཡོདཔ་ད་གཞན་མི་གཉིས་འདི་ཡང་ཏེ་ཤུལ་མའི་གི་ཟླཝ་ལས་གཡོག་བཀོལ་ཚུགས་པའི་གི་རྩིས་ཨིན་མས། མི་དབང་རྒྱལ་བཙུན་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་དུས་རབས་21པའི་གི་ཏེ་རྒྱལ་ཡོངས་དཔལ་འབྱོར་འཆར་སྣང་འདི་གཞུང་འབྲེལ་དུ་ད་རིས་སྒོ་འབྱེད་འབད་ཡོདཔ་ཨིན། ཏེ་འཆར་སྣང་འདི་དང་འཁྲིལཝ་ད་ལུ་སྤྱི་ལོ་2050གི་ནང་འཁོད་འབྲུག་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་ཚར་10གྱི་རྩིས་ཏེ་ཡར་སེང་འབད་ནི་གི་དམིགས་ཡུལ་བསྐྱེདཔ་ཨིན་མས། ཨོསི་ཊྲེ་ལི་ཡ་ལུ་ཏེ་འབྲུག་པའི་གི་གློག་བརྙན་ཚུ་དཀའ་ངལ་མེད་པར་སྟོན་ཚུགས་ནི་གི་དོན་ལུ་འབྲུག་གློག་བརྙན་ཚོགས་པ་གིས་D4V་Entertainment ཟེར་མི་གི་ཞབས་ཏོག་ཅིག་སྒོ་འབྱེད་འབད་ཡོདཔ་ཨིན། ཏེ་འབྲུག་པའི་གི་གློག་བརྙན་བཟོ་མི་ཚུ་གིས་ཁོང་རའི་གི་གློག་བརྙན་ཚུ་ཕྱི་རྒྱལ་ལུ་སྟོན་པར་འགྱོ་དོ་ཡོད་རུང་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་འགྲན་བསྡུར་ཐེངས་15པ་འདི་ཤུལ་མའི་གི་བདུན་ཕྲག་ནང་ལུ་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་ཆུ་ཚོད་འཁོར་ལོ་གི་ཀ་ཆེན་གྱི་ས་གོ་ནང་ལུ་གྲ་སྒྲིག་ཚུད་དོ་ཡོདཔ་ཨིན་མས། འབྲུག་ལུ་འགྲན་བསྡུར་འདི་ལོ་14གི་རྒྱབ་ལས་དུས་ཅི་འགོ་འདྲེན་འཐབ་ནི་ཨིནམ་ད་ཏེ་འདི་ནང་ལུ་ལྷོ་ཨེ་ཤི་ཡ་ལས་ལུས་རྩལཔ་ཚུ་གིས་གྲལ་ཁར་གཏོགས་ནི་ཨིན་མས། འགྲན་བསྡུར་འདི་སྤྱི་ཟླ་འདི་གི་སྤྱི་ཚེས་11ལས་14ཚུན་འགོ་འདྲེན་འཐབ་ནི་ཨིནམ་ད་དེ་ནང་འབྲུག་དང་རྒྱ་གར་བལ་པོ་དང་ཤྲི་ལང་ཀ་མཱལ་དིབས་དང་ཨབ་གྷ་ནི་སི་ཐན་དེ་ལས་པ་ཀི་སི་ཐན་ལས་ལུས་རྩལཔ་67གིས་གྲལ་ཁར་གཏོགས་ནི་ཨིན་མས། ཏེ་ཁོང་ཆ་ཁྱབ་ཀྱིས་གཟུགས་ཀྱི་རིང་ཚད་དང་ལྗིད་ཚད་གུ་གཞི་བཞག་སྟེ་དབྱེ་ཁག་20ནང་དོ་འགྲན་འབད་ནི་ཨིནམ་ད་དབྱེ་ཁག་འདི་ཚུ་ལས་སྤྱིར་བཏང་གི་དྲག་ཤོས་ཐོན་མི་འདི་ལུ་སྤྱི་ལོ་2025ལོའི་མིསི་ཊར་སའུཐ་ཨེ་ཤི་ཡ་ཟེར་བའི་མིང་གཏམ་ཐོབ་ནི་ཨིན་མས། འབྲུག་ལས་ལུས་རྩལཔ་22ཀྱིས་གྲལ་ཁར་གཏོགས་ནི་ཨིན་མི་ཚུ་ལས་གཅིག་དབུས་རྩི་རང་ལས་སྐྱེས་ལོ་35ལང་མི་མ་ཧཱ་ལཱལ་རའི་ཨིན་མས། ཁོ་གིས་ཕོ་སྐྱེས་ཀྱི་གཟུགས་གཞི་གི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། ཏེ་མ་ཧཱ་ལཱལ་གྱིས་ན་ཧིང་མཱལ་དིབས་ལུ་སྦེ་འཛམ་གླིང་གཟུགས་སྟོབས་དང་གཟུགས་གཞི་འགྲན་བསྡུར་ནང་གྲལ་ཁར་གཏོགས་ཡོདཔ་ལས་ད་རེས་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་མི་འདི་ཐེངས་གཉིས་པ་ཨིན་མས། ཁོ་གིས་ན་ཧིང་རྒྱལ་ཡོངས་གཟུགས་སྟོབས་འགྲན་བསྡུར་ནང་ལས་ཨང་གཉིས་པ་ཐོབ་ནུག། གཙང་མ་བཏོན་ནི་གི་དོན་ལུ་གྲ་སྒྲིག་འདི་ཟླཝ་བཞི་དེ་ཅིག་ཡར་སོང་ལགས། ང་བཅས་ང་རའི་གི་ས་གནས་ཀྱི་ཐད་ཁར་རུང་ལུས་སྦྱོང་གི་ཐད་ཁར་འབད་རུང་ག་ར་ལེགས་ཤོམ་སྦེ་འབད་དོ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ང་བཅས་འབྲུག་མི་ཡོངས་ལུ་ག་ར་སེམས་དགའ་ཚོར་ནི་དང་དཔའ་ཉམས་སྐྱེ་ནི་གི་དོན་ལུ་ད་གསེར་གྱི་རྟགས་མ་ཅིག་ལག་པ་ལུ་ལེན་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཐིམ་ཕུག་ལས་སྐྱེས་ལོ་32ལང་མི་ཀུན་བཟང་བདེ་སྐྱིད་ཀྱིས་ཨམ་སྲུའི་སུའིམ་སུཊ་ཨོ་པཱན་དང་ཨམ་སྲུའི་གཟུགས་གཞི་གི་དབྱེ་ཁག་ཚུ་ནང་དོ་འགྲན་འབད་ནི་ཨིན་མས། མོ་ར་རྒྱལ་སྤྱིའི་འགྲན་བསྡུར་ནང་གྲལ་ཁར་གཏོགས་མི་འདི་ཐེངས་དང་པ་ཨིན་མས། ཨིན་རུང་མོ་གིས་རྒྱལ་ཡོངས་གཟུགས་སྟོབས་འགྲན་བསྡུར་ནང་ཚར་བཞི་གྲལ་ཁར་གཏོགས་ཡོདཔ་ད་ན་ཧིང་ཨམ་སྲུའི་གཟུགས་གཞི་གི་དབྱེ་ཁག་ནང་ལས་དྲག་ཤོས་ཐོན་ནུག། ང་གིས་ཨོལ་མོསཊ་ཨ་ནི་ཟླཝ་གསུམ་དེ་ཅིག་འབད་ཡི་པ་ལགས། ཨ་ནཱ་འདི་ད་ལྟོ་འདི་ད་སོ་སོ་གི་ཐད་ཁར་འདི་ག་ཅི་ཨ་ནི་པོརོབ་ལེམ་ཕེསི་མི་འབད། ཏེ་ད་ལྟོ་གི་ནང་འདི་ཇསཊ་ང་བཅས་ཀྱིས་ཨ་ནི་ཀ་ཊིང་འབད་བའི་གི་ཊའིམ་ནང་སྨོ་ལགས། ཨ་ནཱ་ལུ་ང་བཅས་ཀྱིས་ཨ་ནི་བཟུམ་ད་ཨ་ནི་བཟའ་ད་ཆོད་མི་ཆོད་ཟེར་ཡོད་པ་ལགས། ཨ་ནཱ་ལུ་ཨ་ཙི་ཙི་ཨ་ནཱ་ལུ་གནམ་མེད་ས་མེད་རྩ་འགེངས་སྦེ་ཨ་ནཱ་ལུ་འབད་དགོ་པས་ལགས་ང་བཅས། འབྲུག་པའི་ལུས་རྩལཔ་21རྒྱལ་སྤྱིའི་གནས་ཚད་ཁར་འགོ་དང་པ་དོ་འགྲན་འབདཝ་ཨིན་མས། དིས་ཊའིམ་ངེ་གི་འདི་ལུ་ཕརསཊ་ཊའིམ་ཨིན། ཏེ་ང་ཅིག་སྦེ་གནམ་མེད་ས་མེད་སི་ཊྲ་གཱལ་འདུག། ཅེ་ལེནཇ་འདུག། དེ་འབདཝ་ད་ཌིསི་པི་ལིན་ཅིག་ཡོད་པ་ཅིན་པར་སི་ཝི་རེནསི་ཅིག་ཡོད་པ་ཅིན་འབད་ཚུགས་ཟེར་ཞུ་གེ་ལགས། ད་འབད་ཚུགས་པས། ད་ང་གནམ་མེད་ས་མེད་ཨེག་སའིཊེཌ་རྩ་ལངས་ཏེ་ཡོད་ཟེར་ཞུ་གེ་ལགས། བཟའ་ནི་གི་ཐོག་ཐད་ཁར་ཡོདཔ་ད་ཡང་གནམ་མེད་ས་མེད་ཀོན་ཊོལ་འབད། དེ་ལས་ང་བཅས་ཕར་དང་ཕྱི་ཁ་གི་རག་རོག་འདི་ཚུ་མ་བཟའ། གནམ་མེད་ས་མེད་ཨ་ནི་ཌའིཊ་ར་ང་བཅས་ཌིསི་པི་ལིན་ནང་འབད་དེ་སྦེ་བཟའ། དེ་ལས་ང་བཅས་ཇིམ་ནང་འབད་རུང་ཨ་ནི་ཊེ་ནིང་འདི་ཚུ་འབདཝ་ད་གནམ་མེད་ས་མེད་ཌི་ཊར་མའིནཌ་སྦེ་ཕོ་ཀཱསི་སྦེ་འབད་འབདཝ་ད་འདི་ང་བཅས་བོ་ཌི་རང་དགོཔ་བཟུམ་སྦེ་ར་བོ་ཌི་ཐོནམ་མས་པ། འགྲན་བསྡུར་འདི་མ་རནམ་པའི་ཧེ་མ་འབྲུག་གཟུགས་སྟོབས་ཚོགས་པ་གིས་ལུས་རྩལཔ་ཚུ་དང་ཕྱག་ཕྱེ་སྟེ་ཡོདཔ་ཨིན། མི་ཚུ་གི་རྒྱབ་སྐྱོར་རེ་ལཱསཊ་ཡར་ང་བཅས་བོ་ཌི་བིལ་ཌིང་ཀོམ་པི་ཊི་ཤཱན་ནང་ཨིན་ལགས། ད་དེ་བཟུམ་སྦེ་ར་ད་ང་བཅས་ཀྱི་ད་ལོག་ཅི་ལོག་ཅི་ད་ད་ལྟོ་གི་སའུཐ་ཨེ་ཤི་ཡཱན་བོ་ཌི་བིལ་ཌིང་གི་ཅེམ་པི་ཡཱན་ཤིཔ་ནང་ཡར་སེང་འགྱོཝ་མས་ཟེར་ཞུ་དོ་ལགས། ད་ལྟོ་གི་འབད་བ་ཅིན་ད་ང་བཅས་ཀྱི་པར་ཊི་སི་པེནཊསི་ང་བཅས་ཀྱི་ཨེཐ་ལིཊསི་འདི་30བཟུམ་ཅིག་ཨིན་ཟེར་ཞུ་ནི་ཨིན་ལགས། འགྲན་བསྡུར་འདི་ལྷོ་ཨེ་ཤི་ཡཱན་གཟུགས་སྟོབས་དང་གཟུགས་གཞི་ཚོགས་པ་གིས་འགོ་ཁྲིད་དང་འབྲུག་ཨོ་ལིམ་པིག་ཚོགས་པ་གིས་རྒྱབ་སྐྱོར་འབད་དེ་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་ཚུ་ཚར་ཅིག་ལོག་ཞུ་གེ། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་སྤྱི་ལོ་2022དང་2023ལུ་སློབ་རིམ་12པ་མཐར་འཁྱོལ་ཡོད་མི་གི་ནང་རིགས་ཀྱི་སློབ་ཕྲུག་ཚུ་ལུ་ཁོང་ར་གི་ཤེས་ཡོན་འཕྲོ་མཐུད་དེ་སྦྱང་ནི་གི་གོ་སྐབས་བྱིན་འོང་ཟེར་ཞུ་ཡི། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་གཡོག་བཀོལ་ནི་འགོ་བཙུགས་པའི་གི་ཤུལ་རྒྱལ་ཁབ་ནང་འཁོད་ལུ་གློག་མེ་བཀྲམ་སྟེ་དངུལ་ཀྲམ་ས་ཡ་821བཟོ་ཡོད་མི་འདི་ད་རེས་དངུལ་རྩིས་ལྷན་ཁག་ལུ་རྩིས་སྤྲོད་ནུག། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་འགྲན་བསྡུར་ཐེངས་15པ་འདི་ཤུལ་མའི་གི་བདུན་ཕྲག་ནང་ལུ་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་བཞི་པའི་གི་ཚེས་10གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་སྦྱིན་སྲེག་ཕུལ་ནི་དང་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་དང་ཏེ་ཁྱིམ་ལཱ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་བཞི་པའི་གི་ཚེས་11ལྷག་པའི་ཧེ་མམ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་གོ་གནས་གསརཔ་བཀོད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚར་ཡི། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་གཟིགས་གནང་ལགས། རང་ཟླ་བཞི་པའི་ཚེས་10སྤྱི་ཟླ་དྲུག་པའི་སྤྱི་ཚེས་5ལས་ཉིན་གྲངས་བདུན་གྱི་རིང་སྤྱིར་རྒྱལ་ཁབ་མཐའ་དབུས་མེད་པར་ནད་ཡམས་མུ་གེ་དམག་འཁྲུག་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་གཙུག་རྒྱན་མི་དབང་མངའ་བདག་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཀྱི་ཉི་མ་ཤར་ཐབས་ལུ་དམིགས་ཏེ་སྤ་རོ་སྟེང་ཆེན་ཆོས་གླིང་ཨ་ཉི་མཐོ་རིམ་བཤད་གྲྭ་ནང་ཞལ་གྲངས་100ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་ཚོགས་ཐེངས་གསུམ་པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་འགོ་བཙུགས་གནང་ནི་དང་ཉི་མ་ཆུ་ཚོད་1ལས་རྗེ་བཙུན་སྒྲོལ་མའི་བཀའ་དབང་ཡང་གནང་ནི་ཨིནམ་ལས་འབྲུག་མི་ཆོས་སེམས་ཅན་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་རྗེ་བཙུན་སྒྲོལ་མ་ལུ་གསོལཝ་བཏབ་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་སློབ་བསོད་ནམས་ཆོས་སྐྱིད་དང་གཅིག་ཁར་17639015དང་གཉེར་སློབ་ཚེ་རིང་བདེ་ཆེན་དང་གཅིག་ཁར་17342424ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་སྒང་མདོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་11པ་དེ་རང་ཟླ་བཞི་པའི་ཚེས་11དང་12་སྤྱི་ཟླ་དྲུག་པའི་སྤྱི་ཚེས་7དང་8ལུ་ལྷག་གནང་ནི་ཨིནམ་ད་ཉིནམ་ཤུལ་མམ་གྱི་ཚེ་དགོན་པ་འདི་ནང་ཡོད་པའི་རྗེ་མཁན་ཁྲི་རབས་གཉིས་པ་མཁན་ཆེན་བསོད་ནམས་འོད་ཟེར་གྱི་སྐུ་འདྲ་དང་གཞན་རྩ་ཆེ་བའི་ནང་རྟེན་བྱིན་ཅན་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་དང་མི་སེར་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། གཞལམ་སྒང་རྫོང་ཁག་ཁེངས་རིགས་རྣམ་གསུམ་གྱི་འབྲུག་རྒྱན་ཤང་གི་མཐོང་གྲོལ་ཆེན་མོ་དེ་སྤྱི་ཟླ་དྲུག་པའི་སྤྱི་ཚེས་5ལུ་ཐིམ་ཕུག་བཀྲ་ཤིས་ཆོས་རྫོང་ནང་དྲོ་པ་ཆུ་ཚོད་7དང་སྐར་མ་30ལུ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་བཀྲ་ཤིས་རབ་གནས་དང་ཐུགས་སྨོན་གནང་ཚར་ཏེ་མི་མང་ལུ་མཇལ་ཁ་གནང་ནི་ཨིན་མས། དེ་བཟུམ་སྦེ་སྤྱི་ཚེས་9ལུ་ཐིམ་ཕུག་ལས་གཞལམ་སྒང་ལུ་གདན་འདྲེན་ཞུ་ནི་དང་སྤྱི་ཚེས་11ལུ་གཞལམ་སྒང་བདེ་ཆེན་དབྱངས་རྩེ་གྲྭ་ཚང་ནང་ཁེངས་རིགས་རྣམ་གསུམ་གྱི་མི་སེར་ཡོངས་ལུ་མཇལ་ཁ་གནང་ནི་ཨིནམ་ལས་ག་ར་གིས་མཇལ་ཁ་ཞུ་ནི་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། གཞུང་དགེ་འདུན་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཀྱི་ཐོག་དགེ་འདུན་ཞལ་གྲངས་30་ལྷག་ཙམ་གྱིས་རང་ཟླ་4་པའི་ཚེས་10་ལས་17་སྤྱི་ཟླ་6་པའི་སྤྱི་ཚེས་1་ལས་13་ཚུན་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་དགེ་འདུན་ཚོགས་ཀྱི་སྡེ་ཚན་གྱིས་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་སྤ་རོ་བོང་སྡེ་ཨོ་རྒྱན་པདྨ་ཟངས་མདོག་དཔལ་རི་ལུ་སྦེ་སྤྱི་ཟླ་6་པའི་སྤྱི་ཚེས་10་དང་11་རང་ཟླ་4་པའི་ཚེས་14་དང་15་དུས་ཆེན་ལྔ་འཛོམས་དང་འབྲེལ་མཁན་རིན་པོ་ཆེ་ཀརྨ་འཇིགས་མེད་དབུ་བཞུགས་ཐོག་བླ་སྤྲུལ་དང་དགེ་སློང་ཞལ་གྲངས་70་ལྷག་ཙམ་གྱིས་ཉིན་གྲངས་གཉིས་ཀྱི་རིང་ལུ་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025་ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་ནང་འབུབ་ཉོ་མི་སྦེ་བཅའ་མར་གཏོགས་ཏེ་ཡོད་མི་ངོ་རྐྱང་ཚུ་གིས་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་6་པའི་སྤྱི་ཚེས་30་གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.moal.gov.bt དང་www.damc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་ཁུངས་དང་གཅིག་ཁར་77678959་དང་77321957་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་ནང་འཁོད་ལུ་ལཱ་འབད་མི་ཚུ་གིས་རང་སོའི་ཉེན་སྲུང་གི་དོན་ལུ་ཐབས་ལམ་ཚུ་བཏོན་དགོ་ཟེར་ཨིན་མས། དེ་ཡང་དང་པ་ཉེན་སྲུང་དང་ལྡན་པའི་ས་གོ། ལཱ་འབད་མི་རེ་རེ་བཞིན་དུ་ལུ་རང་གི་ཚེ་སྲོག་ལུ་གནོད་ཉེན་མེད་པའི་ལཱ་འབད་སའི་ས་གོ་ཉེན་སྲུང་དང་ལྡན་པའི་དགོ་པའི་དབང་ཚད་ཡོདཔ་ཨིན་མས། ལཱ་གཡོག་སྤྲོད་མི་གིས་ལཱ་འབད་མི་ཚུ་ལུ་ཉེན་སྲུང་ཅ་ཆས་ཚུ་སྤྲོད་དགོཔ་ད་ཉེན་སྲུང་ཅ་ཆས་ཚུ་ཕྱིའི་ལས་མི་ཡང་ན་འབྲུག་མི་ཨིན་རུང་ལཱ་འབད་སའི་ས་གོ་ནང་ལུ་ངེས་པར་དུ་ལག་ལེན་འཐབ་དགོ། ཏེ་ལཱ་འབད་མི་ཚུ་གི་དོན་ལུ་འཐུས་ཚུ་རྒྱལ་ཡོངས་ལས་མི་གླ་ཆ་ལས་མ་ཉུངམ་ཅིག་སྤྲོད་དགོཔ་ད་དེ་ཡང་དུས་ཚོད་ཀྱི་ནང་འཁོད་ཐོབ་དགོ་པའི་དབང་ཚད་ཡོདཔ་ཨིན་མས། ཁྲིམས་ཀྱི་ལམ་ལུགས་ཡོད་ན་མ་གཏོགས་དེ་མིན་ལཱ་འབད་ནི་གི་དུས་ཚོད་དེ་ཉིན་ལྟར་བཞིན་དུ་ཆུ་ཚོད་8་དང་ཡང་ན་བདུན་ཕྲག་གཅིག་ལུ་ཆུ་ཚོད་48་ལས་ལྷག་ནི་མེདཔ་ཨིན་མས། ཐོབ་ལམ་དང་འཁྲིལ་ལས་མི་ཚུ་ལུ་བདུན་ཕྲག་དང་གཞུང་གི་ངལ་གསོ་ལོ་ལྟར་གྱི་ངལ་གསོ་ནཝ་ཚཝ་ཕོག་པའི་དུས་ཚོད་དང་རྒན་མིའི་ངལ་གསོ་དང་འབྲེལ་བའི་ངལ་གསོ་ཚུ་ཐོབ་ལམ་ཡོད་ཟེར་ཨིན་མས། ཏེ་དབང་བཙོང་ཐོག་ལས་ལཱ་བཀོལ་ནི་དང་ཨ་ལོ་ལོ་ན་མ་སྨིན་མི་ལུ་ལཱ་འབད་བཅུག་ནི་ཚུ་མ་ཆོགཔ་ཨིན་མས། ཏེ་ལས་མི་ཚུ་ལུ་ལཱ་གི་སྐོར་ལས་བཤད་ཐབས་ལུ་ཡིག་ཐོག་སྤྲོད་དགོཔ་ད་ལས་མི་ཚུ་གི་བདེ་དབང་ལུ་གུས་བཀུར་མེད་པའི་འགྲེལ་བརྗོད་རེ་འབད་དེ་ཡོད་པ་ཅིན་ཁྲིམས་མཐུན་ཐོག་མཐོ་གཏུགས་འབད་ཆོག་ནི་ཨིན་མས། གལ་སྲིད་གཡོག་སྤྲོད་མི་ཚུ་གིས་ཁྲིམས་ལས་འགལ་སོང་པ་ཅིན་ཉེས་བྱ་དང་ཉེས་ཆད་ཡང་ན་ཚོང་འབྲེལ་ཚུ་ཆ་མེད་བཏང་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ལས་མིའི་ལས་ཁུངས་དང་གཅིག་ཁར་ཀླད་ཀོར་2339922་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡུ་རོ་བི་ཞཱན་འདི་འཛམ་གླིང་ནང་ལུ་སྙན་ཆ་དང་གླུ་དབྱངས་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། སྤྱི་ལོ་1956་ལུ་ཡུ་རོ་པི་ཡཱན་བྲོཌ་ཀཱསི་ཊིང་ཡུ་ནི་ཡཱན་གྱིས་འཛམ་གླིང་དམག་ཐེངས་གཉིས་པའི་ཤུལ་ལས་རྒྱལ་ཁབ་ཚུ་སྙན་ཆ་དང་གླུ་དབྱངས་ཀྱི་ཐོག་ལས་གཅིག་སྒྲིལ་དང་མཐུན་ལམ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡོདཔ་ད་ད་རེས་འགོ་དང་པ་ཨེ་ཤི་ཡ་ལུང་ཕྱོགས་ནང་ལུ་འགོ་འདྲེན་འཐབ་ནི་ཨིན་མས། དུས་ཅི་ཡུ་རོ་བི་ཞཱན་སྙན་ཆ་དང་གླུ་དབྱངས་ཀྱི་མཐའ་དཔྱད་འགྲན་བསྡུར་དེ་ཡང་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་དེ་ནང་ལུ་ཨེ་ཤི་ཡ་ལས་རྒྱལ་ཁབ་18་ཀྱི་ནང་ལས་གདམ་འཐུ་གྲུབ་ཡོད་པའི་དོ་འགྲན་པ་དྲག་ཤོས་ཚུ་གིས་བཅའ་མར་གཏོགས་ནི་ཨིན་མས། དེ་བཟུམ་གྱི་འགྲན་བསྡུར་ནང་ལུ་ང་བཅས་རའི་འབྲུག་རྒྱལ་ཁབ་ཡང་འབྲེལ་གཏོགས་འབད་ནིའི་གོ་སྐབས་ཐོབ་ཡོདཔ་ལས་འབྲུག་རྒྱང་བསྒྲགས་ལས་འཛིན་གྱིས་དྭངས་གསལ་དང་དྲང་བདེན་གྱི་ཐོག་ལས་སྐད་འཐེན་ནི་དང་སྙན་ཆའི་ནང་ལུ་རིག་རྩལ་ཅན་དང་འཇོན་ཐང་ཅན་ཅིག་ངོས་འཛིན་འབད་ཐབས་ལུ་དངོས་མཐོང་རྒྱང་བསྒྲགས་ཐོག་ལས་རྒྱལ་ཡོངས་ཀྱི་གདམ་ཁ་རྐྱབ་ནིའི་ལས་རིམ་འགོ་འདྲེན་འཐབ་ནི་ཨིན། ག་ནི་བ་གོ་སྐབས་བཟང་པོ་འཛམ་གླིང་གི་གནས་ཚད་ཁར་ང་བཅས་ར་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་བཅའ་མར་གཏོགས་ཚུགས་ནིའི་དོན་ལུ་འབྲུག་པའི་སྐད་འཐེན་མི་རྒྱལ་ཁབ་ཀྱི་གནས་ཚད་ཁར་ཡོངས་གྲགས་ཐོན་ཡོད་མི་དང་མིང་གཏམ་ཅན་དེ་ལས་སྤྲོ་བ་ཡོད་མི་ཚུ་གིས་འབྲུག་རྒྱང་བསྒྲགས་ལས་འཛིན་དང་གཅིག་ཁར་སྤྱི་ཟླ་6་པའི་སྤྱི་ཚེས་15་གི་ནང་འཁོད་ཐོ་བཀོད་འབད་གནང་ཟེར་ཞུ་ནི་ཨིན། ཐོ་བཀོད་འབད་ནིའི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། དང་པ་ར་ཏེ་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་ལྟོ་ང་བཅས་ལས་རིམ་ཕུལ་ས་གི་ས་གོ་བཟུམ་ཅིག་འབད་བ་ཅིན་ཏེ་ད་རིས་ནཱ་སྤུ་ན་གཙང་ཆུ་ཏེ་གློག་མེ་ལས་འགུལ་གཉིས་པ་ཏེ་ང་བཅས་ར་ཌེམ་ཟེར་སླབ་ཨིན་མས་ལགས། ཏེ་ད་རིས་ནཱ་ཨ་ནཱ་ཨིན་ཟེར་ཞུ་གེ་ལགས། ད་ད་རིས་ལས་རིམ་ནང་ལུ་ང་བཅས་ཀྱིས་ཏེ་ག་ཅིའི་སྐོར་ལས་ཕུལ་ནི་སྨོ་ཟེར་བ་ཅིན་ཏེ་ད་རིས་དུས་མཐུན་གྱི་སྙན་ཞུ་ཅིག་ཏེ་ད་ལྟོ་ང་བཅས་ར་ཏེ་གློག་མེ་ལས་འགུལ་གྱི་གནས་ཚད་འབད་བ་ཅིན་ག་དེམ་ཅིག་ཁར་ལུ་ལྷོད་དེ་ཡོདཔ་ཨིན་ན། ད་འདི་དང་འབྲེལ་བའི་གི་དཀའ་ངལ་འདི་ཚུ་ཡང་ཐོན་ཏེ་གིས་སྦེ་ང་བཅས་ར་གི་གློག་མེ་ལས་འགུལ་འདི་ཨ་ཙི་ཅིག་ཕྱིས་སོང་བ་ལས་བརྟེན་ཏེ་གིས་སྦེ་འདི་ཚུ་གི་གནས་སྟངས་འདི་ཚུ་ཡང་ག་དེ་སྦེ་ཡོདཔ་ཨིན་ན་ང་བཅས་ཀྱིས་དྲི་ལན་ཚུ་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ནཱ་ལུ་དང་པ་ར་དྲི་བ་ཟེར་བ་ནི་ཞུ་དགོ་པས་ལགས། ཏེ་ད་ལྟོ་ང་བཅས་ར་ཏེ་སྤུ་ན་གཙང་ཆུ་ལས་འགུལ་གཉིས་པ་གི་ད་གནས་སྟངས་ཅིག་གནས་ཚད་ཅིག་ག་དེམ་ཅིག་ཁར་ལུ་ལྷོད་དེ་ཡོདཔ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ང་བཅས་ཀྱི་ད་ལྟོ་ལཱ་གྲུབ་འབྲས་འདི་མ་པ་ཧ་ལམ་ཅིག་ཐལ་སོ་ཡི་ལགས། ག་ཟེར་བ་ཅིན་ད་བརྒྱ་ཆ་ལས་འབད་བ་ཅིན་ང་བཅས་ཀྱི་98.35་འདི་མཇུག་བསྡུ་ཡི། ཏེ་ཨ་ནི་མཇུག་བསྡུ་ཞིནམ་ལས་ང་བཅས་ཀྱི་ཁྲི་ཆ་གཉིས་འདི་ཡང་ང་བཅས་ཀྱིས་གཡོག་བཀོལ་ནི་འགོ་བཙུགས་ཡི་ལགས། ད་འདི་གཡོག་བཀོལ་ནི་འདི་ནམ་ལས་འགོ་བཙུགས་ཡི་ཟེར་བ་ཅིན་ང་བཅས་དབྱིན་ཟླ་17པའི་གི་2024ནང་ལུ་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་འགོ་བཙུགས་ཞིནམ་ལས་དེ་ལས་ང་བཅས་ཀྱི་ཏེ་གཞན་ཁྲི་ཆ་ད་རུང་དྲུག་ཡོད་ལགས་བསྡོམས་ཀྱིས། ཏེ་དྲུག་ཡོད་མི་ནང་ལས་གཉིས་འདི་མཇུག་བསྡུ་ཡི། ད་གསུམ་པམ་འདི་ད་རེས་ཏ་རིག་19ནང་ལུ་ང་བཅས་ཀྱིས་གཡོག་བཀོལ་ནི་འགོ་བཙུགས་ནི་ཨིན་ཟེར་ཞུ་ནི་ལགས། ཏེ་བཞི་པམ་འདི་འབད་བ་ཅིན་ཏེ་ཟླཝ་ལྔ་པའི་གི་ནང་ན་ལུ་ང་བཅས་ཀྱིས་མཇུག་བསྡུ་ཚུགསཔ་ཟེར་ཞུ་ནི་ལགས། ཏེ་ད་ལྔ་པ་དང་དྲུག་པ་འདི་འབད་བ་ཅིན་ཏེ་མ་པ་ང་བཅས་ཀྱིས་རྩ་འདི་གྱེན་དོ་ལགས། ད་ཟླཝ་དྲུག་པ་མཇུག་བསྡུ་བའི་ཁམས་ཅིག་ཁར་ལུ་ང་བཅས་ཀྱིས་འགོ་བཙུགས་ཚུགས་ནི་གི་དོན་ལས་མནོ་བསམ་འདི་བཏང་དོ། དེ་འབདཝ་ད་ལུ་ཨ་ཙི་ཅིག་ལཱ་ཁག་བཏང་ནི་བཟུམ་ཅིག་འདུག་ཟེར་ཞུ་ནི་ལགས། ཏེ་ད་ནཱ་གིས་གསུངས་ཏེ་ད་ཨ་ནི་དཀའ་ངལ་འདི་མ་འདྲཝ་ལེ་ཤ་ཅིག་ར་ཐོན་ཡི། ག་ཟེར་བ་ཅིན་ད་ང་བཅས་ཀྱིས་ཨ་ནི་ཆུ་འདི་བཀག་ནི་འགོ་བཙུགས་ཞིནམ་ལས་དེ་ལས་ཆུ་ཨ་ནི་སིམ་འདི་ཏེ་མར་ཁྲི་ཁང་ནང་ཨ་ཙི་རེ་ཐོན་ནི་འགོ་བཙུགས་ཡི་ལགས། ད་གནས་ཚད་དང་ཟླཝ་གཅིག་སྦེ་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ར་སྤུ་ན་གཙང་ཆུ་ལས་འགུལ་གཉིས་པ་འདི་ཏེ་འདི་ནང་ལུ་ཁོང་ཏེ་ཁྲི་ཨམ་འབད་བ་ཅིན་དྲུག་འདུག་ཟེར་ཞུ་ནི་ལགས། ད་ང་བཅས་ར་གིས་སིགསི་ཡུ་ནིཊ་ཟེར་ཏེ་དེ་སྦེ་སླབ་ཨིན་མས་ལགས། ད་ཁྲི་ཨམ་གཉིས་འདི་ཏེ་དང་ཞག་ང་བཅས་ར་སྒོ་འབྱེད་འབད་དེ་གིས་སྦེ་ལཱ་བཀོལ་ནི་འགོ་བཙུགས་ནུག་ཟེར་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་ད་ལྟོ་གློག་ཤུགས་འདི་ཚུ་ད་ང་བཅས་ཀྱིས་ག་ར་གིས་ལག་ལེན་འཐབ་ཨིན་མས་ཟེར་ཞུ་ནི། ད་གློག་ཤུགས་ད་ང་བཅས་ར་གི་ད་ཁྲི་ཨམ་གསུམ་པ་འབད་བ་ཅིན་ཏེ་ད་རིས་ཀྱི་ཏེ་ང་བཅས་ར་ཨིན་ཚད་འབད་བ་ཅིན་ཏེ་19ནང་ལུ་ཏེ་འདི་སྒོ་འབྱེད་བསྟན་ཏེ་མཛད་དེ་གིས་སྦེ་ཏེ་དོ་རུང་ར་འདི་ཚུ་ཏེ་ང་བཅས་ཀྱིས་ཁོང་ནང་ལས་མར་ལས་རིམ་འདི་ཚུ་ཏེ་དེ་སྦེ་ཕུལ་ནི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ད་ལྟོ་ནཱ་གསུང་མི་གི་ནང་ལུ་ཏེ་ཅིག་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཁྲི་ཨམ་འདི་དྲུག་ཨིན་མས། ཏེ་གཉིས་འདི་ང་བཅས་ཀྱིས་སྒོ་འབྱེད་འབད་ཚར་ཡི། ད་གསུམ་པ་འདི་ད་རིས་ཏེ་མགྱོགས་པ་ར་ད་ང་བཅས་ར་གི་ད་རིས་ཀྱི་ཏེ་ཨིན་ཚེས་19ལུ་སྦེ་འབད་ནི་ཨིན་མས་ལགས། ད་གཞན་སོ་སོ་འདི་ཚུ་འདི་ད་ང་བཅས་ར་གི་ག་དེམ་ཅིག་གི་ནང་འཁོད་ནང་ལུ་གྲུབ་ཚར་ནི་བཟུམ་ཅིག་ཨིན་ལགས། འདི་ནང་ལུ་དཀའ་ངལ་འདྲཝ་རེ་མེད་ག་ལགས། འདི་ཚུ་ད་ཧིང་སངས་ས་སྦེ་འདི་ཚུ་ག་དེམ་ཅིག་གི་ནང་འཁོད་ནང་ལུ་འབད་ཚུགས་ནི་བཟུམ་ཅིག་ཨིན་ལགས། ད་བཞི་པ་ལྔ་པ་དྲུག་པ་ཟེརཝ་ད་ལུ་ད་གསུམ་ཨིན་ལགས། གསུམ་འབདཝ་ད་ལུ་བཞི་པ་འདི་ང་བཅས་ཀྱིས་ཟླཝ་ལྔ་པའི་ནང་ན་ལུ་མཇུག་བསྡུ་ནི་གི་ཨིན། ཏེ་ཟླཝ་ལྔ་པའི་ནང་མ་པ་ལས་མཇུག་བསྡུ་ཚུགས་ཟེར་ཞུ་ནི་ལགས། ཏེ་ད་ཁྲི་ཨམ་ལྔ་པ་དང་དྲུག་པ་འབད་བ་ཅིན་ཨ་ཙི་དུས་ཚོད་འགོར་ནི་མས། ཏེ་ང་བཅས་ཀྱིས་ཧང་ཏོ་ལས་འདི་ད་ཟླཝ་དྲུག་མཇུག་བསྡུ་ཅིག་ཁམས་རྫོགས་ཚུགས་པའི་གི་རེ་བ་བསྐྱེད་དོ་ལགས། ཏེ་དེ་འབདཝ་ད་ལུ་ད་ལྟོ་སྟབས་མ་བདེཝ་འདི་གནམ་མེད་ས་མེད་ག་ནི་མེད། ཏེ་དེ་འབདཝ་ད་ལུ་ད་ཨ་ནི་ལཱ་འབད་འབདཝ་ད་ལུ་ཏེ་སྟབས་མ་བདེཝ་ཁྲེ་ཁྲེ་ཐོན་འོང་མས། ཏེ་ཨ་ནི་འདི་ད་ལྟོ་ང་བཅས་ཀྱིས་ཞུ་མི་ཤེས་པས། ཨ་ནི་འབད་ཞིནམ་ལས་ད་ལྟོ་ཟླཝ་དྲུག་མཇུག་བསྡུཝ་ད་ལུ་ང་བཅས་ཀྱིས་འབད་ཚུགས་ག་མི་ཚུགས་ག་ཏན་ཏན་སྦེ་འདི་ཞུ་མི་ཚུགས་པས། དེ་འབདཝ་ད་ང་བཅས་ཀྱིས་རྩ་འདི་འགེངས་དོ་ཟེར་ཞུ་དོ་ལགས། It has taken about 15 years. Does it really take this long years to complete? On this issue, actually, because you know that the hydro projects, but we have done the investigations, that is a part of investigation done. Then during the DPR, we have so many geological explorations and others. So initially, the project started in 2012, main contracts were awarded, and later on, the target was December 2017. But due to, you know that the Himalayan geology is very young, and from right now we are at the dam, and in the dam we first face the shear zone in the dam foundation, so which delays the project first. Then second one, then there was a collapse in DSSG South in 2016. Then that further delay the project. Then we project suffered due to Phelrechu flash flood, and our store of electromechanical equipments and part of civil work washed away, and there was at that time the loss was around 320 crores. Thank God we have obtained the insurance from the insurance companies, but after that, again there was a store, electromechanical store, all washed away. Then we recovered the material from river, put in our store, dried up. When the project was again started to gear up, then there was again worldwide pandemic COVID-19, and which further delay the project. So as of now, we are happy that Pune 2 is successfully commissioned two units on 17th December, and everything is going well, and around 260 million unit power has been generated, that has been injected into the Bhutan grid, and subsequently the revenue from the project generation is around 1 billion, more than 1 billion. Initially, the project started with about 37 billion, and now the cost escalation has reached to about 94 billion, sir. So how this cost escalation has been, this cost overrun has been managed, sir? Actually, what happened initially, during the DPR stage, we have prepared everything, and if everything goes well, there is no geological surprises, there is no shear zone, there is no flash flood type events and COVID, so then it would be managed. But due to the shear zone, the price, because we have to take extra measures to tackle the shear zone, that increase the quantities of material, we have to revise the drawing because as per the situation at the ground. So one of reason that, and second reason was the unfortunate collapse in DSG South, which resulted into further strengthening. We had to take additional strengthening measures, just like installation of FMI rock bolts, grouting, the consolidation grouting, and then we had to take extra precaution for the other chambers. So what about the dam, I mean the reservoirs? For instance, in Punatsangchhu 1, we have a dam issue. So how stable is the dam here in Puna 2? So this is a concrete gravity dam, and it is the safe because we have designed this dam 11,000 cumecs discharge plus 4500 cumecs of the per second of the GLOF, for GLOF. So this dam is safe, and I assure that there is nothing, any issue in the dam. ད་རིས་ནཱ་ཨ་ནི་ཆུ་རྫིང་གི་སྐོར་ལས་ཅིག་ཞུ་དགོ་པས་ལགས། ད་ང་བཅས་ར་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་ནང་བཟུམ་ཅིག་འབད་བ་ཅིན་ད་ཆུ་རྫིང་ལས་བརྟེན་ཏེ་གིས་སྦེ་ད་འདི་ནང་ལུ་སྟབས་མ་བདེཝ་སྦོམ་ཐོན་མི་མས་ལགས། ད་རིས་ནཱ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ནང་ལུ་བཟུམ་ཅིག་འབད་བ་ཅིན་ད་ཆུ་རྫིང་འདི་ཚུ་ད་གནས་སྟངས་ཅིག་ག་དེ་སྦེ་ཡོདཔ་ཨིན་ན་འདི་སྒྲིང་སྒྲིང་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ང་བཅས་ནཱ་གི་ཆུ་གི་རྫིང་གི་སྐོར་ལས་ཞུ་བ་ཅིན་ད་ང་བཅས་ཀྱིས་ཧེ་མ་ལཱ་འབད་བའི་གི་ནམ་དུས་ལུ་ཏེ་ཧེ་མ་ད་ང་བཅས་ཀྱིས་ས་འདི་ཚུ་བརྐོ་ཡི་བརྐོ་ཡི་མར་འགྱོཝ་ད་ལུ་དེ་ལས་ཨ་ནི་ད་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཇི་ཨོ་ལོ་ཇི་ཀལ་སར་པྲའི་སེས་ཟེར་སླབ་མས་ལགས། ཏེ་ཨ་ནི་ཤི་ཡར་ཛོན་ཟེར་མི་ཅིག་ཆད་ཅི་ལགས། ཏེ་ཨ་ནི་ཤི་ཡར་ཛོན་ཆད་ནི་འདི་གིས་དེ་ལས་དུས་ཚོད་འདི་གིས་ཨ་ཙི་ཅིག་འགོར་ཡི། ཏེ་ཨ་ནི་ཤི་ཡར་ཛོན་འདི་ང་བཅས་ཀྱིས་རྩི་ནག་དང་དེ་ལས་ལྕགས་འདི་ཚུ་བཙུགས་སྦེ་སྒྲིང་སྒྲིང་སྦེ་ར་བཟོ་ཡི་ལགས། ཏེ་སྒྲིང་སྒྲིང་བཟོ་ཞིནམ་ལས་དེ་ལས་ཨ་ནཱ་ལས་ཕར་ཚུར་འདི་ང་བཅས་ཀྱིས་དཀའ་ངལ་གནམ་མེད་ས་མེད་ཅིག་མ་ཐོན་ལགས། ཏེ་ཨ་ནི་སྦེ་ཞུ་ད་ལྟོ་འབད་རུང་ར་ཏེ་ཨ་ནི་ཆུ་གི་རྫིང་འདི་ཏེ་ང་བཅས་ཀྱིས་ཆུ་བཀང་སྟེ་འབད་རུང་ར་དཀའ་ངལ་དང་ཨ་ནི་ཚུ་ག་ནི་ཡང་མ་ཐོན་ཟེར་ཞུ་ནི་ལགས། ལགས། ཏེ་ད་རིས་ང་བཅས་ར་གནམ་བྱཱར་གྱི་སྐབས་ལུ་འབད་བ་ཅིན་ད་རིས་ང་བཅས་ར་ནཱ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ནང་ལུ་ད་ཁྲི་ཨམ་འབད་བ་ཅིན་དྲུག་ཨིན་མས་ལགས། སིགསི་ཡུ་ནིཊསི་ཨིན་མས། ད་ཨ་ནི་འབདཝ་ད་ལུ་ཏེ་གནམ་དགུན་གྱི་སྐབས་ལུ་འབད་བ་ཅིན་འདི་ཚུ་ག་དེམ་ཅིག་ཁྲི་ཨམ་ག་དེམ་ཅིག་ང་བཅས་ཀྱིས་ལཱ་བཀལ་ཚུགས་ག། གནམ་བྱཱར་གྱི་སྐབས་ལུ་འབད་བ་ཅིན་འདི་ཚུ་ཏེ་ག་ར་ང་བཅས་ཀྱིས་ལཱ་བཀལ་ཚུགས་ག། འདི་ཚུ་ག་དེ་སྦེ་ཨིན་ན་གནས་སྟངས་ཅིག་ལགས། ད་གནམ་དགུན་འབད་བ་ཅིན་འདི་ཁྲི་ཆ་གཅིག་བ་ལས་གཡོག་བཀོལ་མི་ཚུགས་ལགས། ད་སོ་ཅིག་ཆུ་འདི་ཚུ་ཆུང་ཀུ་འགྱོ་ཨ་ནི་འབད་ཞིནམ་ལས་ང་བཅས་གཅིག་བ་ལས་གཡོག་བཀོལ་མི་ཚུགས། ཏེ་གནམ་བྱཱར་འབད་བ་ཅིན་ད་ཁྲི་ཆ་དྲུག་ཅུ་ར་གཡོག་བཀོལ་ཚུགས་ཟེར་ཞུ་ནི། ཏེ་ང་བཅས་ཀྱི་ཨ་ནི་ཆུ་གི་མཐོ་ཚད་འདི་འབད་བ་ཅིན་ཆུ་བཀང་བཀངམ་གི་མཐོ་ཚད་འདི་འབད་བ་ཅིན་46ཨིན་པས་ལགས། མི་ཊར་46། དེ་ལས་ང་བཅས་ཀྱི་ཌེམ་གྱི་མཐོ་ཚད་འདི་འབད་བ་ཅིན། ཏེ་ནཱ་ ད་རིས་ནཱ་གི་གནས་སྟངས་ཚུ་ག་དེ་སྦེ་ཨིན་ན། ཏེ་ང་བཅས་ར་ཆུ་འདི་ཚུ་ཡང་བཟའ་འགྱོ་མི་གི་ས་གོ་འདི་ཡང་ཏེ་ཨ་ནཱ་ར་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་འདི་ཚུ་ཡང་ཁོང་གི་ཁ་ཐུག་ལས་ཕྱག་ལཱ་འདི་ཚུ་མཛད་དེ་གི་སྦེ་ག་དེ་སྦེ་མཛད་ཅི་ག་ང་བཅས་ཀྱིས་ནཱ་ལས་ཕར་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། མདང་ཞག་ང་བཅས་ར་ཏེ་གནས་ཚད་ནང་ལས་ཕར་ཡང་གནམ་མེད་ས་མེད་ཐོན་ཡི་ལགས། ཏེ་ད་རིས་ང་བཅས་ར་ཁྲི་ཨམ་ཏེ་གེ་སར་གྱི་ས་གོ་ནང་ལུ་ཆུ་འདི་ཚུ་འཛག་འོང་མས་ཟེར། ཆུ་འདི་ཚུ་སིམ་སྟེ་གི་འོང་མས་ཟེར། ཨ་ནི་འབདཝ་ད་ལུ་འདི་ལས་བརྟེན་ཏེ་གི་སྦེ་ང་བཅས་ཀྱིས་ད་ལས་འགུལ་འདི་སྒྲུབ་ནི་ལུ་ད་ཕར་ཕྱི་ཡར་སོ་བ་ལགས། ད་ཨ་ནི་འབདཝ་ད་ལུ་ད་ཆུ་འཛག་མི་གི་ས་གོ་འབད་བ་ཅིན་ག་དེ་སྦེ་ཨིན་ན། འདི་གང་ག་དེ་སྦེ་འདི་གནས་སྟངས་ཅིག་གསུང་གནང་ལགས་དང་པ་ར། ད་ཨ་ནི་ང་བཅས་དབྱིན་ཟླ་བརྒྱད་པ་ལུ་ཁྲི་ཨམ་བརྒྱུད་ད་ལུ་ནི་མ་གི་ཧེ་མ་ང་བཅས་ཆུ་བཀང་དགོ་པ་ལགས། ཡར་ཌེམ་ནང་ལས་ཆུ་རྫིང་ནང་ལས་ཆུ་བཏོན། ཀི་ལོ་མི་ཊར་11འབད་མི་ཧེཌ་རེསི་ཊ་ནལ་ནང་ལས་ཆུ་བཏོན་ནཱ་འབག་འོངམ་ད་ལུ་ཏེ་ཨ་ནི་ང་བཅས་ཊ་ནལ་འདི་ག་ཡུདཔ་ཅིག་སྦེ་མེན་པར་བར་ན་ཁོ་ནང་ལས་ཚད་ཚད་སྦེ་ཨ་ནི་སྦེ་ཡོད་པས། ནི་ཨ་ནཱ་ལས་ད་ང་བཅས་དོགས་པ་འདི་ཨ་ནཱ་ལས་ཆུ་འཐེན་ཏེ་ཡར་ལའིན་ནང་ལས་འཛུལ་མར་སིམ་སྟེ་ཏེ་ང་བཅས་དབྱིན་ཟླ་བརྒྱད་པ་གི་ཚེས་ཁྲི་བརྒྱུད་ད་ལུ་ཏེ་ཡར་སི་ལིང་ད་ལྟོ་ནཱ་གི་གཟིགས་ས་འདུག། ཨ་ནཱ་ལས་ཆུ་འཛག་ནི་འགོ་བཙུགས་ཅི། ཏེ་དབྱིན་ཟླ་བརྒྱད་པ་ལུ་ང་བཅས་ད་ཁྲི་འདི་ཚར་གཅིག་བརྒྱུད་དེ་བ་ལགས། ཏེ་བརྒྱུད་ད་ལུ་མི་ཤུགས་བཏོན་མ་ཚུགས་མི་ནི་ཆུ་འཛག་ད་ལུ་མི་གི་བྱང་ཆུབ་ངོ་མ་འདི་ཆུ་ཨིན་ལགས། ཏེ་ཨ་ནི་ཆུ་འདི་བཀག་ཐབས་འབད་མ་ཚུགས་པ་ཅིན་ཏེ་ཉེན་ཁ་འདུག་མནོ་སྦེ་ཏེ་ང་བཅས་འཛིན་སྐྱོང་ནཱ་གི་འཛིན་སྐྱོང་པ་ཆ་ཁྱབ་ཀྱིས་ད་ཨ་ནི་མགྱོགས་པ་ཅིག་རུ་བཀག་དམ་འབད་དགོ་པས་སླབ། ཏེ་ང་བཅས་གལ་ཆེ་དོ་ཅིག་ཁར་བསྟུན་གྲོས་རྐྱབ་སྦེ་ཏེ་འགོ་དང་པ་ང་བཅས་སི་ལིང་འདི་བཙུགས་རྐྱབ་ནི་འགོ་བཙུགས། ཆུ་འདི་ག་ཡི་བཏོན་ཡར་ལུ་ང་བཅས་སྨན་རྫས་མ་གཏོགས་སི་མེནཊ་ཨི་པོག་སི་སྨན་རྫས་མ་འདྲཝ་བླུགས་སྦེ་བཀག་ནི་གི་ཉེན་ཁ་ཅིག་རྐྱབ་སྦེ་ཏེ་ད་རིས་ནངས་པ་ད་ཆུ་གི་སི་པེཇ་ཟེར་མི་ཆུ་འཛག་ནི་འདི་ཧ་ལམ་ཅིག་མར་ཉུང་ཡར་སོ་སྟེ་ད་ལྟོ་ལཱ་འབད་རུང་སྡོད་ཡི་ལགས། ཏེ་ད་ལྟོ་མ་པ་ཉེན་སྲུང་དང་ལྡན་པའི་འདི་ཧིང་སངས་ས་སྦེ་བཟོ་ཚུགས་ནུག་གོ་ལགས་མ་པ། ཡོདཔ་ཅིག་བརྒྱ་ཆ་70དེ་ཅིག་ཧིང་སངས་ས་སྦེ་ཡར་སོ་ལགས། ཏེ་ད་རུང་ཨ་ཙི་ཙི་ད་ལྟོ་འབད་དགོ་རུང་ཡོད་ལགས་ལཱ། ད་ཨ་ནི་བཟུམ་མའི་གི་དཀའ་ངལ་ཐོན་ནི་གི་ཉེན་ཁ་ཡོད་ག་ལགས། ད་རུང་ར་ད་རིས་འབད་བའི་སྒང་ལས་འདི་ཚུ་ལེགས་ཤོམ་སྦེ་ར་མཛད་དོ་ག་ལགས། ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག། ད་ཆུ་འཛག་ནི་གི་བཀག་ཐབས་འདི་ང་བཅས་ལེགས་ཤོམ་སྦེ་རུང་འབད་དོ་ལགས། ནཱ་ལུ་ད་ཧེ་མ་འབད་བ་ཅིན་ཨ་ནཱ་ཕར་ཚུར་ག་ཡི་ཆུ་སྡོད་ཅི་པ་ལགས། ཏེ་ང་བཅས་ཡར་ལྟག་ལས་ཡར་ཨ་ནི་འཛེག་བལྟཝ་ད་ལུ་ཡང་ད་ཆུ་འདི་མར་ཧ་ལམ་ཅིག་མར་ཡར་སོ་ནུག་ལགས་ཤོབ་སྟེ། ཏེ་ནཱ་ལས་ཕར་འགྱོ་རུང་ད་ང་བཅས་མེ་ཤིན་ཅིག་གྲུབ་ཆ་ར་གི་སྒོ་ལས་ཆུ་འདི་ནང་ས་ནང་ལའིན་ནང་ནང་ས་ནང་མེན་པར་སའི་དོང་ནང་ལས་འགྱོ་ནི་གི་རེ་བ་དང་ཏེ་ཕར་ཁ་ཐུག་ང་བཅས་ཆུ་བཏོན་ནི་གི་ཉེནམ་འབད་དོ་བ་ལགས། ལཱ་འདི་ཨ་ནི་འགྱོ་བ་ཅིན་ག་ཡི་ལེགས་ཤོམ་སྦེ་འགྱོ་ནི་གི་རེ་བ་ཡོད་ལགས། ཏེ་ད་ལྟོ་ཉེན་ཁ་མིན་ནུག་སྨོ་ལགས། ད་འདི་ཚུ་ལེགས་ཤོམ་སྦེ་ར་ནཱ་ཏེ་ཁྲི་ཨམ་དང་པ་དང་གཉིས་པ་ནང་ལུ་ཏེ་འདི་ཚུ་ད་ལྟོ་ག་ནི་ཡང་ད་ང་བཅས་ཀྱིས་མཐོང་མི་མེད་ལགས། ཧིང་སངས་ས་སྦེ་ར་ད་ཚར་གཅིག་ང་བཅས་ཀྱིས་གནས་ཚུལ་ནང་ལས་ཕར་ཐོན་སྦེ་བལྟཝ་ད་ལུ་ད་ཆུ་འཛག་མི་འོང་ཟེར། ཏེ་ཏེ་ཆུ་འདི་ཚུ་འདི་ནང་ལུ་སིམ་སྟེ་གི་སྦེ་འོང་མི་འབདཝ་ད་ལུ་ཏེ་ད་རིས་ང་བཅས་ར་ཁྲི་ཨམ་འདི་ལུ་ཏེ་ཏེ་ཉེན་ཁ་ཅིག་ཡོད་པ་ལས་བརྟེན་ཏེ་གི་སྦེ་ད་རིས་ཁོང་གི་ཁ་ཐུག་ལས་ད་ང་བཅས་ར་ཕོལསི་སི་ལིང་ཟེར་སླབ་ཨིན་མས་ལགས། ཡབ་ཆར་འདི་ཚུ་མ་འདྲཝ་མ་བཏུབ་བཏུབ་སྦེ་བཟོ་སྟེ་གི་སྦེ་ཏེ་འདི་ད་ལྟོ་ཧིང་སངས་ས་སྦེ་ར་ད་ལྟོ་ང་བཅས་ས་གོ་ནང་འོང་མི་བལྟཝ་ད་ལུ་སྐམ་ཀྲོག་ཀྲོ་སྦེ་ར་ཏེ་ལེགས་ཤོམ་སྦེ་ར་ད་ལྟོ་ཁྲི་ཨམ་འདི་ཚུ་བརྒྱུད་ཚུགསཔ་ཨིན་མས་ཟེར་ཞུ་ནི་ལགས། ད་འོང་ལགས་གསུངས་ཤིག་ལགས། ཏེ་ཅིག་ཨ་ནི་ཞུ་དགོ་པས་ལགས། ཏེ་ང་བཅས་ནཱ་ད་ཉེན་ཁ་ཟེར་རུང་ད་ཆུ་འཛུལཝ་ད་ལུ་མིག་གིས་མི་མཐོང་བས་ལགས། སའི་དོང་ནང་ལུ་ཨ་ནི་དོན་ལུ་ང་བཅས་ད་ཉེན་ཁ་ཡོད་མེད་བལྟ་ནི་དོན་ལུ་འཕྲུལ་མ་འདྲཝ་མ་འདྲཝ་ཨིནསི་ཊུ་མེནཊསི་ལགས་ཨ་ནཱ་ལུ་ལེ་ཤ་བཙུགས་ཏེ་ཡོད་ལགས། ཏེ་ཆུ་ཡར་ལས་མར་འཛག་ཏེ་ནཱ་ལས་མེ་ཤིན་གྱིས་སྦེ་ད་ཕར་ཐོག་ཚུ་སྤར་བ་ཅིན་ཡར་ལས་མར་ཉེན་ཁ་རེ་མིན་ནུག་ག་བལྟ་ནི་གི་དོན་ལུ་འཕྲུལ་ཨ་ནི་ཨིནསི་ཊུ་མེནཊསི་ཏེ་ཨ་ནི་ལེ་ཤ་བཙུགས་ཏེ་ཡོད་ལགས། ཏེ་ཨ་ནི་ཡར་ལ་གི་སྤར་ཐངས་ཕར་ཐོག་ཚུ་ག་ཅི་འབདཝ་མིན་ནུག་ག་བལྟ་ནི་གི་དོན་ལུ་ག་ཡི་ང་བཅས་ཨ་རྟག་ར་ཏེ་ཨ་རྟག་ར་ནི་ག་ཡི་ཀྲིག་ཀྲི་འདུག་ག་མིན་ནུག་ག་བལྟ་ནི་ཅིག་ཨ་ནི་ཅིག་བལྟ་དོ་རུང་ཨ་ནི་འབད་ནི་གིས་ང་བཅས་ད་ལྟོ་ག་ཡི་ལེགས་ཤོམ་འབད་རུང་འདུག། ག་ཡི་བློ་སྡུག་ཏོག་ཏོ་ཉེན་ཁ་དང་ག་ཅི་མེདཔ་ཨ་ནི་སྦེ་ཨ་ནི་གིས་སྦེ་ང་བཅས་ཨ་ཙི་ཙི་བློ་སྡུག་སྡོདཔ་ཨིན་ལགས། གཅིག་འདི་ཆུ་འཛག་ནི་མེད། གཉིས་པ་འདི་ནི་ང་བཅས་ཨ་ནི་ཨིནསི་ཊུ་མེནཊསི་ལགས་འཕྲུལ་གྱི་ཨ་ནི་ལེ་ཤ་བཙུགས་ཏེ་ཡོད་པས། ཕར་ཐོག་ཚུ་སྤརཝ་མིན་ནུག་ག་ཡར་ཐོག་མར་ག་ཅི་འབདཝ་མིན་ནུག་ག་ཨ་ནི་གི་ཉེན་ཁ་ཆ་ཁྱབ་བལྟ་ནི་གི་དོན་ལུ་ག་ཡི་ད་ལྟོ་ཨ་ནི་ཆ་ཁྱབ་འདི་ག་ཡི་ལེགས་ཤོམ་འབད་རུང་བསྟན་ཏེ་འདུག། ཨ་ནི་འབད་ནི་ཉེན་ཁ་ག་ཅི་མིན་ནུག་ཟེར་ཞུ། ད་རིས་ང་བཅས་ར་ནཱ་ཏེ་གློག་མེ་འཕྲུལ་ཁང་གི་ཏེ་སར་ཤཱཕ་ནང་ལུ་ཡོད་ཟེར་ཞུ་ནི་ལགས། ད་སར་ཤཱཕ་ཟེརཝ་ད་ལུ་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གནས་སྐབས་ཀྱི་ད་ཆུ་མཛོད་ཁང་བཟུམ་ཅིག་ཨིན་མས་ཟེར་ཞུ་ནི་ལགས། ཨིན་རུང་འདི་གིས་ཏེ་ང་བཅས་ར་ལཱ་འདི་ག་ཅི་ག་ཅི་བཟུམ་ཅིག་ར་འབདཝ་ཨིན་ན་འདི་ཚུ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ལགས། ཏེ་ད་ལྟོ་ང་བཅས་ར་ནཱ་ཏེ་པ་ཝར་ཧའུསི་ཟེར་ང་བཅས་ར་གློག་མེ་འཕྲུལ་ཁང་གི་ཏེ་བཟོ་རིག་འགོ་དཔོན་ཏེ་མཛད་སྒོ་བཀྲ་ཤིས་ནཱ་ལུ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ར་ཨ་ནི་ཞུ་དགོ་པས། ད་འདི་ཨ་ནི་ད་ཆུ་གི་རྫིང་མཛོད་ཁང་འདི་ལགས། ད་འདི་གིས་མ་པ་ལཱ་ག་ཅི་བཟུམ་ཅིག་འབདཝ་ཨིན་ན་འདི་བཟོ་དགོ་མི་གི་རྒྱུ་མཚན་ག་ཅི་ཨིན་ན་འདི་ཚུ་གི་སྐོར་ལས་ཅིག་ལགས། ལགས། བཀའ་དྲིན་ཆེ་ལགས། ད་ནཱ་བུ་གིས་ད་ཅི་ཡར་ང་བཅས་ར་ཡར་ཆུ་མཛོད་ཁང་འདི་གཟིགས་ཅི་སྨོ་ལགས། ལགས། ད་ཡར་ཆུ་མཛོད་ཁང་ནང་ལས་འབད་བའི་འཕྲོ་ལས་ང་བཅས་ཆུ་འདི་ཡར་ལས་ཚུར་HRT ཟེར་སླབ་འོང་པ་ལགས། ཆུ་གི་དོང་ནང་ལས་འབད་བའི་འཕྲོ་ལས་ཏེ་ང་བཅས་ཨ་ནཱ་སར་ཤཱཕ་ཟེར་མི་འདི་ཁར་ལུ་ཐོན་འོང་ལགས། ད་ཨ་ནི་སར་ཤཱཕ་འདི་གིས་ ད་ཚད་གཞི་ལས་འབད་བ་ཅིན་ཡར་དང་མར་གྱི་རིང་ཐུང་འདི་ཏེ་མི་ཊར་137ཡོད་ལགས། ཏེ་རྒྱ་འབད་བ་ཅིན་ཏེ་ཌའི་མི་ཊར་ཟེར་སླབ་མི་ཨ་ནི་ཌའི་མི་ཊར་འབད་བ་ཅིན་ཏེ་མི་ཊར་31ཡོད་ལགས། ད་ཨ་ནི་འདི་ང་བཅས་ཕར་ལས་ཚུར་ཡར་ཌེམ་ནང་ལས་ཀྱི་ཡར་ཆུ་མཛོད་ཁང་ནང་ལས་འོང་མི་གི་ཆུ་འདི་ཨེཆ་ཨར་ཊི་ནང་ལས་འོང་སྦེ་ཏེ་ཨ་མི་གི་མཇུག་ལུ་ཐོན་འོང་ལགས། ནཱ་ལས་མར་ཨ་མ་ང་བཅས་ཆུ་མཐོངམ་མེན་ན་ལགས། ཆུ་འདི་བལྟ་བ་ཅིན་ང་བཅས་ད་ལྟོ་ལེ་བཱལ་ང་བཅས་མར་རྒྱ་མཚོ་གི་ལེ་བཱལ་ལས་བལྟ་བ་ཅིན་རྒྱ་མཚོ་གི་མཐའ་མ་ལས་843ནང་འདུག་ལགས། ད་ལྟོ་841ནང་འདུག་ལགས། ད་ལྟོ་གི་ཆུ་གི་ཚད་གཞི་འདི། མི་ཊར་ཨིན་ན་ལགས། མི་ཊར་འབད་བ་ཅིན་843གི་མི་ཊར་ནང་འདུག་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ད་ལྟོ་ཕར་ལས་ཚུར་གྱི་དོང་འདི་ལགས། ཕར་ལས་ཚུར་འོང་མི་གི་ཆུ་འདི་ཡུདཔ་ཅིག་མར་ལས་ཨ་མི་ཆུ་གི་ཚད་གཞི་འདི་གུ་ལས་མི་ཊར་74དེ་ཅིག་གི་འོག་ལུ་ཕར་གྱི་ང་བཅས་ཀྱི་ཆུ་མཛོད་ཁང་ནང་ལས་འོང་མི་གི་དོང་འདི་ཨ་མི་གི་མཇུག་ལུ་ཐོན་འོང་ལགས། ད་ཨ་ནི་གི་མཇུག་ལུ་ཐོན་ཞིནམ་ཏེ་ཨ་ནི་ནང་ལུ་ང་བཅས་ཀྱི་ནཱ་གི་ཆུ་གི་ཚད་གཞི་འདི་དང་ང་བཅས་ཡར་ཆུ་མཛོད་ཁང་གི་ཚད་གཞི་འདི་འདྲན་འདྲ་ཨིན་ལགས། ད་ལྟོ་ཡར་ག་ཨིན་མི་འདི་ཨ་ནཱ་ར་སྡོད་འོང་ལགས། ཚད་གཞི་འདྲན་འདྲ་སྦེ། ད་འདི་གི་ལག་ལེན་འདི་གི་ལཱ་འདི་ག་དེ་སྦེ་འབད་འོངམ་སྨོ་ཟེར་བ་ཅིན་གཅིག་འདི་ད་ལྟོ་ནཱ་གི་གསུང་དོ་བཟུམ་ཨིན་ལགས། གནས་སྐབས་ཀྱི་ང་བཅས་ར་ཆུ་མཛོད་ཁང་སྦེ་ལག་ལེན་འཐབ་ཨིན་ལགས། འདི་ག་དེ་སྦེ་སྨོ་ཟེར་བ་ཅིན་ང་བཅས་ར་མར་ད་གློག་མེ་འཕྲུལ་ཁང་ནང་ལུ་མར་ལུ་སྨོ་ལགས། ང་བཅས་པ་ཝར་ཧའུསི་ནང་གློག་མེ་འཕྲུལ་ཁང་ནང་ལུ་གློག་མེ་འདི་ཚུ་བཟོ་བའི་སྐབས་ལུ་གློག་མེ་འཕྲུལ་ཁང་གློག་མེ་འཕྲུལ་ཨམ་འདི་ཚུ་ཐལ་མོ་གཅིག་པོ་ང་བཅས་ཀྱིས་བསྒྱིཝ་ད་ལུ་ནཱ་ལས་ཐལ་མོ་གཅིག་པོ་ཆུ་ཐོན་ད་འགྱོ་འོང་པ་ལགས། ཆུ་འདི་ང་བཅས་ཀྱིས་སེ་ཀེནཌ་ནང་ལས་ཐོན་ད་འགྱོ་འོང་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་མར་ཨ་ནི་མེདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་མར་གྱི་དོང་ཆུང་ཀུ་ང་བཅས་ཨེཆ་ཨར་ཊི་འདི་11མི་ཊར་ཌའི་ཨིན་སྨོ་ལགས། ཌའི་འབད་བ་ཅིན་མི་ཊར་11ལས་བརྒལ་མེད། ཨ་ནི་དོང་ཆུང་ཀུ་ནང་ལས་ཆུ་ཐལ་མོ་གཅིག་པོ་ཐོན་ད་འགྱོཝ་ད་ལུ་ང་བཅས་ར་དོང་འདི་སྟོངམ་ཐོན་འོང་པ་ལགས། སྟོངམ་ཐོནམ་ད་ལུ་ང་བཅས་ར་རླུང་འཛུལ་སྦེ་སྦེ་ད་ང་བཅས་ར་ཆུ་དུང་ང་བཅས་ར་ཆུ་གི་ཨ་ནི་འཐུང་ཆུ་གི་པའིཔ་ཅིག་འབད་རུང་རླུང་འཛུལ་ཞིནམ་ང་བཅས་ར་འགག་འགྱོཝ་མས་ལགས། ཨ་ནི་གི་ཉེན་ཁ་ཐོན་འོང་པ་ལགས། ཨ་ནི་གི་བཀག་ནི་གི་དོན་ལུ་གཅིག་ཨིན་ལགས། གཅིག་འདི། དེ་ལས་གཅིག་འདི་ཐལ་མོ་གཅིག་པོ་ཨ་ནི་ཆུ་འདི་ནཱ་ལས་མར་ཐོན་འབག་ནི་འདི་གིས་ཐབས་ཤེས་གནས་སྐབས་ཅིག་ཨ་ནི་ལགས། འདི་གིས་ནཱ་ལས་ཆུ་ཐོན་སྦེ་སྦེ་ཏེ་ཆུ་འདི་འདི་གིས་མང་ཆེ་རླུང་མི་འཛུལ་བར་ལགས། ཨ་ནི་དོང་ནང་རླུང་མ་འཛུལ་བར་ཏེ་ང་བཅས་ར་ཨ་ནི་མེདཔ་འགྱོ་ནི་ལས་བཀག་ཐབས་ཅིག་ཨིན་ལགས། བཀག་ནི་གི་ས་གོ་གསུམ་དེ་ཅིག་ཡོད་ཟེར་ཞུ་ནི་ལགས། ད་ས་ཤརཔ་གི་གེཊ་འདུག་སྨོ་ལགས། ཏེ་དེ་ལས་མར་བི་བི་སི་གི་གེཊ་འདུག། ཏེ་དེ་ལས་ང་བཅས་མར་ཨེམ་ཨའི་བི་ཡོད་ཟེར་ཞུ་ནི་ལགས། ཏེ་དེ་ལས་ཕར་ནང་ན་ལྷོདཔ་ད་ལུ་ཡང་ད་རུང་ང་བཅས་གའིཌ་བེན་ཟེར་ཡོད་ལགས། ཊར་བཱའིན་ནང་ན་ལྷོདཔ་ད་ལུ་ཡང་ཨ་ནི་གའིཌ་བེན་གྱིས་ཆུ་བཀག་འོང་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ཞུ་དགོ་པས། ཏེ་ད་ཅི་ང་བཅས་ཀྱི་ཆུའི་རྫིང་ནང་ལས་སྦེ་དང་པ་ར་ཆུའི་རྫིང་ནང་ལུ་ང་བཅས་ཀྱིས་ཆུ་འདི་ཚུ་བཀག་སྨོ་ལགས། གནམ་མེད་ས་མེད་རྫིང་སྦོམ་སྦེ་ར་འདི་ནང་ལུ་ཆུ་བཞག་དགོ་པས་ལགས། ཆུ་བསགས་བཞག་དགོ་པས། དེ་ལས་ད་རིས་ནཱ་སཱར་ཤཱཕཊ་ནང་ལུ་ལྷོད། སཱར་ཤཱཕཊ་ནང་ལས་སྦེ་དེ་ལས་ང་བཅས་ར་གི་པེ་རེ་ཤར་ཤཱཕཊ་ཟེར་འདི་ནང་ལུ་ད་ང་བཅས་ར་གི་ཆུ་འདི་ཚུ་ཏེ་ཤུགས་ཚད་ཡོད་མེད་འདི་ཚུ་ག་ར་ནཱ་ལས་བཏང་། དེ་ལས་མར་ང་བཅས་ར་གློག་མེ་འདི་ནུས་ཤུགས་འདི་ག་དེ་སྦེ་བཟོ་སྐྲུན་འབདཝ་ཨིན་ན་འདི་ཚུ་ང་བཅས་ཀྱིས་མར་ལྷོད་སྦེ་ཏེ་དེ་ལས་འདི་ཚུ་སྟོན་གེ་ཟེར་ཞུ་ནི་ལགས། ཏེ་ང་དང་གཅིག་ཁར་ལུ་ནཱ་ཏེ་ཚེ་རིང་དབྱངས་སྐྱིད་ཏེ་སྐད་ཆ་ཏེ་བཟོ་རིག་འགོ་དཔོན་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དྲི་བ་ཟེར་རུང་སྨོ་ལགས། ཨ་ནི་ཞུ་དགོ་པས། ད་རིས་ཨ་ནི་ང་བཅས་ར་བ་ཊར་ཕ་ལའི་ཝལབ་ཟེར་དེ་སྦེ་སླབ་ཨིན་མས་ལགས། ཨ་ནི་འབདཝ་ད་ལུ་དེ་གིས་མ་པ་ལཱ་ངོ་མ་ག་ཅི་འབདཝ་ཨིན་ན་ཨ་ནི་ཅིག། དང་པ་ར་ཆུ་ད་ཡར་ས་འདི་ཟེར་བ་འདི་སྨོ་ལགས། ག་ཅི་ལོ་ཌེམ་ནང་ལས་སྦེ་འོང་། དེ་ལས་སར་ཤེཕ་ནང་འདི་འོང་སྨོ་ལགས། ཌེམ་ནང་ལས་སྦེ་ཨེཆ་ཨར་ཊི་སླབ་སྦེ་ཧེཌ་རེས་ཊེན་ནང་ལུ་འོང་སྨོ་ལགས། ཨ་ནཱ་ལས་ཨེཆ་ཨར་ཊི་ནང་ལས་འོང་སྦེ་ཏེ་ཨ་ནི་ངོ་མ་ཨ་ནི་ད་བ་ཊར་ཕ་ལའི་ཝལབ་སླབ་མི་འདི་ཆུ་བཀག་ནི་དང་བཏང་ནི་གི་དོན་ལུ་ཨིན་ལགས། ད་ག་ཅི་ལོ་ནཱ་ལས་ཆུ་ག་དེམ་ཅིག་བཏང་དགོཔ་ཨིན་ན་དེ་ལས་ག་དེམ་ཅིག་བཀག་དགོཔ་ཨིན་ན། དེ་ལས་དོ་རུང་གཉིས་པ་འདི་ད་ག་ཅི་ལོ་ད་མར་མེ་ཤིན་ནང་ལཱ་རེ་འཐོན་ལའིཀ་མེན་ཊེ་ནེནསི་རེ་འཐོན་འབད་བ་ཅིན་ཆུ་ཨ་ནཱ་བན་རྐྱབ་ནི་གི་དོན་ལུ་ཨིན་ལགས། ངོ་མ་ར་ད་ང་བཅས་ཀྱིས་ག་ཅི་ལོ་ཆུ་བསྡམ་ནི་དང་བཀག་ནི་གི་དོན་ལུ་ཨིན་ལགས། སྐབས་ལུ་ད་ཆུ་འདི་ཚུ་བསྡམ་དགོཔ་ཐོན་འོང་། དེ་ལས་མ་པ་མར་ང་བཅས་ར་གི་གློག་ཤུགས་བཟོ་བའི་གི་སྐབས་ལུ་འདི་ཆུ་བཏང་བཏང་ས་བཞག་དགོ་པས་ལགས། ད་ཨ་ནི་འབདཝ་ད་ལུ་འཕྲལ་འཕྲལ་སྐབས་འདི་ཆུ་ཨ་ནི་ང་བཅས་ར་བཀག་བཞག་དགོཔ་འདི་ག་ཅི་ལས་བརྟེན་ཏེ་ཨ་ནི་ག་ཅི་གི་བཟུམ་ཅིག་ལཱ་འབད་དགོཔ་སྨོ་ལགས། འཕྲལ་འཕྲལ་ད་མར་ལཱ་དང་མེན་ཊེ་ནེནསི་དང་ཡུ་ནིཊ་འདི་ཚུ་ནང་པོརོབ་ལེམ་ཐོན། དོ་རུང་འཕྲལ་འཕྲལ་ག་ཅི་ལོ་ད་ཊི་རིཔ་པིང་ལགས་སྨོ་ལགས། ཊི་རིཔ་པིང་ཊི་རིཔ་འགྱོ་ད་ས་ཌེན་ལི་ད་མེ་ཤིན་ཨ་ནི་ག་ཅི་ལོ་ཀོ་ལོསི། ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཆུ་ལས་བརྟེན་ཏེ་གིས་སྦེ་ད་གློག་མེ་འདི་གློག་ཤུགས་འདི་ད་ནུས་ཤུགས་འདི་བཟོ་ཡི་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ད་དང་པ་ར་ཆུ་ལས་བརྟེན་ཏེ་གིས་སྦེ་དེ་ལས་ང་བཅས་ར་སྨོ་ལགས་པེ་རེ་ཤར་འདི་ཚུ་བྱིན། ད་ང་བཅས་ར་ཨ་ནི་ཤུགས་ཚད་ལས་བརྟེན་ཏེ་གིས་སྦེ་ད་ང་བཅས་ཨམ་འདི་ཚུ་གིས་ད་ང་བཅས་ར་གི་ནུས་ཤུགས་འདི་ད་གློག་ཤུགས་འདི་བཟོ་ཡི་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་བཟོ་ཡི་ག་ཨ་ནི་ཅིག་ནཱ་གིས་གོ་རིམ་སྦེ་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ། ད་མེ་ཤུགས་བཟོ་ཐངས་འདི་ང་བཅས་ད་ ཆུ་རྫིང་ཡང་ཡོད་པ་ལགས། ད་ནཱ་གིས་ད་ཅི་གཟིགས་གཟིགསཔ་འོང་། ཆུ་རྫིང་ནང་ལུ་ང་བཅས་ཆུ་བཀག། ད་མི་ངོ་མ་འདི་ང་བཅས་ཀྱིས་ཡང་ཆུ་འདི་ཡར་བཀལ་དགོ་མི་འདི་མཐོ་ས་ལས་མར་ཕབ་དགོ་པས་ཆུ་འདི་ལགས། ང་བཅས་བྱ་ལེབ་ནང་འབད་བ་ཅིན་པོ་ཊེན་ཤལ་ཨེ་ནར་ཇི་སླབ་ཨིན། ཏེ་ཨ་ནི་ཆུ་འདི་ཡར་མཐོ་ས་ལས་མར་ཕུད་ཞིནམ་ད་ཁྲུས་ཨམ་འདི་བཀལཝ་ཨིན། ད་ཨ་ནཱ་ལུ་ང་བཅས་ཡར་ཌེམ་ནང་ལུ་ཆུ་རྫིང་འདི་བཀག། ཆུ་འདི་བཀག། ཏེ་ང་བཅས་ཀྱིས་ཧེཌ་རེསི་ཊ་ནེལ་ཟེར་ཆུ་འབག་འོང་ས་ཅིག་ཡོད་ལགས། ཨ་ནི་ཀི་ལོ་མི་ཊར་8.5དེ་ཅིག་ཡར་ལས་མར་སྦེ། ཏེ་ཨ་ནི་ཊ་ནེལ་གྱི་ནང་ལས་ད་ང་བཅས་མེ་ཤིན་དྲུག་ཆ་ར་བརྒྱུད་དགོ་པ་ཅིན་ཆུ་མོ་ཧེ་ཀིའུ་བིག་མི་ཊར་466དེ་ཅིག་གི་ཀིའུ་བིག་མི་ཊར་པར་སེ་ཀེནཌ་སླབ་ཨིན་ལགས། ཨ་ནི་ཅིག་དགོ་ལགས་ནཱ་ལུ། ཏེ་ཁྲུས་རེ་རེ་ནང་རྩིས་ཕབ་པ་ཅིན་ཀིའུ་བིག་མི་ཊར་78དེ་ཅིག་གི་རྩིས་ནང་ལུ་ང་བཅས་ཁྲུས་ཨམ་ཁོ་རའི་གི་ཆུ་ཚད་ངོ་མ་ག་ཨིན་འདི་ཨ་ནཱ་ལུ་ཆུ་མོ་ཧེ་ཨམ་ཅིག་བཏོན་ཚུགས། ཏེ་ཡར་ལས་མར་ཆུ་འདི་འོང་ཞིནམ་ལས་ཏེ་ཡར་ང་བཅས་བ་ཊར་ཕ་ལའི་ཝལ་ཟེར་ཡར་ཆུ་བཀག་ས་ཅིག་ཡོད། ཏེ་ཡར་ལས་མར་སྦེ་ཕབ་ཨིན་ལགས་ཆུ་འདི། པྲེ་ཤར་ཤཝར། ལྕགས་ཀྱི་དོང་ཡར་ལས་མར་མི་ཊར་200དེ་ཅིག་གི་ཧེཌ་གེན་ཧེཌ་ཡོད་པ་ལགས། ཧེཌ་ཟེར་མཐོ་ཚད་ལགས། མཐོ་ཚད་ནང་མར་ཕབ་ད་ལུ་ཨ་ནི་ཆུ་གི་ལྗིད་ཀྱིས་གཅིག་མཐོ་ཚད་ཀྱིས་གཉིས་ཀྱིས་སྦེ་ཏེ་ང་བཅས་ཁྲུས་ཨམ་འདི་བརྒྱུདཔ་ཨིན། ཁྲུས་ཨམ་འདི་བརྒྱུདཔ་ད་ལུ་ད་ང་བཅས་མེ་ག་ཝཊ་1བཏོན་རུང་བཏོན། 180བཏོན་རུང་བཏོན། ཁོ་རའི་གི་ཨ་ནི་སི་པིཌ་སླབ་མས། ང་བཅས་གི་ཐངས་འདི་གི་ནི་གི་ཚད་འདི་250བཀལ་དགོ་ལགས། རེ་ཝོ་ལུ་ཤཱན་པར་མི་ནཊ་ཟེར། མི་ནཊ་གཅིག་ནང་250གི་དགོ་ལགས་ཁོ། ཏེ་250གི་མཉམ་ལུ་ལྷོདཔ་ཅིག་ཏེ་ང་བཅས་ཧེ་མ་ད་ག་ཡི་ཊེསཊ་རྐྱབ་དགོ། ཨ་ནི་ཊེསཊ་ཟེར་མི་འདི་ད་ཁོ་རའི་གི་བའི་བྲེ་ཤཱན་ཟེར་སྤར་ཐངས་ཀྲིག་ཀྲི་འདུག་ག་མིན་ནུག་ག། ང་བཅས་བེ་རིང་གི་དྲོད་ཚད་འདི་ཀྲིག་ཀྲི་འདུག་ག་མིན་ནུག་ག། ཏེ་ནཱ་ལས་ནི་འབད་ས་ད་ལུ་མི་ཁོ་རའི་གི་ད་ང་བཅས་ཌི་ཛའིན་ཁོ་རའི་འགོ་དང་པ་ང་བཅས་ག་དེམ་ཅིག་ལྗིད་ཐེག་ག་ཨ་ནི་བི་ཇི་ལི་གི་ལྗིད་ག་དེམ་ཅིག་ཐེག་ག་ཨ་ནི་ཚར་གཅིག་ཊེསཊ་རྐྱབ། ཏེ་ནཱ་ལས་པྲོ་ཊེག་ཤཱན་ཟེར་ད་ག་དེམ་ཅིག་སྦེ་ནང་ལུ་རྐྱེན་རེ་འགྱོ་ཡོང་མི་གཏོང་སའི་ས་གོ་ནང་རྐྱེན་འགྱོ་བ་ཅིན་ཁོ་རའི་ང་བཅས་ཨ་ནི་པྲོ་ཊེཀཊ་འབད་ནི་གི་ཉེན་སྲུང་འབད་ནི་གི་འཕྲུལ་ཆ་ཁྱབ་སྦེ་ཨ་ནི་ཆ་ཁྱབ་སྦེ་ལཱ་འབད་དོ་མ་འབད་ན་ག་ཡི་བལྟ་ས་འོང་ཅིན་ཏེ་ང་བཅས་ཨ་ནི་མེ་ཤིན་འདི་གིས། ཏེ་ནཱ་ལས་ག་ཡི་ཀྲིག་ཀྲི་ཡོད་ཅིན་ཏེ་ནཱ་ང་བཅས་ཨ་ནི་ཨེག་སའི་ཊེ་ཤཱན་ཟེར་བོལ་ཊེཇ་ཅིག་ཞིནམ་ད་ཏེ་ང་བཅས་ཕར་ཊཱནསི་མི་ཤཱན་ལའིན་བི་པི་སི་གི་ཊཱནསི་མི་ཤཱན་ལའིན་དང་གཅིག་ཁར་སིང་ཀོ་རོ་ནའིཛ་འབདཝ་ཨིན་ལགས། ད་མེ་ཤུགས་འདི་བཏོནམ་ཨིན་ནི་ཝ་ལས་ལགས། ཏེ་ཨ་ནི་བཏོནམ་ད་ལུ་ད་མེ་ཤུགས་ཨམ་ངོ་མ་འདི་ཨ་ནི་ལགས། ཏེ་ནཱ་ལས་ཕར་སྦེ་ཊཱནསི་ཕོར་མར་ནང་འགྱོཝ་ལགས། ཊཱནསི་ཕོར་མར་ནང་ལུ་ད་ག་དེ་སྦེ་ཡོད་ཟེར་བ་ཅིན་ཁོ་རའི་གི་བོལ་ཊེཇ་ནང་ལུ་བོལ་ཊེཇ་13.8ཀ་རེནཊ་འདི་ཡོདཔ་ཅིག་8000དེ་ཅིག་བཏོནམ་ཨིན། ཨ་ནི་ག་ཡི་ང་བཅས་ཐེངས་པོ་གཅིག་གུ་མར་འཇིགས་མེད་གླིང་མར་ད་མེ་ཤུགས་མར་གཏང་དོ་བ་ཅིན་གནམ་མེད་ས་མེད་ལོསི་ཐོན་འོང་ལགས། ལོསི། ཨ་ནི་ལོསི་མ་འོང་ནི་གི་དོན་ལུ་ཏེ་ང་བཅས་ཊཱནསི་ཕོར་མར་བཙུགས་སྦེ་ཀ་རེནཊ་འདི་མར་ཕབ་བོལ་ཊེཇ་འདི་ཡར་སེང་སྦེ་ཏེ་མར་གཏངམ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ཨ་ནི་ད་ཅི་གསུངས་དོ་བཟུམ་ཞུ་དོ་བཟུམ་སྦེ་མེ་ག་ཝཊ་1བཏོན་རུང་བཏོན་250བཏོན་རུང་བཏོན་180བཏོན་རུང་བཏོན་ཁོ་རའི་གི་སི་པིཌ་འདི་250ནང་བརྒྱུད་དགོ། ཏེ་མེ་ག་ཝཊ་འདི་ཡར་ཡར་འགྱོཝ་ད་ལུ་ཏེ་ཨ་ནི་གི་མེ་གི་ཤུགས་འདི་ཁོ་རའི་ཨ་ནི་གི་མེ་འཕྲུལ་འདི་རོ་ཊར་ཟེར་སླབ་ཨ་ནི་བཟུང་ནི་གི་རྩིས་རྐྱབ་ཨིན་ལགས། བཟུང་ནི་གི་རྩིས་རྐྱབ་ད་ལུ་ང་བཅས་མར་ལས་ཆུ་མངམ་གཏང་དགོ། ཨ་ནི་འབད་ནི་ཆུ་མངམ་དགོ་མི་གི་དོན་དག་ཨ་ནི་ལགས། ཏེ་ད་ཅི་ཨ་ནི་ཞུ་དགོ་པས། ང་བཅས་ནཱ་སྤུ་ན་གཙང་ཆུ་གཉིས་པ་གི་འཕྲུལ་ཨམ་འདི་ཊར་བཱའིན་འདི་འགོ་དང་པ་ཨིན་ལགས། ནཱ་ཀོ་མི་ཤཱན་འབད་མི་ནི་ནཱ་འབྲུག་རྒྱལ་ཁབ་ནང་འགོ་དང་པ་ཨིན། སྟག་ལ་ཆུ་ཁ་མང་སྡེ་ སོ་སོ་ཨིན་ན་ལགས་འདི་ཚུ། མི་འདྲ་ལགས། ཏེ་ཕ་གི་འདི་པེལ་ཊོན་མེ་ཤིན་ཟེར་ཨིན། ང་བཅས་ནཱ་ཕ་རན་སིས་ཟེར། པེལ་ཊོན་མེ་ཤིན་འདི་རླུང་མ་ནང་སྦེ་བརྒྱུད་དགོ། ཆུ་རེ་ཆུ་གི་ཕོརཔ་ཅིག་དེ་ལས་ཁོ་ར་རང་བཞིན་གྱིས་མི་ཅིག། ཏེ་ནཱ་གི་ནང་འདི་ང་བཅས་ཀྱི་འཕྲུལ་ཨམ་འདི་མར་ཊར་བཱའིན་འདི་ཕ་རན་སིས་སླབ་ཨིན། ཆུ་ནང་འཇིམ་འཇིམ་ས་འདི་འོང་ལགས། ཏེ་ཨ་ནི་ཨ་ཙི་མ་འདྲཝ་ནཱ་ང་བཅས་འགོ་དང་པ་ཨིན་ལགས་རྒྱལ་ཁབ་ནང་ལུ། ཨ་ནི་གི་ད་ཁྱད་པར་ག་ཅི་ཡོད་ཟེར་གཅིག་འདི་ཁོ་ཆུ་ནང་འཇིམ་འདི། གཉིས་པ་འདི་ཁོ་གི་ཨི་ཕི་ཤེན་སི་ཟེར་མེ་ཤུགས་བཏོན་ནི་གི་འདི་ཨ་ཙི་ཙི་ནཱ་གི་འདི་དྲག་ལགས། ཏེ་ཨ་ནི་ལགས། འབྲུག་གཉིས་སྒྲིལ་ལས་སྡེ་ཚོགས་པ་གིས་གསལ་བསྒྲགས་འབད་མི་ནང་དྭངས་གསལ་དང་བདེན་ཁུངས་ཀྱི་དོན་ལུ་འབྲེལ་ཡོད་ལས་སྡེ་ཚུ་གིས་ཚོང་པ་དང་ཁག་འབགཔ་ཚུ་གིས་རང་སོའི་དངུལ་ཁང་ནང་ལུ་ཁས་ལེན་པ་དང་ཡང་ན་ཀོར་པོ་རེཊ་ཀེ་རེ་ཌིཊ་ལའིན་ཕུལ་ཡོད་མི་ལུ་ཐད་ཀར་དུ་དངུལ་བྱིན་མི་གཉིས་སྒྲིལ་གཙུག་སྡེ་དང་འབྲེལ་བ་འཐབ་སྟེ་དབྱེ་ཞིབ་འབད་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལེ་བི་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་རྫོང་ཁ་འཁོར་ལམ་ལས་སྤུ་ན་ཁ་གླིང་མུ་ཁ་ཚུན་འཁོར་ལམ་རྩི་ནག་བཏང་མི་ལུ་བརྟེན་གཤམ་འཁོད་ཀྱི་དུས་ཚོད་དང་བསྟུན་རྐྱངམ་ཅིག་རྒྱུན་འགྲུལ་འཐབ་བཅུག་འོང་ཟེར་ཨིན་མས། དེ་འབདཝ་ལས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་འབྲེལ་ཡོད་ཡོངས་ཀྱིས་དུས་ཚོད་དང་འཁྲིལ་རྒྱུན་འགྲུལ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེས་འགྲོའི་ཚང་ལཱ་གནས་ཚུལ་ཞུན་དག་པའི་དོན་ལུ་མངགས་ཐོ་ཆོས་རྒྱུགས་འདི་ཡིག་ཚང་ལྟེ་བའི་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་16ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་འབདཝ་ལས་ཕྱིར་བསལ་གྲུབ་མི་ཚུ་གིས་རང་སོའི་ཡིག་ཆ་ངོ་མ་དང་སྦྲགས་དྲོ་པ་ཆུ་ཚོད་9དང་སྐར་མ་30ལུ་འོང་དགོ་ཟེར་ཞུ་ནི་དང་ཕྱིར་བསལ་གྲུབ་མི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་དང་ཕེསི་བུཀ་པེཇ་གི་ནང་ལུ་བྱིན་ཏེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གློག་ལྡན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་Sea Lion6ཟེར་སྣུམ་འཁོར་འདི་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའི་སི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་12ལས་14ཚུན་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མི་རྒྱལ་ཡོངས་33གྱི་རྩེད་འགྲན་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་8000སྤྲོད་དེ་སྤྱི་ཟླ་དྲུག་པའི་སྤྱི་ཚེས་2ལས་8 དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་འདི་སྤྱི་ཟླ་དྲུག་པའི་སྤྱི་ཚེས་9ཉིན་མ་ཆུ་ཚོད་2དང་སྐར་མ་30ལུ་འགོ་འདྲེན་འཐབ་སྟེ་བཟོ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་དང་སྦྲགས་སྡེ་ཚན་གྱི་མིང་ཚུ་བྱིན་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་1768243དང་77655511གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་4པའི་ཚེས་11ཤུལ་མམ་ལས་ཚེས་15ཚུན་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་གེ་སར་ཆོས་སྒྲོན་དབང་ཕྱུག་མཆོག་དང་སྐྱབས་རྗེ་རྗེ་མཁན་རིན་པོ་ཆེ་རྣམས་སྐུ་ཚེ་ཞབས་པད་བརྟན་ནི་དང་ཐུགས་འདུན་ཡིད་བཞིན་དུ་འགྲུབ། མི་སེར་ཚུ་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་སྐྱབས་རྗེ་རྡོ་ཁ་ཆུ་དགོན་པ་རྒྱུན་འཛིན་གྲྭ་ཚང་ནང་ལུ་བསམ་པའི་རེ་བ་ཡིད་བཞིན་དུ་འགྲུབ་ནུས་པའི་ངག་གསུང་ཨེ་ཀ་ཛ་ཏི་ཚོགས་འབུམ་བསགས་གནང་ནི་དང་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ལྡན་བསྟན་པའི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། Imagine a world where every individual feels safe to share their story without fear of judgment. ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་གནས་ཚུལ་དོན། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་སྤྱི་ལོ་2022དང་23ལུ་སློབ་རིམ་12པ་མཐར་འཁྱོལ་ཡོད་མི་ནང་རིགས་ཀྱི་སློབ་ཕྲུག་ཚུ་ལུ་ཁོང་རའི་ཤེས་ཡོན་འཕྲོ་མཐུད་དེ་སྦྱང་ནི་གི་གོ་སྐབས་བྱིན་འོང་ཟེར་ཞུ་ཡི། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་གཡོག་བཀོལ་ནི་འགོ་བཙུགས་པའི་གི་ཤུལ་རྒྱལ་ཁབ་ནང་འཁོད་ལུ་གློག་མེ་བཀྲམ་སྟེ་དངུལ་ཀྲམ་ས་ཡ་820བཟོ་ཡོད་མི་འདི་ད་རེས་དངུལ་རྩིས་ལྷན་ཁག་ལུ་རྩིས་སྤྲོད་ནུག། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་འགྲན་བསྡུར་ཐེངས་15པ་འདི་ཤུལ་མའི་གི་བདུན་ཕྲག་ནང་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན། ད་གནས་ཚུལ་ཁ་གསལ་སྦེ་ཞུ་གེ། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་སྤྱི་ལོ་2022དང་23ལུ་སློབ་རིམ་12པ་མཐར་འཁྱོལ་ཡོད་མི་ནང་རིགས་ཀྱི་སློབ་ཕྲུག་ཚུ་ལུ་ཁོང་ར་གི་ཤེས་ཡོན་འཕྲོ་མཐུད་དེ་སྦེ་སྦྱང་ནི་གི་གོ་སྐབས་ཅིག་འོང་ཟེར་ཨིན་མས། དེ་ཡང་ཏེ་ལྷོ་ཐིམ་ཕུག་དང་བདེ་བ་ཐང་སྒོམ་དར་གྱི་འཐུས་མི་ཚུ་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེ་འོག་གི་མཐོ་རིམ་སློབ་གྲྭ་ཚུ་ནང་ལུ་ཏེ་ནང་རིགས་ཆོས་ཚན་གྱི་ལས་རིམ་ཚུ་མེདཔ་སྦེ་བཟོ་བའི་གི་ཤུལ་སློབ་ཕྲུག་ལེ་ཤ་ཅིག་ར་ཤེས་ཡོན་འཕྲོ་མཐུད་དེ་ལྷག་མ་ཚུགས་པར་འདུག་ཟེར་ཚ་གྱང་ཞུ་ཡོདཔ་ཨིན། ང་བཅས་ཀྱིས་ཧེ་མ་ར་ཐོ་བཀོད་འབད་དགོཔ་ཁག་ཆེ་ལགས། ཏེ་སློབ་ཕྲུག་ག་དེམ་ཅིག་འདི་ད་རུང་འཕྲོ་མཐུད་དེ་དཔེ་ཆ་ལྟ་ནི་གི་སེམས་ག་དེམ་ཅིག་ལུ་འདུག་ག། ཏེ་ཨ་ནི་འདི་ང་བཅས་ཤེས་རིག་ལྷན་ཁག་གི་ངོས་ལས་ད་ང་བཅས་ཀྱི་རྫོང་ཁག་ལས་ཕར་ཡོད་མི་ཤེས་རིག་གཙོ་འཛིན་འགོ་དཔོན་འདི་ཚུ་ཡོད། ད་རྫོང་ཁག་དང་འཁྲིལ་ཏེ་ས་གནས་གཞུང་དང་ཁོང་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་ང་བཅས་གྱངས་ཁ་ཅིག་ལེན་ཏེ་གིས་སྦེ་ཏེ་ག་དེ་སྦེ་ཁོང་ལུ་རྒྱབ་སྐྱོར་འབད་ཚུགས་ག་འདི་ང་བཅས་ཀྱིས་མཇལ་འོང་ཟེར་ཞུ་ནི་ལགས། ཀྲོང་གསར་ལུ་ཡོད་པའི་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་འདི་སྒོ་བསྡམ་ནི་ཨིན་པའི་གི་ལོ་རྒྱུས་ཚུ་ཐོན་དོ་ཡོད་རུང་སློབ་གྲྭ་འདི་སྒོ་མི་བསྡམ་ཟེར་ཨིན་མས། རྒྱལ་ཡོངས་ཚོགས་འདུ་ནང་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཞུ་མི་ནང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གཉིས་ཀྱིས་མཐོ་རིམ་སློབ་གྲྭ་འདི་ནང་ལུ་ཤེས་ཡོན་ལས་རིམ་སོ་སོ་ཚུ་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། དེ་ཡང་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་ཤུལ་ལས་གཡོག་ཐོབ་སྦེ་བཟོ་ནི་གི་དོན་ལུ་སྐད་ཡིག་དང་གཅིག་ཁར་ལུ་འཕྲུལ་རིག་དང་རིག་རྩལ་གྱི་ཏེ་སྦྱོང་ཚན་ཚུ་ཡང་བཙུགས་འོང་ཟེར་ཞུ་ཡི། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཞུ་མི་ནང་མཐོ་རིམ་སློབ་གྲྭ་འདི་ནང་ཤེས་ཡོན་ལས་རིམ་གསརཔ་ཚུ་བཙུགས་ཞིནམ་ལས་སང་ཕོད་སྲས་མཁར་གྱི་སློབ་སྡེ་ལས་སློབ་ཕྲུག་ལེན་ནི་འགོ་བཙུགས་འོང་ཟེར་ཨིན་མས། ཏེ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་མཐོ་རིམ་སློབ་གྲྭ་འདི་ནང་གཙུག་ལག་གཞི་རིམ་གྱི་ཤེས་ཡོན་ལས་རིམ་ལྔ་དང་མཐོ་རིམ་གོང་མའི་ཤེས་ཚད་ཀྱི་ལས་རིམ་གསུམ་བཙུགས་ནི་འཆར་གཞི་ཡོད་ཟེར་བཤད་ཅི། ཨིན་རུང་ལས་རིམ་འདི་ཚུ་གི་དོན་ལུ་ལོ་དང་པའི་ནང་སློབ་ཕྲུག་35རྐྱངམ་ཅིག་ལེན་ནི་སྦེ་ཡོདཔ་ལས་དེ་ལུ་ཚོགས་ཁང་གི་འཐུས་མི་ཚུ་གིས་ཚ་གྱང་ཡོདཔ་སྦེ་ཞུ་ཡི། སློབ་ཕྲུག་གི་གྱངས་ཁ་འབད་བ་ཅིན་35ལས་འགོ་བཙུགས་ནི་ཟེརཝ་ད་ལུ་ཨ་ཙི་ཅིག་ཚ་གྱང་འོང་ཡི། ད་ང་བཅས་ར་སློབ་རིམ་12པ་ནང་ལས་ཨ་ལུ་ཐོན་པའི་གི་ཚད་གཞི་འདི་གནམ་མེད་ས་མེད་མང་། ཏེ་འདི་བཟུམ་མའི་གི་ཏེ་སློབ་གྲྭ་གཙུག་ལག་སློབ་གྲྭ་གནམ་མེད་ས་མེད་སྦོམ་ཐེར་འབུམ་ཐེར་འབུམ་སྦེ་ཏེ་ད་ཟད་འགྲོ་བཏང་བའི་གི་བཏང་སྟེ་གི་གྲུབ་པའི་གི་སློབ་གྲྭ་ནང་ལུ་སློབ་ཕྲུག་35ཟེརཝ་ད་ལུ་ཨ་ཙི་ཅིག་ཚ་གྱང་འོང་ཡི་ཟེར་ཞུ་ནི། འགོ་བཙུགསཔ་ད་ལུ་ད་ལྟོ་35སློབ་ཕྲུག་འདི་ཚུ་འབག་ནི་ཨིན་མས། ཨིན་རུང་ར་འབད་ཚུགས་པ་ཅིན་ཨ་ནི་ཨ་ཙི་ཅིག་མངམ་སྦེ་འབག་ཚུགས་པ་ཅིན་ཏེ་གནམ་མེད་ས་མེད་སེམས་དགའ་ནི་ཨིན་མས་ཟེར་མནོ་སྦེ་ཨ་ནི་ཏེ་དྲི་བ་སྦེ་མེན་པར་འབད་ཞིན་ན་བཀའ་དྲིན་དགའ་ཚོར་དང་གསོལ་འདེབས་སྦེ་ཕུལ་དོ་ལགས། ད་རུང་འཐུས་མི་ཚུ་གིས་ཤེས་ཡོན་ལས་རིམ་གསརཔ་ཚུ་ལས་བརྟེན་ཤུལ་ལས་སློབ་ཕྲུག་ཚུ་ལུ་གཡོག་ཐོབ་ནི་གི་འོས་འབབ་ག་དེ་སྦེ་ར་འོང་ག་ཟེར་བའི་དྲི་བ་ཚུ་ཡང་ཞུ་ཡི། ད་ཆོས་ཚན་གསརཔ་བཙུགས་པ་ལུ་གཡོག་གི་གོ་སྐབས་ཡང་བཟོ་དགོ་པས་ལགས། གྲ་སྒྲིག་སྟེ་སྦེ། དེ་མེནམ་འདྲཝ་ཅིག་འབད་བ་ཅིན་ད་རུང་ར་ལོ་10་15དེ་ཅིག་གི་རྒྱབ་ལས་ད་གཡོག་མི་ཐོབ་པས་ཟེར་ད་རུང་ར་ཆོས་ཚན་བཏོན་དགོ་ནི་གི་ཏེ་ཨ་ནི་བཟུམ་ཉེན་ཁ་ཅིག་འོང་མས་ཟེར་ཞུ་ནི་སྦེ། ཤེས་རིག་དང་ཏེ་ལྷན་ཁག་ཏེ་གཡོག་གི་གོ་སྐབས་གནང་མི་གི་ལྷན་ཁག་གཉིས་ཟུང་འབྲེལ་མཉམ་འབྲེལ་གྱི་ཐོག་ལས་སྦེ་མཛད་དེ་གིས་སྦེ་ཨ་ནི་གི་ཨེམ་པོལོ་ཡ་བི་ལི་ཊི་འདི་ཚུ་ཡང་ལེགས་ཤོམ་སྦེ་ར་ཏེ་གཟིགས་དགོཔ་འདུག་ཟེར་ཞུ་ནི་སྦེ་ཨིན། དེ་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཞུ་མི་ནང་ལས་རིམ་གསརཔ་ཚུ་བཙུགས་ནིའི་དོན་ལུ་ཞིབ་འཚོལ་དང་བསྐྱར་ཞིབ་ཚུ་མ་བཏུབ་བཏུབ་སྦེ་འབད་ཡི་ཟེར་ཨིན་མས། ཏེ་ལས་རིམ་འདི་གསརཔ་འབད་ནི་འདི་གིས་ད་ང་ད་ཅི་གོང་ལུ་ང་གིས་ཞུ་དོ་བཟུམ་སྦེ་ར་ཏེ་ང་བཅས་སློབ་དཔོན་འདི་ཚུ་ཡང་ཚེ་ཆེན་སོ་སོ་གི་ད་རུང་སློབ་དཔོན་འདི་ཚུ་ར་གསརཔ་དགོ་པས། ཏེ་འདི་མ་ཚད་ད་རུང་མཁས་མཆོག་འདི་ཚུ་ཡང་ཁོང་གིས་གཞན་ཁ་ལས་ལེན་དགོ། དེ་འབད་ནི་འདི་གིས་ཁོང་དུས་ཚོད་ཡང་དགོ། ཏེ་ང་བཅས་ཤེས་རིག་ལྷན་ཁག་དང་ད་འབྲུག་རྒྱལ་འཛིན་གཙུག་ལག་སློབ་གྲྭ་ཆ་གཅིག་གཅིག་ཁར་སྡོད་དེ་གིས་སྦེ་ར་ང་བཅས་གསུང་གྲོས་ཅིག་གནང་སྟེ་གིས་སྦེ་ཏེ་ཨ་ལུ་གི་གྱངས་ཁ་འདི་མངམ་བཟོ་ནི་གི་མཛད་གེ་ཟེར་ཞུ་ནི་ལགས། འཐུས་མི་ཚུ་གིས་གཞན་མི་མཐོ་རིམ་སློབ་གྲྭ་ཚུ་ནང་ཡང་སློབ་ཕྲུག་དེ་ཅིག་ར་མི་ལེན་དོ་ཡོད་པའི་སྐོར་ལས་ཚ་གྱང་ཚུ་ཞུ་ཡོདཔ་ད་དེ་ཡང་མཐོ་རིམ་སློབ་གྲྭ་ཚུ་ནང་སློབ་རིམ་12པ་མཐར་འཁྱོལ་མི་སློབ་ཕྲུག་ཡོངས་བསྡོམས་ལས་བརྒྱ་ཆ་20རྐྱངམ་ཅིག་ལེན་དོ་ཡོདཔ་སྦེ་ཨིན་མས། ཏེ་ཤེས་རིག་བློན་པོ་གིས་ཞུ་མི་ནང་རྒྱལ་ཡོངས་རིག་རྩལ་གྱི་ཐབས་ལམ་བརྒྱུད་དེ་སློབ་ཕྲུག་བརྒྱ་ཆ་60ལུ་རིག་རྩལ་སྦྱོང་བརྡར་བྱིན་ནི་རྩིས་རྐྱབ་ཨིནམ་ད་གཞན་མི་བརྒྱ་ཆ་40འདི་འབྲུག་རྒྱལ་འཛིན་གཙུག་ལག་སློབ་སྡེའི་མཐོ་རིམ་སློབ་གྲྭ་ཚུ་ནང་ལེན་ནི་ཟེར་ཨིན་མས། ད་རུང་བློན་པོ་གིས་ཞུ་མི་ནང་ཤུལ་ལས་མཐོ་རིམ་སློབ་གྲྭ་ཚུ་ནང་སློབ་ཕྲུག་གི་གྱངས་ཁ་འདི་ཡར་སེང་འབད་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་རེས་རྒྱལ་ཡོངས་ཚོགས་འདུ་གིས་མི་མང་ཞབས་ཏོག་གི་སྦྱོང་བརྡར་ལས་རིམ་ཚུ་ནང་ལུ་གུས་ཞབས་ཀྱི་ཐོག་ལས་བརྡ་དོན་སྤྲོད་ལེན་འབད་ཐངས་ཀྱི་སྦྱོང་བརྡར་ཚུ་ཡང་བྱིན་དགོ་པའི་གི་གྲོས་དོན་འདི་ཆ་འཇོག་གནང་ཡོདཔ་ཨིན། འཐུས་མི་ཚུ་གིས་ཞུ་མི་ནང་ལུ་མི་མང་ཞབས་ཏོག་འདི་ཡར་དྲག་གཏང་དགོ་པ་ཅིན་ཞབས་ཏོག་བྱིན་མི་ཚུ་གིས་མི་ཚུ་དང་འབྲེལ་བ་འཐབ་ཐངས་ལེགས་ཤོམ་དགོཔ་སྦེ་ཞུ་སྟེ་གྲོས་དོན་འདི་ལུ་རྒྱབ་སྐྱོར་ཕུལ་ཡི། གྲོས་དོན་འདི་མི་སྡེ་དང་ལམ་སྲོལ་ཚོགས་ཆུང་ལུ་རྩིས་སྤྲོད་དེ་སྦེ་རྒྱུན་གྱི་ཚོགས་ཐེངས་ནང་ལུ་གསལ་ཞུ་ཕུལ་ནི་ཨིན་མས། མི་མང་གི་ཡིད་ཆེས་དང་མཉམ་ལས་ཡར་དྲག་གཏང་ཐབས་ལུ་འདི་གིས་རྒྱབ་སྐྱོར་ཅིག་ཐོབ་ནི་མས། འདི་དང་གཅིག་ཁར་ལུ་ཞབས་ཏོག་ལེན་ཐངས་དང་དེ་ལས་བརྟག་དཔྱད་འབད་ཐངས་ལུ་ཡང་འདི་གིས་ཡར་དྲག་གཏང་ནི་གི་འོས་འབབ་འོང་ནི་མས་ཟེར་ཞུ་ནི། དེ་ལས་གཅིག་འདི་རྒྱལ་ཡོངས་ཀྱི་ངོ་རྟགས་ལེགས་ཤོམ་ཅིག་ང་བཅས་ཀྱིས་ཕྱི་རྒྱལ་ཁབ་ལས་ཕྱི་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ཡང་འདི་སྟོན་ཚུགསཔ་ཅིག་སྦེ་དེ་སྦེ་འགྱོ་ཚུགས་ནི་མས་ཟེར་ཞུ་ནི། ད་གྲོས་དོན་འདི་ལུ་རང་གི་ཁ་ཐུག་ལས་འབད་རུང་རྒྱབ་སྐྱོར་ཡོད་ཟེར་ཞུ་ནི་ལགས། རྒྱབ་སྐྱོར་ཡོདཔ་དང་གཅིག་ཁར་ད་སྦྱོང་བརྡར་གྱི་ཐད་ཁར་ལྷོདཔ་ད་ལུ་འདི་གནམ་མེད་ས་མེད་ལས་རིམ་རིངམ་ཨིན་མས་པ་ལགས། འབྲུག་རྒྱལ་ཁབ་མཐའ་དབུས་མེད་པའི་གི་ཏེ་ཆེ་འབྲིང་ཆུང་གསུམ་ག་ར་ལུ་སྦྱོང་བརྡར་གནང་སྡོདཔ་ད་ལུ་ཏེ་བཙུགས་ཏེ་རང་རང་སོ་སོ་གི་དབུ་ཁྲིདཔ་འདི་ཚུ་གིས་འགོ་འདྲེན་འཐབ་སྟེ་གི་སྦེ་དེ་བཟུམ་གསལ་བསྒྲགས་འདི་ཚུ་བསླབ་བྱ་འདི་ཚུ་གནང་དགོ་པའི་གི་ཏེ་ང་བཅས་ཀྱི་གྲོས་དོན་གྱི་གྲངས་སུ་ཚུད་ཚུདཔ་འདྲཝ་ཅིག་འབད་བ་ཅིན་ཏེ་འདི་གིས་ལེགས་ལམ་ཆེ་ནི་མས་ཟེར་ཏེ། ད་རེས་རྒྱལ་ཡོངས་ཚོགས་སྡེ་གིས་གྲོང་གསེབ་ཚེ་སྲོག་ཉེན་བཅོལ་གྱི་ལམ་ལུགས་ནང་ལུ་འཐུས་བཏབ་ནི་གི་ཚད་གཞི་ཕབ་ཆ་ཡོདཔ་སྦེ་བཟོ་སྟེ་གྲལ་གཙུག་དང་ལྡནམ་སྦེ་བཟོ་ནི་གི་གྲོས་འདེབས་འདི་ཆ་འཇོག་གནང་ཡི། ལམ་ལུགས་འདི་གི་འོག་ལུ་ཁྲོམ་ཁར་སྡོད་མི་འཐུས་བཏབ་ནི་གི་ལྕོགས་གྲུབ་དང་ཐོན་ཁུངས་ཡོད་མི་ཚུ་ལུ་འཐུས་ཀྱི་ཕབ་ཆ་ཉུང་སུ་ཅིག་དང་གྲོང་གསེབ་ས་གནས་ནང་ལུ་ཐོན་ཁུངས་གངམ་མེད་མི་ཉམ་ཆུང་ཚུ་ལུ་འཐུས་ཕབ་ཆ་མང་སུ་སྦེ་ཐོབ་ནི་ཨིན་མས། ཏེ་ད་རེས་ལམ་ལུགས་འདི་ནང་ལུ་གྲོང་གསེབ་དང་ཁྲོམ་ཁ་ལུ་འོང་འབབ་ཀྱི་དབྱེ་བ་མེད་པར་ཁྱད་ཚད་ལྡན་མི་ཆ་མཉམ་ལུ་འཐུས་ཀྱི་ཕབ་ཆ་ཚུ་བྱིན་དོ་ཡོདཔ་ཨིན། ཚོགས་ཁང་ནང་གསུང་གྲོས་གནང་བའི་སྐབས་འཐུས་མི་ལེ་ཤ་ཅིག་གིས་གྲོས་འདེབས་འདི་བཏོན་གཏང་དགོ་པའི་ཞུ་ཡི། དེ་ཡང་འཐུས་མི་ཚུ་གིས་འབད་བ་ཅིན་གྲོས་འདེབས་འདི་ལས་བརྟེན་ཞབས་ཏོག་བྱིན་མི་ཚུ་མགུ་འཐོམ་ནི་ཨིནམ་མ་ཚད་བདག་སྐྱོང་དང་འབྲེལ་བའི་ལཱ་མང་སུ་ཐོན་ཏེ་ལམ་ལུགས་ལག་ལེན་འཐབ་པའི་སྐབས་འདྲ་མཉམ་མེད་མི་དང་ངན་ལྷད་ཚུ་ཡང་ཐོན་ནི་མས་ཟེར་ཨིན་མས། ཉེན་བཅོལ་གྱི་ལས་འཛིན་གྱིས་ཁོང་ར་RSP ཨིན་རུང་འདྲ་BL ཨིན་རུང་འདྲ་ཤུལ་ལས་ཁོང་ལས་སྟབས་མ་བདེཝ་ལེ་ཤ་འདི་འོང་ལགས། ད་རིས་མི་ངོམ་ཅིག་སླབ་འོང་ལགས། ང་ད་རིས་ཁྲོམ་ཁར་སྡོད་ཡི། ད་ནངས་པ་ལས་ཕར་ང་བཅས་གྲོང་གསེབ་ནང་ཨིན་ཟེར། ད་ཨ་ནི་འབདཝ་ད་ང་ཚུ་ལུ་གཞི་ག་ཏེ་བཞག་སྟེ་འགྱོ་ནི་ལགས། ཁྲོམ་ཁ་ལས་ཕར་སྡོད་མི་མི་འདི་ཚུ་ག་ར་ཏེ་རྒྱུ་ནོར་འདི་ཚུ་ག་ར་བདེན་ཏོག་ཏོ་སྦེ་ཡོད་ག་ཟེར་བ་ཅིན་འདི་ཡང་མི་བདེན་ལགས། ཨར་བཱན་པུ་ཨར་ཟེར་མི་ཡོད་ལགས། ཏེ་དེ་ལས་ད་གྲོང་གསེབ་ནང་ལས་ཕར་གཡུས་ཁ་ལས་ཕར་གྱི་མི་འདི་ཚུ་འབད་བ་ཅིན་ད་རུང་ར་ཕར་ལུ་རུ་རལ་ཨི་ལིཊ་ཟེར་མི་ཚུ་ཡོད་ལགས། ང་བཅས་ཁྲོམ་ཁ་ལས་ཕར་སྡོད་མི་གི་མི་འདི་ཚུ་བ་ལྷག་སྟེ་ད་རྒྱུ་ནོར་གྱི་ཐད་ཁ་ལས་འབད་རུང་ར་ག་ཅི་གི་ཐད་ཁ་ལས་འབད་རུང་ར་ཁོང་འདི་ཚུ་དྲག་མི་ཡོད་ཟེར་ཞུ་ནི་སྦེ་ལགས། གནས་སྟངས་ཨ་ནི་བཟུམ་ཅིག་ཡོདཔ་ད་ལུ་ཏེ་ཨ་ནི་ནི་ཏེ་གྲོང་གསེབ་དང་ཁྲོམ་གྱི་བར་ན་དབྱེ་བ་འདི་ག་དེ་སྦེ་ཕྱེ་ན་ཟེར་གྱི་ཐེ་ཚོམ་དང་པ་ཨ་ནི་ལགས། ལ་ལུ་ཅིག་ཏེ་དེ་ཅིག་གྲོང་གསེབ་ནང་ཏེ་ད་སྡོད་པའི་ཁར་ལུ་ཏེ་ད་གནས་སྐབས་ཀྱི་སྦེ་ཏེ་ཚོང་ལཱ་རེ་འབད་འབད་སྡོད་མི་ཡོད། ད་ཨ་ནི་འབདཝ་ད་ཁྲོམ་ཁར་སྡོད་མི་ཚུ་གི་ཁ་ཐུག་ལས་འབད་དེ་འབད་རུང་པི་རི་མི་ཡམ་བཏབ་ཚུགས་མི་འོང་བཏབ་མ་ཚུགས་མི་འོང་ལགས། ད་ཨ་ནི་འབདཝ་ད་འདི་ཚུ་དབྱེ་བ་ཕྱེ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་བྱ་སྟབས་བདེཝ་མ་བདེཝ་ལེ་ཤ་ཐོན་ནི་མས། དེ་ལུ་གཞུང་སྐྱོང་ལེགས་ལྡན་ཚོགས་ཆུང་གིས་འབད་བ་ཅིན་གྲོས་འདེབས་དེ་གིས་མཐར་ཐུག་མི་སེར་ཚུ་ལུ་ཕན་ཐོགས་ཟེར་ཨིནམ་ད་དེ་ཡང་བཟའ་ཚང་ནང་གི་མི་གཙོ་ཅན་དེ་སྤྱིར་བཏང་ལུ་གཡུས་ཁར་སྡོད་མི་ཅིག་འབདཝ་ལས་ཁྱིམ་དེ་ནང་གི་བཟའ་ཚང་ཆ་མཉམ་གྱི་དོན་ལུ་འཐུས་དེ་ནང་མི་གཙོ་ཅན་དེ་གིས་བཏབ་དགོ་པས་ཟེར་ཨིན་མས། ད་རུང་ཚོགས་ཆུང་གིས་ཞུ་མི་ནང་གྲོས་འདེབས་དེ་མི་སེར་ཁོང་ར་ལས་ཕུལ་ཕུལཝ་ཨིན་ཟེར་ཞུ་ཡི། ནང་མི་གཙོ་ཅན་ནང་ལུ་བཟའ་ཚང་འདི་ནང་ལུ་མི་30 40སྦེ་ཡོདཔ་སྦེ་འབད་བ་ཅིན་འདི་ཚུ་ལུ་འདི་གནམ་མེད་ས་མེད་འདི་ད་སྤྲོད་མ་ཚུགས་པའི་གི་དབང་ལུ་བཏང་སྟེ་འདུག་ཟེར་ཞུ་དོ་ལགས། ཁོང་གིས་ཕར་ལས་གསུངམ་མས་ལགས། རོགས་ང་བཅས་ཀྱིས་མར་གྲོས་བསྟུན་གྱི་ཞལ་འཛོམས་འབད་བའི་སྐབས་འདི་ལུ་ད་ང་བཅས་གཞུང་གཡོགཔ་ཡོད་ཟེར་ཏེ་གཞུང་གཡོགཔ་འདི་ཚུ་གིས་འདི་ད་ང་བཅས་ར་གི་གྲོང་གསེབ་ཚེ་སྲོག་ཉེན་བཅོལ་ཟེར་མི་ཅིག་ཡོད་ག་མེད་ག་ར་མི་ཤེས་པས་ཟེར། ཚོགས་ཆུང་གིས་དབྱེ་ཁག་བཟོ་ནི་གི་ཐད་ཁར་ལུ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་འབག་ནི་ཨིནམ་ལས་ཞབས་ཏོག་བྱིན་མི་ཚུ་མགུ་འཐོམ་དགོཔ་མི་ཐོན་ཟེར་ཨིན་མས། དུས་ཚོད་རིམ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 ་སྦེ་ཡར་ཡར་ཡར་གོང་འཕེལ་འགྱོ་འབདཝ་ད་ལུ་མི་སེར་འདི་ཚུ་གི་ཧོངས་ལས་འབད་དེ་འབད་རུང་ཡང་གཞུང་ལུ་རྐྱངམ་ཅིག་རེ་སྡོད་ནི་མེན་པར་སྦེ་གཞུང་ལས་རང་གིས་འབད་ཚུགསཔ་ཅིག་ཕར་ལུ་ཕུལ་ནི་གི་ཏེ་མནོ་བསམ་བཏང་དགོཔ་འདི་ཧེ་མ་ལས་ར་དེ་སྦེ་ར་ཡོད། ང་བཅས་ཀྱིས་འབད་དེ་འབད་རུང་དེ་སྦེ་ར་མནོ་བསམ་བཏང་སྟེ་གི་སྦེ་ད་རེས་ཕྱི་གསལ་ནང་གསལ་ཅིག་རྐྱབ་པ་ཅིན་ག་དེ་སྦེ་དྲག་ག་ཟེར་མི་འདི་ཨ་ནི་ཨིན་ཟེར་ཞུ་ནི་ལགས། གྲོང་གསེབ་ཚེ་སྲོག་ཉེན་བཅོལ་གྱི་བསྐྱར་ཞིབ་སྙན་ཞུ་དང་དེ་གི་མཐའ་དཔྱད་ཀྱི་གྲོས་འདེབས་ཚུ་ཤུལ་མའི་བདུན་ཕྲག་ནང་ཆ་འཇོག་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་ད་རེས་སྣུམ་འཁོར་གྱི་ཏེ་གནས་ཚད་ཚུ་མི་གིས་སྦེ་དབྱེ་ཞིབ་འབད་དོ་ཡོད་མི་ལམ་ལུགས་ཀྱི་ཚབ་ལུ་གློག་རིག་གིས་སྦེ་དབྱེ་ཞིབ་འབད་ནི་གི་ལམ་ལུགས་ཅིག་འགོ་བཙུགས་ནི་གི་ལཱ་འགོ་བརྩམས་དོ་ཡོདཔ་ལས་ཤུལ་མའི་གི་ལོ་དག་པ་ཅིག་ལས་སྣུམ་འཁོར་ཚུ་དབྱེ་ཞིབ་འབད་བའི་སྐབས་འཐུས་ཡང་ཏེ་མང་སུ་སྦེ་སྤྲོད་དགོ་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་ད་རེས་རྒྱལ་ཡོངས་ཚོགས་སྡེ་ནང་ཧེ་མའི་གི་ལོ་ཚུ་ནང་ལུ་སྣུམ་འཁོར་འཐུ་གྱངས་ཡར་སེང་འགྱོ་ཡོད་པའི་གི་སྐོར་ལས་དྲི་བ་ཞུ་མི་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ལན་སྦེ་ཞུ་ཡོདཔ་ཨིན། འཐུས་མི་ཚུ་གིས་བློན་པོ་ལུ་སྣུམ་འཁོར་འཐུ་གྱངས་མང་སུ་བྱུང་དོ་ཡོད་མི་དེ་སེལ་ནི་གི་དོན་ལུ་ཐབས་ལམ་ག་ཅི་བཟུམ་ཅིག་ར་བཏོན་དོ་ག་དང་ལམ་བདའ་སྟེ་སྣུམ་འཁོར་རྙིངམ་ཚུ་བརྗེ་འགྲུལ་འཐབ་ནི་དེ་གིས་གནད་དོན་ཚུ་ལུ་ཚ་གྱང་ཡོདཔ་སྦེ་ཞུ་ཡི། རྒྱལ་ཡོངས་ཀྱི་འཆར་དངུལ་གྱི་རྩིས་ལོ་2025དང་དྲུག་གི་རྗེས་འདི་གི་ལྟ་འདི་གི་ར་འབད་རུང་ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་ལྕགས་སྒོ་ཡི་གི་ནང་ལུ་ཏེ་ཐེར་འབུམ་ས་ཡ་10000ལྷགཔ་ཅིག་འདུག་ཟེར་ཞུ་ནི་སྦེ། འབོར་ཆེ་ཏོག་ཏོ་ར་ཨིན་པས་ཟེར། ཨ་ནི་གི་ནང་ལུ་ཡང་རྫོང་ཁག་གི་ཏེ་ཡར་དྲག་བཏང་ནི་གི་ལམ་འདི་ཚུ་ནང་ལུ་ཡང་ཏེ་ས་ཡ་459དེ་ཅིག་འདུག་ཟེར། ད་ཨ་ནི་འབདཝ་ད་ལུ་ཕར་ཤི་རྐྱེན་འདི་ཚུ་མང་རབས་ཅིག་བྱུང་། ཏེ་གཅིག་ལས་འབདན་ང་བཅས་ར་གི་ཉེན་སྲུང་དང་འབྲེལ་བའི་གི་ད་ཅི་ཞུ་དོ་བཟུམ་སྦེ་གི་དབང་འཛིན་གྱི་ཁ་ཐུག་ལས་སྦེ་ཏེ་ག་དེ་སྦེ་ཅིག་མཛད་དོ་ག་ཟེར། ལྷན་ཁག་གི་ཁ་ཐུག་ལས་འཆར་གཞི་འཆར་སྣང་འདི་ཚུ་ག་དེ་སྦེ་འབད་དོ་ག་ཟེར་བའི་གི། རོཌ་སེཕ་ཊི་འདི་ཡར་རྒྱས་གཏང་དགོ་པ་ཅིན་སྣུམ་འཁོར་འདི་ཡང་སྤུས་ཚད་ཅན་གྱི་སྣུམ་འཁོར་དགོ་ནི་མས་ལགས་རྒྱལ་ཁབ་ནང་ལུ་ལགས། ཏེ་ད་རེས་ནངས་པ་ང་བཅས་ར་མང་ཤོས་ཅིག་འབད་མ་ཚུགས་མི་གི་མི་ཉམ་ཆུང་འདི་ཚུ་མང་ཤོས་ག་རི་རོགས་ཁོ་ད་འདི་ར་མི་ཚེ་བཟུང་པས་ལགས། ལོ་20 30འགྱོ་མི་གི་ག་རི་ད་དགོ་པས་ལགས། བློན་པོ་གིས་ཐུགས་འགན་བྱུང་མི་གི་གནད་དོན་གཙོ་བོ་ཅིག་ཆང་འཐུང་སྟེ་སྣུམ་འཁོར་བཏང་མི་དེ་ཨིན་མས་ཟེར་ཞུ་ཡི། དེ་འབདཝ་ལས་ལྷན་ཁག་གིས་བརྡ་སྤྲོད་ལས་རིམ་ཚུ་གཙོ་བོ་བཏོན་ཏེ་དེ་འབུཔ་30000དེ་ཅིག་ལུ་སྣུམ་འཁོར་བཏང་ནི་དང་འབྲེལ་བའི་སྐྱོན་བརྗོད་དང་འབད་བཞག་བཅའ་བཞག་ཚུ་གི་སྐོར་ལས་གོ་བ་བཤད་དེ་ཡོད་ཟེར་ཨིན་མས། ད་རུང་བློན་པོ་གིས་གློག་རིག་གིས་སྦེ་དབྱེ་ཞིབ་འབད་ནི་གི་ལམ་ལུགས་དེ་ལོ་གཅིག་དང་གཉིས་ཀྱི་ནང་འཁོད་འགོ་བཙུགས་ཟེར་ཨིན་མས། ཨོ་ཝར་དི་བེ་ཀལ་ད་ག་རི་ལམ་ཁར་བཞག་དགོ་པ་ཅིན་ད་ང་བཅས་ར་གི་ད་རིས་བཟུམ་ཅིག་གི་མིག་ཏོ་གིས་བལྟ་མི་གི་དེ་ག་གིས་ཡང་བལྟ་ཚུགས་པས་ཏེ་ལགས། ཝའི་པར་ཅིག་ཨེཔ་ཝའི་པར་ལཱ་འབད་བཏུབ། ཨིན་ཌི་ཀེ་ཊར་དེ་འབད་བཏུབ། བྲེཀ་དེ་ཨ་ནི་འབདཝ་ཅིག་ད་ང་བཅས་ར་གི་རོཌ་ཝར་དི་ནེསི་དེ་ད་རིས་ད་ཕྲང་སྟེ་ར་བཞུགས་དགོ་པས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་འཕྲུལ་ཆས་ཀྱི་ཐོག་ལས་མེ་ཤིན་གྱི་ཐོག་ལས་དེ་ནང་ལུ་ད་ང་བཅས་ར་གི་ཞིབ་འཚོལ་ལེགས་ཤོམ་སྦེ་ད་ང་ར་མ་ཞི་གཡོགཔ་ཆ་རོགས་དེ་ཚུ་ལུ་ཞིབ་འཚོལ་ཅིག་རྒྱལ་ཁབ་གཞན་ནང་ལུ་ག་དེ་སྦེ་འབད་དེ་འདུག་ག་ཟེར། ཏེ་ད་ལྟོ་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། ད་རུང་ལྷན་ཁག་གིས་འཛམ་གླིང་དངུལ་ཁང་དང་གཅིག་ཁར་རྒྱལ་ཁབ་ནང་ལམ་འགྲུལ་ཉེན་སྲུང་གི་ལས་རིམ་ཚུ་ལུ་མ་དངུལ་རྒྱབ་སྐྱོར་འབད་དགོ་པའི་སྐོར་ལས་བསྟུན་གྲོས་འབད་དོ་ཡོདཔ་ཨིན་མས། ཏེ་བློན་པོ་གིས་ཞུ་མི་ནང་ཡུན་བརྟན་ཡོད་པའི་ལམ་འགྲུལ་དང་སྐྱེལ་འདྲེན་གྱི་སྲིད་བྱུས་ཅིག་གི་དོན་ལུ་འགྲོ་འགྲུལ་སྐྱེལ་འདྲེན་གྱི་དཔྱད་ཡིག་ཅིག་ཕུལ་འོང་ཟེར་ཨིན་མས། འབྲུག་ལུ་ན་ཧིང་སྣུམ་འཁོར་འཐུ་མཁན་1120མ་ལངམ་ཅིག་བྱུང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་ན་ཧིང་སྤྱི་ཟླ་12པའི་ནང་ལས་གཡོག་བཀོལ་ནི་འགོ་བཙུགས་པའི་གི་ཤུལ་རྒྱལ་ཁབ་ནང་འཁོད་ལུ་གློག་མེ་བཀྲམ་སྟེ་སྦེ་དངུལ་ཀྲམ་ས་ཡ་820བཟོ་ཚུགས་ཏེ་སྦེ་འདུག། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་མ་དངུལ་འདི་ད་རེས་དངུལ་རྩིས་ལྷན་ཁག་ལུ་རྩིས་སྤྲོད་ཡོདཔ་ཨིན། ཏེ་ད་རེས་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་གི་ནང་ལུ་འཕྲུལ་ཨམ་དྲུག་ཡོད་ས་ལས་བཞི་གཡོག་བཀོལ་ནི་འགོ་བཙུགས་ཡོདཔ་ད་ཏེ་གཞན་མི་གཉིས་འདི་ཡང་ཤུལ་མའི་གི་ཟླཝ་ལས་གཡོག་བཀོལ་ཚུགས་པའི་གི་རྩིས་ཨིན་མས། མི་དབང་རྒྱལ་བཙུན་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་དུས་རབས་21པའི་གི་རྒྱལ་ཡོངས་དཔལ་འབྱོར་འཆར་སྣང་འདི་གཞུང་འབྲེལ་དུ་ད་རེས་སྒོ་འབྱེད་འབད་ཡོདཔ་ཨིན། འཆར་སྣང་འདི་དང་འཁྲིལ་བ་ཅིན་ཏེ་སྤྱི་ལོ་2050གི་ནང་འཁོད་འབྲུག་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་ཚེག་10གི་རྩིས་ཡར་སེང་འབད་ནི་གི་དམིགས་ཡུལ་བསྐྱེདཔ་ཨིན་མས། སྤྱི་ལོ་2023ལུ་འབྲུག་གི་ནང་འཁོད་ཐོན་སྐྱེད་ཡོངས་འབོར་འདི་དངུལ་ཀྲམ་ཐེར་འབུམ་185ཨིན་མས། ཏེ་རྒྱལ་ཡོངས་དཔལ་འབྱོར་འཆར་སྣང་གིས་སྤྱི་ལོ་2050གི་ནང་འཁོད་ཚད་གཞི་འདི་དངུལ་ཀྲམ་ཐེར་འབུམ་1850ལུ་ཡར་སེང་འབད་ནི་རྩིས་ཨིན་མས། འཆར་སྣང་འདི་ནང་སྤྱི་ལོ་2034གི་ནང་འཁོད་འབྲུག་མི་སེར་རྒྱུ་ནོར་གཞི་བཟུང་དང་སྒེར་སྡེ་ཚུ་གིས་འགོ་ཁྲིད་འབད་དེ་ལཱ་གཡོག་བརྒྱ་ཆ་ལས་100དང་དཔལ་འབྱོར་སྣ་ཚོགས་ཀྱི་རྒྱལ་ཁབ་ཅིག་སྦེ་བཟོ་ཐབས་ལུ་རྒྱལ་ཡོངས་ཀྱི་དམིགས་ཡུལ་དང་འཆར་གཞི་ཚུ་བཀོད་དེ་ཡོདཔ་ཨིན་མས། ལུ་ཧའི་ཌྲོ་པ་ཝར་རྐྱངམ་ཅིག་བཞག་ནི་མི་འོང་། ཧའི་ཌྲོ་པ་ཝར་ལས་བརྟེན་ཏེ་གིས་སྦེ་ང་བཅས་ར་གི་ཊེཀ་ནོ་ལོ་ཇི་གི་ཨིན་ཌསི་ཊིས་ལེ་ཤ་ཤེས་ཚུགས་ཚུགས། ཨའི་ཊི་གི་འབད་རུང་འདྲ་ཊེཀ་ནོ་ལོ་ཇི་གཞོན་ནམ་འབད་རུང་འདྲ་ཌེ་ཊ་སེན་ཊར་འབད་རུང་འདྲ་ཨེ་ཨའི་འབད་རུང་འདྲ་བོ་ལོག་ཅེན་གྱི་འབད་རུང་འདྲ་ཏེ་དེ་ལས་ཨའི་སི་ཊི་ཨིན་ཌསི་ཊིས་ཨིན་ཇེ་ནེ་རལ་འབད་རུང་འདྲ་ང་བཅས་ཀྱིས་དེ་ཚུ་གོ་སྐབས་འདི་ལེན་ཏེ་གིས་སྦེ་ཏེ་ང་བཅས་ཀྱི་ད་དཔལ་འབྱོར་ལུ་ཕན་ཐོགས་ཚུགསཔ་ཅིག་སྦེ་ང་བཅས་ར་གི་ན་གཞོན་ཚུ་ལུ་ཕན་ཐོགས་ཚུགསཔ་ཅིག་སྦེ་མ་འོངས་པ་ལུ་ཕན་ཐོགས་ཚུགསཔ་ཅིག་སྦེ་ལཱ་འབད་དགོ་ཟེར་ཞུ་ནི། ངོས་འཛིན་འབད་དེ་བཟོ་གྲྭའི་ལས་སྡེ་གཙོ་བོ་ཚུ་ཡང་གློག་མེ་ལས་འགུལ་དང་སོ་ནམ་དེ་ལས་ལྟ་བཤལ་ཚུ་ཨིན་མས། ཏེ་འཆར་གཞི་དང་འཁྲིལཝ་ད་ཉིན་དྲོད་དང་རླུང་མ་གི་གློག་ཤུགས་དང་གཞན་མི་སླར་འབྱུང་ནུས་ཤུགས་ཚུ་རྒྱ་སྐྱེད་བཏང་སྟེ་སྤྱི་ལོ་2050གི་ནང་འཁོད་གློག་མེའི་ནུས་ཚད་དེ་གློག་ཤུགས་མེ་ག་ཝཊ་25000ལུ་ཡར་སེང་འབད་ནི་སྦེ་ཨིན་མས། དེ་ལས་རང་བཞིན་སོ་ནམ་དང་ཚོང་ལམ་གྱི་འོས་འབབ་དང་བསྟུན་པའི་ཐོན་སྐྱེད་ཚུ་ཕྱིར་ཚོང་འཐབ་ནི་དང་ལྟ་བཤལ་གྱི་ལས་རིམ་ཡར་དྲག་དང་རྒྱ་སྐྱེད་གཏང་ནི་ཚུ་ཨིན་མས། དགེ་ལེགས་ཕུག་གི་གྲུབ་འབྲས་ཕྱག་ལཱ་གནམ་མེད་ས་མེད་མཛད་གནང་སྟེ་གི་སྦེ་གྲུབ་འབྲས་བཏོན་གནངམ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཡང་ང་བཅས་ཆ་ཁྱབ་ཀྱིས་ལཱ་རྩ་འགེངས་ཏེ་འབད་དེ་གི་སྦེ་Enlightened Entrepreneurship Mindset འདི་ཧ་གོ་སྟེ་གི་སྦེ་འདི་དང་འཁྲིལ་ཏེ་གི་སྦེ་ང་བཅས་ལཱ་འབད་བ་ཅིན་ཕྱག་ཞུ་བ་ཅིན་དེ་ལས་འབདན་Diamond Strategy ཡང་ཨོ་ཏོ་ཏོ་སྦེ་ཏེ་འགྱོ་ཚུགས། འབྲུག་གི་དུས་རབས་21པའི་དཔལ་འབྱོར་འཆར་སྣང་དང་འཁྲིལཝ་ད་དམིགས་ཡུལ་ཚུ་འགྲུབ་ནིའི་དོན་ལུ་ལས་སྡེ་གཙོ་བོ་ལྔ་ངོས་འཛིན་འབད་དེ་ཡོད་ཟེར་ཨིནམ་ད་དེ་ཚུ་ཡང་ཨང་ཅན་དཔལ་འབྱོར་དང་ཞི་བདེ་དང་ཤེས་རིག་གི་ཞབས་ཏོག་དང་བཟོ་གྲྭ་དེ་ལས་ཡུན་བརྟན་ས་གཏེར་ཚུ་ཨིན་མས། ཏེ་ལམ་ལུགས་དེ་ཚུ་གསལ་ཏོག་ཏོ་དང་དྭངས་གསལ་ཡོདཔ་སྦེ་བཟོ་ནིའི་དོན་ལུ་ཁྲིམས་ལུགས་ཚུ་ཡང་དུས་མཐུན་འབད་ནི་ཨིན་མས། དེ་དང་ནང་འཁོད་དང་ཕྱིའི་མ་རྩ་བཙུགས་མི་ཚུ་འོང་བཅུག་ནིའི་དོན་ལས་ཚོང་ལཱ་འབད་སྒོ་བདེ་ཏོག་ཏོ་བཟོ་ནི་དང་རིག་རྩལ་ཡར་དྲག་གི་ལས་རིམ་ཚུ་འགོ་འདྲེན་འཐབ་ནི་ཨིན་མས། དེ་དང་གཅིག་ཁར་སྐྱེལ་འདྲེན་ཡར་དྲག་དང་ནུས་ཤུགས་དང་ཨང་ཅན་གྱི་རྒྱུན་ལམ་ཚུ་ཡང་གཞི་བཀོད་ནང་ཚུད་དེ་ཡོདཔ་ཨིན་མས། ཏེ་འཆར་སྣང་དེ་གིས་ལཱ་ཚུ་འགོ་འདྲེན་འཐབ་ནི་དང་ལཱ་ཚུ་ལྟ་རྟོག་དེ་ལས་ལས་སྡེ་ཁག་གི་བར་ན་མཉམ་འབྲེལ་འབད་ནིའི་དོན་ལུ་ལྷན་རྒྱས་གཞུང་ཚོགས་ལས་དོན་དང་གཞི་བཀོད་མཉམ་འབྲེལ་ཡིག་ཚང་ནང་སྡེ་ཚན་ཅིག་གཞི་བཙུགས་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གྲོང་གསེབ་ས་གནས་ཚུ་ནང་ལུ་སློབ་ཕྲུག་ཚུ་དང་ཁོང་གི་ཕམ་ཚུ་སློབ་གྲྭ་ནང་གི་ཏེ་ཡིག་འབྲི་མཁོ་ཆས་ཚུ་ཉོ་ཚུགས་ཚུགས་ཏེ་ཚོང་ཁང་ལེ་ཤ་ཤེས་དགོ་པའི་ཁར་ལུ་མཁོ་ཆས་ཚུ་མནོ་མནོ་ས་ཐོབ་མ་ཚུགས་པར་ལཱ་ཁག་རྐྱབ་དོ་ཡོདཔ་ཨིན་མས། དེ་བཟུམ་མའི་གི་སྟབས་མ་བདེཝ་བྱུང་ས་མཐོང་བའི་གི་ཤུལ་སློབ་ཕྲུག་སྡེ་ཚན་ཅིག་གིས་གོ་སྐབས་ལེན་ཏེ་སྦེ་ཏེ་ཚོང་ལཱ་གི་གནས་སྐབས་ཅིག་བཏོན་ནུག། གནས་སྐབས་དེ་ཡང་མཁོ་ཆས་དེ་ཚུ་Backpack Basics ཟེར་མི་གི་ཏེ་སྒྲོམ་ཅིག་ནང་ལུ་བསྡུ་ནི་སྦེ་ཨིན་མས། གསར་གཏོད་ཀྱི་གནས་སྐབས་དེ་ལུ་དུས་ཅི་སྤྱི་ཟླ་བཞི་པའི་གི་ནང་ཝེཊ་ནམ་ལུ་རྒྱལ་སྤྱིའི་ཏེ་རིག་རྩལ་དང་གསར་གཏོད་ཀྱི་རྟགས་མ་གི་ལས་རིམ་ནང་ལུ་གསར་གཏོད་ཀྱི་དབྱེ་ཁག་ནང་ལས་གསེར་གྱི་རྟགས་མ་ཐོབ་ནུག། སྡེ་ཚན་འདི་གིས་རྒྱལ་སྤྱིའི་གནས་ཚད་ཁར་ངོས་ལེན་དེ་སྦེ་ཐོབ་སྟེ་ཡོད་མི་ལུ་མི་དབང་རྒྱལ་པོའི་སྲས་ཨོ་རྒྱན་འཇིགས་མེད་དབང་ཕྱུག་མཆོག་གིས་ཁ་ཙ་ཐིམ་ཕུག་ལུ་སྦེ་སྡེ་ཚན་འདི་ལུ་ལག་ཁྱེར་ཚུ་གནང་ཡི། རྟགས་མའི་ལས་རིམ་གྱི་མཐའ་དཔྱད་ནང་རྒྱལ་ཁབ་26ལས་མི་ངོ་རྐྱང་དང་སྡེ་ཚན་400དེ་ཅིག་ལྷོད་ནུག། གི་མེན་པོརོབ་ལེམ་འདི་ང་བཅས་རའི་རྒྱལ་ཁབ་ནང་སློབ་གྲྭ་གི་ཅ་ལ་ཚུ་མ་ཐོབ་ནི་འདི་གི་དོན་ལས་ཨ་ནི་ང་བཅས་ཀྱིས་པོརོ་ཌག་ཌི་ཝེ་ལོབ་འབད་ལགས། ཚོང་ལཱ་གི་གནས་སྐབས་གཙོ་བོ་འདི་ར་གྲོང་གསེབ་ས་གོ་དང་ཕམ་འོང་འབབ་ཉུང་སུ་འབད་མི་གི་སློབ་ཕྲུག་ཚུ་ལུ་ཡིག་འབྲི་མཁོ་ཆས་ཚུ་འཇམ་ཏོང་ཏོ་དང་གོང་ཚད་རན་ཏོག་ཏོ་སྦེ་ཐོབ་ཚུགསཔ་བཟོ་ནིའི་རྩིས་ཨིན་མས། ཁོང་ཨ་ལུ་བཞི་གིས་ཏེ་གསར་གཏོད་འབད་དེ་ཡོད་མི་གི་ཁོང་གི་ཨ་ནི་སི་ཊེ་ཤ་ནེ་རི་ཀིཊ་འདི་ལགས། སོ་ཨ་ནི་འདི་སྤྱིར་བཏང་ཁོང་ར་བཟུམ་སྦེ་ར་སློབ་ཕྲུག་ལེ་ཤ་ཡོད་མི་ཚུ་ལུ་ཕན་ནིའི་དོན་ལས་ལགས། ཏེ་ཅ་ལ་ར་འབད་རུང་ལེ་ཤ་ཡོད་མི་འདི་གཅིག་ནང་ལུ་ཡོད་ཐོབ་ཚུགསཔ་གཅིག་ནང་ལུ་ཡོདཔ་སྦེ། དེ་ལས་ཚོང་ཁང་འདི་ཚུ་གཅིག་ནང་ལས་གཅིག་ནང་འགྱོ་སྟེ་གིས་སྦེ་འཚོལ་མ་དགོ་པར་ག་ར་ཏེ་གཅིག་ནང་ཡོདཔ་སྦེ། སོ་ཨ་ནི་བཟུམ་གྱི་གསར་གཏོད་ཅིག་འབད་ནི་འདི་གིས་ཏེ་གཞན་རྣམས་སློབ་ཕྲུག་གཞན་རྣམས་ལུ་ཕན་ཐོགས་ནི་གི་གསར་གཏོད་ཏེ་སློབ་ཕྲུག་གིས་ར་བཟོ་བཟོཝ་ཅིག་ཨིན་པས་ཞུ་ནི་ཨིན་ལགས། ད་ལས་ཕར་སྡེ་ཚན་འདི་གིས་ཁོང་གི་གནས་སྐབས་འདི་སྟབས་བདེ་ཏོག་ཏོ་བཟོ་ཞིནམ་ལས་འབྲུག་སློབ་གྲྭ་དང་དཔལ་འཁྱིལ་སློབ་གྲྭ་ཚུ་ནང་མོ་བཏབ་འབད་ནིའི་ལས་རིམ་འདུག། སྡེ་ཚན་འདི་དང་ཞག་སྤྱི་ཟླ་དང་པའི་ནང་Kids MBAགི་ལས་རིམ་འགོ་འདྲེན་འཐབ་པའི་སྐབས་ཚོང་ལཱ་གི་གནས་སྐབས་དྲག་ཤོས་སྦེ་གདམ་ཁ་རྐྱབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་བྱད་འགྲན་བསྡུར་ཐེངས་15པ་འདི་ཤུལ་མའི་གི་བདུན་ཕྲག་ནང་ལུ་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་ཆུ་རྩེད་འཁོར་ལོ་ཏེ་ཀ་ཆེན་གྱི་ས་གོ་ནང་ལུ་གྲ་སྒྲིག་ཚུད་དེ་ཡོདཔ་ཨིན་མས། འབྲུག་ལུ་འགྲན་བསྡུར་འདི་ལོ་14གི་རྒྱབ་ལས་དུས་ཅི་འགོ་འདྲེན་འཐབ་ནི་ཨིནམ་ད་དེ་ནང་ལུ་ལྷོ་ཨེ་ཤི་ཡ་ལས་ལུས་རྩལཔ་ཚུ་གིས་གྲལ་ཁར་གཏོགས་ནི་ཨིན་མས། འགྲན་བསྡུར་འདི་སྤྱི་ཟླ་འདི་གི་སྤྱི་ཚེས་11ལས་14ཚུན་འགོ་འདྲེན་འཐབ་ནི་ཨིནམ་ད་དེ་ནང་འབྲུག་དང་རྒྱ་གར་བལ་པོ་དང་ཤྲི་ལང་ཀ་མཱལ་དིབསི་དང་ཨབ་གྷ་ནི་སི་ཐན་དེ་ལས་པ་ཀི་སི་ཐན་ལས་ལུས་རྩལཔ་67གིས་གྲལ་ཁར་གཏོགས་ནི་ཨིན་མས། ཏེ་ཁོང་ཆ་ཁྱབ་ཀྱིས་གཟུགས་ཀྱི་རིང་ཚད་དང་ལྗིད་ཚད་གུ་གཞི་བཞག་སྟེ་དབྱེ་ཁག་20ནང་དོ་འགྲན་འབད་ནི་ཨིནམ་ད་དབྱེ་ཁག་དེ་ཚུ་ལས་སྤྱིར་བཏང་གི་དྲག་ཤོས་ཐོན་མི་དེ་ལུ་སྤྱི་ལོ་2025ལོའི་མིས་ཊར་སའུཐ་ཨེ་ཤི་ཡ་ཟེར་བའི་མིང་གཏམ་ཐོབ་ནི་ཨིན་མས། འབྲུག་ལས་ལུས་རྩལཔ་22ཀྱིས་གྲལ་ཁར་གཏོགས་ནི་ཨིན་མི་ཚུ་ལས་གཅིག་དབུས་རྩི་རང་ལས་སྐྱེས་ལོ་35ལང་མི་མ་ཧཱ་ལཱལ་རའི་ཨིན་མས། ཁོ་གིས་ཕོ་སྐྱེས་ཀྱི་གཟུགས་གཞི་གི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། ཏེ་མ་ཧ་ལཱལ་གྱིས་ན་ཧིང་མཱལ་དིབསི་ལུ་སྦེ་འཛམ་གླིང་གཟུགས་སྟོབས་དང་གཟུགས་གཞི་འགྲན་བསྡུར་ནང་གྲལ་ཁར་གཏོགས་ཡོདཔ་ལས་ད་རེས་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་མི་འདི་ཐེངས་གཉིས་པ་ཨིན་མས། ཁོ་གིས་ན་ཧིང་རྒྱལ་ཡོངས་གཟུགས་སྟོབས་འགྲན་བསྡུར་ནང་ལས་ཨང་གཉིས་པ་ཐོབ་ནུག། ལྕང་མ་བཏོག་ནི་གི་དོན་ལུ་གྲ་སྒྲིག་འདི་ཟླཝ་བཞི་དེ་ཅིག་ཡར་སོ་ལགས། ང་བཅས་ང་རའི་གི་ས་གནས་ཀྱི་ཐད་ཁར་རུང་ལུས་སྦྱོང་གི་ཐད་ཁར་འབད་རུང་ག་ར་ལེགས་ཤོམ་སྦེ་འབད་དོ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ང་བཅས་འབྲུག་མི་ཡོངས་ལུ་ག་ར་སེམས་དགའ་ཚོར་ནི་དང་དཔའ་ཉམས་བསྐྱེད་ནི་གི་དོན་ལུ་ད་གསེར་གྱི་རྟགས་མ་ཅིག་ལག་པ་ལུ་ལེན་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཐིམ་ཕུག་ལས་སྐྱེས་ལོ་32ལང་མི་ཀུན་བཟང་བདེ་སྐྱིད་ཀྱིས་ཨམ་སྲུའི་སུའིམ་སུཊ་ཨོ་པཱན་དང་ཨམ་སྲུའི་གཟུགས་གཞི་གི་དབྱེ་ཁག་ཚུ་ནང་དོ་འགྲན་འབད་ནི་ཨིན་མས། མོ་ར་རྒྱལ་སྤྱིའི་འགྲན་བསྡུར་ནང་གྲལ་ཁར་གཏོགས་མི་འདི་ཐེངས་དང་པ་ཨིན་མས། ཨིན་རུང་མོ་གིས་རྒྱལ་ཡོངས་གཟུགས་སྟོབས་འགྲན་བསྡུར་ནང་ཚར་བཞི་གྲལ་ཁར་གཏོགས་ཡོདཔ་ད་ན་ཧིང་ཨམ་སྲུའི་གཟུགས་གཞི་གི་དབྱེ་ཁག་ནང་ལས་དྲག་ཤོས་ཐོན་ནུག། ང་གིས་ཨོལ་མོསཊ་ཨ་ནི་ཟླཝ་གསུམ་དེ་ཅིག་འབད་ཡི་པ་ལགས། ཨ་ནཱ་འདི་ད་ལྟོ་འདི་ད་སོ་སོ་གི་ཐད་ཁར་འདི་ག་ཅི་ཨ་ནི་པོརོབ་ལེམ་ཕེསི་མི་འབད། ཏེ་ད་ལྟོ་གི་ནང་འདི་ཇསཊ་ང་བཅས་ཀྱིས་ཨ་ནི་ཀ་ཊིང་འབད་བའི་གི་ཊའིམ་ནང་སྨོ་ལགས། ཨ་ནཱ་ལུ་ང་བཅས་ཀྱིས་ཨ་ནི་བཟུམ་ད་ཨ་ནི་བཟའ་ད་ཆོད་མི་ཆོད་ཟེར་ཡོད་པ་ལགས། ཨ་ནཱ་ལུ་ཨ་ཙི་ཙི་ཨ་ནཱ་ལུ་གནམ་མེད་ས་མེད་རྩ་འགེངས་སྦེ་ཨ་ནཱ་ལུ་འབད་དགོ་པས་ལགས་ཨ་ནི་ཅིག། འབྲུག་པའི་ལུས་རྩལཔ་21རྒྱལ་སྤྱིའི་གནས་ཚད་ཁར་འགོ་དང་པ་དོ་འགྲན་འབདཝ་ཨིན་མས། དིས་ཊའིམ་ངེ་གི་འདི་ལུ་ཕརསཊ་ཊའིམ་ཨིན། ཏེ་ང་ཅིག་སྦེ་གནམ་མེད་ས་མེད་སི་ཊྲ་གཱལ་འདུག། ཅེ་ལེནཇ་འདུག། དེ་འབདཝ་ད་ཌིསི་པི་ལིན་ཅིག་ཡོད་པ་ཅིན་པར་སི་ཝི་རེནསི་ཅིག་ཡོད་པ་ཅིན་འབད་ཚུགས་ཟེར་ཞུ་གེ་ལགས། ད་འབད་ཚུགས་པས། ད་ང་གནམ་མེད་ས་མེད་ཨེག་སའི་ཊེཌ་རྩ་ལངས་ཏེ་ཡོད་ཟེར་ཞུ་གེ་ལགས། བཟའ་ནི་གི་ཐད་ཁར་ཡོདཔ་ད་ཡང་གནམ་མེད་ས་མེད་ཀོན་ཊོལ་འབད། དེ་ལས་ང་བཅས་ཕར་དང་ཕྱི་ཁ་གི་རག་རོག་འདི་ཚུ་མ་བཟའ། གནམ་མེད་ས་མེད་ཨ་ནི་ཌའིཊ་ར་ང་བཅས་ཌིསི་པི་ལིན་ནང་འབད་དེ་སྦེ་བཟའ། དེ་ལས་ང་བཅས་ཇིམ་ནང་འབད་རུང་ཨ་ནི་ཊེ་ནིང་འདི་ཚུ་འབདཝ་ད་གནམ་མེད་ས་མེད་ཌི་ཊར་མིནཌ་སྦེ་ཕོ་ཀཱསི་སྦེ་འབད་འབདཝ་ད་འདི་ང་བཅས་བོ་ཌི་རང་དགོཔ་བཟུམ་སྦེ་ར་བོ་ཌི་ཐོནམ་མས་པ། འགྲན་བསྡུར་འདི་མ་རནམ་པའི་ཧེ་མ་འབྲུག་གཟུགས་སྟོབས་ཚོགས་པ་གིས་ལུས་རྩལཔ་ཚུ་དང་ཕྱག་ཕྱེ་སྟེ་ཡོདཔ་ཨིན། མི་ཚུ་གི་རྒྱབ་སྐྱོར་རེ་ལཱསཊ་ཡར་ང་བཅས་བོ་ཌི་བིལ་ཌིང་གི་ཀོམ་པི་ཊི་ཤཱན་ནང་ཨིན་ལགས། ད་དེ་བཟུམ་སྦེ་ར་ད་ང་བཅས་ཀྱི་ད་ལོག་ཅི་ལོག་ཅི་ད་ད་ལྟོ་གི་སའུཐ་ཨེ་ཤི་ཡན་བོ་ཌི་བིལ་ཌིང་གི་ཅེམ་པི་ཡན་ཤིཔ་ནང་ཡར་སེང་འགྱོཝ་མས་ཟེར་ཞུ་དོ་ལགས། ད་ལྟོ་གི་འབད་བ་ཅིན་ད་ང་བཅས་ཀྱི་པར་ཊི་སི་པེནཊསི་ང་བཅས་ཀྱི་ཨེཐ་ལིཊསི་འདི་30བཟུམ་ཅིག་ཨིན་ཟེར་ཞུ་ནི་ལགས། འགྲན་བསྡུར་འདི་ལྷོ་ཨེ་ཤི་ཡན་གཟུགས་སྟོབས་དང་གཟུགས་གཞི་ཚོགས་པ་གིས་འགོ་ཁྲིད་དང་འབྲུག་ཨོ་ལིམ་པིག་ཚོགས་པ་གིས་རྒྱབ་སྐྱོར་འབད་དེ་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་འདི་ཚར་ཅིག་ལོག་ཞུ་གེ། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་སྤྱི་ལོ་2022དང་2023ལུ་སློབ་རིམ་12པ་མཐར་འཁྱོལ་ཡོད་མི་ནང་རིགས་ཀྱི་སློབ་ཕྲུག་ཚུ་ལུ་ཁོང་ར་གི་ཤེས་ཡོན་འཕྲོ་མཐུད་དེ་སྦྱང་ནི་གི་གོ་སྐབས་བྱིན་འོང་ཟེར་ཞུ་ཡི། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་གཡོག་བཀོལ་ནི་འགོ་བཙུགས་པའི་གི་ཤུལ་རྒྱལ་ཁབ་ནང་འཁོད་ལུ་གློག་མེ་བཀྲམ་སྟེ་དངུལ་ཀྲམ་ས་ཡ་820བཟོ་ཡོད་མི་འདི་ད་རེས་དངུལ་རྩིས་ལྷན་ཁག་ལུ་རྩིས་སྤྲོད་ནུག། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་ཐེངས་15པ་འདི་ཤུལ་མའི་གི་བདུན་ཕྲག་ནང་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་ཚུ་གཟིགས་གནང་། བཀའ་དྲིན་ཆེ་ལགས། འབྲུག་གཉིས་སྒྲིལ་ལས་སྡེ་ཚོགས་པ་གིས་གསལ་བསྒྲགས་འབད་མི་ནང་དྭངས་གསལ་དང་བདེན་ཁུངས་ཀྱི་དོན་ལུ་འབྲེལ་ཡོད་ལས་སྡེ་ཚུ་གིས་ཚོང་པ་དང་ཁག་འབགཔ་ཚུ་གིས་རང་སོའི་དངུལ་ཁང་ནང་ལུ་ཁས་ལེན་པ་དང་ཡང་ན་ཀོར་པོ་རེཊ་ཀེ་རེ་ཌིཊ་ལའིན་ཕུལ་ཡོད་མི་ལུ་ཐད་ཀར་དུ་དངུལ་བྱིན་མི་དངུལ་འབྲེལ་གཙུག་སྡེ་དང་འབྲེལ་བ་འཐབ་སྟེ་དབྱེ་ཞིབ་འབད་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལེ་བི་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་རྫོང་ཁ་འཁོར་ལམ་ལས་སྤུ་ན་ཁ་གླིང་མུ་ཁ་ཚུན་འཁོར་ལམ་རྩི་ནག་བཏང་མི་ལུ་བརྟེན་གཤམ་འཁོད་ཀྱི་དུས་ཚོད་དང་བསྟུན་རྐྱངམ་གཅིག་རྒྱུན་འགྲུལ་འཐབ་བཅུག་འོང་ཟེར་ཨིན་མས། དེ་འབདཝ་ལས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་འབྲེལ་ཡོད་ཡོངས་ཀྱིས་དུས་ཚོད་དང་འཁྲིལ་རྒྱུན་འགྲུལ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ཡི་ཚང་ལཱ་གནས་ཚུལ་ཞུན་དག་པའི་དོན་ལུ་མངགས་ཐོ་ཆོས་རྒྱུགས་འདི་ཡིག་ཚང་ལྟེ་བའི་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་16་ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་འབདཝ་ལས་ཕྱི་ཚུལ་འབྲུག་མི་ཚུ་གིས་རང་སོའི་ཡིག་ཆ་ངོ་མ་དང་སྦྲགས་དྲོ་པ་ཆུ་ཚོད་9་དང་སྐར་མ་30་ལུ་འོང་དགོ་ཟེར་ཞུ་ནི་དང་ཕྱི་ཚུལ་འབྲུག་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་དང་ཕེསི་བུཀ་པེཇ་གི་ནང་ལུ་བྱིན་ཏེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་330788དེ་ལས་330787 དང་ཡང་ན་གློག་འཕྲིན་ཁ་བྱང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གློག་ཐོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡོད་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ལགས། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའི་སི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མང་ར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་12ལས་14ཚུན་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མི་རྒྱལ་ཡོངས་33གྱི་རྩེད་འགྲན་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་8000སྤྲོད་དེ་སྤྱི་ཟླ་དྲུག་པའི་སྤྱི་ཚེས་2ལས་8 དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་འདི་སྤྱི་ཟླ་དྲུག་པའི་སྤྱི་ཚེས་9ཉིན་མ་ཆུ་ཚོད་2དང་སྐར་མ་30ལུ་འགོ་འདྲེན་འཐབ་སྟེ་བཟོ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་དང་སྦྲགས་སྡེ་ཚན་གྱི་མིང་ཚུ་བྱིན་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423་དང་77655511་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་4པའི་ཚེས་11་ཤུལ་མམ་ལས་ཚེས་15་ཚུན་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་དང་སྐྱབས་རྗེ་རྗེ་མཁན་རིན་པོ་ཆེ་རྣམས་སྐུ་ཚེ་ཞབས་པད་བརྟན་ནི་དང་ཐུགས་འདུན་ཡིད་བཞིན་དུ་འགྲུབ། མི་སེར་ཚུ་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་སྐྱབས་རྗེ་རྡོ་ཁ་ཆུ་དགོན་པ་རྒྱུན་འཛིན་གྲྭ་ཚང་ནང་ལུ་བསམ་པའི་རེ་བ་ཡིད་བཞིན་དུ་འགྲུབ་ནུས་པའི་ངག་སྲུང་ཨེ་ཀ་ཛ་ཏི་ཚོགས་འབུམ་བསགས་གནང་ནི་དང་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ལྡན་བསྟན་པའི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ང་བཅས་རའི་རྒྱལ་ཁབ་འདི་མཛེས་ཆ་དང་ལྡན་པའི་ཁར་ས་ཆའི་མཐོ་དམན་དང་འཁྲིལ་སྔོ་ཤིང་དང་སྔོ་སྨན་དེ་བཟུམ་སྦེ་སྐྱེ་ལྡན་གནས་སྟངས་ཀྱི་རིམ་ལུགས་དང་གཞན་ཁར་མེད་པའི་སོ་ནམ་ཐོན་སྐྱེད་ཚུ་གིས་ཕྱུག་པའི་རྒྱལ་ཁབ་ཅིག་ཨིན། ཏེ་ང་བཅས་རའི་མི་སྡེ་འདི་སྔོན་ཕ་མེས་སྒང་ལས་ར་མཐའ་ཟུར་གྱི་མི་སྡེ་ཅིག་སྦེ་གནས་ཏེ་ཡོད་རུང་རང་སོའི་འཚོ་བའི་གནས་སྟངས་དང་འཁྲིལ་སོ་ནམ་གྱི་ལཱ་འབད་ནི་ནང་སེམས་ཤུགས་ཡོད་མི་ཙང་ཙང་ཨིནམ་ལས་ད་རེས་ང་བཅས་རའི་རྒྱལ་ཁབ་ནང་མི་རློབས་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་70་དེ་ཅིག་སོ་ནམ་གྱི་ལཱ་ལུ་བརྩོན་ཏེ་སྡོད་དོ་ཡོདཔ་ཨིན། ཏེ་ཨིན་རུང་སོ་ནམ་གྱི་ལཱ་འབད་ནི་དང་ཐོན་སྐྱེད་ཚུ་ཚོང་སྒྱུར་འཐབ་ནི་ཚུ་སྔར་ཕ་མེས་ལམ་ལུགས་དང་བསྟུན་ཁེ་མེད་རྒུད་མེད་བཟུམ་ཅིག་སྦེ་མི་ཚེ་སྐྱོང་སྟེ་སྡོད་ནུག། དེ་ཅིག་གི་བར་ན་ང་བཅས་རའི་མི་དབང་ཡབ་མེས་ཚུ་གི་སྐུ་བསོད་དང་མཛད་ཤུལ་བཟང་པོ་ཚུ་ལས་བརྟེན་ང་བཅས་རའི་མི་སེར་སོ་ནམ་པ་ཚུ་གི་རྒྱུད་ལུ་སོ་ནམ་དང་འབྲེལ་བའི་ཡོན་ཏན་འདི་དང་བསྟུན་པའི་འཕྲུལ་རིག་གི་རྒྱབ་སྐྱོར་རིན་མེད་སྟོང་པ་སྦེ་ཐོབ་ཡོདཔ་མ་ཚད་སོ་ནམ་ཐོན་སྐྱེད་ཕྱིར་ཚོང་འཐབ་ནིའི་ཐབས་རིག་ཚུ་ཡང་ཐོབ་སྟེ་ཡོདཔ་ཨིན། ཏེ་དེ་བཟུམ་སྦེ་ང་བཅས་རའི་མི་དབང་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་མཆོག་གི་ལམ་སྟོན་དང་དབུ་ཁྲིད་མཛད་བཟང་གི་ཐོག་ལས་ང་བཅས་རའི་འབྲུག་པའི་མི་སེར་ཚུ་གིས་སོ་ནམ་ལཱ་ལས་བཏོན་པའི་ཐོན་སྐྱེད་དང་རང་སོའི་ལམ་སྲོལ་དང་འབྲེལ་བའི་བཟོ་རིག་ཐོན་སྐྱེད་ཚུ་སྤུས་ཚད་ཅན་དང་འབྲུག་པའི་ཐོན་སྐྱེད་ངོ་མ་ཨིན་པའི་ཚོང་འབྲེལ་གྱི་དོན་ལུ་ཚོང་ལམ་སྦོམ་ཚུ་དང་འབྲེལ་མཐུད་འབད་ནི་དང་གྲོང་གསེབ་མི་སེར་གྱི་དཔལ་འབྱོར་ལུ་གཞི་བཞག་སྟེ་མི་སྡེ་གོང་འཕེལ་དང་སྒེར་གྱི་ལས་སྡེ་ཡར་འཕར་བཏང་ནི་ལུ་རྒྱབ་སྐྱོར་འབད་ཐབས་ལུ་དམིགས་ཏེ་རྒེད་འོག་རེ་ལས་ཐོན་ཁུངས་རེ་ཟེར་བའི་ལས་རིམ་ཅིག་མི་དབང་མངའ་བདག་རིན་པོ་ཆེའི་དྲུང་ཆེན་ཡིག་ཚང་གི་འོག་ལུ་རྒྱལ་བཙུན་ལས་འགུལ་ཡིག་ཚང་གི་ཁ་ཐུག་ལས་ལས་རིམ་འདི་ཐའི་ལེནཌ་ལུ་ཡོད་པའི་One Tambon One Product ཟེར་མི་ལས་རིམ་འདི་ལས་ཁྱད་རིག་ལག་ལེན་གྱི་སེམས་འགུལ་ཐོབ་པའི་ཤུལ་ལུ་ལམ་སྟོན་ཚོགས་ཆུང་ཅིག་གི་འོག་ལུ་སྤྱི་ལོ་2015འི་ནང་གཞི་བཙུགས་གནང་སྟེ་ཡོདཔ་ཨིན། ད་ང་བཅས་ར་མི་དབང་རྒྱལ་བཙུན་གྱི་སྐྱབས་འཛིན་གྱི་མངའ་འོག་ལུ་སྦེ་རྒེད་འོག་རེ་ལས་ཐོན་ཁུངས་རེ་རེ་ཟེར་བའི་གི་ཡིག་ཚང་ཅིག་གཞི་བཙུགས་འབད་དགོ་མི་གི་དམིགས་དོན་ངོ་མ་ངོ་མ་འདི་ར་ཏེ་སྤྱིར་བཏང་མ་པ་ག་ར་གིས་མཁྱེན་མཁྱེན་ལགས། ག་ཅི་སྨོ་ཟེར་བ་ཅིན་ད་འདི་གནམ་མེད་ས་མེད་དར་ཁྱབ་སྦེ་ཡར་སོ་ཡི། ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་ད་གྲོང་གསེབ་ནང་ལས་ཕར་གཟིགས་ཏེ་འབད་བ་ཅིན་མི་སེར་འདི་ཚུ་འུ་སྡུག་ཉག་ཕྲ་ལཱ་འབད་དཀའཝ་སྤྱད་དེ་ད་རང་རང་སོ་གི་རྒེད་འོག་ནང་ལས་ཕར་རང་རང་སོ་གི་གཡུས་སྒོ་ནང་ལས་ཕར་འདྲཝ་མ་འདྲཝ་གི་ཐོན་སྐྱེད་འདི་ད་ཐོན་དང་ཕུ་ལས་དེ་སྦེ་ར་བཟའ་སྡོད་ནུག་ལགས། ཨིནམ་ད་ལུ་ད་ཚོང་སྒྱུར་གྱི་ཐད་ཁར་ལྷོདཔ་ད་ལུ་ཚོང་ལམ་ཅིག་ལེགས་ཤོམ་སྦེ་འཚོལ་མ་ཚུགས། ཏེ་མགུ་མ་ཐོན་བཙོང་ནི་གི། ད་ཨ་ནི་སྦེ་འབད་སྒང་ལས་ང་བཅས་ར་གྲོང་གསེབ་ནང་ལུ་འོང་འབབ་འདི་ཏེ་ད་རྒྱལ་ཁབ་གོང་འཕེལ་ག་དེ་སྦེ་འགྱོ་སྟེ་འབད་རུང་ང་བཅས་ར་གཡུས་ཁ་ལས་ཕར་གྲོང་གསེབ་ནང་ལས་ཕར་ལུ་འོང་འབབ་འདི་གནམ་མེད་ས་མེད་ཅིག་ང་བཅས་ར་རེ་བ་དང་རེ་ཆེ་བསྐྱེད་དོ་བཟུམ་ཅིག་སྦེ་འགྱོ་མ་བཏུབ། ཏེ་ཨ་ནི་སྦེ་འབདཝ་ད་ལུ་ད་འདི་ནང་ལུ་ཐབས་ལམ་ཅིག་ག་ཅི་ཡོད་ག་ཟེར་འབདཝ་ད་ལུ་ཏེ་རུང་ང་བཅས་ར་ད་མི་དབང་རྒྱལ་བཙུན་གྱིས་ཏེ་ད་རྒེད་འོག་རེ་རེ་ནང་ལས་ཐོན་ཁུངས་རེ་ཟེར་ཏེ་དཔྱེ་མ་འདྲཝ་ཅིག་སྦེ་ཐུགས་རྗེ་གནམ་མེད་ས་མེད་ཐུགས་རྗེ་བཟངམ་གནང་སྟེ་སྦེ་ཏེ་ཡིག་ཚང་ཅིག་གཞི་བཙུགས་སྦེ་ཏེ་ཡིག་ཚང་འདི་གི་ཁ་ཐུག་ལས་སྦེ་ད་འདི་ནང་ལུ་ཐབས་དང་གནས་སྐབས་ད་དཔྱེ་འབད་བ་ཅིན་ཐོན་སྐྱེད་འདི་གཡུས་ཁ་ལས་དང་ཕུ་ལས་བཟོ་སྟེ་གི་སྲོལ་འདུག་ལགས། འདི་ནང་ལུ་ཐེབས་ག་ཅི་འབད་དགོཔ་འདུག་ག། ཐེབས་ཟེརཝ་ད་ལུ་ད་ཚོང་ལམ་འཚོལ་ནི་གི་མས་པ་ལགས། ད་འདི་ཕར་ཕྱི་ཁར་བཙོང་དགོ་པས། ཏེ་རང་གིས་འབད་རང་བཟའ་ནི་ཙམ་ཅིག་འབད་བ་ཅིན་ཏེ་དོན་དག་ཅོག་ར་འཐདཔ་སྦེ། ད་ཨ་ནི་འབདཝ་ད་ད་ཕྱི་ཁར་ཚོང་སྒྱུར་འཐབ་ནི་གི་དོན་ལས་དེ་ནང་ལུ་ཐབས་དང་གནས་སྐབས་རིག་པ་ག་ཅི་བཙུགས་དགོཔ་འདུག་ག། ད་ཨ་ནི་བཟུམ་གྱི་ནང་ལུ་གྲོགས་རམ་འབད་ནི་གི་གཅིག། དེ་ལས་གཉིས་པ་ལུ་ད་དེ་ནང་ལུ་ཁོང་ར་ལུ་ད་ཡོན་ཏན་ཐེབས་བྱིན་དགོཔ་ག་ཅི་འདུག་ག། དེ་ལས་འདི་དང་གཅིག་ཁར་ལུ་ད་རུང་ཅ་ཆས་ལས་འབད་རུང་སྦྱོང་བརྡར་ལས་འབད་རུང་གྲོགས་རམ་ག་ཅི་བྱིན་དགོཔ་འདུག་ག། ད་དེ་ལས་ཁོང་གི་ཐོན་སྐྱེད་འདི་གྲ་སྒྲིག་འགྱོཝ་ད་ལུ་འདི་ལེན་ཞིནམ་ད་ག་དེ་སྦེ་བཙོང་ནི་ཨིན་ན། ད་ཨ་ནི་བཟུམ་མའི་གི་གནས་སྐབས་འདྲཝ་མ་འདྲཝ་གི་གནས་སྐབས་སྟོན་ནི་གི་དོན་ལས་ཏེ་དེ་སྒང་སྤྱི་ལོ་2015སྤྱི་ཟླ་དྲུག་པ་གི་སྤྱི་ཚེས་5ལུ་ཏེ་ང་བཅས་ར་མི་དབང་རྒྱལ་བཙུན་གྱིས་སྦེ་སྒོ་འབྱེད་གནང་གནངམ་ཨིན་ཟེར་ཞུ་ནི་ལགས། ཏེ་རྒེད་འོག་རེ་ལས་ཐོན་ཁུངས་རེ་གི་དམིགས་དོན་གཙོ་བོ་ར་སྤུས་ཚད་དང་ལྡན་པའི་འབྲུག་པའི་ཐོན་སྐྱེད་ངོ་མ་ཨིན་མི་ཚུ་ཚོང་འབྲེལ་གྱི་དོན་ལུ་ཚོང་ལམ་སྦོམ་ཚུ་དང་འབྲེལ་མཐུད་འབད་ནི་འདི་ཨིནམ་མ་ཚད་གྲོང་གསེབ་མི་སེར་གྱི་དཔལ་འབྱོར་ལུ་གཞི་བཞག་མི་སྡེ་གོང་འཕེལ་དང་སྒེར་གྱི་ལས་སྡེ་ཡར་འཕར་བཏང་ནི་ལུ་རྒྱབ་སྐྱོར་འབདཝ་ཨིན་པས། ཏེ་ལས་རིམ་འདི་གིས་ནང་འཁོད་བཟོ་བཀོད་དང་ལམ་སྲོལ་མི་སྡེའི་ཐོན་སྐྱེད་ཚུ་ལག་ལེན་འཐབ་སྟེ་རིན་ཐང་ཡོད་པའི་ཐོན་སྐྱེད་བཟོ་སྐྲུན་འབད་ནི་དང་ཡུན་བརྟན་དང་མཐའ་འཁོར་གནས་སྟངས་ལུ་གནོད་པ་མེདཔ་སྦེ་བཟོ་སྐྲུན་འབད་ནི་ལུ་བརྩོན་ཤུགས་བསྐྱེདཔ་ཨིན་པས། རྒེད་འོག་རེ་ལས་ཐོན་ཁུངས་རེ་ཟེར་མི་ཡིག་ཚང་གི་ཧོངས་ལས་རང་བཞིན་རྒྱུ་ཆ་ཐོན་ཁུངས་ལས་འགོ་བཙུགས་ཐོན་སྐྱེད་གསར་སྐྲུན་དང་སྣ་ཁ་རྒྱ་སྐྱེད་ལས་གནས་གོང་འབྲེལ་མཐུད་རྒྱ་སྐྱེད་དང་ཤོག་ཐབ་བཟོ་བཀོད་འབད་ནི་དང་བརྟག་ཞིབ་སྤུས་ཚད་ཁས་ལེན་ངོ་སྦྱོར་འབད་ནི་དང་གནས་ཚད་ཡོདཔ་བཟོ་ནི་ཚོང་འབྲེལ་དང་ཚོང་སྒྱུར་དེ་ལས་བཀྲམ་སྤེལ་འབད་ནི་གོ་རིམ་ག་ར་ནང་གྲོགས་རམ་འབདཝ་ཨིན་མས། དང་པ་འདི་ང་བཅས་ར་ད་ཨ་ནི་ཧ་གོ་དགོཔ་འདི་ཞིང་ཁར་ལཱ་འབད་མི་གིས་ལཱ་འབད་དེ་ལས་འདི་ནང་ལུ་བཟོ་དགོཔ་བཅའ་དགོཔ་ག་ཅི་འབད་དགོཔ་ཡོད་རུང་འབད་ཞིནམ་ད་ཚོང་སྒྱུར་འཐབ་ནི་འདི་མས། ཏེ་ཚོང་སྒྱུར་འཐབ་ད་ལུ་ད་ཨ་ནི་ད་ཅི་ཞུ་དོ་བཟུམ་སྦེ་ཨིན་ལགས། ནང་ན་རྫས་སྦྱོར་འདི་ང་བཅས་བཟའ་ནི་གི་ཅ་ལ་འདི་བཞེས་སྒོ་འདི་ག་དེ་ཅིག་ར་ལེགས་ཤོམ་ཡོད་རུང་དེ་ནང་ཅ་ཆས་འདི་ག་དེ་ཅིག་ལེགས་ཤོམ་ཡོད་རུང་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་ཨ་ཙི་ཅིག་ག་ཅི་སྐྱོཝ་སྨོ་ཟེར་བ་ཅིན་སྒམ་རྐྱབ་ཐངས་འདི་མིན་འདུག་ལགས། ད་ཨ་ནི་འབདཝ་ད་ང་བཅས་ནཱ་ལས་གཅིག་འདི་ད་ང་བཅས་ཡིག་ཚང་ནང་ལས་རྒྱབ་སྐྱོར་ངོ་མ་ངོ་མ་འདི་ར་སྒམ་རྐྱབ་ཐངས་འདི་ཨིན་ལགས། ཏེ་སྒམ་རྐྱབ་ད་ལུ་ཨ་ཙི་ཅིག་རོགས་ཕྱི་ཁ་ལུ་ཡང་སྟོན་བཏུབ་ཅིག་ཕར་ད་ཚུར་མཆོངམ་སྦེ་འབག་རུང་འབག་བཏུབ་ཅིག་ཨ་ནི་གཞན་ཁ་ལུ་ཏེ་ད་ཕྱི་རྒྱལ་ཁ་ལུ་ད་འབད་རུང་ནང་ན་ཅ་ཆས་འདི་ནང་ཟེར་མི་རེ་སྒམ་རྐྱབ་ཐངས་འདི་གིས་འགྱོཝ་མས། ད་ཨ་ནི་འབདཝ་ད་ང་བཅས་ཡིག་ཚང་ནང་ལས་ད་རབ་བྱུང་པ་ཅིན་སྒམ་རྐྱབ་ནི་གི་ཁོང་ར་ལུ་ར་སྟོན་བྱིན་ཅ་ཆས་ང་བཅས་ཀྱི་འཕྲུལ་ཆས་འདི་ཚུ་ཁོང་ར་འབད་སར་བསྐྱལ་ཨ་ནི་སྦེ་འབད་དོ་ལགས། ང་ཛ་ལ་རྒེད་འོག་ཨིན། སི་ལང་ས་ལས་ཁེམ་ར་ཆེ་ཏྲི། ང་ར་གི་ལཱ་འདི་བི་ཀི་པིང་གི་ནང་ལུ་ལཱ་འབད་འབད་འབད་ཡི་ལགས། 2018ནང་ལུ་ང་བཅས་ཀྱིས་ཨོ་གོབ་ཀྱི་སྦེ་འགོ་འདྲེན་འཐབ་སྦེ་ང་བཅས་ལུ་འབུམ་བདུན་དེ་ཅིག་ང་བཅས་ལུ་རྒྱབ་སྐྱོར་འབད་དེ་ཀ་ལེག་ཤཱན་སེན་ཊར་ཡང་རྐྱབ། ང་བཅས་ཀྱི་ནཱ་གི་མི་སེར་དང་ང་བཅས་ནཱ་ག་ར་ལུ་གནམ་མེད་ས་མེད་ཕན་པ་བྱུང་ཡི་ཟེར་ཞུ་ནི་ཨིན་ལགས། ད་ལྟོ་ང་བཅས་ཀྱིས་ཨ་ནི་སེར་སྦྱངམ་གི་ལཱ་འབད་འབད་ག་ར་མནོ་བསམ་བཏང་བལྟཝ་ད་ཏེ་ང་བཅས་ཀྱིས་ཨ་ནི་ང་བཅས་ཀྱི་ཧེ་མ་དང་ཕྱདཔ་ད་ད་མི་ཚེ་གསརཔ་ཨིན་སྨོ་ཟེར་ང་གིས་ཨ་ནི་བཟུམ་ཅིག་གུ་མནོ་སྦེ་ཏེ་ལཱ་འདི་གུ་བརྩོན་ཤུགས་བསྐྱེད་སྦེ་ཏེ་སེར་སྦྱངམ་དང་ཏེབ་སྦྱངམ་གི་ལཱ་འདི་གུ་ར་འབད་སྡོད་སྡོད་པའི་གི་ཏེ་ད་ལྟོ་ཡང་ད་ལྟོ་ཚུན་ཚོད་འབད་དོ། ཏེ་ཕིའུ་ཅར་ནང་ཡང་ག་དེམ་ཅིག་འབད་ཚུགས་ཚུགས་འདི་ང་ར་གིས་འབད་ཚུགས་ཚུགས་འདི་སེར་སྦྱངམ་དང་ཏེབ་སྦྱངམ་གི་ལཱ་འབད་ཁོ་ར་ལུ་བདག་འཛིན་འབད་ན་གཞོན་འདི་ཚུ་ལུ་ཡང་ང་ར་ལུ་ཡོད་མི་ཡོན་ཏན་འདི་སྤེལ་ཏེ་སྦྱོང་བརྡར་རེ་འབད་ནི་གི་ནེམ་ཐོབ་རུང་ར་ང་ར་ལུ་ཡོད་མི་གནས་སྐབས་དང་ང་ར་ལུ་ཡོད་མི་ཐོབ་ཐོབ་པའི་གི་ཉམས་མྱོང་འདི་ཚུ་ག་ར་ཤེར་འབད་འབད་ཏེ་ན་གཞོན་འདི་ཚུ་ལུ་ཡང་ཏེ་ཨ་ནི་གུ་ལཱ་འབད་ནི་གི་སྤྲོ་བ་ཡོད་མི་ཤེས་པ་ཅིན་ང་འདི་ཁོང་འདི་ཚུ་ལུ་རྒྱབ་སྐྱོར་འབད་ནི་དང་སཔོར་ཊི་འབད་ནི་གི་རེ་བ་དང་སྨོན་ལམ་སྦོམ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ལས་རིམ་འདི་ལས་བརྟེན་ཏེ་ཕན་ཐོགས་སྦོམ་སྦེ་ར་བྱུང་ཡོད་མི་ཅིག་ཤར་ཀ་བཞི་ལས་ཨིན་མི་ཨམ་ཕུརཔ་རྒྱལམ་ཨིན་མས། ཏེ་ད་རིས་མོ་རའི་ཁ་ཐུག་ལས་རྒེད་འོག་རེ་ལས་ཐོན་ཁུངས་རེ་གི་ལྟེ་བ་འདི་ནང་མ་འོངས་པ་ལུ་ཉམས་ནི་གི་ཉེན་ཁ་ཡོད་པའི་ཤར་གྱི་ཨེ་མ་བཙུགས་ཏེ་ལོ་བཞི་དེ་ཅིག་ལང་སྟེ་ཡོདཔ་ཨིན་པས། གོ་སྐབས་ གཞན་ནི་ལས་ར་ཐོབ་ཅི་ལགས། གཞན་ནི་ལས་ར་ཐོབ། ཏེ་གོང་ཡང་ལེགས་ཤོམ་སྦེ་ར་ཐོབ་ཅི། ཨེམ་ཡང་ལེགས་ཤོམ་སྦེ་ར་ནཱ་ང་བཅས་ར་གི་སོ་ནམ་ལུ་ཁ་སླབ་ཕར་བཙུགས་སྦེ་ར་ཏེ་དེ་སྦེ་ར་ཐོབ་ཅི་ལགས། ཏེ་དུས་ཅི་ཏེ་ཨ་ཙི་བཙུགས་ནི་སྦེ་ཨིན་ལགས། ཕན་ཐོགས་འདི་འདུག་ལགས། ང་བཅས་ར་གིས་སོ་ནམ་འཐབ་ཚུགས་པ་ཅིན་སོ་ནམ་འཐབ་མི་འདི་ལེགས་པས་ལགས། འདི་ཏེ་ང་བཅས་ཀྱིས་གཞན་ནི་ལས་ར་ཕར་བཙུགས་སྦེ་དུས་ཅི་གི་ལོ་གསུམ་དེ་ཅིག་འགྱོ་དོ། ཏེ་དུས་ཅི་ང་སོ་ནམ་ལུ་ཅིག་ཞུགས་སྦེ་ཏེ་ཨེམ་སྐམ་ཅིག་བཙུགས་དགོ་པས་ཟེར། ང་བཅས་ར་གིས་ཨ་ནི་ནཱ་གི་ང་བཅས་ར་ཧེ་མ་ཡོད་མི་སོན་འདི་བཙུགས་པ་ཅིན་འདི་རུང་ཨ་ཞེ་གིས་སྦེ་ལེན་སྦེ་གནམ་མེད་ས་མེད་ལེགས་ཤོམ་འདུག་ལགས། གོང་ཡང་ལེགས་ཤོམ་སྦེ་ར་ཐོབ་པས་ལགས། འདི་ཨ་ཞེ་མཆོག་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་ར་གིས་ནཱ་ལས་མར་བ་ཛར་འབག་ཊེག་སི་གི་གླ་བཏང་སྦེ་འབད་མི་དགོ་པར་ཏེ་དེ་བཟུམ་སྦེ་ཨ་ཞེ་གིས་བཞེས་ཆིབས་དང་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ནཱ་ལས་ཀྲོང་ཀྲོ་ར་སྟབས་གཅིག་སྦེ་སྐད་ཅིག་ཁར་སྟབས་བཙོང་ནི་ཡོདཔ་ད་ང་བཅས་ར་བ་ཛར་འབད་དགོ་པ་ཅིན་ཡར་ཏི་རུ་200་མར་ཏི་རུ་200་གཏོང་འགྱོ་དགོ་ལགས། འདི་འགྱོ་མི་དགོ་པར་ཨ་ནི་ང་བཅས་ར་ཨིན་ཟེར་ཏེ་འབདཝ་ད་ཨ་ཞེ་གིས་བཞེས་ཆིབས་ད་ཏེ་གནམ་མེད་ས་མེད་ག་འདྲ་འདུག་ལགས། ང་བཅས་ར་མི་ནང་མི་ལཱ་རྒྱུ་མི་དགོ། ག་རི་ཊེག་སི་གླ་གཏོང་མི་དགོ་པ་ད་ཏེ་ཕན་ཐོགས་འདུག་ལགས་ཨ་ནི་འདི། ཏེ་ད་འཚོ་བའི་གནས་སྟངས་འདི་ཨ་ཙི་ལེགས་ཤོམ་སྦེ་འགྱོ་དགོ་པ་ཅིན་དངུལ་རྐྱང་གི་འོང་འབབ་འདི་ར་ཨིན་པས་ལགས། ཏེ་ད་དངུལ་བཟོ་ནི་གི་ཐབས་ལམ་འདི་སྟོན་དགོ་པས་ལགས། ཏེ་དངུལ་བཟོ་ནི་གི་ཐབས་ལམ་འདི་ཏེ་ད་ང་བཅས་ཁ་ཐུག་ལས་ཐབས་ཤེས་དང་གནས་སྐབས་འདི་མ་བྱིན་པ་ཅིན་མི་སེར་གྱིས་འདི་མགུ་མ་པ་ལས་མི་ཐོན་པས་ལགས། ཏེ་ཨ་ནི་འབདཝ་ད་ལུ་མ་པ་མཐའ་མཇུག་ལུ་འདི་ཁོང་ར་གི་ད་སྤྲོ་བ་དང་འདོད་ཀྱིས་ཁོང་ར་གིས་ཐབས་ཤེས་གནས་སྐབས་སྟོན། ད་ད་ལྟོ་ང་བཅས་ཀྱིས་འདི་སྤྱི་དོན་བཟུམ་ཅིག་སྦེ་ཁོང་ལུ་ཨ་ཙི་ཅིག་སེམས་ཤུགས་བསྐྱེད་བཅུག་ནི་གི་ཐབས་ཤེས་བཟུམ་ཅིག་སྦེ་ག་ར་ཨ་ནི་སྦེ་ཨིན་ལགས། ཏེ་ད་ཞིང་ལམ་པ་རྐྱངམ་ཅིག་ལུ་ཨིན་ན་ཟེར་བ་ཅིན་སོ་ནམ་ཞིང་ལམ་རྐྱངམ་ཅིག་མེན་ལགས། ཏེ་ད་ནངས་པ་ཏེ་ད་རུང་ཁོང་ཚོང་ཆམ་ཆེམ་ཆུང་ཀུ་རྐྱབ་སྡོད་མི་དེ་འབདཝ་ད་ཐབས་དང་གནས་སྐབས་གུ་བཀལ་དེ་འབདཝ་ད་ལུ་ཁག་ཆེ་ཤོས་འདི་ར་ང་བཅས་ར་རྒྱལ་ཁབ་ནང་འཁོད་ལས་ཐོན་མི་གི་ད་དཔྱེ་འབད་བ་ཅིན་ང་བཅས་རྒེད་འོག་རེ་ལས་ཐོན་ཁེ་རེ་ཐོན་ཁུངས་རེ་ཟེར་བཞག་དགོ་མི་འདི་ཨ་ནི་ལགས། རྒེད་འོག་རེ་ལས་ཐོན་ཁུངས་རེ་གི་ཐོན་སྐྱེད་ཚུ་ཡང་མི་སྡེ་འབྲེལ་གཏོགས་དང་རྒེད་འོག་ཚུ་ནང་ལས་མཉམ་འབྲེལ་སྡེ་ཚན་དང་གྲོང་སྡེ་སྡེ་ཚན་འབྲེལ་གཏོགས་ཐབས་ལམ་ཚུ་ལུ་གཞི་བཞག་སྟེ་བཟོཝ་ཨིན་པས། ཏེ་འདི་ནང་མཉམ་འབྲེལ་སྡེ་ཚན་ཚུ་གིས་རྒྱབ་སྐྱོར་འབདཝ་བཞིན་དུ་རྒེད་འོག་རེ་ལས་ཐོན་ཁུངས་རེ་གི་ཡིག་ཚང་གི་ཁོངས་ལས་རྒྱལ་ཁབ་ནང་འཁོད་ཀྱི་སོ་ནམ་པ་ཚུ་ལུ་འཕྲུལ་རིག་གྲོགས་རམ་ཆ་རྐྱེན་ཚུ་བྱིནམ་དང་གཅིག་ཁར་ཡུན་བརྟན་ལག་ལེན་དང་རང་བཞིན་ཐོན་སྐྱེད་འཛིན་སྐྱོང་སྡེ་ཚན་དང་མཉམ་ལས་ཚོགས་སྡེ་སྒྲིག་ཐངས་གོ་བ་བརྡ་སྤྲོད་དང་མི་སྡེ་ཚོང་ལཱ་གོང་འཕེལ་དེ་བཟུམ་སྦེ་འཕྲུལ་རིག་དགོས་མཁོའི་བརྟག་ཞིབ་དང་ཐོ་བསྡུ་ཚར་ཞིནམ་ལས་འཛིན་སྐྱོང་གི་སྦྱོང་བརྡར་ཚུ་བྱིནམ་མ་ཚད་ཐོན་སྐྱེད་གོང་འཕེལ་གྱི་དོན་ལུ་ལག་ལེན་དངོས་བསྟར་གྱི་སྦྱོང་བརྡར་ཚུ་ཡང་བྱིནམ་ཨིན་མས། ངེའི་མིང་འདི་བསོད་ནམས་ཆོས་སྐྱིད་ཟེར་ཞུ་ཡི། ང་གཡུས་འདི་འབད་བ་ཅིན་སྤ་རོ་ལྕང་གླིང་ཨིན་པས་ལགས། ཏེ་སྡོད་ས་འདི་འབད་བ་ཅིན་ད་ལྟོ་ནཱ་ཤར་པ་ཞལ་ངོ་རྒེད་འོག་ནང་ཞལ་ངོ་སྤྱི་འོག་ནང་ལུ་ཤར་པ་རྒེད་འོག་ནང་སྦེ་སྦེ་ནཱ་མ་འོག་གི་རྩ་བ་སྦེ་སྦེ་ཡོད་ལགས། ད་ང་བཅས་ཀྱི་ནཱ་ལུ་བྷུ་ཊཱན་ཧར་བཱལ་ཊི་འདི་ཟེར་ཞུ་བ་ཅིན་2017གྱི་མེ་ནང་ལས་སྦེ་འགོ་བཙུགས་ཡི་ལགས་ནཱ། ཏེ་ཨམ་ཅིག་ཁར་འདི་ང་བཅས་ཊི་གི་ཝེ་རའི་ཊི་གསུམ་དང་གཅིག་ཁར་རྐྱངམ་ཅིག་སྦེ་འགོ་བཙུགས་ཡི་པ་ལགས། ཧམ་པ་མ་འདྲཝ་གསུམ་སྦེ། ཏེ་ད་ལས་ད་ལྟོ་འབད་བ་ཅིན་ད་ང་བཅས་ཝེ་རའི་ཊི་བསྡོམས་ཏེ་གིས་སྦེ་12ཡོད་ལགས། ཏེ་དེ་མ་ཚད་ང་བཅས་ཀྱི་པེ་ཀེ་ཇིང་སར་བི་སེས་ཟེར་ལགས་རོགས་ཇ་བཟོ་མི་གི་གཞན་ཡོད་པ་ཅིན་ང་བཅས་ཀྱི་ནཱ་ལུ་ཁོང་ར་གི་རོ་མེ་ཊི་རི་ཡལ་འདི་ནཱ་བསྣམས་བྱོན་པ་ཅིན་ང་བཅས་ཀྱིས་པེ་ཀེ་ཇིང་འབད་སྦེ་ཕུལ་ཡི་ལགས་ནཱ་ལས། ཨོ་གོབ་ཀྱི་ལས་འབད་བ་ཅིན་ང་བཅས་ལུ་གནམ་མེད་ས་མེད་ར་ཕན་ཐོགས་བྱུང་ཡི་ལགས། ཨོ་གོབ་ཁ་ཐུག་ལས་ང་བཅས་ཀྱི་ད་པྲོ་ཌགསི་ཁོང་གིས་ང་བཅས་ཀྱི་པྲོ་ཌགསི་རྐྱངམ་ཅིག་མེན་པར་ང་བཅས་ཀྱི་ཊི་རྐྱངམ་ཅིག་མེན་པར་ཁོང་གི་པེ་ཀེ་ཇིང་སར་བི་སེས་ཡང་ང་བཅས་ཀྱིས་འབད་འབདཝ་ཨིན་ལགས། པེ་ཀེ་ཇིང་སར་བི་སེས་ཁོང་གི་ཊི་གི་དོན་ལུ་ལགས། སོ་ཨོ་གོབ་ཀྱིས་ང་བཅས་ལས་འབད་བ་ཅིན་ང་བཅས་གནམ་མེད་ས་མེད་ར་ཕན་ཐོགས་ཡི་ལགས། ང་བཅས་ཀྱི་ལཱར་ཇེསཊ་ཀོན་སིའུ་མར་ང་བཅས་ཀྱི་ཀ་ལའི་ཡེནཊ་སྦོམ་ཤོས་ར་ཁོང་འདི་ཨིན་པས་ལགས། ད་བི་ཕོར་པེན་ཌེ་མིག་ཟེར་ཞུ་དགོ་པས་ལགས། ད་ལྟོ་འབད་བ་ཅིན་ད་པེན་ཌེ་མིག་གི་ཤུལ་མ་གི་འབད་བ་ཅིན་ཨ་ཙི་ཙི་ཁོང་ར་ལཱ་ཁག་བཏང་འབད་ནི་དེ་གིས་ཨམ་ཅིག་ཆ་རོགས་འབད་མ་ཚུགས། བཊ་ད་ལྟོ་འབག་སྟེ་ར་ཡོད་ལགས་ང་བཅས་ཀྱི་ཨམ་ཅིག་ཊའིམ་ནང་ལས། ཏེ་སྔོན་མ་འབད་བ་ཅིན་ཏེ་འདི་ཧའི་ཡེསཊ་ཨིན་ལགས། ཝན་མནཐ་ནང་ལུ་ཨོལ་མོསཊ་ཉུང་ཤོས་ར་འདི་200བོགསི་200དེ་ཅིག་འདི་འབག་ར་འབགཔ་ཨིན་ལགས་ཁོང་གིས། ཏེ་དེ་བཟུམ་སྦེ་ཀྲོང་གསར་བསམ་གྲུབ་ཆོས་ལུང་ལུ་ཡོད་པའི་མི་སྡེ་སྡེ་ཚན་ཅིག་གིས་ཡང་སྔོ་ཇའི་རིགས་བསྡུ་འཇོམས་འབད་དེ་ལྟེ་བ་འདི་ནང་བཙུགས་དོ་ཡོདཔ་ལས་འདི་ནང་ལཱ་འབད་མི་ཚུ་གི་ཁ་ཐུག་ལས་རྒེད་འོག་རེ་ལས་ཐོན་ཁུངས་རེའི་ལས་རིམ་འདི་ལས་བརྟེན་མ་འོངས་པ་ལུ་ཚོང་སྒྱུར་འཐབ་ནི་གི་ཡོན་ཏན་མང་རབས་ཅིག་ཐོབ་ཡོད་ལུགས་ཚུ་ཡང་བཤད་དོ་ཡོདཔ་ཨིན། དང་ཁོང་གིས་ རུབ་སྟེ་གི་སྦེ་སྨོ་ལགས། ང་བཅས་ཀྱི་ཐོན་ཤུགས་འདི་ཁོང་གིས་ལེན་སོང་། དེ་ལས་གཉིས་པ་ཅིག་ལུ་ད་ལས་ཕར་ང་བཅས་ཀྱི་ད་ཚོང་འབྲེལ་འདི་ག་དེ་སྦེ་འགྱོ་ནི་ཨིན་ན། ཨ་ནི་འདི་ཚུ་ཡང་ཁོང་གིས་མ་བཏུབ་བཏུབ་སྦེ་ང་བཅས་ལུ་ཏེ་ད་སྦྱོང་བརྡར་དགོ་ས་ལས་སྦྱོང་བརྡར་གནང་སྟེ་ཡོད་ལགས། ཏེ་ད་སྦྱོང་བརྡར་རང་གིས་འབད་བ་ལཱ་ཁག་འདུག་ལགས། ཏེ་ད་ཁོང་གིས་འབད་རུང་རིན་མེད་སྟོང་པ་སྦེ་ཏེ་ང་བཅས་ལུ་སྦྱོང་བརྡར་བྱིན། ཡོན་ཏན་ལེ་ཤ་ཐོབ་འབདཝ་ལས་ད་ལས་ཕར་ད་ཚོང་འབྲེལ་གྱི་ནང་འདི་ང་བཅས་ཀྱིས་འབད་ཚུགསཔ་སྦེ་ར་འགྱོ་ཡི་ཟེར་ཞུ་ནི་སྦེ་ལགས། ཏེ་ཨ་ནི་གི་ཁེ་ཕན་ཅིག་ང་བཅས་ལུ་སྦོམ་སྦེ་ར་ཐོབ་ཅི་ལགས། ད་ཧེ་མ་འདི་ང་བཅས་འགོ་དང་པ་ང་ད་གནམ་ལོ་2012ནང་ལུ་ཨ་ནི་ད་ང་བཅས་ར་སྔོ་ཇ་གི་ལཱ་འབདཝ་ད་འདི་ད་གནམ་མེད་ས་མེད་ལཱ་ཁག་ཚོར་ཡི་ལགས་ང་གིས། དམ་ལཱ་འབད་ཚུགས་ཏེ་འབད་རུང་ཡང་ཚོང་འབྲེལ་འབད་ས་ཅིག་མིན་ནུག་སྨོ་ཤིག་ལགས། ཚོང་འབྲེལ་འབད་ས་མེད་པའི་སྒང་ལས་ལཱ་འབད་མི་འདི་ག་ར་འཕྲོ་བརླག་འགྱོ་ནི་མས་ཟེར་ང་གིས་ཨ་ནི་མནོ་བསམ་བཏང་ཡི་ལགས། ཏེ་ད་ཨིན་ཏེ་འབད་རུང་རུང་ད་ཨ་ནི་བཟུམ་གྱི་ཨོ་གོབ་ཀྱི་ལས་འགུལ་ཅིག་ཐོན་འོང་། དེ་ལས་ང་བཅས་ལུ་ཆ་རོགས་ཅིག་རྒྱབ་སྐྱོར་ཅིག་འབད་འབད་བའི་སྒང་ལས་ད་ད་ལས་ཕར་འདི་ད་མ་དངུལ་འདི་ལཱ་ཁག་འདུག་ལགས། ཨིན་ཏེ་འབད་རུང་སྨོ་ལགས་རོགས་གཞུང་གི་སྐྱིད་སྡུག་གིས་སྦེ་ཏེ་ད་ལོན་འདི་ཚུ་གནང་འབད་བའི་སྒང་ལས་ཏེ་རང་རང་སོ་གི་ལས་འགུལ་ཅིག་གཞི་བཙུགས་འབད་དེ་འབད་རུང་ཡང་ཏེ་ད་འདི་ནང་གི་ཐོན་ཤུགས་ག་དེམ་ཅིག་ཐོན་ཚུགསཔ་འདི་ད་ཚོང་འབྲེལ་འདི་ལེགས་ཤོམ་སྦེ་ར་འགྱོ་ཚུགས་ནི་མས། ཨ་ནི་འབད་ནི་འདི་གིས་ང་ར་གིས་སྦེ་སྨོ་ལགས་ང་ར་མི་རང་རྐྱང་གིས་སྦེ་ཏེ་ད་ལས་འགུལ་ཅིག་བཟོ་སྟེ་གིས་སྦེ་འབད་དེ་འབད་རུང་ཡང་ཏེ་ད་ཚོང་འབྲེལ་འདི་ལེགས་ཤོམ་སྦེ་ར་འགྱོ་ཚུགས་ནི་མས་ཟེར་ད་ཨ་ནི་ཅིག་སེམས་ཤུགས་ཅིག་བསྐྱེད་སྦེ་མ་འོངས་པ་ནང་ལུ་ད་འབད་ཚུགས་པ་ཅིན་ཏེ་འབད་ནི་གི་རེ་བ་སྦོམ་སྦེ་ར་ཡོད་ལགས། ད་ལ་ལུ་ཅིག་གིས་ཏེ་ཚོང་ནང་ལུ་རྐྱབ་སྦེ་ཕྱི་ཁ་གི་ཅ་ལ་འབག་བཙོང་མི་ཡོད་པ་ལགས། དེ་སྦེ་མེན་ལགས། ང་བཅས་ཀྱིས་འདི་ང་བཅས་ར་ནཱ་ལས་ཐོན་ཐོནམ་གྱི་ད་ཞིང་ཁར་ལཱ་འབད་རང་བཞིན་གྱིས་སྦེ་ད་སྨན་རྫས་གནམ་མེད་ས་མེད་མ་བཏབ། རང་བཞིན་གྱིས་སྦེ་ལཱ་འབད་དེ་ནང་ལུ་རྫས་སྦྱོར་སྨན་སྦྱོར་ག་ནི་ཡང་མེད་པར་རང་བཞིན་གྱིས་སྦེ་འཚོ་འཚོ་བའི་གི་རྫས་འདྲཝ་རོགས་ཕྱི་ཁ་ལུ་བཀྲམ་ཚུགས་པ་ཅིན་ཟེར། ང་བཅས་ར་ནང་དུ་ནང་འཁོད་འབད་རུང་ཕྱི་ཁ་འབད་རུང་ད་ད་རེས་ནངས་པ་ག་ར་རང་སོ་གི་གཟུགས་ཁམས་འཕྲོད་བསྟེན་ལུ་གནམ་མེད་ས་མེད་གཙོ་བོ་བཏོན་མི་མས། ད་ཨ་ནི་འབདཝ་ད་ཨ་ནི་ཅིག་འབད་འབད་ཚུགས་པ་ཅིན་རང་ཕར་ཕྱི་ཁར་བཙོང་རུང་གོང་ཡང་ཐོབ་པས། དེ་ལས་དེ་གི་ནང་དོན་ཉིད་ལས་ཏེ་ད་ང་བཅས་ར་ནཱ་ལུ་གཅིག་འདི་མ་པ་གདོང་ལེན་བཟུམ་ཅིག་ཨིན་ལགས། ད་ལྟོ་ང་བཅས་ར་ནཱ་ལུ་མངམ་སྦེ་ཁྱུ་མངམ་སྦེ་བཏོན་མ་ཚུགས་པས། འབད་ག་ལས་ད་ང་བཅས་ཀྱིས་ཅ་ལ་འདི་ཕྱི་ཁ་ལུ་བཙོངམ་ད་ཅ་ལ་འདི་ཉུང་སུ་ཅིག་དེ་འབདཝ་ད་གོང་འདི་མཐོ་སུ་ཅིག་རྐྱབ་དགོ་པས་ལགས། ཏེ་ད་འདི་གོང་མཐོ་སུ་ཅིག་ཅ་ལ་འདི་ཉུང་སུ་ཅིག་སྦེ་བཙོང་དགོ་པ་ཅིན་ང་བཅས་འདི་ནང་ལུ་ཁྱད་ཆོས་ཅིག་དགོ་པས། ཏེ་ད་ཁྱད་ཆོས་འདི་ག་ཅི་སྨོ་ཟེར་བ་ཅིན་རང་བཞིན་གྱིས་སྦེ་འཚོ་འཚོ་བའི་གི་འདི་ནང་རྫས་སྦྱོར་ག་ནི་ཡང་མེདཔ་སྦེ། ཡང་ཅིན་གཞན་ཁར་ག་ཏེ་མེད་པའི་གི་མ་འདྲཝ་ཅིག། ཏེ་དེ་ལས་གཡུས་སྒོ་ནང་ལས་ཕར་ལུ་རོགས་དང་ཕུ་ལས་ཀྱི་ལ་ལུ་ཅིག་ང་བཅས་ར་ད་སོ་ནམ་གྱི་ལཱ་འབད་ཡི་ཟེར་སླབ་རུང་ལ་ལུ་ལཱ་ཉམས་སུ་ཅིག། དེ་ལས་བཞེས་སྒོ་འབད་རུང་ཡང་ཉམས་སུ་ཅིག་འགྱོ་མི་ཡོད། ཨ་ནི་འདི་ཚུ་ཡང་ང་བཅས་ཀྱིས་ལོག་རང་འཇགས་ར་ཏེ་ཁོང་ལུ་ཏེ་སེམས་ཤུགས་བསྐྱེད་བཅུག། ཏེ་ཐབས་དང་གནས་སྐབས་སྟོན། ཏེ་ཨ་ནི་སྦེ་འབད་འབད་ག་ལས་ཕྱི་ཁར་བཙོང་རུང་ཨ་ཙི་ཅིག་གོང་ཡང་ཐོབ་པས། བཙོང་ཡང་བདེ་ལགས། ཏེ་ཨ་ནི་འབདཝ་ད་ར་ཁོང་གི་འཚོ་བའི་གནས་སྟངས་འདི་ལུ་ང་བཅས་ཨ་ཙི་ཅིག་ཡར་བཏང་ཚུགས་ནི་མས་ཟེར། ཏེ་ད་རེས་རྒེད་འོག་རེ་ལས་ཐོན་ཁུངས་རེ་ཡི་ལས་རིམ་འདི་ནང་ཐོན་སྐྱེད་རེ་རེ་གིས་མི་སེར་སོ་ནམ་པ་དང་ཡང་ན་མཉམ་ལས་ཚོགས་སྡེ་ཁོང་རའི་བཟའ་ཚང་དང་རང་སོའི་མི་སྡེ་གི་གནས་སྟངས་དང་སྲོལ་རྒྱུན་ཚུ་གསལ་རི་རི་སྦེ་སྟོནམ་ཨིནམ་ལས་ལས་རིམ་འདི་གིས་མི་སྡེ་དཔལ་འབྱོར་ཡར་རྒྱས་གཏང་ཚུགས་པའི་འོང་འབབ་བཟོ་ནི་དང་འབྲུག་པའི་རང་བཞིན་ཐོན་སྐྱེད་ལུ་མཁོ་འདོད་བསྐྱེད་མི་གཉིས་ཆ་ར་ལུ་ཕན་ཐོགས་དོ་ཡོདཔ་ཨིན་པས། གཅིག་ལས་གོ་བ་ཅིན་ཡིག་ཚང་ཆུང་ཀུ་ཨིན། ཏེ་གཅིག་ལས་གོ་བ་ཅིན་སྤྱིར་བཏང་གི་ཏེ་ཡོདཔ་ཅིག་ས་ཡ་60ལྷགཔ་ཅིག་ང་བཅས་གྲོང་གསེབ་ཀྱི་འོང་འབབ་བཟོ་ནུག་ལགས། ཏེ་ད་འདི་ང་བཅས་ལུ་རྒུད་འདི་སྦོམ་སྦེ་ཕོག་ཕོགཔ་མེད་ལགས། ཨིན་རུང་ཁེབ་ས་ཡང་སྦོམ་མེད། ཏེ་ད་ལྟོ་འདི་ཨ་ཙི་ལཱ་ཁག་རྐྱབ་དོ་ལགས། ནད་ཡམས་ཀྱིས་འབདཝ་ད། ཨིན་རུང་ཏེ་ད་ནཱ་ལས་ཕར་ལེགས་ཤོམ་སྦེ་འགྱོ་འོང་ཟེར་མནོ་ཡི་ལགས། གཙོ་བོ་མི་གཙོ་འདི་ར་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་ར་ད་གོངམ་ཚུ་གི་ཐུགས་བཞེད་འདི་ཨིན་པས། གོང་མའི་ཐུགས་བཞེད་འདི་མི་སེར་ལུ་ཕན་ཐོགསཔ་ཅིག། མི་སེར་ཆ་ཁྱབ་ཨ་ཙི་ཅིག་འོང་འབབ་ཅིག་ལེགས་ཤོམ་ཅིག་བཟོ། ཁོང་གི་འཚོ་བའི་གནས་སྟངས་འདི་ཡར་དྲག་བཏང་ཚུགས་པ་ཅིན་ཟེར། ཨ་ནི་གི་ཐུགས་བཞེད་འདི་ཏེ་ད་ང་བཅས་ཀྱིས་སྒྲུབ་ཚུགས་པ་ཅིན་ཐུགས་འདུན་འདི་སྒྲུབ་ཚུགས་པ་ཅིན་ཏེ་ད་ང་བཅས་ལུ་ཁག་ཆེ་ཤོས་ར་འདི་ཨིན་ཟེར་ཞུ་ནི་ལགས། རང་ཟླ་བཞི་པའི་ཚེས་10སྤྱི་ཟླ་དྲུག་པའི་སྤྱི་ཚེས་5ལས་ཉིན་གྲངས་བདུན་གྱི་རིང་སྤྱིར་རྒྱལ་ཁབ་མཐའ་ཡས་མེད་པ་ནད་ཡམས་མུ་གེ་དམག་འཁྲུག་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་གཙུག་རྒྱན་མི་དབང་མངའ་བདག་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཀྱི་ཉི་མ་ཤར་ཐབས་ལུ་དམིགས་ཏེ་སྤ་རོ་སྟེང་ཆེན་ཆོས་གླིང་ཨ་ཉི་མཐོ་རིམ་བཤད་གྲྭ་ནང་ཞལ་གྲངས་100ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལམ་འབུམ་ཚོགས་ཐེངས་གསུམ་པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་འགོ་བཙུགས་གནང་ནི་དང་ཉི་མ་ཆུ་ཚོད་1ལས་རྗེ་བཙུན་སྒྲོལ་མའི་བཀའ་དབང་ཡང་གནང་ནི་ཨིནམ་ལས་འབྲུག་མི་ཆོས་སེམས་ཅན་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་རྗེ་བཙུན་སྒྲོལ་མ་ལུ་གསོལཝ་བཏབ་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་སློབ་བསོད་ནམས་ཆོས་སྐྱིད་དང་གཅིག་ཁར་17639015དང་གཉེར་སློབ་ཚེ་རིང་བདེ་ཆེན་དང་གཅིག་ཁར་17342424ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོ་ཐང་སྒར་རྡོར་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་11པ་དེ་རང་ཟླ་བཞི་པའི་ཚེས་11དང་12་སྤྱི་ཟླ་དྲུག་པའི་སྤྱི་ཚེས་7དང་8ལུ་ལྷག་གནང་ནི་ཨིནམ་ད་ཉིནམ་ཤུལ་མམ་གྱི་ཚེ་དགོན་པ་འདི་ནང་ཡོད་པའི་རྗེ་མཁན་ཁྲི་རབས་གཉིས་པ་མཁན་ཆེན་བསོད་ནམས་འོད་ཟེར་གྱི་སྐུ་འདྲ་དང་གཞན་རྩ་ཆེ་བའི་ནང་རྟེན་བྱིན་ཅན་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་དང་མི་སེར་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། གཞལམ་སྒང་རྫོང་ཁག་ཁེངས་རིགས་རྣམ་གསུམ་གྱི་འབྲུག་རྒྱན་ཤང་གི་མཐོང་གྲོལ་ཆེན་མོ་དེ་སྤྱི་ཟླ་དྲུག་པའི་སྤྱི་ཚེས་5ལུ་ཐིམ་ཕུག་བཀྲ་ཤིས་ཆོས་རྫོང་ནང་དྲོ་པ་ཆུ་ཚོད་7དང་སྐར་མ་30ལུ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་བཀྲ་ཤིས་རབ་གནས་དང་ཐུགས་སྨོན་གནང་ཚར་ཏེ་མི་མང་ལུ་མཇལ་ཁ་གནང་ནི་ཨིན་མས། དེ་བཟུམ་སྦེ་སྤྱི་ཚེས་9ལུ་ཐིམ་ཕུག་ལས་གཞལམ་སྒང་ལུ་གདན་འདྲེན་ཞུ་ནི་དང་སྤྱི་ཚེས་11ལུ་གཞལམ་སྒང་བདེ་ཆེན་གཡང་རྩེ་གྲྭ་ཚང་ནང་ཁེངས་རིགས་རྣམ་གསུམ་གྱི་མི་སེར་ཡོངས་ལུ་མཇལ་ཁ་གནང་ནི་ཨིནམ་ལས་ག་ར་གིས་མཇལ་ཁ་ཞུ་ནི་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། གཞུང་དགེ་འདུན་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཀྱི་ཐོག་དགེ་འདུན་ཞལ་གྲངས་30ལྷག་ཙམ་གྱིས་རང་ཟླ་བཞི་པའི་ཚེས་10ལས་17་སྤྱི་ཟླ་དྲུག་པའི་སྤྱི་ཚེས་1ལས་13ཚུན་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་དགེ་འདུན་ཚོགས་ཀྱི་སྡེ་ཚན་གྱིས་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་སྤ་རོ་བོང་སྡེ་ཨོ་རྒྱན་པདྨ་ཟངས་མདོག་དཔལ་རི་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་10དང་11་རང་ཟླ་བཞི་པའི་ཚེས་14དང་15དུས་ཆེན་ལྔ་འཛོམས་དང་འབྲེལ་མཁན་རིན་པོ་ཆེ་ཀརྨ་འཇིགས་མེད་དབུ་བཞུགས་ཐོག་བླ་སྤྲུལ་དང་དགེ་སློང་ཞལ་གྲངས་70ལྷག་ཙམ་གྱིས་ཉིན་གྲངས་གཉིས་ཀྱི་རིང་ལུ་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་ནང་འབུབ་ཉོ་མི་སྦེ་བཅའ་མར་གཏོགས་ཏེ་ཡོད་མི་ངོ་རྐྱང་ཚུ་གིས་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.moal.gov.bt དང་www.damc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་ཁུངས་དང་གཅིག་ཁར་77678959དང་77321957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་ནང་འཁོད་ལུ་ལཱ་འབད་མི་ཚུ་གིས་རང་སོའི་ཉེན་སྲུང་གི་དོན་ལུ་ཐབས་ལམ་ཚུ་བཏོན་དགོ་ཟེར་ཨིན་མས། དེ་ཡང་དང་པ་ཉེན་སྲུང་དང་ལྡན་པའི་ས་གོ། ལཱ་འབད་མི་རེ་རེ་བཞིན་དུ་ལུ་རང་གི་ཚེ་སྲོག་ལུ་གནོད་ཉེན་མེད་པའི་ལཱ་འབད་སའི་ས་གོ་ཉེན་སྲུང་དང་ལྡན་པའི་དགོ་པའི་དབང་ཚད་ཡོདཔ་ཨིན་མས། ལཱ་གཡོག་སྤྲོད་མི་གིས་ལཱ་འབད་མི་ཚུ་ལུ་ཉེན་སྲུང་ཅ་ཆས་ཚུ་སྤྲོད་དགོཔ་ད་ཉེན་སྲུང་ཅ་ཆས་ཚུ་ཕྱིའི་ལས་མི་ཡང་ན་འབྲུག་མི་ཨིན་རུང་ལཱ་འབད་སའི་ས་གོ་ནང་ལུ་ངེས་པར་དུ་ལག་ལེན་འཐབ་དགོ། ཏེ་ལཱ་འབད་མི་ཚུ་གི་དོན་ལུ་འཐུས་ཚུ་རྒྱལ་ཡོངས་ལས་མི་གླ་ཆ་ལས་མ་ཉུངམ་ཅིག་སྤྲོད་དགོཔ་ད་དེ་ཡང་དུས་ཚོད་ཀྱི་ནང་འཁོད་ཐོབ་དགོ་པའི་དབང་ཚད་ཡོདཔ་ཨིན་མས། ཁྲིམས་ཀྱི་ལམ་ལུགས་ཡོད་ན་མ་གཏོགས་དེ་མིན་ལཱ་འབད་ནི་གི་དུས་ཚོད་དེ་ཉིན་ལྟར་བཞིན་དུ་ཆུ་ཚོད་8དང་ཡང་ན་བདུན་ཕྲག་གཅིག་ལུ་ཆུ་ཚོད་48ལས་ལྷག་ནི་མེདཔ་ཨིན་མས། ཐོབ་ལམ་དང་འཁྲིལ་ལས་མི་ཚུ་ལུ་བདུན་ཕྲག་དང་གཞུང་གི་ངལ་གསོ་ལོ་ལྟར་གྱི་ངལ་གསོ་ནཝ་ཚཝ་ཕོག་པའི་དུས་ཚོད་དང་རྒན་མིའི་ངལ་གསོ་དང་འབྲེལ་བའི་ངལ་གསོ་ཚུ་ཐོབ་ལམ་ཡོད་ཟེར་ཨིན་མས། ཏེ་དབང་བཙོང་ཐོག་ལས་ལཱ་བཀོལ་ནི་དང་ཨ་ལོ་ལོ་ན་མ་སྨིན་མི་ལུ་ལཱ་འབད་བཅུག་ནི་ཚུ་མ་ཆོགཔ་ཨིན་མས། ཏེ་ལས་མི་ཚུ་ལུ་ལཱ་གི་སྐོར་ལས་བཤད་ཐབས་ལུ་ཡིག་ཐོག་སྤྲོད་དགོཔ་ད་ལས་མི་ཚུ་གི་བདེ་དབང་ལུ་གུས་བཀུར་མེད་པའི་འགྲེལ་བརྗོད་རེ་འབད་དེ་ཡོད་པ་ཅིན་ཁྲིམས་མཐུན་ཐོག་མཐོ་གཏུགས་འབད་ཆོག་ནི་ཨིན་མས། གལ་སྲིད་གཡོག་སྤྲོད་མི་ཚུ་གིས་ཁྲིམས་ལས་འགལ་སོང་པ་ཅིན་ཉེས་བྱ་དང་ཉེས་ཆད་ཡང་ན་ཚོང་འབྲེལ་ཚུ་ཆ་མེད་བཏང་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ལས་མིའི་ལས་ཁུངས་དང་གཅིག་ཁར་ཀླད་ཀོར་2339922ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡུ་རོ་བི་ཞཱན་འདི་འཛམ་གླིང་ནང་ལུ་སྙན་ཆ་དང་གླུ་དབྱངས་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། སྤྱི་ལོ་1956ལུ་ཡུ་རོ་པི་ཡཱན་བོརོ་ཌི་ཀཱསི་ཊིང་ཡུ་ནི་ཡཱན་གྱིས་འཛམ་གླིང་དམག་ཐེངས་གཉིས་པའི་ཤུལ་ལས་རྒྱལ་ཁབ་ཚུ་སྙན་ཆ་དང་གླུ་དབྱངས་ཀྱི་ཐོག་ལས་གཅིག་སྒྲིལ་དང་མཐུན་ལམ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡོདཔ་ད་ད་རེས་འགོ་དང་པ་ཨེ་ཤི་ཡ་ལུང་ཕྱོགས་ནང་ལུ་འགོ་འདྲེན་འཐབ་ནི་ཨིན་མས། དུས་ཅི་ཡུ་རོ་བི་ཞཱན་སྙན་ཆ་དང་གླུ་དབྱངས་ཀྱི་མཐའ་དཔྱད་འགྲན་བསྡུར་འདི་ཡང་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་འདི་ནང་ལུ་ཨེ་ཤི་ཡ་ལས་རྒྱལ་ཁབ་18ཀྱི་ནང་ལས་གདམ་འཐུ་གྲུབ་སྦེ་སྦེ་དོ་འགྲན་པ་དྲག་ཤོས་ཚུ་གིས་བཅའ་མར་གཏོགས་ནི་ཨིན་མས། དེ་བཟུམ་གྱི་འགྲན་བསྡུར་ནང་ལུ་ང་བཅས་རའི་འབྲུག་རྒྱལ་ཁབ་ཡང་གྲལ་གཏོགས་འབད་ནིའི་གོ་སྐབས་ཐོབ་ཡོདཔ་ལས་འབྲུག་རྒྱང་བསྒྲགས་ལས་འཛིན་གྱིས་དྭངས་གསལ་དང་དྲང་བདེན་གྱི་ཐོག་ལས་སྐད་འཐེན་ནི་དང་སྙན་ཆའི་ནང་ལུ་རིག་རྩལ་ཅན་དང་འཇོན་ཐང་ཅན་ཅིག་ངོས་འཛིན་འབད་ཐབས་ལུ་དངོས་མཐོང་རྒྱང་བསྒྲགས་ཐོག་ལས་རྒྱལ་ཡོངས་ཀྱི་གདམ་ཁ་རྐྱབ་ནིའི་ལས་རིམ་འགོ་འདྲེན་འཐབ་ནི་ཨིན། ག་ནི་བ་གོ་སྐབས་བཟང་པོ་འཛམ་གླིང་གི་གནས་ཚད་ཁར་ང་བཅས་ར་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་བཅའ་མར་གཏོགས་ཚུགས་ནིའི་དོན་ལུ་འབྲུག་པའི་སྐད་འཐེན་མི་རྒྱལ་ཁབ་ཀྱི་གནས་ཚད་ཁར་ཡོངས་གྲགས་ཐོན་ཡོད་མི་དང་མིང་གཏམ་ཅན་དེ་ལས་སྤྲོ་བ་ཡོད་མི་ཚུ་གིས་འབྲུག་རྒྱང་བསྒྲགས་ལས་འཛིན་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཞུ་ནི་ཨིན། ཐོ་བཀོད་འབད་ནིའི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Imagine a world where every individual feels safe to share their story without fear of judgment. Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. Government to help Class 12 Arts graduates affected by program discontinuation continue studies. PHPA 2 records first earnings of 820 million ngultrum from domestic energy sales. And Thimphu gears up to host South Asian Bodybuilding Championship after 14 years. The Education Minister assured that Class 12 students from the 2022 and 2023 Arts and Humanities cohorts would be given the opportunity to continue their studies. South Thimphu and Dewathang Gomdar MPs raised concerns that many students could not pursue further studies following the discontinuation of Arts and Humanities programs in RUB colleges. ང་བཅས་ཀྱིས་ཧེ་མ་ར་ཐོ་བཀོད་འབད་དགོཔ་ཁག་ཆེ་ལགས། ཏེ་སློབ་ཕྲུག་ག་དེམ་ཅིག་འདི་ད་རུང་འཕྲོ་མཐུད་དེ་དཔེ་ཆ་ལྟ། First, we need to gather data and register students who are interested in continuing their studies. The ministry will work closely with district education officers and local governments to compile the total number of affected students and explore ways to support them. ང་བཅས་གྱངས་ཁ་ཅིག་ལེན་ཏེ་གི་སྦེ་ཏེ་ག་དེ་སྦེ་ཁོང་ལུ་རྒྱབ་སྐྱོར་འབད་ཚུགས་ག་འདི་ང་བཅས་ཀྱིས་མཇལ་འོང་ཟེར་ཞུ་ནི་ལགས། The College of Language and Culture Studies in Trongsa will remain open, dispelling recent rumors of its closure. The Education Minister informed the National Assembly that the Education Ministry and the Royal University of Bhutan, or RUB, have plans to repurpose the college. Bilingual education and technology and innovative skill-based programs will be introduced, aimed at preparing graduates for the job market. The Education Minister said the college will begin admitting students under its new programs from the autumn semester next year. RUB is planning to start five undergraduate programs and three postgraduate programs. However, the college will enroll only 35 students in its initial intake. MPs raised concerns over the limited student intake. སློབ་ཕྲུག་གི་གྱངས་ཁ་འབད་བ་ཅིན་35ལས་འགོ་བཙུགས་ནི་ཟེརཝ་ད་ལུ་ཨ་ཙི་ཅིག་ཚ་གྱང་འོང་ཡི། ད་ང་བཅས་ར་སློབ་རིམ་12པ་ནང་ལས་ཨ་ལུ་ Only 35 students will be enrolled next year. That's worrying, considering the size of the college, the existing infrastructure, and the investments made. I hope the minister can provide further clarification. བཏང་སྟེ་གི་གྲུབ་གྲུབ་པའི་གི་སློབ་གྲྭ་ནང་ལུ་སློབ་ཕྲུག་35ཟེརཝ་ད་ལུ་ཨ་ཙི་ཅིག་ཚ་གྱང་འོང་ཡི་ཟེར་ཞུ་ནི། འགོ་བཙུགསཔ་ད་ལུ་ད་ལྟོ་35སློབ་ཕྲུག་འདི་ཚུ་འབག་ནི་ཨིན་མས། As only 35 students will be absorbed, it would be beneficial to increase the intake at Taktse College. ཨ་ནི་འདི་དྲི་བ་སྦེ་མེན་པར་འབད་ཞིན་ན་བཀའ་དྲིན་དགའ་ཚོར་དང་གསལ་འདེབས་སྦེ་ཕུལ་དོ་ལགས། MPs also questioned the employment prospects of graduates from the new programs. ད་ཆོས་ཚན་གསརཔ་བཙུགས་པ་ལུ་གཡོག་གི་གོ་སྐབས་ཡང་བཟོ་དགོ་པས་ལགས། གྲ་སྒྲིག་ཅིག་སྦེ། With new programs being introduced, it's important to ensure they lead to employment. If, after 10 years, graduates struggle to find jobs, there is a risk the programs may be discontinued again. That's why the Education Ministry needs to coordinate with relevant agencies to monitor employability outcomes. ལེགས་ཤོམ་སྦེ་ར་ཏེ་གཟིགས་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། In response, the Education Minister said the programs are well researched and reviewed. ཏེ་ལས་རིམ་འདི་གསརཔ་འབད་ནི་འདི་གིས་ད་ང་ད་ཅི་གོང་ལུ་ང་གིས་ཞུ་དོ་བཟུམ་སྦེ་ར་ཏེ་ང་བཅས་ RUB will need time to adjust to the new programs, for which it will need experts and lecturers to deliver new courses. The ministry will consult with the RUB on this matter. ཁོང་གིས་གཞན་ཁ་ལས་ལེན་དགོ། དེ་འབད་ནི་འདི་གིས་ཁོང་དུས་ཚོད་ཡང་དགོ། MPs also raised concerns over the limited admissions across RUB colleges, which currently accommodate only 20% of Class 12 graduates. The minister explained that the National Skilling Roadmap aims to provide skills training to 60% of students, while remaining 40% would pursue higher education under RUB. She added that the university could increase college admissions in the future. This is Sonam Yuden for BBS News. The National Assembly so far heard calls for bigger budgets, better roads and stronger policies but today it discussed better manners. The House endorsed a motion to incorporate courteous communication and respectful interaction into all public service training programs. MPs supported the motion, emphasizing that quality service delivery begins with how public servants engage with the people. The motion has been forwarded to the Social and Cultural Committee and will be presented during the winter session. མི་མང་གི་ཡིད་ཆེས་དང་ཉམས་ལེན་ཡར་དྲག་གཏང་ཐབས་ལུ་འདི་གིས་རྒྱབ་སྐྱོར་ཅིག། This initiative will help build public trust and improve the quality of service delivery. Beyond that, it will also reflect a positive image of Bhutan to the world. ཕྱི་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ཡང་འདི་སྟོན་ཚུགསཔ་ཅིག་སྦེ་དེ་སྦེ་འགྱོ་ཚུགས་ནི་མས་ཟེར་ཞུ་ནི། ད་གྲོས་དོན་འདི་ལུ་རང་གི་ཁ་ཐུག་ལས་འབད་རུང་རྒྱབ་སྐྱོར་ཡོད་ཟེར་ཞུ་ནི་ལགས། རྒྱབ་སྐྱོར་ཡོདཔ་ད་གཅིག་ཁར་ད་སྦྱོང་བརྡར་གྱི་ཐད་ While this training program is a nationwide program, beyond supporting the motion, I think it is important that agency heads now take responsibility and lead this change with immediate effect. གི་གྲངས་སུ་ཚུད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འདི་གིས་ལེགས་ལམ་ཆེ་ནི་མས་ཟེར་ཏེ། The National Council today adopted the recommendation to make the Rural Life Insurance Scheme more inclusive by implementing differentiated subsidy approach. Under this, financially capable urban residents will receive less subsidy, while economically vulnerable rural residents will get more financial support. Currently, the scheme provides coverage and premium subsidies to all eligible population in both rural and urban areas, irrespective of the income level. During the session, several MPs called for the recommendation to be removed. They argued that it could create confusion for service providers, add administrative burden, and potentially lead to injustices and corruption during its implementation. ཉེན་བཅོལ་གྱི་ལས་འཛིན་གྱི་ཁོངས་ར་ཨར་ཨའི་སི་བི་ It will also pose challenges for the RICBL and BIL. For example, a person might claim to be an urban resident today and move to a rural area tomorrow. How will such cases be handled? ད་ཨ་ནི་འབདཝ་ད་ང་ཚུ་ལུ་གཞི་ག་ཅི་བཞག་སྟེ་འགྱོ་ནི་ལགས། ཁྲོམ་ཁ་ལས་ཕར་སྡོད་མི་མི་འདི་ཚུ་ག་ར་ཏེ་རྒྱུ་ There are urban poor who struggle financially, rural elites who are wealthier than some urban residents. My concern is, how do we accurately differentiate between these groups? ཕར་ལུ་རུ་རལ་ཨི་ལིཊ་ཟེར་མི་ཚུ་ཡོད་ལགས། ལ་ལུ་ཅིག་ཏེ་དེ་ཅིག་གྲོང་གསེབ་ནང་ There are rural residents who are temporarily living in urban areas, and there may be urban residents who cannot afford the increased premium. If subsidies are differentiated in this way, it could lead to many complications. ཨ་ནི་འབདཝ་ད་འདི་ཚུ་དབྱེ་བ་ཕྱེ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་བྱ་སྟབས་བདེཝ་མ་བདེཝ་ལེ་ཤ་ཐོན་ནི་མས། In response, the Good Governance Committee argued that the recommendation would ultimately benefit the people, as the head of the family, who is usually a rural resident, often bears the burden of paying the premium for the entire household. In addition, the committee stated that the recommendation was put forward by the people themselves. ནང་མི་གཙོ་ཆེན་ནང་ལུ་བཟའ་ཚང་འདི་ནང་ལུ་མི་30་40་སྦེ་ཡོད་པའི་འབདཝ་ In families with 30 to 40 members, the head of the household often struggles to manage the payments. Many have shared that their family members are unaware of the insurance scheme, leaving the head of the family to shoulder the responsibility alone. ད་ང་བཅས་ར་གྲོང་གསེབ་ཚེ་སྲོག་སྔོན་བཅོལ་ཟེར་མི་ཅིག་ཡོད་ག་མེད་ག་ར་མི་ཤེས་པས་ཟེར། The committee assured that there would be no confusion in differentiating between groups, as the National Statistics Bureau would be responsible for handling the classification. དུས་ཚོད་རིམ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 ་སྦེ་ཡར་ཡར་ཡར་གོང་འཕེལ་འགྱོ་འབདཝ་ད་ As we move forward, the importance of public contribution and shared responsibility with the government has been emphasized in the past as well. Therefore, we have decided to implement the differentiated subsidy approach. ད་རེས་ཕྱི་གསལ་ནང་གསལ་ཅིག་རྐྱབ་པ་ཅིན་ག་དེ་སྦེ་དྲག་ག་ཟེར་མི་འདི་ཨ་ནི་ཨིན་ཟེར་ཞུ་ནི་ལགས། The scheme's review report and its final recommendation will be adopted next week. Tashi Dekar, BBS News. Now, roadworthiness or fitness tests of vehicles are likely to become more expensive in the next few years. This is because the Infrastructure and Transport Ministry is planning to introduce a computer-generated certification, replacing the current manual inspection. The Infrastructure and Transport Minister said this in the National Council today while responding to concerns about increasing road accidents over the years. MPs questioned the minister on efforts to address the rising number of vehicle accidents and raised concerns about old vehicles endangering safety on road. རྒྱལ་ཡོངས་ཀྱི་འཆར་དངུལ་གྱི་རྩིས་ལོ་2025དང་དྲུག་གི་རྗེས་འདི་གི་ལྟ་འདི་གི་ར་འབད་རུང་ཏེ་ In this fiscal year, the infrastructure and transport has been allocated over 10 billion ngultrum. In it, there is about half a billion ngultrum allocated for the district road development. As the number of casualties is increasing in accidents, what is BCTA doing for prevention and what is the ministry planning? ག་དེ་སྦེ་ཅིག་མཛད་དོ་ག་ཟེར། ལྷན་ཁག་གི་ཁ་ཐུག་ལས་འཆར་གཞི་འཆར་སྣང་འདི་ཚུ་ག་དེ་སྦེ་འབད་དོ་ག་ཟེར་བའི་གི། རོཌ་སེཕ་ཊི་འདི་ཡར་རྒྱས་གཏང་དགོ་པ་ཅིན་སྣུམ་འཁོར་འདི་ཡང་སྤུས་ཚད་ཅན་གྱི་སྣུམ་འཁོར་དགོ་ནི། To improve road safety, the vehicles need to be of quality. Nowadays, people even drive old vehicles of 20 to 30 years. ད་འདི་ར་མི་ཚེ་བཟུང་སྦེ་ལགས། ལོ་ 20 30 འགྱོ་མི་གི་ག་རི་ད་དགོ་པས་ལགས། The minister said the leading causes of accidents are drunk driving and speeding. He said the ministry is working on advocacy and has sensitized about 30,000 professional drivers on behavioral issues and etiquettes related to driving. The minister added that the computer-based fitness certification will be rolled out in within 1 to 2 years. ཝོར་ཐི་བེ་ཧི་ཀལ་ད་ག་རི་ལམ་ཁར་བཞག་དགོ་པ་ཅིན་ད་ང་བཅས་ར་གི་ད་རིས་བཟུམ་ཅིག་གི་མིག་ཏོ་གིས་བལྟ་མི་གི་འདི་ག་གིས་ཡང་བལྟ་ཚུགས་པས་ཏེ་ལགས། ཝའི་པར་ཅིག། To really see if the vehicle is worthy of being on the road, just looking with the eye is not enough, as the current way of checking wipers, indicators and brakes with the eyes is something anyone can do. Therefore, the ministry is checking how it is done in other countries. ང་ར་མ་ཞི་གཡོགཔ་ཆ་རོགས་འདི་ཚུ་ལུ་ཞིབ་འཚོལ་ཅིག་རྒྱལ་ཁབ་གཞན་ནང་ལུ་ག་དེ་སྦེ་འབད་དེ་འདུག་ག་ཟེར། ཏེ་ད་ལྟོ་ཞིབ་འཚོལ་འབད་བའི་བསྒང་ཡོད་ཟེར་ཞུ་ནི་སྦེ་ཨིན་ལགས། The ministry is also discussing with the World Bank to fund road safety initiative in the country. The minister said a surface transport bill will be tabled for a sustainable road transport policy. Bhutan recorded 56 more accident cases last year from around 1,060 in 2023. Singye Dema, BBS News. Punatsangchhu 2 hydroelectric project earned 820 million ngultrum from domestic energy sales since its commissioning in December last year. The Energy and Natural Resources Ministry handed over the amount to the Finance Ministry this evening. Four of the six units are now operational, with full commissioning expected next month. The project highlights Bhutan's growing clean energy capacity and economic benefits. It also reflects the enduring Bhutan-India hydropower partnership. Now, coinciding with Her Majesty the Gyaltsuen's birthday, Bhutan's 21st Century Economic Roadmap, a 10X national economic vision, was officially launched today. The launch marks the full-scale implementation and operationalization of this ambitious plan, which seeks to multiply the nation's GDP tenfold by 2050. Bhutan's GDP was 185 billion ngultrum in 2023. The vision aims to increase it to 1,850 billion ngultrum by 2050, with at least 10% annual growth. The vision outlines the national goals and plans to achieve a developed country status with full employment and a diversified economy by 2034, led by DHI and the private sector. ཧའི་ཌྲོ་པ་ཝར་རྐྱངམ་ཅིག་བཞག་ནི་མི་འོང་། ཧའི་ཌྲོ་པ་ཝར་ལས་བརྟེན་ཏེ་གིས་སྦེ་ང་བཅས་ར་གི་ཊེཀ་ནོ་ལོ་ཇི་གི་ཨིན་ཌསི་ཊི། We must not rely solely on the hydropower sector. Instead, we should leverage its success to create opportunities in other areas such as technology and industry development, including IT, data centers, AI, blockchain, and ICT to benefit our economy, our youth, and our future. ན་གཞོན་ཚུ་ལུ་ཕན་ཐོགས་ཚུགསཔ་ཅིག་སྦེ་མ་འོངས་པ་ལུ་ཕན་ཐོགས་ཚུགསཔ་ཅིག་སྦེ་ལཱ་འབད་དགོ་ཟེར་ཞུ་ནི། The core industries identified are hydropower, agriculture, and tourism. The plans include increasing power capacity to 25,000 megawatt by 2050, expanding into solar, wind, and other renewables, boosting exports of organic and niche products, and upgrading tourism by focusing on wellness, adventure, and premium experiences. The Prime Minister said accelerating the country's growth is crucial to align with the GMC project. Gelephu གི་གྲུབ་འབྲས་ཕྱག་ལཱ་གནམ་མེད་ས་མེད་མཛད་གནང་། When significant progress is made in Gelephu and it proves successful, we must work hard across the country, embracing an enlightened entrepreneurial mindset so that the Diamond Strategy can be effectively implemented. Diamond Strategy ཡང་ཨོ་ཏོ་ཏོ་སྦེ་ཏེ་འགྱོ་ཚུགས། According to Bhutan's 21st century economic roadmap, five key sectors, digital economy, wellness and education services, advanced manufacturing, and sustainable mining have been identified to drive growth. Laws will be updated to ensure a clear and transparent system. Business-friendly environment will be created to attract local and foreign investments, and upskilling programs will be carried out. Improving transport, energy, and digital networks, among others, are other strategies. A vision delivery unit will be established within the Office of the Cabinet Affairs and Strategic Coordination to drive execution, monitor progress, and coordinate across agencies. Kinzang Lhaden for BBS News. Parents and students often face the hassle of buying stationery from different shops in many rural areas. Seeing this challenge, a group of students turn it into an opportunity. They came up with a business idea to collect these materials in a box called Backpack Basics. This innovative idea won the Gold Award in the Innovation category at the International Creativity and Innovation Award 2025, held at Ho Chi Minh City in Vietnam in April. To honor their global recognition, His Royal Highness Prince Ugyen Jigme Wangchuck awarded certificates to the winning team yesterday in Thimphu. The award featured nearly 400 finalists from 26 countries. It is a competition fostering creativity, innovation, and global collaboration among youth. Our idea, Backpack Basics, it was developed by first looking at the major problem in Bhutan, and that's having more rural areas where students cannot get the right materials for school. It also, like, helps us become more responsible, creative, and it also helps our critical thinking and analytical thinking, which will, like, help us in the future, especially when it comes to making decisions for ourselves. The core idea of the business is to reduce inequality by making school supplies affordable and easily accessible for students in low-income and rural areas. Backpack Basics is a stationery kit. It's not a high-tech innovation, but it is value-based innovation la. So it's around the value of, you know, creating, you know, collecting and bundling different stationery materials into a kit, all in one kit. It is affordable. In the future, the profits that they generate from this kind of businesses can support, you know, other students in the rural communities la. The team will now focus on developing a simplified version of the full product that includes the core features necessary to test its value in real-world conditions. The team plans to pilot the product in Druk School and Pelkil High School. The team had earlier been selected as the best business idea winners from the Kids MBA Bhutan program held in January. The program aims to train at least 500 students by 2030. Devika Pradhan for BBS News. Bhutan is all set to host the 15th South Asian Bodybuilding and Physique Sports Championships 2025 in Thimphu next week. After 14 years, the country is hosting the regional bodybuilding event, with athletes from across South Asia gathering at the iconic Clock Tower Square. The championship will be held from June 11th to 14th, with 67 athletes from Bhutan, India, Nepal, Sri Lanka, the Maldives, Afghanistan, and Pakistan taking part. The athletes will be competing in 20 different height and weight categories. The overall winner will be crowned Mr. South Asia 2025. Among Bhutan's 22 athletes is 35-year-old Mahalal Rai from Tsirang. He will compete in the men's athletic physique category. This will be his second international appearance after competing in the World Bodybuilding and Physique Sports Championships in the Maldives last year. He was the first runner-up in the open category of National Bodybuilding and Fitness Championship last year and the winner of the sports physique category in 2023. གཙང་མ་བཏོན་ནི་གི་དོན་ལུ་གྲ་སྒྲིག་འདི་ ད་བཞེས་ཏེ་ཅིག་ཡར་སོང་ལགས་ང་བཅས། I have been preparing for this competition for about 4 months. My training and diet have been going well. I'm giving my best effort, and I really hope to win a gold medal and make the people of Bhutan proud and happy. འབྲུག་གི་མི་འདི་ཚུ་ག་ར་ལུ། Similarly, 32-year-old Kinzang Dickey from Thimphu will compete in the women's swimsuit open and women's model physique categories. This is her first international competition. However, she has participated in the National Bodybuilding Championship four times and won the women's model physique title last year. ང་གིས་ཨོལ་མོསཊ་ཨ་ནི་ཟླཝ་གསུམ་དེ་ཅིག་འབད་ཡི་པ་ལགས། I have been training for about 3 months for this competition. Right now, I am in the cutting phase, which means following a very strict diet. We have to be careful about what we eat and stay disciplined. It is a tough time that requires a lot of hard work and self-control. ནཱ་ལུ་གནམ་མེད་ས་མེད་རྩ་འགེངས་སྦེ་ཨ་ནཱ་ལུ་འབད་དགོ་པས་ལགས། 21 Bhutanese athletes will compete internationally for the first time. This is a first experience for me. Of course, it's very challenging. You need discipline, you have to be dedicated, you have to be full of perseverance. But anyway, I'm very excited for this upcoming event, though it's very challenging. We have to really focus on our diet and our training. Coming to diet, it's very hard. Many people give up on it. Like, we have to eat lots of protein. If we don't do that, then there will be some issues in our health. Ahead of the event, the Bhutan Bodybuilding Association held a meeting with the athletes. Year after year, we see that the athletes, because they are giving so much of their time and effort behind the stage, for months they're preparing, giving the blood, sweat and tears, and when people are able to see them at such a venue like the Clock Tower, the sport has only increased la. The championship is being organized under the auspices of the South Asian Bodybuilding and Physique Sports Federation with support from the Bhutan Olympic Committee. It is also officially recognized by the World and Asian Bodybuilding and Physique Sports Federations, ensuring its international significance. For Karma Wangdi, this is Tanden Phuntsho for BBS News. A reminder of the headlines. Government to help Class 12 Arts graduates affected by program discontinuation continue studies. PHPA 2 records first earnings of 820 million ngultrum from domestic energy sales. And Thimphu gears up to host South Asian Bodybuilding Championship after 14 years. Now, in the weather forecast from the NCHM, mostly cloudy to cloudy weather is expected over the country with light to moderate rainfall towards evening or night hours tomorrow. And on Friday and Saturday, mostly cloudy weather condition is expected over the country with light rainfall during this period. Thunderstorms and wind gusts are likely at isolated places of the country during the next 3 days. That's all from us for now. Until next time, stay informed, and as always, thank you for trusting us with your time. Don't forget to follow us on social media. Goodbye. The Financial Institutions Association of Bhutan requests all concerned agencies to verify the authenticity of bank guarantees and corporate credit lines submitted by vendors and contractors directly with the issuing financial institutions. This measure aims to maintain transparency, ensure authenticity, and uphold proper checks and balances in the process. The regional office of the Department of Surface Transport in Lobesa notifies that with ongoing blacktopping works on Dzongkhag Road to Limbukha Gewog, Punakha, the opening and closure of the road is scheduled as given below for timely completion of the work and convenience of the road users. The Druk Air Corporation Limited announces vacancies for one accountant, one associate flight operations officer, two temporary flight handling assistant third, one temporary ramp agent and one ramp agent. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with following documents on or before 17 June 2025 before 5 p.m. For further information on eligibility criteria, required documents and other important details of the position, please see Druk Air website www.drukair.com.bt. ཧ་ལོ། ཧ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཞརཝ་འདྲས་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་འདྲས་མེན་ན། གནམ་ཉིནམ་མིག་ཏོ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་པས་པ་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཝའེ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། The Department of Labour notifies once again to legally comply with following basic workplace safety and working condition of all workers in Bhutan. Number one, safe working environment. Every worker has the right to a workplace free from hazards that could cause injury or harm. Number two, personal protective equipment. Employers are responsible to issue the personal protective equipment, PPE, and ensure the workers wear at workplace. Employees, be it foreign or Bhutanese, must wear proper PPE at workplace all times. Number three, fair wages. Workers must be paid no less than the national minimum wage and receive timely payment for their work. Number four, reasonable working hours. Normal working hours shall not exceed 8 hours per day or 48 hours per week unless otherwise provided by law. Number five, rest and leave entitlements. Workers are entitled to weekly rest, public holidays and paid leave, including annual leave, sick leave and maternity or paternity leave as applicable. Number six, freedom from exploitation. Forced labor, child labor and any form of harassment or abuse are strictly prohibited. Number seven, written employment agreement. All employees must be given a written contract that clearly outlines terms of employment. Number eight, right to redress. Workers have the right to file complaints or seek redress through proper legal channels if their rights are violated. Failure to comply will result in penalties, including fines, suspension of business, or legal action. For further clarification or support, contact the Department of Labour at 02339922. The Ministry of Agriculture and Livestock informs all individuals holding valid trade license and interested individuals to participate as buyer in Cordyceps Auction 2025 to thereby register themselves with the Department of Agricultural Marketing and Cooperatives, Ministry of Agriculture and Livestock in Thimphu within 30th of June 2025. The registration forms can be accessed from www.moal.gov.bt and www.damc.gov.bt. For registration and clarification, please contact the department at 77678959 or 77321957 during office hours. Kuzuzangpo and welcome. Imagine starting your day with just a few deep breaths. Simple, calming, and intentional. That small act can set the tone for your whole day, helping to reduce stress, improve focus, and bring a little more peace into your life. In a world that often feels rushed and overwhelming, mindfulness is becoming more important than ever. And mindfulness doesn't have to be complicated. It can begin with something as basic and natural as breathing. The Art of Living Foundation teaches just that. Founded in 1981 by Gurudev Sri Sri Ravi Shankar, the Art of Living is active in over 180 countries. It offers programs that combine ancient wisdom with simple practices like breathing exercises, meditation, and yoga. Today, we are honored to be joined by someone who carries calm and a smile wherever he goes, Shri Prashant S. Nair, a senior international meditation teacher and a trustee of the Art of Living Foundation. He is currently in Bhutan attending the International Vajrayana Conference, a special gathering that celebrates spiritual traditions and practices. Prashant ji, welcome to the show. It is lovely to have you here. Thank you, Samten. I share the sentiment. Right. May I ask if this is your first time visiting Bhutan? It is. Right. So, yeah. Normally, whenever somebody does the Art of Living program, at the end of the day, there is one common refrain that they share: "I should have done this before." Now, when I came to Bhutan, this being the first time ever, as soon as I came, the first thing that came to my mind was, "I should have come here before." So how is your experience so far? Beautiful, peaceful, and calm. And the values that we instill in people through the Art of Living program, I can see around in Bhutan and in the people of Bhutan, actually. Right. Yeah. So, can we talk a little more about the Art of Living? What is it? That's a beautiful question. On the one hand, Art of Living is an organization, and on the other, it's a philosophy propounded by Gurudev Sri Sri Ravi Shankar. As you said, in 1981, Gurudev started the Art of Living program, and the program consists of some tips on how to handle your mind, how to handle your emotions, you know, being equanimous, how to reach and maintain that state of being, and to have a smile on the face. And for this, Gurudev has given some techniques, a little bit of simple stretches, yoga, and then pranayama, breathing techniques. And then the hallmark of the program is Sudarshana Kriya. It's a very ancient, very powerful yogic technique. It's a rhythmic breathing technique. And then we have meditation. So it's a package. Right. Yeah. Right. Now, 2 days ago, I fortunately could attend one of your sessions on breathing. It was really powerful. And there I also learned that you come from a business background with an MBA. So what drew you to this path of the art of living? Sometimes we speak about coincidences, but it is also true that nothing is a coincidence. You know, we say accidental coincidence of incidents, but then on another realm, probably it's all already planned. So I believe that that was a, you know, what we call as a niyoga. It was a destiny, probably, that brought me here. And I consider myself the most fortunate to be on this path, to be following Gurudev and be a devotee. And two things that I always share with people. One is being a devotee, the most, you know, permanent tag or identity one can have, and the other is to be a volunteer. That spirit of volunteerism, it strengthens us and strengthens the society around us and the nation and eventually the world. So these two aspects are something that drives the whole world, actually. And I have heard Gurudev in one instance, it was very touching for Gurudev to say that. I heard Gurudev saying, "The volunteers, the strong volunteers of Art of Living is my pride." And I am so happy and grateful that I am also part of that. And every one of us can be. Right, right. Prashantji, now, you said that the Art of Living is also about Sudarshan Kriya, rhythmic breathing, yes, deep breathing. How do you personally feel when you practice deep breathing? What's happening inside you? Breathing, that is the, you know, most elemental aspect of our life. It is one level of our very existence. You know, if you think, our life is that small period of time between two breaths, the first breath in and the last breath out. In between, whatever the short period, span of time, that is our life. And when we come to this being, come to this earth, with that breath in, we cry. But when the last breath goes out, do we make others cry? Do we make others miss us? That is our achievement. Right. So, breath is very basic and essential and important aspect that we all know. But then most often it is taken for granted. We don't realize that we are breathing. And just today, somebody was sharing in an experience. I had a talk at the Ministry of Agriculture. So this ma'am was sharing that when she is feeling sad, she realized that she is not breathing. It is true. But then for her to realize it, it is very rare. Not everybody realizes the pattern of breath. So our emotions and breath, they are connected with each other very closely and intrinsically. So if you know your emotions, for example, when you are happy, joyful, the way you breathe is in one way. When you are sad, melancholic, or you are anxious, the way you breathe is different. When you are angry, you breathe faster. Now, normally, this is a one way, emotions affecting our breath. Now, when we make this two way, it becomes a powerful tool for us to handle our emotions and our mind. So, using the breath to handle the emotions. Because if the emotions can have an impact on the breath, the reverse also should be true, right? That is what the secret that Gurudev has given us. Using the power of breath to harness all the good things, all the power that is hidden within us, allowing it to blossom. Right, Prashantji, as you were talking, I was trying to realize if I'm breathing right now. Since we are talking about breathing, Prashantji, like you said, we do not even notice if we are breathing, how we breathe. So can we take a moment, like a minute, to, I mean, you can guide me and our viewers who are currently watching this program and guide us through this practice of breathing, deep breathing, for a minute. Sure. What I would suggest is, one, first we will do a small test, very brief. Place your right palm on your chest and the left one on your stomach. And then closing your eyes, breathe in and breathe out, and just check how is the movement, how is the chest moving, how is the stomach moving. Now you can drop your hands and then open your eyes. Normally, what happens is, what should happen is, when we breathe in, the chest also should expand, stomach also should expand, and then breathe out, it contracts. But many a times, it doesn't happen. Sometimes, you know, as we accumulate stress, et cetera, this rhythm, this pattern changes. So, a little bit of attention to this and rectify this with our awareness. Our mind is very powerful. Whatever we attend, give an attention on, that will grow, that will manifest. So, with a little bit of attention on this aspect, you can rectify this. The second is, we will just experience a small, very simple breathing technique. It's called Nadi Shodhan Pranayama, a breathing technique. In a very loosely, we can translate it as alternate nostril pranayama. So, for that, we use our ring finger, place it on your left nostril, the thumb on the right nostril. The other two can be like this. So, we breathe out, whatever is the breath in, we breathe out through the left nostril. Breathe in and breathe out through the right nostril. Breathe in through the right nostril. Close the right nostril and breathe out through the left nostril. Continue this for a few rounds, and then how do you feel? Just one round. Oh, it felt relaxing. Yeah. It's like a little reset at the end of the day. Yes. Yes. And even at the beginning of the day. Right. And before some of our practices, meditation, et cetera, when we first attend to our breath, that will give us more profound, deeper experience. So why is something so small like breathing so powerful? Yes. When our body breathes in and out, one, it energizes our system. It brings in what is called as prana, the subtle life force energy. We have mainly four sources of prana. One is our food, obviously, and sattvic food. The second is sleep or rest. Third is the meditative state, positivity. And the last one, but most important one, is the breath. So, through the breath, we attain this prana, you know, the life force energy. And as our prana increases, everything good happens in our system. Our immunity increases, our intuition increases, our equanimity, the being in that state of equanimity is possible. And even if something throws us off balance, we can quickly come back to our state of equanimity. And if you see physiologically, if you ask a doctor, breath is one aspect through which the maximum cleansing happens, detox of the system happens. Our body, you know, pumps out all the toxins from the body, it is through breath. All other systems of cleansing is only after the breath. And this breath plays a vital role in our state of mind. So, if you look at or if you speak to a health expert, one of the problems recently that they have observed, sleep apnea. Now, once somebody is suffering from this, it even affects their state of being, it affects their emotions, mood, productivity, they feel brain fog. You know, now why? They were not breathing properly. And the importance of breathing through our nose, breathing with awareness. When we breathe with awareness, and if we use various techniques of controlled breathing, the power of breath that we can harness will be much more. It can change our life. Right. So you mentioned about brain fogging. And a lot of people after COVID-19, they have been saying that they are experiencing brain fogging. Yes. How can we practice breathing in order to eliminate brain fog? Pranayama, breathing with awareness, Sudarshana Kriya, and a little bit of meditation. This actually during COVID, if you remember, during COVID, this had become, you know, one of the leading topics of discussion. Right. And it was a positive side effect of COVID was that people realized all this ancient knowledge that all the civilizations had, especially our Eastern civilizations. They had all this knowledge, but some people who were not convinced about it, they got convinced during that time. Right. Yeah. Right. So this one question, actually, when I told my friend that I'm meeting you, the meditation master, My friend told me to ask you this question. So many of us, we are multitasking these days and juggling between responsibilities. Even personally, I am office goer and I'm also a mother. I have a toddler. Oh. So you can only imagine how difficult it is for me to, you know, juggle between responsibilities. I can imagine. So in the middle of that, how can one find a time to breathe properly? And how can one find peace through something as simple as breathing? I came to know the meaning of your name. Samten, it loosely translates to being equanimous, right? Right. So you just have to live your name, as simple as that. Right. And the babies, actually, they bring us to our present moment, don't they? When you are with them, you will automatically mostly be in your present moment. Right. But then to bring our mind back to the present moment, these simple techniques of pranayama, Sudarshana Kriya, meditation, they will play a major role. What appears to be something impossible will become easily possible when we and as we practice these techniques for some time. And even if we are thrown off balance, how quickly we can come back to that state of poise, being equanimous, Samten. That these techniques make it possible. And breath can play a very major role, breathing with awareness, one, and taking the deep breaths. You know, sometimes our breath become very shallow and we do not realize it. Now, if you are melancholic or you are lost in thought, and after that, what happens automatically? And you are back, right? A deep breath in and out, and you are back. That's an automatic mechanism of the body to compensate for the shallow breathing that you were doing before. You are not having enough breath, you are not having enough prana, you are not having enough oxygen. So the breath, and you are back. So this automatically brings the body, mind back to the present, and we are ready for the next. So this, when we do it at will, the earlier what we saw was an automatic mechanism of the body, but then with your awareness, knowingly, you can make use of that. So is it the same if, do we practice the same breathing exercises if my boss scolds me tomorrow, or if somebody in the market overcharges me for a kilogram of tomatoes? So, I mean, I'm really mad right now. So is it the similar kind of exercises that I have to practice? If right there at that moment in front of them, if you do some breathing practice, the situation may go out of control. But yes, regular practice of these breathing techniques and meditation will, as I told before, will help us come back to our poise, state of poise. Right. Gurudev always mentions about, you know, the difference between showing your anger and being angry. Sometimes, as a boss or maybe as a mother, you might have to show your anger to get things done. Now, a mother, a very loving mother, telling the baby, "Hey, don't play with fire, don't play with the sharp knife." It's not because, you know, she is like not liking the baby. It's for the baby's safety. And she might just change the tone a little bit, maybe raise the volume a little bit, and then the very next moment, "Oh, kuchu, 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 ku, my baby," you know, she's all full of love. That is showing anger. Now, when you become angry, then everything changes. The dynamics changes. So you lose balance of yourself, you lose control of yourself, you are not aware of what's happening within you, what's happening in your mind, and how you react. You are unable to respond to a situation, but you just react, and things will go from bad to worse. Right. So, having this poise, equanimity, by the help of these practices, just a few minutes every morning or evening, that can help us a long way. That will change ourselves and it will change the situations around us. Right, right. Prashantji, now, a lot of Bhutanese youth, especially, they are of course opening up about their stress and depression of recent, but there are a few who are still struggling silently. What message would you like to give them on the whole breathing exercises or something that they need to do in order to calm their minds down? Going within. You know, for our actions to be powerful, for us to be powerful, we need to go within. Just take the example of a bow and arrow. We hold an arrow, and then what do we do? We pull it back. And the maximum we pull it back and then we release, it'll go, right? Similarly, the solution is going within. We need to go spend a few moments doing meditation, et cetera. And then going within will calm us down. And not to lose hope. When we are strengthening ourselves from within, that will help us cling on to that ray of hope. It's not the end of the world. Still, we can set things right. So this positivity, that positive outlook, also we can inculcate to a certain extent. And then, if you have to worry, Gurudev always says, if you have to worry, worry about big things. Worry about the country, where the country is going, how can I contribute? Worry about the world. So if at all we have to worry, worry about the larger aspects of our existence, of the world. So that will actually propel us and strengthen us. And when we are always thinking about our own self, what about me? What about me? That's a surefire prescription for everything that is, you know, disastrous. That will put that person into depression. So having that, the attitude of service, how can I be of service to others? And then being with nature. Bhutan is blessed with nature. Now, for example, in Japan, they have this Shinrin-yoku, the forest bathing. Being with nature with awareness. These small, small things will add up to a larger, snowball into a larger positive impact on us, which will transform us into a better human being, stronger human being. And spirituality is what will give us solutions. And one of the aspects of spirituality is it gives us confidence. And it makes us strong from within. And this strength will help us to help others, and even while helping ourselves. Right, right. So, Prashantji, I would have loved to talk to you more for another, I don't know how many hours. But thank you so much for this meaningful conversation. If there's one thing I've learned today is that peace isn't far away. It's as close as your next breath. So, to our viewers also, if you're sad, if you have anxiety, if you're mad right now or disappointed, just take a minute today, close your eyes and breathe. So, until next time, this is Samten Dolker signing off from this program. Stay calm, stay kind, and just breathe. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Eurovision is the world's biggest song contest, started in 1956 by the European Broadcasting Union to unite countries after World War II through songs and music. Now, for the first time ever, it's expanding to Asia. And this year, 18 Asian countries will take part in the Eurovision Asia Festival Grand Finale at Bangkok in Thailand. Bhutan will be part of this musical milestone, and one top artist from our nation will have the honor of representing our nation on that global stage. As Bhutan's national public service broadcaster, BBS will conduct a televised national selection show using a mixed selection approach to ensure transparency and fairness in identifying the most talented artists to represent the country. Songs should be original compositions that capture the sound and spirit of Bhutan from semi-final round. Whether your music is traditional, contemporary, or a fusion of both, this is your opportunity to showcase your talent. Therefore, all renowned national singers and passionate, competent artists with strong stage presence and active involvement in the music industry are invited to register with BBS for the Eurovision Asia Song Contest. The Eurovision Asia National Selection Show will select one top performer through a combination of jury evaluation and public voting. Entries are open until 15th June 2025. To register, please contact any of the following numbers. Don't miss your chance to make history. Step up, sing out, and let the voice of Bhutan be heard on the international stage. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. Government to help Class 12 Arts graduates affected by program discontinuation continue studies. PHPA 2 records first earnings of 820 million ngultrum from domestic energy sales. And Thimphu gears up to host South Asian Bodybuilding Championship after 14 years. The Education Minister assured that Class 12 students from the 2022 and 2023 Arts and Humanities cohorts would be given the opportunity to continue their studies. South Thimphu and Dewathang Gomdar MPs raised concerns that many students could not pursue further studies following the discontinuation of Arts and Humanities programs in RUB colleges. ང་བཅས་ཀྱིས་ཧེ་མ་ར་ཐོ་བཀོད་འབད་དགོཔ་ཁག་ཆེ་ལགས། ཏེ་སློབ་ཕྲུག་ག་དེམ་ཅིག་འདི་ད་རུང་འཕྲོ་མཐུད་དེ་དཔེ་ཆ་ལྟ། First, we need to gather data and register students who are interested in continuing their studies. The ministry will work closely with district education officers and local governments to compile the total number of affected students and explore ways to support them. ང་བཅས་གྱངས་ཁ་ཅིག་ལེན་ཏེ་གི་སྦེ་ཏེ་ག་དེ་སྦེ་ཁོང་ལུ་རྒྱབ་སྐྱོར་འབད་ཚུགས་ག་འདི་ང་བཅས་ཀྱིས་མཇལ་འོང་ཟེར་ཞུ་ནི་ལགས། The College of Language and Culture Studies in Trongsa will remain open, dispelling recent rumors of its closure. The Education Minister informed the National Assembly that the Education Ministry and the Royal University of Bhutan, or RUB, have plans to repurpose the college. Bilingual education and technology and innovative skill-based programs will be introduced, aimed at preparing graduates for the job market. The Education Minister said the college will begin admitting students under its new programs from the autumn semester next year. RUB is planning to start five undergraduate programs and three postgraduate programs. However, the college will enroll only 35 students in its initial intake. MPs raised concerns over the limited student intake. སློབ་ཕྲུག་གི་གྱངས་ཁ་འབད་བ་ཅིན་35ལས་འགོ་བཙུགས་ནི་ཟེརཝ་ད་ལུ་ཨ་ཙི་ཅིག་ཚ་གྱང་འོང་ཡི། ད་ང་བཅས་ར་སློབ་རིམ་12པ་ནང་ལས་ཨ་ལུ། Only 35 students will be enrolled next year. That's worrying, considering the size of the college, the existing infrastructure, and the investments made. I hope the minister can provide further clarification. བཏང་སྟེ་གི་གྲུབ་གྲུབ་པའི་གི་སློབ་གྲྭ་ནང་ལུ་སློབ་ཕྲུག་35ཟེརཝ་ད་ལུ་ཨ་ཙི་ཅིག་ཚ་གྱང་འོང་ཡི་ཟེར་ཞུ་ནི། འགོ་བཙུགསཔ་ད་ལུ་ད་ལྟོ་35སློབ་ཕྲུག་འདི་ཚུ་འབག་ནི་ཨིན་མས། As only 35 students will be absorbed, it would be beneficial to increase the intake at Taktse College. ཨ་ནི་འདི་དྲི་བ་སྦེ་མེན་པར་འབད་ཞིན་ན་བཀའ་དྲིན་དགའ་ཚོར་དང་གསལ་འདེབས་སྦེ་ཕུལ་དོ་ལགས། MPs also questioned the employment prospects of graduates from the new programs. ད་ཆོས་ཚན་གསརཔ་བཙུགས་པ་ལུ་གཡོག་གི་གོ་སྐབས་ཡང་བཟོ་དགོ་པས་ལགས། གྲ་སྒྲིག་འདི་སྦེ། With new programs being introduced, it's important to ensure they lead to employment. If, after 10 years, graduates struggle to find jobs, there is a risk the programs may be discontinued again. That's why the Education Ministry needs to coordinate with relevant agencies to monitor employability outcomes. ལེགས་ཤོམ་སྦེ་ར་ཏེ་གཟིགས་དགོཔ་འདུག་ཟེར་ཞུ་ནི་སྦེ་ཨིན། In response, the Education Minister said the programs are well researched and reviewed. ཏེ་ལས་རིམ་འདི་གསརཔ་འབད་ནི་འདི་གིས་ད་ང་ད་ཅི་གོང་ལུ་ང་གིས་ཞུ་དོ་བཟུམ་སྦེ་ར་ཏེ་ང་བཅས། RUB will need time to adjust to the new programs, for which it will need experts and lecturers to deliver new courses. The ministry will consult with the RUB on this matter. ཁོང་གིས་གཞན་ཁ་ལས་ལེན་དགོ། དེ་འབད་ནི་འདི་གིས་ཁོང་དུས་ཚོད་ཡང་དགོ། MPs also raised concerns over the limited admissions across RUB colleges, which currently accommodate only 20% of Class 12 graduates. The minister explained that the National Skilling Roadmap aims to provide skills training to 60% of students, while remaining 40% would pursue higher education under RUB. She added that the university could increase college admissions in the future. This is Sonam Yuden for BBS News. The National Assembly so far heard calls for bigger budgets, better roads and stronger policies, but today it discussed better manners. The House endorsed a motion to incorporate courteous communication and respectful interaction into all public service training programs. MPs supported the motion, emphasizing that quality service delivery begins with how public servants engage with the people. The motion has been forwarded to the Social and Cultural Committee and will be presented during the winter session. མི་མང་གི་ཡིད་ཆེས་དང་མཉམ་ལས་ཡར་དྲག་གཏང་ཐབས་ལུ་འདི་གིས་རྒྱབ་སྐྱོར་ཅིག། This initiative will help build public trust and improve the quality of service delivery. Beyond that, it will also reflect a positive image of Bhutan to the world. ཕྱི་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ཡང་འདི་བརྟེན་ཚུགསཔ་ཅིག་སྦེ་དེ་སྦེ་འགྱོ་ཚུགས་ནི་མས་ཟེར་ཞུ་ནི། ད་གྲོས་དོན་འདི་ལུ་རང་གི་ཁ་ཐུག་ལས་འབད་རུང་རྒྱབ་སྐྱོར་ཡོད་ཟེར་ཞུ་ནི་ལགས། རྒྱབ་སྐྱོར་ཡོདཔ་ད་གཅིག་ཁར་ད་སྦྱོང་བརྡར་གྱི་ཐད་ While this training program is a nationwide program, beyond supporting the motion, I think it is important that agency heads now take responsibility and lead this change with immediate effect. གི་གྲངས་སུ་ཚུད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འདི་གིས་ལེགས་ལམ་ཆེ་ནི་མས་ཟེར་ཏེ། The National Council today adopted the recommendation to make the Rural Life Insurance Scheme more inclusive by implementing differentiated subsidy approach. Under this, financially capable urban residents will receive less subsidy, while economically vulnerable rural residents will get more financial support. Currently, the scheme provides coverage and premium subsidies to all eligible population in both rural and urban areas, irrespective of the income level. During the session, several MPs called for the recommendation to be removed. They argued that it could create confusion for service providers, add administrative burden, and potentially lead to injustices and corruption during its implementation. ཉེན་བཅོལ་གྱི་ལས་འཛིན་གྱི་ཁོངས་ར་ཨར་ཨའི་སི་བི་ It will also pose challenges for the RICBL and BIL. For example, a person might claim to be an urban resident today and move to a rural area tomorrow. How will such cases be handled? ད་ཨ་ནི་འབདཝ་ད་ང་བཅས་ལུ་གཞི་ག་ཏེ་བཞག་སྟེ་འགྱོ་ནི་ལགས། ཁྲོམ་ཁ་ལས་ཕར་སྡོད་མི་མི་འདི་ཚུ་ག་ར་ཏེ་རྒྱུ་ There are urban poor who struggle financially, rural elites who are wealthier than some urban residents. My concern is, how do we accurately differentiate between these groups? ཕར་ལུ་རུ་རལ་ཨི་ལིཊ་ཟེར་མི་ཚུ་ཡོད་ལགས། ལ་ལུ་ཅིག་ཏེ་དེ་ཅིག་གྲོང་གསེབ་ནང་ There are rural residents who are temporarily living in urban areas, and there may be urban residents who cannot afford the increased premium. If subsidies are differentiated in this way, it could lead to many complications. ཨ་ནི་འབདཝ་ད་འདི་ཚུ་དབྱེ་བ་ཕྱེ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་བྱ་སྟབས་བདེཝ་མ་བདེཝ་ལེ་ཤ་ཐོན་ནི་མས། In response, the Good Governance Committee argued that the recommendation would ultimately benefit the people, as the head of the family, who is usually a rural resident, often bears the burden of paying the premium for the entire household. In addition, the committee stated that the recommendation was put forward by the people themselves. ནང་མི་གཙོ་ཆེན་ནང་ལུ་བཟའ་ཚང་འདི་ནང་ལུ་མི་30 40་སྦེ་ཡོད་པའི་འབདཝ་ In families with 30 to 40 members, the head of the household often struggles to manage the payments. Many have shared that their family members are unaware of the insurance scheme, leaving the head of the family to shoulder the responsibility alone. ད་ང་བཅས་རའི་གྲོང་གསེབ་ཚེ་སྲོག་སྔོན་བཅོལ་ཟེར་མི་ཅིག་ཡོད་ག་མེད་ག་ར་མི་ཤེས་པས་ཟེར། The committee assured that there would be no confusion in differentiating between groups, as the National